ཏན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། དབུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། རྒྱལ་ཁབ་ནང་ཧེ་མ་བཟུམ་སྦེ་ཁྲིམས་ཀྱི་མཐོ་རིམ་ཤེས་ཚད་མེད་པར་ཁྲིམས་ཀྱི་ལས་སྡེ་གཞི་བཙུགས་འབད་མི་མི་ཚུ་ལུ་ཏེ་ཞབས་ཏོག་ཚུ་བྱིན་མི་ཆོག་ནི་ཨིན་མས། ཏེ་ཁྲིམས་ཀྱི་ཁྱད་རིག་པ་ཚུ་ཁྲིམས་ཀྱི་གཞི་རྩ་ལུ་གནས་བཅུག་ནི་གི་དོན་ལས་རྒྱ་མི་ཚོགས་སྡེ་གིས་ཁྲིམས་ཀྱི་ཤེས་ཚད་མེད་པར་ཚོང་འབྲེལ་གྱི་ཆོག་ཐམ་ལུ་གཞི་བཞག་སྟེ་ཏེ་ཁྲིམས་ཀྱི་ཞབས་ཏོག་ཚུ་བྱིན་མི་ཚུ་ལུ་ཁྲིམས་ལུགས་དམ་དམ་སྦེ་ར་བཟོ་དོ་ཡོདཔ་ཨིན་མས། ཏེ་ཚོགས་སྡེ་དང་འཁྲིལཝ་ད་ཁྲིམས་ཀྱི་ཤེས་ཡོན་ཚུ་ཚད་གཅིག་ལས་བརྒལ་མེད་མི་ལུ་བརྟེན་ཏེ་ཁྲིམས་ཀྱི་ཞབས་ཏོག་ལུ་ཐོ་ཕོག་དོ་ཡོདཔ་ལས་ཏེ་དེ་བཟུམ་གྱི་ལས་སྡེ་ཚུ་རྩ་མེད་བཏང་ནི་ལུ་བརྩོན་ཤུགས་བསྐྱེད་དོ་ཟེར་བཤད་ཅི། ཁྲིམས་དོན་ལས་སྡེ་ཚུ་གིས་ཁྲིམས་ཀྱི་གྲོས་བསྟུན་དང་ཡིག་ཆ་བཟོ་ནི་དེ་ལས་ཁྲིམས་ཀྱི་འདུན་ས་ལུ་ངོ་ཚབ་འབད་ནི་དང་ནང་ཁ་ནང་འགྲིག་འབད་ནི་ཚུ་བརྩིས་ཏེ་ཞབས་ཏོག་མ་འདྲཝ་ཚུ་བྱིན་དོ་ཡོདཔ་ཨིན་མས། ཏེ་ཁྲིམས་དོན་ལས་སྡེ་སྒོ་ཕྱེ་ནི་གི་དང་འདོད་ཡོད་མི་ཚུ་གིས་རྒྱབ་མི་ཚོགས་སྡེ་གིས་ཆ་འཇོག་འབད་མི་ཁྲིམས་ཀྱི་ཤེས་ཚད་དང་རྒྱབ་མི་གི་ཆོས་རྒྱུགས་མཐར་འཁྱོལ་དགོཔ་དེ་ལས་ཚོང་འབྲེལ་ཆོག་ཐམ་གྱི་དོན་ལས་ཉོགས་མེད་ལག་ཁྱེར་ཚུ་ཐོབ་དགོ་ནི་ཨིན་མས། སྤྱི་ལོ་2018་ལས་རྒྱབ་མི་ཚོགས་སྡེ་གིས་ཁྲིམས་དོན་ལས་སྡེ་ཚུ་ལྟ་རྟོག་འབད་དེ་ཚོགས་སྡེ་དང་ཐོ་བཀོད་འབད་མི་ཁྲིམས་རྩོདཔ་ཚུ་ལུ་ཉོགས་མེད་ཡི་གུ་ཚུ་བྱིན་པའི་ཤུལ་མ་མི་ངོམ་ཚུ་གིས་ཚོང་འབྲེལ་ཆོག་ཐམ་གྱི་ཞུ་བ་འབདཝ་ཨིན་མས། གཅིག་གིས་ད་རྫོང་ཁག་སོ་སོ་ནང་ལས་མར་ཨ་ནི་སྦེ་འགྱོ། ཏེ་དེ་ལས་ད་ཅི་ང་གིས་ཞུ་དོ་བཟུམ་སྦེ་ད་ཉོགས་བཤད་འདི་ལེ་ཤ་བཀོད་དོ་ཨིན་པས་ལགས། ད་ཨ་ནི་ཁོ་ལའི་སེནསི་མེད། ཏེ་ཁོ་གི་ཊེཌ་ཀྱི་ཏེ་ལག་ཁྱེར་ཅིག་འབག་སྟེ་གིས་སྦེ། ད་རུང་ཁོ་གིས་སླབ་མིའི་ནང་ཚོང་འབྲེལ་ཆོག་ཐམ་ཚུ་ཡང་མི་ངོམ་ཚུ་གིས་ཁྲིམས་དོན་གྱི་གཞི་རྟེན་སྦྱོང་བརྡར་ཚུ་འབད་དེ་མངོན་མཐོ་ཁྲིམས་ཀྱི་འདུན་ས་ལས་ཉོགས་མེད་ཡི་གུ་ཚུ་གནང་བའི་ཤུལ་མ་ཐོབ་ནུག་ཟེར་ཨིན་མས། ཐོབ་མི་འདི་སྟེང་ལས་ཁུངས་ཀྱིས་འདི་ང་བཅས་ཡི་གུ་ཡང་བཏང་ད་ར་ཡོད། ལག་ཁྱེར་འདི་བསྐྱར་གསོ་འབད་མ་ད་ཟེར་ལགས། ལག་ཁྱེར་བསྐྱར་གསོ་ཡང་སྤྲོད་མ་ད། དེ་ལྟ་མ་སྟབས་མ་བདེཝ་ཨ་ནི་སྦེ་ཡོད། ང་བཅས་ཀྱིས་རྒྱབ་མི་ཚོགས་སྡེ་ལས་འགལ་དགོ་བཅའ་ཁྲིམས་ལས་འགལ་དགོ་འགྱོཝ་ཨིན་པས་ཟེར། ཏེ་ཨ་ནི་འབདཝ་ད་ད་ཤུལ་ལས་འདི་ཏེ་ང་བཅས་ད་ཁོང་ལུ་སླབ་སྦེ་ད་ལྟོ་ཁོང་གིས་དེ་ཚུ་མ་སྤྲོད་པར་ཡོད། མ་སྤྲོད་པར་ཡོད་དེ་འབད་ས་ཅི་རུང་ཁོང་གི་ཡིག་ཚང་འདི་ག་ཨིན་པ་ར་འདུག། ཏེ་ཨ་ནི་འབདཝ་ད་ལུ་ཁྲལ་ཕུལ་མི་དགོ་པས། འདི་ཚོང་ཨིན་མས། ཏེ་ཚོང་ནི་རྐྱབ་ད་ར་འདུག། དེ་གིས་སྦེ་རྒྱབ་མི་ཚོགས་སྡེའི་ཧོངས་ལས་འོང་འབབ་དང་ཅ་དམ་ཡིག་ཚང་གིས་ཁྲིམས་དོན་ལས་སྡེ་ག་ར་ལྟ་རྟོག་འབད་དེ་ཆོག་ཐམ་དང་ཁྲལ་ཚུ་བརྩིས་ཏེ་ཁྲིམས་ལུགས་ལུ་གནས་བཅུག་ནི་ནང་མཉམ་འབྲེལ་འབད་བའི་རེ་བ་འདུག། དེ་དང་གཅིག་ཁར་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་འོག་ལུ་ཡོད་པའི་བཟོ་གྲྭ་ལས་ཁུངས་ཀྱིས་སྤྱི་ལོ་2023་ལས་ཁྲིམས་དོན་གྱི་ལཱ་དང་གྲོས་བསྟུན་ལས་སྡེ་ཚུ་གི་དོན་ལུ་ཆོག་ཐམ་35་ལྷགཔ་ཅིག་བྱིན་ནུག། ད་རེས་རྒྱབ་མི་ཚོགས་སྡེ་དང་ཐོ་བཀོད་འབད་མི་རྒྱབ་མི་200་དེ་ཅིག་ཡོདཔ་ཨིན་མས། ཏེ་འབྲུག་གི་རྒྱབ་མི་ཚོགས་སྡེ་གིས་མི་མང་ལུ་ཁྲིམས་དོན་གྱི་ཞབས་ཏོག་ཚུ་ཆོག་ཐམ་ཡོད་པའི་ཁྱད་རིག་པ་ཚུ་ལས་རྐྱངམ་ཅིག་ལེན་དགོ་པའི་ནན་སྐུལ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མ་གཞི་མི་མང་གི་ས་གོ་ཚུ་ནང་ཏམ་ཁུ་འཐུང་མ་ཆོགཔ་སྦེ་ཨིན་རུང་ཏེ་མི་ལེ་ཤ་ཅིག་གིས་ར་དེ་བཟུམ་གྱི་ས་གོ་ཚུ་ནང་ཏམ་ཁུ་འཐུང་སྟེ་ར་ཡོདཔ་ལས་ཕུན་ཚོགས་གླིང་ཁྲོམ་སྡེ་ནང་ཡང་ཏེ་གནས་སྟངས་འདི་ཅོག་ར་འཐདཔ་སྦེ་ར་ཐོན་ཏེ་འདུག། ཏེ་དེ་གིས་སྦེ་ཤུལ་མའི་ཟླཝ་ནང་ལས་ཁྲོམ་སྡེ་གིས་མི་མང་གི་ས་གོ་ཚུ་ནང་ཏམ་ཁུ་འཐུང་མི་ཚུ་ལྟ་རྟོག་དམ་དམ་སྦེ་ར་འབད་དེ་ཏེ་ལམ་ལུགས་ལུ་མ་གནས་མི་ཚུ་ལུ་ཉེས་བྱ་བཀལ་ནི་ཨིན་མས། དེ་ཡང་ཏམ་ཁུ་མ་འཐུང་མི་ཚུ་གི་འཕྲོད་བསྟེན་ཉེན་སྲུང་འབད་ནི་དང་ཏེ་མི་མང་གི་ས་གོ་ཚུ་གཙང་སྦྲ་དང་ལྡནམ་སྦེ་བཞག་ནིའི་དོན་ལུ་ཨིན་མས། ཕུན་ཚོགས་གླིང་ལུ་མི་མང་གི་ས་གོ་ཚུ་ནང་ཏམ་ཁུ་འཐུང་མི་འདི་ཡར་སེང་འགྱོ་དོ་ཡོད་མི་དང་བསྟུན་ཁྲོམ་གྱི་ས་གོ་དང་ཚོང་ཁང་ཚུ་གི་གདོང་ཁ་ལས་ཕར་མི་ཚུ་གིས་མནོ་བསམ་ག་ནི་ཡང་མ་བཏང་པར་ཏམ་ཁུ་འཐུང་ས་མཐོངམ་ཨིན་མས། དེ་གིས་སྦེ་ལམ་གྱི་ཟུར་ཁ་ལས་ཕར་ཏམ་ཁུའི་ཚི་རུ་ཚུ་མཐོང་དོ་ཡོདཔ་མ་ཚད་ཏམ་ཁུ་འཐུང་ཚར་མི་གི་སྒམ་ཚུ་ཡང་གཡུར་བ་ཚུ་ནང་བཀོ་དོ་ཡོདཔ་ལས་ཆུའི་གཡུར་བ་ཚུ་བསུབས་ཏེ་སྟབས་མ་བདེཝ་ཐོན་ཏེ་འདུག། ཏེ་ཁྲོམ་སྡེ་འགོ་དཔོན་ཚུ་གིས་སླབ་མིའི་ནང་གནད་དོན་འདི་ལས་བརྟེན་ཁྲོམ་གྱི་ས་གོ་ཚུ་གཙང་སྦྲ་དང་ལྡནམ་སྦེ་བཞག་ནི་ནང་ལཱ་ཁག་བཏངམ་མས་ཟེར་ཨིན་མས། ཕུན་ཚོགས་གླིང་བཟུམ་ཅིག་ནང་འབད་བ་ཅིན་ཏེ་ཏམ་ཁུ་འཐུང་མི་འདི་ཧེ་མ་ལས་ཅིག་སྦེ་གནམ་མེད་ས་མེད་ཏེ་ལེ་ཤ་ར་ཡར་སོང་ནུག་མ་ར་དཔོན་སྦེ་ཡར་སོང་ནུག་པ་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་སྲིད་བྱུས་ལས་འབད་དེ་འབད་ས་ཅིག་རུང་ད་ལྟོ་ཕྱི་ཁ་གི་མི་འདི་ཚུ་གིས་ད་ལྟོ་ཁྲོམ་སྡེ་ང་བཅས་བྷུ་ཊཱན་ལུ་བལྟཝ་ད་ལུ་ར་འབྲུག་རྒྱལ་ཁབ་བལྟཝ་ད་ལུ་ཏེ་ཨིན་ནོ། ཏམ་ཁུ་མ་འཐུང་མི་གི་རྒྱལ་ཁབ་བཟུམ་ཅིག་མས་པ་ལགས། ག་ར་སེམས་ལེགས་ཤོམ་སྦེ་ཆ་བཞགཔ་མས་པ་ལགས། དེ་འབདཝ་ད་ད་རེས་སྐབས་འབདཝ་ད་ལུ་ཏེ་ཆ་གིས་མངམ་མངམ་སྦེ་ར་ཏེ་སྦོམ་སྦོམ་སྦེ་ར་བྱུང་། ད་རུང་ཁོ་གིས་འབད་བ་ཅིན་ཐབས་ལམ་དེ་སྦེ་སྟོན་མི་འདི་ཡང་ཏམ་ཁུ་མ་འཐུང་མི་ཚུ་གི་འཕྲོད་བསྟེན་ཉེན་སྲུང་འབད་དེ་ཏམ་ཁུ་འཐུང་མི་ཚུ་གི་ཐོབ་དབང་ལུ་བརྩི་མཐོང་བསྐྱེད་ནི་གི་དོན་ལུ་ཨིན་ཟེར་བཤད་ཅི། ད་རེས་ཁྲོམ་གྱི་ས་ཁོངས་ནང་ཏམ་ཁུ་འཐུང་ཆོག་པའི་ས་གོ་དྲུག་ངོས་འཛིན་འབད་དེ་ཡོདཔ་ལས་མི་མང་ཆབ་གསང་གསརཔ་གི་ཉེ་འདབས་ལུ་དང་ཚོད་བསྲེ་ཁྲོམ་ཚུ་བརྩིས་ཏེ་མི་མང་གི་ས་ཁོངས་ཚུ་ནང་ཏམ་ཁུ་འཐུང་མི་ཆོག་ནི་ཨིན་མས། ད་རུང་ང་བཅས་ཁ་བཏང་ནི་འདི་མེད་པ་ལགས། ཏེ་ཏམ་ཁུ་བརྗེ་མི་འདི་ཚུ་ལུ་ནཱ་ལས་ཕར་འདི་འབད་བ་ཅིན་ཏེ་མི་སེར་ཏམ་ཁུ་འཐུང་མི་འདི་ཚུ་གིས་འབད་བ་ཅིན་ཐུགས་བསམ་བཞེས་ཞིནམ་ལས་ལགས་ཏེ་ས་གོ་ག་ཏེ་ཨིན་ན་ཏམ་ཁུ་འཐུང་ནི་གི་ས་གོ་འདི་ཨ་ནི་འདི་ཏེ་ག་ར་ཉོ་བྱིན་འབད་ཞིནམ་ལས་ཧེ་མི་ནང་ལས་ཏེ་བཞོ་ཞིནམ་ལས་ཏེ་ཏམ་ཁུ་འདི་བརྗེ་བ་ཅིན་གནམ་མེད་ས་མེད་ཕན་ཐོགས་ནི་མས། དེ་ལས་ང་བཅས་ར་འབད་རུང་ཏེ་རང་གི་ཁྲོམ་འདི་འབད་བ་ཅིན་ཧིང་སངས་ས་འགྱོ་ཚུགས་ནི། ཏེ་ཁྲོམ་སྡེ་བདག་སྐྱོང་གིས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱི་ལུང་ཕྱོགས་ཡིག་ཚང་དང་ཁྲིམས་སྲུང་འགག་སྡེ་དང་མཉམ་འབྲེལ་འབད་དེ་ལྟ་རྟོག་དམ་དམ་སྦེ་ར་འབད་ནི་ཨིན་མས། དེ་གིས་སྦེ་ཐབས་ལམ་འདི་གི་སྐོར་ལས་འགོ་དཔོན་ཚུ་གིས་གོ་བརྡ་ཚུ་སྤེལ་ནི་འགོ་བཙུགས་ཏེ་འདུག། ཏེ་སྤྱི་ཟླ་དགུ་པའི་ནང་ལས་ལམ་ལུགས་ལས་འགལ་མི་ཚུ་ལུ་འབྲུག་གི་ཏམ་ཁུ་དམ་འཛིན་བཅའ་ཁྲིམས་2021ཅན་མ་དང་འཁྲིལ་ཏེ་ཉེས་བྱ་ཚུ་བཀལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དྲུག་པའི་25གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་གོང་མའི་ཞབས་སར་བཅར་ནི་དང་ཏེ་རྒྱུ་ནོར་ཕྱེད་ཀ་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་3དང་སྐར་མ་13ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་26གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་གོ་གནས་གསར་བསྐོ་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་ཏེ་ཁྱིམ་ལཱ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཨིན་པས། ཏེ་ཉིན་མ་ཆུ་ཚོད་1དང་སྐར་མ་13ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་ཐོག་མ་ག་ཅི་འབད་དགོ་ག་གིས་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་བལྟ་མི་ཏེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་དེ་ནང་ལས་བལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་ཏེ་གཞུང་གཡོག་ནང་ལཱ་འབད་མི་གོ་སྐབས་ག་ནི་ཡང་མིན་འདུག་ཏེ། གོ་སྐབས་ཚུ་ར་བེངཀ་ནང་འགྱོ་རེ་ཀོན་ཨོ་པཱན་འབད་སེབ་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་རེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་འབྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 02 72 or visit our office located at Chubachu, Thimphu. ཧོན་སུར་བཀྲ་ཤིས་སྒང་ལུ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་སྐབས་ཆ་བརྒྱད་འདི་ཟླཝ་དྲུག་པའི་གནམ་གང་ལས་རང་ཟླ་བདུན་པའི་ཚེས་16ཚུན་གནང་ནི་ཨིནམ་ལས་དད་མོས་ཅན་ཚུ་29ལུ་རང་སོའི་གཞིས་ཆགས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཨིན་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ལུ་སྤྱི་ཟླ་བརྒྱད་པའི་སྤྱི་ཚེས་27གྱི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་འདི་ས་གནས་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་ཝོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་ཝོཊ་ལག་ལེན་འཐབ་མི་དེ་ལུ་བཀའ་དྲིན་ཆེ། ང་བཅས་རའི་འབྲུག་རྒྱལ་ཁབ་འདི་མཛེས་ཆ་དང་ལྡན་པའི་ནུབ་ཕྱོགས་ཀྱི་ལུང་ཕྱོགས་ནང་ཡོད་པའི་གསེར་དཀར་ཨོམ་ལས་སྡེ་འདི་གཙང་སྦྲ་དང་ལྡན་པའི་གི་ཁར་རང་བཞིན་གྱི་ཨོམ་ལས་བཟོ་མི་སྤུས་ཚད་ཅན་གྱི་སྒོ་ནོར་གྱི་མཐུན་རྐྱེན་ཚུ་བཏོན་དོ་ཡོདཔ་ཨིན། ང་བཅས་ཀྱིས་བཟོ་མི་མཐུན་རྐྱེན་རེ་རེ་གིས་རྒྱལ་ཁབ་ཀྱི་འགྲོ་བ་དང་སོ་ནམ་པ་དང་ལས་བྱེདཔ་ཚུ་གི་བརྩོན་ཤུགས་ཚུ་ལུ་གུས་བཏུད་འབདཝ་ཨིན། ད་རུང་གསེར་དཀར་ལས་སྡེ་གིས་རྒྱལ་ཡོངས་དང་རྒྱལ་སྤྱིའི་བཟའ་བཏུང་ཉེན་སྲུང་གི་གནས་ཚད་དང་འཁྲིལ་ཏེ་རང་བཞིན་གྱི་བྲོཝ་ཚུ་ཡོདཔ་བཟོ་ནི་གི་དོན་ལས་སྤུས་ཚད་ཅན་གྱི་འཚོ་བཅུད་ཚུ་མ་གཏོགས་འགྱོ་ལྷག་བཏོན་ནི་གི་རྫས་སྦྱོར་ཚུ་ལག་ལེན་མ་འཐབ་པར་ཨའི་ག་ཅིས་ཟེར་མི་བདག་འཛིན་ཅིག་ཡང་བཟོ་བཅོས་འབད་དེ་ཡོདཔ་ཨིན། དེ་ཡང་ཨོམ་གྱི་མཐུན་རྐྱེན་ཚུ་ཁམས་དྭངས་ཏོག་ཏོ་དང་དྭངས་འཕྲོས་འཕྲོས་དེ་ལས་སྤུས་ཚད་ཅན་ཅིག་སྦེ་བཟོ་བཅོས་འབད་དེ་ཡོདཔ་ཨིན། དེ་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་སྦྱོར་འབད་དེ་ཡོད་པའི་ང་བཅས་ཀྱི་མཐུན་རྐྱེན་ཚུ་ཡང་འབྲུག་པའི་རང་ལུགས་ཀྱི་བརྩི་མཐོང་ཚུ་བདག་འཛིན་འཐབ་སྟེ་གོང་འཕེལ་འགྱོ་ཡོད་པའི་ཚན་རིག་གི་འཕྲུལ་རིག་དང་ཞིབ་འཚོལ་ཚུ་ལག་ལེན་འཐབ་སྟེ་བཟོ་དོ་ཡོདཔ་ཨིན། ང་བཅས་ཀྱི་ཞབས་ཏོག་དང་མཐུན་རྐྱེན་ཚུ་ཁྱད་པར་ཅན་ཅིག་སྦེ་བཟོ་ནི་གི་ཁས་བླངས་ཡོད་མི་དང་བསྟུན་ནཱ་བུ་ཆ་ཁྱབ་ཀྱིས་ང་བཅས་ཀྱི་མཐུན་རྐྱེན་འདི་ཁམ་ཏོག་ཅིག་ལས་བརྒལ་མ་བཞེས་རུང་འདི་ནང་བྲོཝ་དང་ཟས་བཅུད་ཚུ་ཡོད་མི་འདི་ངེས་གཏན་བཟོཝ་ཨིན། ཁྱོད་དང་ཁྱོད་རའི་བཟའ་ཚང་ལུ་བརྩེ་བ་བསྐྱེད་དེ་བཟོ་མི་འབྲུག་པའི་ཨོམ་གྱི་མཐུན་རྐྱེན་དྲག་ཤོས་ཚུ་སྤྱོད་ནི་གི་གོ་སྐབས་ལེན་གནང་། མང་སྡེ་ཆུ་གློག་མེ་ལས་འགུལ་དབང་འཛིན་གྱིས་གསལ་བསྒྲགས་འབད་མི་ནང་མང་སྡེ་ཆུ་གློག་མེ་འཕྲུལ་ཁང་ནང་ལུ་སྤྱི་ཟླ་བརྒྱད་པའི་སྤྱི་ཚེས་19དྲོ་པ་ཆུ་ཚོད་6ལས་ཆུ་མཛོད་ཁང་ཚུ་བཤེར་བཏང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་མང་སྡེ་ཆུ་ཡི་ཆུ་མཛོད་མཐའམ་དང་འགྱོ་ནི་ལས་འཛེམ་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། སྤྱི་ཟླ་འདི་གི་སྤྱི་ཚེས་21ལས་ཉིན་གྲངས་ལྔ་གི་རིང་ལུ་ལྕང་གླིང་མའི་ཐང་ལུ་སྦེ་བཞེས་སྒོ་གི་འགྲེམས་སྟོན་ཅིག་འབདཝ་མས་ཟེར་ལགས། ཨ་ནཱ་གཟིགས་ཤིག་ལགས། ང་བཅས་ར་འབྲུག་ནང་འཁོད་ཀྱི་བཞེས་སྒོ་ལགས། ཟ་ཁང་ཆུང་བ་ལས་ཟ་ཁང་སྦོམ་ཚུན་ཚོད་ནང་འཁོད་ནང་གི་ག་ར་ཐོབ་ཚུགས་པའི་ཁར་ལུ་ཕྱི་རྒྱལ་ཁབ་ཀྱི་བཞེས་སྒོ་ཐའི་གི་དགོ་རུང་ཇབ་ནིས་གི་དགོ་རུང་ཅའི་ནིས་གི་དགོ་རུང་ག་ཅི་ར་དགོ་རུང་ཐོབ་ཚུགས་པས་ཟེར་ཞུ་ནི་ལགས། ད་རུང་འདི་གིས་མི་དོ་བས་ལགས། ཨ་ནཱ་ལགས་ངེའི་རྒྱབ་ཁར་གཟིགས་ཤིག། ཟ་ཁང་ནང་ལུ་དགོ་པའི་གི་ཅ་ཆས་ག་བཟུམ་དགོ་རུང་གནམ་མེད་ས་མེད་སྤུས་ཚད་ཡོད་པའི་གི་ཅ་ཆས་འདི་ཚུ་ཐད་རི་བ་རི་སྦེ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། འབྲུག་ནང་འཁོད་ལས་ཐོན་མི་གི་སོ་ནམ་གྱི་ཐོན་སྐྱེད་སྨན་རྫས་མ་བཏབ་མི་འདི་ཚུ་ཕྱི་རྒྱལ་ཁབ་ལས་བྱོན་མི་གི་མགྱོནམ་འདི་ཚུ་ལུ་དྲང་ཚུགས་ལགས། དེ་འབདཝ་ལས་བརྟེན་ཏེ་སྦེ་ང་བཅས་ར་ཚོང་འབྲེལ་གྱི་མཐུན་ལམ་འདི་ཡར་རྒྱས་བཏང་ཚུགས་ཟེར་ཞུ་ནི། མ་དངུལ་གྱི་ཁེ་ཕན་ལུ་མ་བལྟ་བར་ཟ་ཁང་གི་ཚོང་ལཱ་འབད་མི་ཚུ་གི་དོན་ལུ་འབྲུག་ཟ་ཁང་མཐུན་ཚོགས་ཀྱི་འགོ་འདྲེན་གྱི་ཐོག་ལས་ནང་འཁོད་ཀྱི་ཟ་ཁང་དང་ཕྱི་རྒྱལ་ཁབ་ཀྱི་ཟ་ཁང་ཚུ་མཐུན་འབྲེལ་དམ་ཟབ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིན། འགྲེམས་སྟོན་འདི་ནང་ལུ་རྫོང་ཁག་21གི་ཟ་ཁང་གི་ཇོ་བདག་ཚུ་གིས་ག་དེ་དྲག་དྲག་བཅའ་མར་གཏོགས་གནང་ནི་གི་དོན་ལས་འཁོད་དེ་ཡོད་པའི་འགྲུལ་འཕྲིན་ཨང་ལུ་འབྲེལ་བ་འཐབ་སྟེ་ཐོ་བཀོད་ཚུ་མཛད་གནང་། རོགས་ཀྱིས་ཨེམ་ཅིག་འགོ་འདྲེན་འཐབ་ཚུགསཔ་ད་འདི་ནཱ་བུ་གིས་བྱོན་གནང་འོང་མནོ་བའི་རེ་བ་ཡོད། བྱོན་འོང་བྱོན་འོང་། ག་ར་གིས་བྱོན་འོང་བས་རོགས། ང་བཅས་གཉིས་ད་རིས་ལས་འགྱོ་དོ། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོང་འདུས་ཀྱི་ས་ཡི་ཇོ་བདག་དང་ས་གནས་འདི་ཁར་སྡོད་མི་ཚུ་གིས་ས་གནས་ས་ཁོངས་འཆར་གཞི་གི་དོན་ལུ་གྲོས་བསྟུན་ཞལ་འཛོམས་ཐེངས་རིམ་གཉིས་པ་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། དེ་ཡང་སྤྱི་ཟླ་བརྒྱད་པའི་སྤྱི་ཚེས་25དྲོ་པ་ཆུ་ཚོད་9ལས་ཝང་ཅང་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཐོ་བཀོད་ཚུ་དྲོ་པ་ཆུ་ཚོད་9ལས་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་དེ་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321-161དང་323-487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འགྲམ་ཕུག་ལུ་མི་ཊར་40འབད་མི་ཊ་ཝར་ཕའུན་ཌེ་ཤཱན་དང་མོ་ནོ་པོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་8པའི་སྤྱི་ཚེས་21གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་17113305དང་343434དེ་ལས་ཐད་ཀར་ཨང་6013གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་མཁྱེན་བརྩེ་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་ཐུགས་རྗེ་དབང་མོ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱིས་མི་ཁུངས་ངོ་སྤྲོད་ལག་ཁྱེར་ནང་ཁྱད་ཆོས་གསརཔ་ཚུ་བཙུགས་ཡོདཔ་ཨིན་མས། འབྲུག་གི་རྒྱབ་མི་ཚོགས་སྡེ་གིས་མི་ངོམ་གཉིས་ཀྱིས་ཁྲིམས་ཀྱི་ཞབས་ཏོག་བྱིན་ཆོག་པའི་ཆོག་ཐམ་མེད་པར་མི་ཚུ་ལུ་ཁྲིམས་དོན་གྱི་ཞབས་ཏོག་བྱིན་ཡོད་པའི་བརྡ་སོང་ནུག། སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་ཨ་ལུ་100སྐྱེས་ས་ལས་གཤག་བཅོས་འབད་མི་གི་ཚད་གཞི་དེ་བརྒྱ་ཆ་29ལྷགཔ་ཅིག་ཡོད་པའི་སྙན་ཞུ་འབད་ནུག། ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱིས་ད་ལས་ཕར་མི་ཁུངས་ངོ་སྤྲོད་ལག་ཁྱེར་ཚུ་ནང་ཁྱད་ཆོས་གསརཔ་ཚུ་བཙུགས་ནི་ཨིནམ་ལས་མི་གཞན་ཚུ་གིས་ངོ་སྤྲོད་ལག་ཁྱེར་འཆང་མི་གི་མིང་ཐོག་ཁར་བྱ་ངན་ཚུ་འབད་མི་ཚུགས་ནི་ཨིན་མས། ཏེ་ཁྱད་ཆོས་གསརཔ་ཚུ་གི་གྲས་ལས་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ལྷན་ཐབས་འབད་མི་བ་ཡོ་ཀྲིབ་ཊོ་ཟེར་བརྡ་དོན་ཉེན་སྲུང་གི་QR ཀོཌ་བཙུགས་མི་དེ་ཨིན་མས། QR ཀོཌ་འདི་མི་ཁུངས་ངོ་སྤྲོད་ལག་ཁྱེར་གྱི་རྒྱབ་ཁར་ཨ་ནི་བཟུམ་སྦེ་འོང་ནི་ཨིན་མས། ཏེ་མི་ཚུ་གིས་QR ཀོཌ་འདི་ལག་ལེན་འཐབ་ཞིནམ་ལས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་བརྒྱུད་དེ་ཡོངས་འབྲེལ་གྱི་ཞབས་ཏོག་ཚུ་སྤྱོད་ཚུགས་ནི་ཨིན་མས། འབྲུག་ལུ་འཕྲུལ་རིག་གི་གཞི་བསྒྱུར་འབད་མི་དང་བསྟུན་ལས་ཁུངས་འདི་གིས་འབྲུག་རྒྱལ་ཡོངས་ཨང་ཅན་ངོ་རྟགས་དང་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་ངོ་སྤྲོད་ལག་ཁྱེར་གསརཔ་འདི་བཟོ་ནུག། དེ་མ་ཚད་མི་སྡེའི་ཞབས་ཏོག་ཚུ་ཡོངས་འབྲེལ་གྱི་མཐུན་རྐྱེན་ཡོད་པའི་འགྲུལ་འཕྲིན་ཚུ་མ་དགོ་པར་རྒྱལ་ཡོངས་ཨང་ཅན་ངོ་རྟགས་ནང་ལས་ཐོབ་ནི་ནང་ཡང་ཕན་ཐོགས་ནི་ཨིན་མས། མི་ཁུངས་ངོ་སྤྲོད་ལག་ཁྱེར་སོ་ཨ་ནི་གི་རྒྱབ་ཁར་པར་བཏབ་སྦེ་ཨིན་མི་འདི་སོ་ཕར་གྲོང་གསེབ་ནང་ལུ་བཞུགས་མི་འདི་ཚུ་གིས་ཨིན་ཊར་ནེཊ་མེད་མི་དང་དེ་ལས་ཌི་ཇི་ཊལ་ལག་ལེན་འཐབ་མ་ཚུགས་མི་འདི་ཚུ་གིས་ཁོང་གིས་ཨ་ནི་ཀཱཌ་འདི་བསྣམས་བྱིན་པ་ཅིན་དེ་ལས་ཕར་གྱི་ཨ་ནི་ཞབས་ཏོག་སྤྲོད་མི་ཕར་རྒེད་འོག་གི་སི་སི་ནང་ལས་ཕར་ཡང་ཨ་ནི་བསྣམས་བྱིན་པ་ཅིན་ཏེ་ཁོང་གིས་སི་ཀེན་འབདཝ་ཅིག་ར་སོ་ཁོང་གི་ཨའི་ཌེན་ཊི་ཊི་འདི་ཁོང་ལུ་ཨ་ནི་བྱིན་ཚུགསཔ་གི་ཨ་ནི་གི་ཁེ་ཕན་ཡོད་ལགས། ཏེ་འགོ་དཔོན་ཚུ་གིས་སླབ་མི་ནང་QR ཀོཌ་འདི་ཉེན་སྲུང་དང་ལྡནམ་སྦེ་ཡོདཔ་ལས་མི་གཞན་ཚུ་གིས་རང་གི་ངོ་སྤྲོད་ལག་ཁྱེར་ཚུ་ལོག་སྤྱོད་འབད་མི་ཚུགས་ཟེར་ཨིན་མས། ད་རེས་ཀྱི་ངོ་སྤྲོད་ལག་ཁྱེར་འདི་ང་བཅས་ནི་ཀྲིབ་ཊོ་གྲ་ཕིག་ཟེར་སླབ་མས་པ་ལགས། སོ་བརྡ་ཡིག་ཟེར་སླབ་ནི་འདུག་ལགས། ཨ་ནི་གིས་སྦེ་ཌི་ཇི་ཊལ་ལི་སའིནཌ་འབད་ནི་དེ་གིས་ལགས། ཏེ་ཨ་ནི་འདི་གསརཔ་ཡང་བཟོ་ཚུགས་པར་ཨ་ཙི་ལཱ་ཁག་ཨིན་ལགས། ཏེ་དེ་འབད་ནི་དེ་གིས་ད་ང་བཅས་ཀྱི་ངོ་སྤྲོད་ལག་ཁྱེར་རྫུན་མ་འོང་ནི་གི་ཡང་དེ་གིས་བཀག་ཆ་འབད་ཡི་ཟེར་ཞུ་ནི་ཨིན་ལགས། ཏེ་དུས་སྟོན་གྱི་ཆ་ཤས་ཅིག་སྦེ་ནང་སྲིད་བློན་པོ་གིས་ཁོ་རའི་ངོ་སྤྲོད་ལག་ཁྱེར་གསརཔ་འདི་ལེན་གནང་ནུག། དེ་དང་གཅིག་ཁར་ངོ་སྤྲོད་ལག་ཁྱེར་རྙིངམ་ཚུ་ཡང་ཆ་གནས་ཡོདཔ་སྦེ་ར་ཨིན་མས། ངོ་སྤྲོད་ལག་ཁྱེར་བསྒྱུར་བཅོས་འབདཝ་ད་ལུ་ད་མི་ཚུ་གིས་མང་ཤོས་ར་དེ་སྦེ་མནོ་འོང་། ག་ཅི་སྨོ་ཟེར་བ་ཅིན་ད་ངོ་སྤྲོད་ལག་ཁྱེར་གསརཔ་ཐོན་མས་ཟེར་ག་ར་ང་བཅས་སོར་དགོཔ་ཨིནམ་འདྲས་ཟེར། ད་ཨ་ནི་བཟུམ་སྦེ་འབད་མ་ད་ཟེར་ང་ནཱ་གསོལ་འདེབས་ཅིག་ཞུ་ནི་སྦེ་ཨིན་ལགས། ད་ཁོང་གིས་དུས་ཚོད་ དང་བསྟུན་ཏེ་གི་སྦེ་ལགས། ང་བཅས་ངོ་སྤྲོད་ལག་ཁྱེར་གྱི་རྒྱབ་ཁ་ལུ་ད་ཨེགསི་པའི་རི་དང་ཝེ་ལི་ཌི་ཊི་ཡོད་པ་ལགས། སོ་ཨ་ནི་དང་འཁྲིལ་ཏེ་གི་སྦེ་སོ་དུས་ཚོད་མཚམས་དང་མཚམས་དང་རྐྱངམ་ཅིག་ང་བཅས་ངོ་སྤྲོད་ལག་ཁྱེར་གསརཔ་བཟོ་སྦེ་བྱིན་དོ་ལགས། ཏེ་ངོ་སྤྲོད་ལག་ཁྱེར་ཐོན་རིམ་གསུམ་པ་འདི་སྤྱི་ལོ་2013ལུ་འགོ་བཙུགས་མི་དང་བསྟུན་ལོ་10གྱི་རིང་ཆགས་ནི་ཡོད་རུང་ཐོན་རིམ་གསུམ་པའི་ངོ་སྤྲོད་ལག་ཁྱེར་པར་སྐྲུན་འབད་མི་འཕྲུལ་ཆས་ཀྱི་དུས་ཡུན་འདི་རྫོགས་སོཔ་ཨིན་མས། དེ་གིས་སྦེ་ལས་ཁུངས་འདི་གིས་ཐོན་རིམ་བཞི་པ་ཚུ་པར་སྐྲུན་འབད་ནི་གི་དོན་ལས་འཕྲུལ་ཆས་གསརཔ་ཚུ་མ་ལེ་ཤི་ཡ་ལས་ནང་འདྲེན་འབད་དེ་འདུག། ཏེ་ཐོན་རིམ་བཞི་པའི་ངོ་སྤྲོད་ལག་ཁྱེར་ཚུ་སྤྲོད་ནི་འགོ་བཙུགས་མི་དང་བསྟུན་ད་ལས་ཕར་ཞབས་ཏོག་ཚུ་མགྱོགས་སུ་ཅིག་དང་ཉེན་སྲུང་དང་ལྡནམ་སྦེ་ཐོབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2025ཅན་མ་དེ་སྒོ་འབྱེད་འབད་ཡོདཔ་ཨིན། ཏེ་སྲིད་བྱུས་དེ་གིས་ཕྱིའི་མ་རྩ་གཞི་བཙུགས་ཀྱི་ཐབས་ཇུས་དང་འགན་ཁུར་ཚུ་བརྒྱུད་དེ་ཉེན་ཐོབ་དང་འབྲེལ་བཙུགས་དེ་ལས་ཡུན་བརྟན་གྱི་དཔལ་འབྱོར་ཡར་དྲག་གཏང་ནི་ནང་དམིགས་གཏད་བསྐྱེདཔ་ཨིན་མས། ད་རུང་ཚོང་ལཱ་འགོ་བཙུགས་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་གསར་སྒྲུབ་ཀྱི་མ་དངུལ་དང་སྒེར་སྡེ་ཚུ་དང་གཅིག་ཁར་མཉམ་འབྲེལ་ཡར་དྲག་གཏང་ནི་ནང་ཡང་སེམས་ཤུགས་བྱིན་ཚུགས་ནི་ཨིན་མས། དགེ་ལེགས་ཕུག་འདྲེན་བྱེད་ཁྲོམ་གྱི་ལཱ་ཚུ་འགོ་བཙུགས་ཡོད་མི་དང་བསྟུན་རྒྱལ་ཁབ་ཀྱི་ས་གནས་ཁག་ཚུ་ལས་ཁས་བླངས་པ་ལེ་ཤ་ཅིག་གིས་ར་གདོང་བཟང་སྟེ་ལཱ་འབད་བར་འོང་དོ་ཡོདཔ་ཨིན་མས། དེ་བཟུམ་སྦེ་ར་དགེ་ལེགས་ཕུག་འདྲེན་བྱེད་ཁྲོམ་གྱི་སྒྲིང་ཁྱིམ་གསརཔ་ཉམས་བཅོས་ཀྱི་དོན་ལུ་ཡང་བདེ་སྲུངཔ་དང་རྒྱལ་སྲུངཔ་ཁས་བླངས་པ་ལེ་ཤ་ཅིག་གིས་ར་བཅའ་མར་གཏོགས་དོ་ཡོདཔ་ཨིན་མས། ཏེ་ཁྱིམ་འདི་ཚུ་ནང་ལས་ཐོན་མི་རྒྱུ་ཆ་ཚུ་ལས་འགུལ་སོ་སོ་གི་དོན་ལུ་ཡང་ལག་ལེན་འཐབ་ནི་སྦེ་འདུག། དགེ་ལེགས་ཕུག་ཁྲོམ་གྱི་སྦུག་ལུ་ར་སྒྲིང་ཁྱིམ་དང་པའི་ཉམས་བཅོས་ལས་འགུལ་གྱི་ལཱ་ཚུ་ཁས་བླངས་པ་ཚུ་གི་རྒྱབ་སྐྱོར་ཐོག་ལས་འབད་བའི་བསྒང་ར་འདུག། ཏེ་ཕུན་སུམ་བཟོ་སྐྲུན་གྱི་བཟོ་བཀོད་ཉམས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ད་སྒྲིང་ཁྱིམ་གྱི་ཕྱི་ཁ་ལས་ཕར་ཉམས་བཅོས་འབད་ནི་གི་དོན་ལས་ལག་ཁྲིད་འདི་ཚུ་འབག་གིས་བཟོ་ཡོདཔ་མ་ཚད་ནང་ན་གི་མཐུན་རྐྱེན་འདི་ཚུ་གི་དོན་ལུ་ཡང་སྡེ་ཚན་སོ་སོ་ཅིག་གིས་ལཱ་ཚུ་འབད་བའི་བསྒང་ར་འདུག། ཏེ་ཁྲོམ་འདི་ཁར་དགེ་ལེགས་ཕུག་ལས་ཕོ་སྐྱེས་དྲུག་དང་ཨམ་སྲུ་བཞི་བརྩིས་ཏེ་བདེ་སྲུངཔ་ཁས་བླངས་པ་10ཡོདཔ་ད་ཁོང་ཚུ་བདེ་སྲུངཔ་ཁས་བླངས་འབད་མི་སྡེ་ཚན་དང་པ་ཨིན་མས། ཏེ་ཁོང་ཚུ་གིས་ས་གནས་འདི་ཁ་ལས་བཏོན་མི་སྒོ་ཅུང་གི་ཤེལ་སྦོམ་ཚུ་དང་གཞན་མི་རྒྱུ་ཆ་ཚུ་སྒམ་རྐྱབ་ནི་གི་ལཱ་འབད་དོ་ཡོདཔ་ཨིན་མས། རྩ་བ་གསུམ་གྱི་དོན་ལུ་ཕྱག་ཞུ་ནི་སྦེ་ར་ཨིན་ལགས། ངོ་མ་འདི་ལགས། ཏེ་ང་བཅས་བདེ་སྲུངཔ་མཉམ་རོགས་ག་ར་ཨ་ནི་སྦེ་ར་ཨིན་ལགས། ཏེ་ད་རིས་ཚུན་ཚོད་ལུ་ནཱ་ཕྱག་ཞུ་སྦེ་ཐོན་མི་འདི་ཚུ་ག་ར་རྩ་བ་གསུམ་ལུ་ཕྱག་ཞུ་ནི་གི་དོན་ལུ་སྦེ་ར་ཨིན་ལགས། ཏེ་ཐོན་ཡང་ཐོན་མི་ལགས་རོགས་བོ་ལན་ཊིར་འདི་ཚུ་མངའ་བདག་རིན་པོ་ཆེ་གིས་སྨོ་ལགས། ཏེ་དམིགས་ཡུལ་འདི་འགྲུབ་བཅུག་ཟེར་འགྲུབ་བཅུག་ཟེར་བའི་སྨོན་ལམ་ཨིན་ལགས་ང་བཅས་ཀྱི་འདི་ལགས། ཏེ་ཁོང་ཚུ་དང་གཅིག་ཁར་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ལས་སློབ་དཔོན་དང་དགེ་སློབ་ཚུ་གིས་ཡང་གྲལ་ཁར་གཏོགས་པའི་བསྒང་ར་འདུག། GMC སླབ་པའི་སྒང་ལུ་we all are excited སྨོ་ལགས། ཏེ་ད་ལྟོ་ནཱ་ཕརསཊ་ཨ་ནི་བཟུམ་GMC གི་ཕརསཊ་བིལ་ཌིང་ཀོན་སི་ཊ꯭ރག་ཤཱན་ནང་ལཱ་འབད་ནི་གོ་སྐབས་ཐོབ་ད་གནམ་མེད་ས་མེད་སྐལ་བ་བཟང་པས་ཟེར་མནོཝ་མས་ལགས། We are fortunate ལགས། དེ་ཐོག་ཁར་རྒྱལ་སྲུངཔ་ཅིག་སྦེ་ནཱ་ལུ་ལཱ་འབད་ནི་ཨ་ནི་བཟུམ་གོ་སྐབས་ཐོབ་ད་འདི་གནམ་མེད་ས་མེད་པྲའུཌ་ཕིལ་འབདཝ་མས་ལགས་ང་བཅས། ག་ཅི་སྦེ་ཟེར་ན་ད་ལྟོ་ཚུན་ཚོད་བར་ན་སི་ཀུལ་ནང་ར་ཏེ་གཞུང་ལས་གནམ་མེད་ས་མེད་ཅིག་ཕྱག་ཞུ་ནི་གོ་སྐབས་ཡང་མ་ཐོབ་སྨོ་ལགས། ཏེ་ད་ལས་ཕར་འབད་རུང་ཨ་ནི་བཟུམ་ཕྱག་ཞུ་ནི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་པས་ཟེར་མནོཝ་མས་ལགས། ཏེ་ཁོང་ཁས་བླངས་པ་ཚུ་གིས་དམིགས་བསལ་གྱི་སྡེ་ཚན་ཅིག་བཟོ་སྟེ་ལཱ་ཚུ་ཤིང་བཟོ་དང་རྡོ་བཟོ་ཚུ་དང་གཅིག་ཁར་འབད་དོ་ཡོད་པའི་ཁར་སློབ་སྟོན་པ་ཚུ་གི་ལམ་སྟོན་དང་འཁྲིལ་ཏེ་ཆུ་དུང་དང་གློག་མེ་དང་འབྲེལ་བའི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། མེ་སོན་གྱིས་ཡང་ཁོ་ཨ་ནི་UPVC གི་ཌོར་ཕྲེམ་འདི་ཨ་ནི་ག་ར་རི་ཡུསི་འབད་བཏུབ་པས་ཨིན་ལགས། ཏེ་ཁ་ཙ་པ་ལམ་བིང་ཡང་འབད་ལགས། པ་ལམ་བིང་གི་ཨ་ནི་ཀི་ཅན་སིངཀ་དང་ཨ་ནི་ཚུ་ག་ར་ཨ་ནི་ཝཱཤ་བེ་སིན་འདི་ཚུ་ག་ར་རི་ཡུསི་འབད་བཏུབ་པས་བཏོན་ཚར་ཡི་ལགས། ཏེ་ཨི་ལེག་ཊི་ཀལ་གྱི་ཡང་སོ་ཀེཊ་དང་ཨ་ནི་ཚུ་ཨ་ནི་ལའིན་འདི་ཚུ་ག་ར་བཏོན་ཚར་ཡི་ལགས། ང་བཅས་ཀར་པེན་ཊི་གི་འདི་ཨ་ནི་ཝིན་ཌོ་གི་ཕྲེམ་ཤ་ཊར་དེ་ལས་སི་ལིང་བཏོན་དགོཔ་སྦེ་ཨིན་ལགས། ཏེ་འགྲོ་སོང་ཡུ་ཨེསི་ཌོ་ལར་ས་ཡ་2གནས་པའི་ལས་འགུལ་འདི་གིས་འབྲུག་གི་རང་ལུགས་ཀྱི་བཟོ་བཀོད་དང་དེང་སང་གི་འཕྲུལ་རིག་ཚུ་མཉམ་སྡེབ་འབད་དེ་འགྲེམས་སྟོན་ཁང་དང་ཡིག་ཚང་དེ་ལས་ཟ་ཁང་ཚུ་འོང་ནི་ཨིན་མས། ཏེ་ལཱ་འདི་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་རྒྱབ་མི་ཚོགས་སྡེ་གིས་སྤྱི་ལོ་2021ལས་ཚུར་མི་ངོམ་ཚུ་གིས་ཚུལ་མིན་གྱི་སྒོ་ལས་དང་ཁྲིམས་དང་མ་མཐུན་པར་མི་མང་ལུ་ཁྲིམས་ཀྱི་ཞབས་ཏོག་བྱིན་དོ་ཡོད་པའི་སྐོར་ལས་ཉོགས་བཤད་60ལྷགཔ་ཅིག་བསྐྱར་ཞིབ་འབད་ནུག། དེ་གིས་སྦེ་ཚོགས་སྡེ་དེ་གིས་མི་མང་ལུ་དེ་བཟུམ་གྱི་མི་ངོམ་ཚུ་ལས་ཁྲིམས་ཀྱི་ཞབས་ཏོག་ཚུ་ལེན་ནི་ལས་འཛེམ་དགོ་པའི་ཉེན་བརྡ་འབདཝ་ཨིན་མས། ཏེ་ཚོགས་སྡེ་དེ་གིས་འཕྲལ་ཁམས་ཅིག་ཁར་ཕོ་རྒས་གཉིས་ཀྱིས་དེ་བཟུམ་གྱི་ཞབས་ཏོག་ཚུ་བྱིན་ཏེ་ཏི་རུ་ལེན་མི་གི་གནད་དོན་ཚུ་བདའ་ཟུན་ཡོདཔ་ཨིན་མས། འབྲུག་གི་རྒྱབ་མི་ཚོགས་སྡེ་གིས་ཀུན་ལེགས་དབང་ཕྱུག་ཟེར་མི་མི་ངོམ་ཅིག་གིས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་དེ་མེད་རུང་ཁྲིམས་ལྡན་གྱི་ཆོག་ཐམ་ཡོད་པའི་ཁྲིམས་རྩོདཔ་ཨིན་ཟེར་སླབ་སྟེ་ཁྲིམས་ཀྱི་ཞབས་ཏོག་ཚུ་བྱིན་ཡོདཔ་མ་ཚད་ཏི་རུ་ཚུ་ཡང་ལེན་ཏེ་ཡོདཔ་སྦེ་བདའ་ཟུན་ནུག། དེ་གིས་སྦེ་ཚོགས་སྡེ་གིས་ཉེན་བརྡ་བྱིན་ཏེ་ཁོ་གི་ཚོང་འབྲེལ་གྱི་ཆོག་ཐམ་འདི་ཆ་མེད་བཏང་དགོ་པས་སླབ་སྟེ་འདུག། དེ་བཟུམ་སྦེ་ཚོགས་སྡེ་གིས་ཆོག་ཐམ་ཡོད་པའི་ཁྲིམས་དོན་ངོ་ཚབ་ཅིག་ཨིན་ཟེར་གཡོ་སྒྱུ་འབད་ཡོད་མི་ལུ་བརྟེན་བཀྲ་ཤིས་ཕུན་ཚོགས་ཟེར་མི་མི་ངོམ་ཅིག་གིས་འཛིན་སྐྱོང་འཐབ་མི་ཀུན་ཕན་ཁྲིམས་དོན་ལས་སྡེ་འདི་ཆ་མེད་བཏང་དགོ་པའི་བཀའ་རྒྱ་ཡང་བྱིན་ནུག། དེ་ཡང་ཁོ་གིས་འཐུས་ཚུ་ལེན་ཡོད་རུང་ཁྲིམས་ཀྱི་ཞབས་ཏོག་ཚུ་ཁས་བླངས་འབད་མི་དང་བསྟུན་ཏེ་མ་བྱིན་པའི་ཁར་ཁ་འཆམ་བྱུང་མི་དང་འཁྲིལ་ཏེ་བརྡ་དོན་སྤྲོད་ལེན་དང་ཡིག་ཆ་ཚུ་སྐད་སྒྱུར་མ་འབད་བར་འདུག་ཟེར་ཨིན་མས། ཏེ་རྒྱབ་མི་ཚོགས་སྡེ་གིས་སླབ་མིའི་ནང་དམིགས་བསལ་གྱིས་ར་ཕྱི་རྒྱལ་ལས་ཕར་སྡོད་མི་འབྲུག་མི་ཚུ་གིས་ཁྲིམས་ཀྱི་ཞབས་ཏོག་ཚུ་སྤུས་ཚད་ཅན་དང་བློ་གཏད་ཚུགསཔ་ཅིག་མིན་འདུག་ཟེར་བའི་ཉོགས་བཤད་ལེ་ཤ་ལྷོད་ཅི་ཟེར་ཨིན་མས། དེ་ཡང་ཉོགས་བཤད་མང་ཤོས་ཅིག་ར་བརྡ་དོན་སྤྲོད་ལེན་མེད་མི་དང་ཁྲིམས་ཀྱི་འདུན་ས་ཚུ་ནང་ཁོང་གིས་ངོ་ཚབ་ལེགས་ཤོམ་སྦེ་མ་འབད་མི་དེ་ལས་ཏི་རུ་སྤྲོད་པའི་ཤུལ་མ་ལན་གསལ་མ་ཐོབ་མི་དང་ཁྲིམས་རྩོདཔ་ལ་ལུ་ཅིག་གིས་ཞབས་ཏོག་ཚུ་ཁྱད་རིག་དང་ལྡནམ་སྦེ་མ་བྱིན་མི་ཚུ་ལྷོད་དེ་འདུག། ཁོང་ར་གི་ཀུན་སྤྱོད་རྣམ་དག་དང་མ་འཁྲིལ་བའི་དེ་གིས་སྦེ་ད་ལཱ་དེ་སྦེ་འབད་ད་འདུག་ཟེར་ཐོན་མི་གི་ཉོགས་བཤད་འདི་ཏེ་གཅིག་འདི་ཁྲིམས་ཀྱི་འདུན་ས་ལས་འོང་མི་ཨིན་པས། ཏེ་དེ་ལས་གཅིག་ཏེ་ཁོང་ར་གི་རྩོད་གཞི་བཙོག་འདི་ཚུ་ནང་ལས་འོང་མི་ཨིན་པས། ཨ་ནི་རྒྱབ་མི་གི་གླ་ཁར་ལུ་རྒྱབ་མི་འཚོལ་མི་གི་ཚུ་ལུ་ཏེ་ཨ་ནི་སྦེ་ང་བཅས་ངེ་གི་ལཱ་འདི་ཚུ་འབད་མ་བཏུབ་ཟེར་གཅིག་དེ་སྦེ་འོང་མས། དེ་ལས་པབ་ལིཀ་ཚུ་ཁ་ཐུག་ལས་ཏེ་ཁོང་ར་གི་རྒྱབ་མི་ཚུ་གི་ཁ་ཐུག་ནང་དོན་ལས་འོང་མས། ཏེ་ཁྲིམས་དོན་ལས་སྡེ་ལེ་ཤ་ཅིག་གིས་ར་ཁྲིམས་ཀྱི་ཞབས་ཏོག་ཚུ་སྒྲིག་གཞི་དང་མ་འཁྲིལ་བར་བྱིན་དོ་ཡོདཔ་ལས་རྒྱབ་མི་ཚོགས་སྡེ་གིས་མི་མང་ལུ་ཞབས་ཏོག་ཚུ་འབྲུག་གི་རྒྱབ་མི་ཚོགས་སྡེ་དང་གཅིག་ཁར་ཐོ་བཀོད་འབད་མི་དང་ཆོག་ཐམ་ཡོད་མི་ཁྲིམས་རྩོདཔ་ཚུ་ལས་ལེན་དགོ་པའི་ནན་སྐུལ་འབདཝ་ཨིན་མས། ང་བཅས་ནཱ་འདི་ཨིན་ན་མེན་ན་བལྟ་ནི་གི་དོན་ལས་ང་བཅས་དང་གཅིག་ཁར་འབྲེལ་བ་འབད་ཨ་ནི་ཐོ་བཀོད་ཡོད་ག་མེད་ག་ཟེར་མི་ཅིག་དང་པ་ར་ཁྱོད་ཀྱི་སར་ཊི་ཕི་ཀེཊ་འདི་ག་ཏེ་ཡོད་ག་ཟེར། ཏེ་ཨ་ནི་འཚོལ་ད་དེ་མ་འཚོལ་བ་ཅིན་ཏེ་ཏི་རུ་འདི་ག་ཡང་ལེན་པར་ཡར་སོང་། གྱོང་གུད་འདི་གནམ་མེད་ས་མེད་ར་ཕོག། ཏེ་རྩོད་གཞི་འདི་གྱོང་གུད་ཀྱི་ཕིས་འདི་གླ་ཆ་འདི་ཕར་སྦེ་ར་བཞག། རྩོད་གཞི་འདི་ག་ཏེ་གུ་ཏེ་མེད་པའི་གི་ཏེ་ཨ་ནི་སྦེ་དེ་གིས་སྦེ་ལྟ་མ་ཏེ་མགུ་མི་བྱུང་མི་སྦེ་ཨ་ནི་སྦེ་ཏེ་གུ་ཕོག་འོང་ཟེར་ཅིག་ཨ་ནི་ཞུ་ནི་སྦེ་ཨིན། དེ་དང་གཅིག་ཁར་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཁྲིམས་རྩོདཔ་ཚུ་གི་ཁྱད་རིག་དང་ཀུན་སྤྱོད་ཀྱི་གནས་ཚུལ་ལུ་གནས་ནི་ཡོདཔ་སྦེ་བཟོ་ནི་གི་དོན་ལས་རྒྱུན་སྐྱེལ་གྱི་འགན་ཁུར་འདི་སྒྲིང་སྒྲི་བཟོ་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། དེ་ཡང་གནང་བ་མེད་པའི་ཁྲིམས་དོན་གྱི་ལཱ་ཚུ་ལྟ་རྟོག་འབད་ནི་གི་དོན་ལས་དྲུང་ཁག་དང་རྫོང་ཁག་ཁྲིམས་ཀྱི་འདུན་ས་ཚུ་དང་གཅིག་ཁར་མཉམ་འབྲེལ་ཡར་དྲག་བཏང་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཞུང་གིས་ཀུན་ཕན་མོ་ཊརསི་ཟེར་མི་སྣུམ་འཁོར་ཚོང་འབྲེལ་ལས་སྡེ་འདི་གློག་ཤུགས་བརྟན་པའི་འགྲུལ་འཁོར་ལས་འགུལ་གྱི་འོག་ལུ་གོང་ཚད་ཕབ་ཆག་གི་མ་དངུལ་ཚུ་ལོག་མ་སྤྲོད་མི་དང་འགྲུལ་འཁོར་28ཉོ་མི་ཚུ་ངོས་འཛིན་མ་འབད་མི་ལུ་བརྟེན་ཁྲིམས་ཀྱི་འདུན་སར་བསྐྱལ་ནི་བཟུམ་ཅིག་ཡོདཔ་ཨིན་མས། ཏེ་བློན་ཆེན་ཡིག་ཚང་གི་འོག་ལུ་ལས་བྱེད་ཚོགས་ཆུང་ཅིག་གིས་ཞིབ་དཔྱད་འབད་བའི་སྐབས་ཀུན་ཕན་མོ་ཊརསི་དང་བྷུ་ཊཱན་ཧུན་ཌའི་གིས་གློག་ཤུགས་ལུ་བརྟེན་པའི་འགྲུལ་འཁོར་34མ་སྤྲོད་པར་ཡོདཔ་སྦེ་མཐོང་ནུག། དེ་གིས་སྦེ་གཞུང་གིས་ལས་སྡེ་གཉིས་གཉིས་ཆ་ར་ལུ་ཧེ་མའི་གཟའ་སྤེནམ་གྱི་ནང་འཁོད་གོང་ཚད་ཕབ་ཆག་གི་མ་དངུལ་ཚུ་ལོག་སྤྲོད་དགོཔ་དང་ཡང་ཅིན་འགྲུལ་འཁོར་ཉོ་མི་ཚུ་ངོས་འཛིན་འབད་དགོཔ་སྦེ་སླབ་སྟེ་འདུག། ཀུན་ཕན་མོ་ཊརསི་གིས་གློག་ཤུགས་ལས་བརྟེན་པའི་འགྲུལ་འཁོར་32མ་སྤྲོད་པར་ཡོདཔ་ཨིན་མས། དེ་གིས་སྦེ་ལས་བྱེད་ཚོགས་ཆུང་གིས་ཀུན་ཕན་མོ་ཊརསི་ལུ་མཁོ་མངགས་ཚུ་གཏན་འཁེལ་བཟོ་སྟེ་འགྲུལ་འཁོར་ཚུ་དུས་ཅི་སྤྱི་ཟླ་10པའི་ནང་ལས་སྤྲོད་དགོཔ་སྦེ་སླབ་ནུག། ཏེ་ག་དེམ་ཅིག་སྦེ་གནད་དོན་དེ་ལུ་གནས་མ་ཚུགས་པ་ཅིན་གོང་ཚད་ཕབ་ཆག་གི་མ་དངུལ་ཚུ་ལོག་སྤྲོད་དགོཔ་སྦེ་ཨིན་མས། ལས་བྱེད་ཚོགས་ཆུང་དང་འཁྲིལཝ་ད་ཀུན་ཕན་མོ་ཊརསི་གིས་འགྲུལ་འཁོར་ཉོ་མི་23གྱི་ཐོ་ཚུ་བྱིན་ཡོད་རུང་ཁོང་19འདི་ཁྱད་ཚད་མ་ལྡན་མི་ཚུ་ཨིན་མས་ཟེར་བཤད་ཅི། ཏེ་ལས་སྡེ་དེ་གིས་འགྲུལ་འཁོར་བཞི་ཙམ་ཅིག་མཁོ་མངགས་འབད་དེ་ཡོདཔ་ལས་གཞན་མི་འགྲུལ་འཁོར་28ཀྱི་གོང་ཚད་ཕབ་ཆག་གི་མ་དངུལ་ཚུ་ལོག་སྤྲོད་དགོཔ་སྦེ་ཨིན་མས། ཨིན་རུང་ལས་སྡེ་དེ་གིས་འགྲུལ་འཁོར་ཉོ་མི་ཚུ་ངོས་འཛིན་འབད་མ་ཚུགས་པའི་ཁར་གོང་ཚད་ཕབ་ཆག་གི་མ་དངུལ་ཚུ་ཡང་ལོག་མ་སྤྲོདཔ་ལས་ལས་བྱེད་ཚོགས་ཆུང་གིས་ཁྲིམས་ཀྱི་དང་ལེན་འབད་ནི་གི་དོན་ལུ་གྲོས་བསྡུར་འབད་བའི་བསྒང་ར་འདུག། ཏེ་ཀུན་ཕན་མོ་ཊརསི་དང་འཁྲིལཝ་ད་ཁོང་གི་ཧོངས་ལས་ཧེ་མའི་གཟའ་པ་སངས་ཀྱི་ཚེ་ལས་བྱེད་ཚོགས་ཆུང་ལུ་བྱ་རིམ་ཚུ་མཇུག་བསྡུ་ནི་གི་དོན་ལས་ད་རུང་ཉིནམ་10གནང་དགོ་པའི་ཞུ་བ་འབད་ཡི་ཟེར་ཨིན་མས། ཨིན་རུང་ལས་བྱེད་ཚོགས་ཆུང་གི་ཞུ་བ་དེ་སྒེར་གཉེར་གྱི་གནས་ཚད་དང་མི་འཁྲིལ་དོ་ཡོདཔ་ལས་ངོས་ལེན་མ་འབད་བར་འདུག། དེ་དང་གཅིག་ཁར་བྷུ་ཊཱན་ཧུན་ཌའི་གིས་ཞག་དེ་གི་ཧེ་མ་ལས་འགྲུལ་འཁོར་ཉོ་མི་གཉིས་ངོས་འཛིན་འབད་ཡོདཔ་ལས་གོང་ཚད་ཕབ་ཆག་གི་མ་དངུལ་ཚུ་ལོག་སྤྲོད་མི་དགོ་ནི་ཨིན་མས། ཏེ་ལས་སྡེ་དེ་གིས་འགྲུལ་འཁོར་ཚུ་ཡང་དུས་ཅི་སྤྱི་ཟླ་10པའི་ནང་སྤྲོད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གློག་ཤུགས་མེ་ག་ཝཊ་1125འབད་མི་རྡོ་རྗེ་ལུང་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་གཞུང་འབྲེལ་དུ་འགོ་བཙུགས་ཡོདཔ་ཨིན་མས། ད་རུང་ལས་འགུལ་འདི་གི་དོན་ལུ་འཁོར་ལམ་བསལ་ནི་དང་ཟམ་རྐྱབ་ནི་གི་ས་ལང་རྟེན་འབྲེལ་དེ་ཡང་མོང་སྒར་ཀུ་རི་ཟམ་པ་དང་རེ་ཝན་ལུ་བརྩིས་ཡོདཔ་ཨིན་མས། དེ་ཡང་ཧེ་མའི་ཟླཝ་ནང་དངུལ་ཀྲམ་ས་ཡ་480དེ་ཅིག་གནས་པའི་ཀི་ལོ་མི་ཊར་20ལྷགཔ་ཅིག་འབད་མི་ ལམ་བསལ་ནི་དང་ཟམ་གཉིས་རྐྱབ་ནི་གི་དོན་ལས་སྒེར་གྱི་ལས་སྡེ་གཉིས་དང་གཅིག་ཁར་མཚན་རྟགས་བཀོད་པའི་ཤུལ་ལུ་ཨིན་མས། ཏེ་ལཱ་ཚུ་ལོ་གཅིག་གི་ནང་འཁོད་མཇུག་བསྡུ་དགོཔ་སྦེ་ཡོདཔ་ད་དེ་གིས་བཟོ་སྐྲུན་གྱི་ཅ་ཆས་དང་འཕྲུལ་ཆས་དེ་ལས་ལཱ་འབད་མི་ཚུ་ཆུའི་ཀ་ར་དང་གློག་མེ་འཕྲུལ་ཁང་དེ་ལས་ས་འོག་གི་ལམ་ཚུ་བཀལ་ནི་ནང་ཕན་ཐོགས་ནི་ཨིན་མས། རྡོ་རྗེ་ལུང་གློག་མེ་ལས་འགུལ་འདི་འཁོར་ལོ་ཆུ་གློག་མེ་ལས་འགུལ་གྱི་ཤུལ་ལས་ར་ཊ་ཊ་གློག་མེ་ལས་སྡེ་དང་གཅིག་ཁར་མཉམ་འབྲེལ་འབད་མི་ལས་འགུལ་གཉིས་པ་ཨིན་མས། ཏེ་ས་འོག་གི་ལམ་དང་གློག་མེ་འཕྲུལ་ཁང་རྐྱབ་ནི་གི་ལཱ་ཚུ་སང་ཕོད་ལོ་འགོ་བཙུགས་ཁམས་ཅིག་ཁར་འགོ་བཙུགས་ནི་སྦེ་འདུག། ཐིམ་ཕུག་མེ་མེ་ལ་ཁ་ལུ་ཇ་པཱན་གྱིས་ཐབས་ལམ་ཅིག་ལག་ལེན་འཐབ་སྟེ་རུལ་ཏོ་བའི་ཕྱགས་སྙིགས་ཚུ་ལས་མེ་ལུད་བཟོ་ནི་གི་མཐུན་རྐྱེན་ཅིག་གཡོག་བཀོལ་ནི་འགོ་བཙུགས་ནུག། དེ་གིས་སྦེ་རྒྱལ་ཁབ་ནང་ཕྱགས་སྙིགས་ཚུ་ལོག་ལག་ལེན་འཐབ་ནི་ནང་ཕན་ཐོགས་པའི་རེ་བ་འདུག། ད་རིས་ནངས་པ་འབད་བ་ཅིན་ཕྱགས་སྙིགས་བཀོ་སའི་ས་ཁོངས་འདི་ཚོད་བསྲེ་གི་པགས་ཀོ་དང་བཞེས་སྒོ་ཧན་ཇུ་ཚུ་དེ་ལས་ཚོང་ཁང་ནང་ལས་ཐོན་མི་ཕྱགས་སྙིགས་དེ་ཚུ་གིས་ར་ཧ་ལམ་གང་དོ་ཡོདཔ་ཨིན་མས། དེ་ཡང་ཉིནམ་རེ་ཅིག་མེད་པར་མེ་མེ་ལ་ཁ་ཕྱགས་སྙིགས་བཀོ་སའི་ས་ཁོངས་ནང་རུལ་ཏོ་བའི་ཕྱགས་སྙིགས་མེ་ཊིག་ཊོན་30་དེ་ཅིག་བཀོ་དོ་ཡོདཔ་ཨིན་མས། དེ་ལས་བརྟེན་གནམ་གཤིས་འགྱུར་བའི་རྒྱུ་རྐྱེན་གཙོ་བོ་ཅིག་ཨིན་མི་རྫས་རླུང་དང་ཕྱགས་སྙིགས་དེ་ཚུ་ལས་ས་ཁོངས་དེ་གི་ས་དང་ཆུ་གི་བཅུད་ཉམས་བཅུག་མི་བཙོག་ཆུ་ཚུ་ཡང་ཐོན་ཏེ་འདུག། ཨིན་རུང་མཐུན་རྐྱེན་དེ་ལས་བརྟེན་གནས་སྟངས་དེ་འགྱུར་བཅོས་འགྱོ་ནི་ཨིནམ་ད་ཐིམ་ཕུག་ནང་འཁོད་ལས་ཐོན་མི་རུལ་ཏོ་བའི་ཕྱགས་སྙིགས་ལུ་ཨ་ནེ་སྦེ་འགྱུར་བཅོས་འབད་ནི་ཨིན་མས། ཏེ་མཐུན་རྐྱེན་གསརཔ་དེ་ནང་སླ་བསྲེ་འབད་ནི་གི་འཕྲུལ་ཆས་དེ་གིས་རུལ་ཏོ་བའི་ཕྱགས་སྙིགས་དང་ས་ཚུ་གཅིག་ཁར་དཀྲུག་དོ་ཡོདཔ་ཨིན་མས། དེ་མ་ཚད་དཀྲུག་པའི་སྐབས་ལུ་ཡང་མེ་ལུད་ཀྱི་སོན་དང་གུ་རམ་ཆུམ་གྱི་ཕོར་མ་དང་ཆུ་ལག་ལེན་འཐབ་དོ་ཡོདཔ་ཨིན་མས། དེ་ལས་རིམ་གྱིས་སྦེ་རང་བཞིན་གྱིས་ར་དྲོད་བཏགས་དོ་ཡོདཔ་ད་དེ་གིས་རྫས་སྦྱོར་ཚུ་དྲིམ་དང་གནོད་ཉེན་ཆེ་བའི་བཙོག་ཆུ་ཚུ་ག་ནི་ཡང་ཕྱི་ཁར་མ་བཏང་པར་མེ་ལུད་ལུ་འགྱུར་དོ་ཡོདཔ་ཨིན་མས། མ་གཞི་ང་བཅས་ཕྱགས་སྙིགས་རུལ་ཏོ་མི་གི་ཕྱགས་སྙིགས་འདི་ཚུ་ག་ར་ཉིནམ་རེ་ཅིག་མེད་པར་ནཱ་མེ་མེ་ལ་ཁ་ལུ་བཀལཝ་ད་ལུ་ལགས། ཏེ་ང་བཅས་ར་ནཱ་ཕྱགས་སྙིགས་ཀྱི་སྦེ་བཙོག་ཆུ་ཉིནམ་རེ་རེ་ནང་ལུ་ལི་ཊར་འབད་བ་ཅིན་3000་ལས་6000་གི་བར་ན་ཐོན་མས་ཟེར་ཞུ་ནི་ལགས། དེ་གིས་སྦེ་ང་བཅས་ར་ས་ཆུ་དེ་ལས་ང་བཅས་རང་བཞིན་གནས་སྟངས་ག་ར་ལུ་ཏེ་གནོད་སྐྱོན་སྦོམ་སྦེ་ར་འབྱུང་དོ་ཟེར་ཞུ་ནི་ལགས། དེ་ལུ་ང་བཅས་ཀྱི་ད་ལྟོ་གི་ལུད་བཟོ་བའི་གི་ལུད་བཟོ་ཞིནམ་ལས་ང་བཅས་ག་ར་ད་ཨ་ནི་འདི་ཚུ་ག་ར་ང་བཅས་ཀྱིས་ཏེ་མར་ཕབ་འབད་ཚུགས་ནི་མས་ཟེར་ཞུ་ནི་ལགས། ཁྲོམ་སྡེའི་ཡིག་ཚང་དང་འཁྲིལཝ་ད་མེ་ལུད་འདི་མ་འོངས་པའི་ནང་གོང་ཚད་རན་ཏོག་ཏོ་སྦེ་ཚོང་འབྲེལ་འཐབ་ཚུགས་ནི་ཨིནམ་ད་སྨན་རྫས་ཡོད་པའི་ལུད་མར་ཕབ་འབད་ཚུགས་པ་གིས་མ་ཚད་སྤྱི་ལོ་2035་ལུ་རང་བཞིན་གནས་སྟངས་དང་མཐུན་པའི་རྒྱལ་ཁབ་ལུ་འགྱུར་ནི་གི་དམིགས་གཏད་འགྲུབ་ཚུགས་ནི་སྦེ་ཨིན་མས། ད་རུང་ཁོ་གིས་སླབ་མི་ནང་མི་སྡེ་གིས་ཕྱགས་སྙིགས་མ་བཀོ་བའི་ཧེ་མ་ཕྱི་སེལ་རྐྱབ་ནི་གི་རྒྱབ་སྐྱོར་ལུ་བརྟེན་ལཱ་ཚུ་ལེགས་ཤོམ་སྦེ་འགྱོ་འོང་ཟེར་ཨིན་མས། ང་བཅས་ནཱ་ལུ་ལཱ་ཁག་ཅིག་ག་ཅི་རྐྱབ་སྨོ་ཟེར་ཞུ་འདྲཝ་ཅིག་འབད་བ་ཅིན་ལགས། ད་ཕྱགས་སྙིགས་འདི་ཕྱི་སེལ་མ་རྐྱབ་པར་ནཱ་ཁྱེད་ར་གིས་ཨ་ནི་སྦེ་བཀོ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ལུ་ད་ལུད་ཅིག་བཟོ་སྟེ་འབད་ཅི་རུང་ནཱ་ག་ར་ནཱ་ལུ་ཕྱི་སེལ་ལོག་སྟེ་འབད་དགོ། དེ་གིས་སྦེ་དུས་ཚོད་ག་ར་འཕྲོ་བརླག་འགྱོཝ་མས་ཟེར་ཞུ་ནི་ལགས། ཏེ་མེ་ལུད་བཟོ་ནི་གི་མཐུན་རྐྱེན་འདི་རྒྱལ་སྤྱིའི་རང་བཞིན་གནས་སྟངས་ཀྱི་ཐབས་ལམ་སྤེལ་ཁང་གིས་འགྲོ་སོང་ཡུ་ཨེསི་ཌོ་ལར་47000་དེ་ཅིག་བཏང་ཐོག་ལས་རྒྱབ་སྐྱོར་འབད་ནུག། འགོ་དཔོན་ཚུ་གིས་སླབ་མི་ནང་མཐུན་རྐྱེན་དེ་གིས་ཐིམ་ཕུག་ཁྲོམ་སྡེ་གཙང་སྦྲ་དང་ལྡནམ་སྦེ་བཞག་ནི་ནང་ལྷན་ཐབས་འབད་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། རྒྱལ་ཡོངས་གསོ་བའི་བརྟག་ཞིབ་2023་དང་འཁྲིལ་བ་ཅིན་རྒྱལ་ཁབ་ནང་ཨ་ལུ་100་སྐྱེས་ས་ལས་གཤག་བཅོས་འབད་མི་གི་ཚད་གཞི་དེ་བརྒྱ་ཆ་29་ལྷགཔ་ཅིག་ཡོདཔ་སྦེ་སྙན་ཞུ་འབད་ནུག། དེ་ཡང་རྒྱལ་སྤྱིའི་གསོ་བའི་ཞབས་ཏོག་ལས་སྡེ་གིས་ངོས་ལེན་འབད་མི་ཚད་གཞི་ལས་ལོག་ཐབས་ཀྱིས་མཐོ་སུ་སྦེ་བརྩི་དོ་ཡོདཔ་ཨིན་མས། ཏེ་དྲུང་འཚོ་ཚུ་དང་འཁྲིལ་བ་ཅིན་དེ་སྦེ་ཚད་གཞི་མཐོ་སུ་སྦེ་ཐོན་མི་དེ་ཡང་གཤག་བཅོས་འབད་མ་དགོ་པར་ཨ་ལུ་སྐྱེ་ནི་གི་དོན་ལུ་མཐུན་རྐྱེན་ཚུ་མེད་མི་དང་ཨ་ལུ་སྐྱེ་ནི་གི་ལོ་ཚད་བརྗེ་སྟེ་ཨ་ལུ་སྐྱེ་མི་ཡར་སེང་སོང་ཡོད་མི་དེ་ལས་གཞན་མི་གསོ་བའི་གནས་སྟངས་དང་འབྲེལ་བའི་གནད་དོན་ཚུ་ལུ་བརྟེན་ཏེ་ཡོདཔ་སྦེ་བཀོད་ནུག། རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་ནང་ལས་དྲུང་འཚོ་གཅིག་གིས་སླབ་མི་ནང་ཨམ་སྲུ་ཨ་ལུ་སྐྱེ་ནི་ལོ་ཚད་རན་ཏོག་ཏོ་དེ་25་ཨིནམ་སྦེ་བརྩི་དོ་ཡོདཔ་ཨིན་མས། ཨིན་རུང་ཧེ་མའི་ལོ་ཚུ་ནང་མི་སྡེའི་དཔལ་འབྱོར་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ད་ལྟོ་ཡོད་པའི་ཚད་གཞི་དེ་འོས་འབབ་འོང་ནི་མས་ཟེར་བཤད་ཅི། དྲུང་འཚོ་གི་གྱངས་ཁ་དཀའ་ངལ་ཡོད། སྨན་གཡོག་གི་གྱངས་ཁ་ཡོད། དེ་ལས་ང་བཅས་ཀྱིས་ལཱ་འབདཝ་ད་མཐུན་རྐྱེན་འདི་ཚུ་ICU, High Dependency Unit, སྲོག་སྐྱབས་ཐེབས་སྦེ་འབད་ཚུགས་ནི་གི་འདི་ཚུ་གི་ནང་ལུ་ང་བཅས་དཀའ་ངལ་ཐོན་ཏེ་ར་ཡོད། ཏེ་ཨ་ནི་འདི་ཚུ་ཡོད་པའི་གི་གྲས་ལས་ད་རུང་ང་བཅས་ཀྱིས་ཏེ་ ཨའི་འདི་ཚུ་མ་ཤི་བར་སྦེ་སྲོག་སྐྱབས་འབད་དེ་སྦེ་གཤག་བཅོས་འབད་བརྒྱ་ཆ་ལས་འབདན་29་29% འབད་མི་འདི་ཏེ་མཁས་མཆོག་ང་རའི་ཁ་ཐུག་ལས་ཀྱི་བསམ་འཆར་འབད་བ་ཅིན་འདི་ད་ལྟོ་གི་དུས་ནང་སྟོན་པ་ཅིན་འདི་བཏུབ་པས་ཟེར་ཞུ་ནི་ཨིན། ཏེ་རྒྱལ་ཡོངས་གཤག་བཅོས་སྡེ་ཚན་གྱི་ལམ་སྟོན་ནང་ལུ་ཡང་གཤག་བཅོས་འབད་དགོ་པའི་རྒྱུ་མཚན་ཚུ་ཨའི་གིས་མོ་རའི་སྟབས་བདེ་ཧིང་དང་ན་ཟུག་ལུ་འདྲོག་མི་དེ་ལས་གསོ་བའི་གནས་སྟངས་དང་འབྲེལ་བའི་སྟབས་མ་བདེཝ་ཚུ་གིས་སྦེ་ཨ་ལོ་སྐྱེ་ནིའི་ལོ་ཚད་བརྗེ་མི་ཨིནམ་སྦེ་བཀོད་ནུག། གཤག་བཅོས་འདི་འཆར་གཞི་བརྩམས་པའི་ཤུལ་དང་ཡང་ཅིན་གློ་བུར་གྱི་གནས་སྟངས་ནང་རྐྱབ་དོ་ཡོདཔ་ཨིན་མས། ཨིན་རུང་དྲུང་འཚོ་གིས་སླབ་མི་ནང་འབྲུག་ལུ་འཆར་གཞི་བརྩམས་པའི་ཤུལ་དང་ཡང་ཅིན་གློ་བུར་གྱི་གནས་སྟངས་ནང་གཤག་བཅོས་འབད་མི་འདི་འདྲ་མཉམ་སྦེ་ཡོད་ཟེར་ཨིན་མས། ཏེ་གཤག་བཅོས་འབད་དེ་ཨ་ལོ་སྐྱེ་མི་འདི་ཡར་སེང་འགྱོ་སྟེ་ར་ཡོད་རུང་ཞིབ་འཚོལ་ཚུ་དང་འཁྲིལཝ་ད་ཤུལ་ལས་ཨ་ལོ་ཆགས་པའི་སྐབས་ལུ་གནོད་ནིའི་ཉེན་ཁ་ཡོདཔ་སྦེ་བཀོད་ནུག། གཤག་བཅོས་འབད་དེ་སྦེ་ཨ་ལོ་སྐྱེ་བ་ཅིན་ཏེ་དཀའ་ངལ་འདི་ཚུ་ང་བཅས་བརྒྱ་ཆ་ལས་འབད་བ་ཅིན་8་དེ་ཅིག་8 times more complication དེ་ནང་ཡོད། ད་ཨ་ནི་འབད་བའི་སྐབས་ལུ་དཀའ་ངལ་ག་ཅི་ར་ཡོད་ཟེར་བ་ཅིན་ཏེ་གཤག་བཅོས་འབད་བའི་སྐབས་ལུ་གཟུགས་ཁ་ལུ་རྨ་བཏོན་དགོ་པས། ཨ་ལོ་བཏོནམ་ཙམ་ཅིག་མ་དོ་བར་དེའི་མཐའ་འཁོར་ནང་ཡོད་མི་གི་གནོད་སྐྱོན་བྱུང་ནི་ཡོད། དེ་ནང་ལུ་ཆུའི་ལྒང་ཕུ་དེ་སྦོ་ལོགས་ཁར་ཡོདཔ་ལས་དེ་ལུ་དེ་ལས་རྒྱུ་མ་གི་ཨ་ནི་སྐྱོན་རྐྱབ་ནི་གི་དེ་ལས་ཁྲག་གནམ་མེད་ས་མེད་ཚད་ལས་བརྒལ་ཐོན་ཏེ་སྦེ་ཨའི་ཤི་ནིའི་ཉེན་ཁ་ཐོན་ནི་ཡོད་ཟེར་ཞུ་ནི། ད་རུང་དྲུང་འཚོ་གིས་སླབ་མི་ནང་ཨ་ལོའི་ཨའི་ཚུ་གཤག་བཅོས་འབད་ཚར་བའི་ཤུལ་དྲག་ཚུགས་ཚུགས་དུས་ཚོད་འགོར་དོ་ཡོདཔ་ལས་སྨན་ཁང་ནང་ལུ་ཡུན་རིངམོ་སྦེ་སྡོད་དགོཔ་ཐོནམ་མས་ཟེར་ཨིན་མས། དེ་བཟུམ་སྦེ་རྨ་རུལ་ནི་དང་དྲག་མ་བཏུབ་པའི་སྐབས་ལོག་སྟེ་ར་གཤག་བཅོས་འབད་དགོཔ་ཐོན་འོང་ཟེར་བཤད་ཅི། ཏེ་ཨའི་དང་ཨ་ལོའི་སྨན་ཁང་ནང་ལུ་གཤག་བཅོས་འབད་དེ་ཨ་ལོ་སྐྱེ་མི་ཚད་གཞི་འདི་བརྒྱ་ཆ་37་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་དུས་ཅི་ཀེ་བ་གི་གོང་མར་བུད་ཡོདཔ་ལས་ཤར་ཕྱོགས་རྫོང་ཁག་གི་སོ་ནམ་པ་ཚུ་ལཱ་རྩ་འགེངས་ཏེ་འབད་མི་གི་གྲུབ་འབྲས་འདི་དེ་ཅིག་ཐོབ་མི་ཚུགས་ནི་མས་ཟེར་བློ་ཕམ་སྟེ་འདུག། ཏེ་ཤར་ཕྱོགས་རྫོང་ཁག་དྲུག་ནང་ཀེ་བ་གི་ལཱ་འབད་མི་ཚུ་གིས་ཀེ་བ་བཙོང་པར་བསམ་གྲུབ་ལྗོངས་མཁར་གྱི་རིན་བསྡུར་ཁང་ནང་འབག་འགྱོ་དོ་ཡོདཔ་ཨིན་མས། ད་རེས་བསམ་གྲུབ་ལྗོངས་མཁར་རིན་བསྡུར་ཁང་ནང་ཀེ་བ་ཕུད་རྡོག་སྦོམ་ཚུ་ཀེ་ཇི་གང་ལུ་གོང་ཚད་དངུལ་ཀྲམ་22་དང་23་གྱི་བར་ན་ཐོབ་དོ་ཡོདཔ་ཨིན་མས། ཏེ་ན་ཧིང་དུས་ཚོད་ཨ་ནེམ་ཅིག་ཁར་འབད་བ་ཅིན་ཀེ་བ་ཀེ་ཇི་གང་ལུ་དངུལ་ཀྲམ་30་རེ་ཐོབ་ཡོདཔ་སྦེ་བཤད་ཅི། ཀེ་བ་གི་གོང་མར་བུད་ཡོདཔ་ལས་སོ་ནམ་པ་ཚུ་བློ་ཕམ་སྟེ་ཡོདཔ་ད་ལ་ལུ་ཅིག་གིས་སླབ་མི་ནང་ཀེ་བ་ལས་ཐོབ་མི་འོང་འབབ་འདི་གིས་སྐྱེལ་འདྲེན་དང་ལཱ་འབད་བའི་གླ་ཆ་ར་འདང་མི་བཟུམ་སྦེ་ཟེར་ཨིན་མས། འཇོག་སྟངས་དུ་རུ་གོང་གདོང་དང་མ་བབ་འདི་རིགས་སྐྱེལ་ལ་ནི། གོང་མར་བུད་པའི་སྒང་ལས་ང་བཅས་འབད་ཐབས་ག་ནི་ཡང་མིན་འདུག། ཏེ་ཨ་ལུ་ཚུ་གི་ཟད་འགྲོ་བཏང་ནི་དང་ཁྱིམ་ནང་དགོས་མཁོ་ཆེ་བའི་ལཱ་ཚུ་འབད་ནིའི་དོན་ལས་ཀེ་བ་ལས་ཐོབ་མི་འོང་འབབ་ལུ་བརྟེན་དགོ། ཨ་བི་ད་མེ་མེ་ཐུ་རུ་ར་གི་ནི་བུ་ཨུ་ཉོ་འཇོག་སྟངས་ལས་ཤོ་ནི་ཏེ་ནི་ནི་ཁར་ཚབ་ལི་གི་ནང་ལ། ནི་ད་རིས་ག་ཐེ་དོ་ཤེག་པ་ཀམ་ནི་ལ་ཏིག་ཏང་དུར་སེམས་ཕམ་བྱུང་མ་ཞུ་ལི་ལ། ན་ཧིང་དང་ཕྱདཔ་ད་ཀེ་བ་གི་གོང་མར་བུད་ཡོདཔ་ལས་བློ་ཕམ་བྱུང་ཡི། འོང་འབབ་ཀྱི་གཞི་གཙོ་བོ་ར་ཀེ་བ་འདི་ཨིནམ་ལས་ཀེ་བ་བཙུགས་པའི་ཉིནམ་ལས་མ་བཀོ་ཚུན་ལཱ་རྩ་འགེངས་ཏེ་ར་འབད་ཡི། ཨིན་རུང་ནཱ་ཏེ་ར་ཀེ་བ་བཙོང་ནི་གི་དུས་ཚོད་ཁར་ལྷོདཔ་ད་གོང་མར་བུད་སོངམ་ལས་སོ་ནམ་གྱི་ལཱ་འབད་ནི་ལུ་ཡང་སྤྲོ་བ་ཞནམ་མས། ནི་ཧིང་ཙབ་ཐུར་ཕིན་གོ་ནི་ལ་ནི་ཁྱད་པར་ཤ་མ་ཤོར་ན་ནི་ཞུ་ལི་ལ། ཨའོ་གོང་དོང་ད་དོང་ད་དི་ན་ཨོམ་ཨའི། ཀེ་བ་གི་གོང་མར་བུད་དེ་ར་སྡོདཔ་ལས་ལཱ་འབད་ནི་ལུ་ཡང་སྤྲོ་བ་ཞནམ་མས། ཏེ་འབྲུག་ས་སྤྱོད་ལས་འཛིན་གྱིས་ང་བཅས་ལུ་ཆ་རོགས་འབད་ཡོད་རུང་ཀེ་བ་གི་གོང་འདི་དམའ་ར་དམའ་བས། དེ་འབདཝ་ལས་གཞུང་དང་སོ་ནམ་བློན་པོ་གིས་ཀེ་བ་བཙོང་ནི་གི་དོན་ལས་ཐབས་ལམ་གཞན་ཅིག་སྟོན་ཚུགས་པ་ཅིན་དྲག་ནི་མས། བསམ་གྲུབ་ལྗོངས་མཁར་གྱི་འབྲུག་ས་སྤྱོད་ལས་འཛིན་ཡིག་ཚང་ལས་འགོ་དཔོན་ཅིག་དང་འཁྲིལཝ་ད་ཀེ་བ་གི་གོང་འདི་ཡང་རྒྱ་གར་རྒྱལ་ཁབ་ཀྱི་ཚོང་ལམ་དང་ཀེ་བ་གི་ལེན་ཧིང་དང་འཁྲིལ་ཏེ་ཡར་དང་མར་འགྱོ་འོང་ཟེར་ཨིན་མས། མར་ལུ་རྒྱ་གར་གཞུང་གི་ནང་ལུ་རོགས་ཁོང་ར་གིས་ཀེ་བ་འདི་ལོ་ཐོག་ལེན་ནུག་ཟེར་ཞུ་ནི་ལགས། དུས་ཅི་གི་ནང་ལུ་དེ་དང་གཅིག་ཁར་ལུ་ད་ང་བཅས་སེལ་ཟེར་ཁང་གི་ཀེ་བ་འདི་ཡང་འཐོན་ཆི་ནུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་བ་ཅིན་ད་མར་གྱི་རོགས་ཁོང་ར་གི་ད་གོང་ཚད་བཟུམ་ཅིག་འབད་བ་ཅིན་ཏི་རུ་7་ལས་ཏི་རུ་9་འདུག་ཟེར་ཞུ་ནི་ལགས་ཀེ་ཇི་ལུ། ད་ཨ་ནི་འབདཝ་ད་ལུ་མར་གྱི་གོང་འདི་ཉུངམ་ཡོདཔ་ད་ལུ་ཏེ་ང་བཅས་འབྲུག་གི་ཀེ་བ་ཡང་ཏེ་གོང་ཨ་ཙི་ཙི་མར་ཉུངམ་སྦེ་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ད་མར་གྱི་ཀེ་བ་གི་གོང་ཚད་15 16་ནང་ལས་ཕར་ཡོད་པ་ཅིན་ཏེ་ང་བཅས་ཀེ་བ་གོང་ཚད་ཡང་28 30་དེ་ཅིག་ནང་ལུ་ལྷོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་འདི་ང་བཅས་ཀྱི་ཀེ་བ་འདི་གོང་ལེགས་དགོ་པ་ཅིན་ད་མར་ལུ་རྒྱ་གར་གཞུང་གི་ཀེ་བ་ཡང་ཁོང་གི་གོང་ལེགས་དགོ་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་སླབ་མི་ནང་ཀེ་བ་ཀེ་ཇི་གང་ལུ་དངུལ་ཀྲམ་20་ལས་ལྷགཔ་སྦེ་ཐོབ་པ་ཅིན་ཁེབ་ས་ཡོད་ཟེར་ཨིན་མས། ཏེ་དང་ཞག་སྤྱི་ཟླ་5་པ་ལས་ད་ལྟོ་ཚུན་ཚོད་བསམ་གྲུབ་ལྗོངས་མཁར་རིན་བསྡུར་ཁང་བརྒྱུད་དེ་ཀེ་བ་སྣུམ་འཁོར་ཊཱག་64་ལྷགཔ་ཅིག་གི་རྩིས་རྒྱ་གར་ལུ་ཕྱིར་ཚོང་འཐབ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤ་རོ་ཨེཕ་སི་གིས་ཨེ་ཨེཕ་སི་ཅེ་ལེནཇ་ལིག་གི་འགྲན་བསྡུར་ནང་ཨབ་གྷ་ནི་སི་ཐན་གྱི་ཨ་བུ་མུས་ལིམ་ཧྥ་ར་ཨེཕ་སི་ལས་རྒྱལ་ཡོདཔ་ཨིན་མས། དེ་སྒང་སྡེ་ཚན་གཉིས་ཆ་ར་གིས་བར་མཚམས་མ་ལེན་པའི་ཧེ་མ་གོལ་གཅིག་ར་བཙུགས་མ་ཚུགས་རུང་བར་མཚམས་ཀྱི་ཤུལ་ལས་རྩེད་འགྲན་མཇུག་བསྡུ་ཁམས་ཅིག་ཁར་སྤ་རོ་ཨེཕ་སི་གིས་གོལ་གཅིག་བཙུགས་ཏེ་རྒྱལ་ནུག། དེ་འབདཝ་ལས་སྤ་རོ་ཨེཕ་སི་གིས་ཨེ་ཨེཕ་སི་ཅེ་ལེནཇ་ལིག་གི་སྡེ་ཚན་གྱི་རྩེད་འགྲན་ནང་གོ་སྐབས་ཐོབ་ནུག། ཏེ་སྤ་རོ་ཨེཕ་སི་གིས་ཨེ་ཨེཕ་སི་ཅེ་ལེནཇ་ལིག་གི་སྔོན་འགྲོའི་སྐོར་ཐེངས་ནང་ལས་རྒྱལ་ཁ་ཐོབ་མི་དང་བསྟུན་ཡུ་ཨེསི་ཌོ་ལར་འབུམ་གཅིག་ཡང་ཐོབ་ནི་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། ང་བཅས་རའི་འབྲུག་རྒྱལ་ཁབ་འདི་མཛེས་ཆ་དང་ལྡན་པའི་ནུབ་ཕྱོགས་ཀྱི་ལུང་ཕྱོགས་ནང་ཡོད་པའི་གསེར་དཀར་ཨོམ་ལས་སྡེ་འདི་གཙང་སྦྲ་དང་ལྡན་པའི་གི་ཁར་རང་བཞིན་གྱི་ཨོམ་ལས་བཟོ་མི་སྤུས་ཚད་ཅན་གྱི་སྒོ་ནོར་གྱི་མཐུན་རྐྱེན་ཚུ་བཏོན་དོ་ཡོདཔ་ཨིན། ང་བཅས་ཀྱིས་བཟོ་མི་མཐུན་རྐྱེན་རེ་རེ་གིས་རྒྱལ་ཁབ་ཀྱི་བྲོཝ་དང་སོ་ནམ་པ་དང་ལས་བྱེདཔ་ཚུ་གི་བརྩོན་ཤུགས་ཚུ་ལུ་གུས་བཏུད་འབདཝ་ཨིན། འབད་རུང་གསེར་དཀར་ལས་སྡེ་གིས་རྒྱལ་ཡོངས་དང་རྒྱལ་སྤྱིའི་བཟའ་བཏུང་ཉེན་སྲུང་གི་གནས་ཚད་དང་འཁྲིལ་ཏེ་རང་བཞིན་གྱི་བྲོཝ་ཚུ་ཡོདཔ་བཟོ་ནི་གི་དོན་ལས་སྤུས་ཚད་ཅན་གྱི་འཚོ་བཅུད་ཚུ་མ་གཏོགས་ཇོ་ལྷ་བཏོན་ནི་གི་རྫས་སྦྱོར་ཚུ་ལག་ལེན་མ་འཐབ་པར་ཨའི་ག་ཅིས་ཟེར་མི་དག་རྫས་ཅིག་ཡང་བཟོ་སྦྱོར་འབད་དེ་ཡོདཔ་ཨིན། དེ་ཡང་ཨོམ་གྱི་མཐུན་རྐྱེན་ཚུ་ཁམས་དྭངས་ཏོག་ཏོ་དང་དྭངས་འཕྲོས་འཕྲོས་དེ་ལས་སྤུས་ཚད་ཅན་ཅིག་སྦེ་བཟོ་སྦྱོར་འབད་དེ་ཡོདཔ་ཨིན། དེ་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་སྦྱོར་འབད་དེ་ཡོད་པའི་ང་བཅས་ཀྱི་མཐུན་རྐྱེན་ཚུ་ཡང་འབྲུག་པའི་རང་ལུགས་ཀྱི་བརྩི་མཐོང་ཚུ་བདག་འཛིན་འཐབ་སྟེ་གོང་འཕེལ་འགྱོ་ཡོད་པའི་ཚན་རིག་གི་འཕྲུལ་རིག་དང་ཞིབ་འཚོལ་ཚུ་ལག་ལེན་འཐབ་སྟེ་བཟོ་དོ་ཡོདཔ་ཨིན། ང་བཅས་ཀྱི་ཞབས་ཏོག་དང་མཐུན་རྐྱེན་ཚུ་ཁྱད་པར་ཅན་ཅིག་སྦེ་བཟོ་ནི་གི་ཁས་བླངས་ཡོད་མི་དང་བསྟུན་ནཱ་བུ་ཆ་ཁྱབ་ཀྱིས་ང་བཅས་ཀྱི་མཐུན་རྐྱེན་འདི་ཁམ་ཏོག་གཅིག་ལས་བརྒལ་མ་བཞེས་རུང་དེ་ནང་བྲོཝ་དང་ཟས་བཅུད་ཚུ་ཡོད་མི་འདི་ངེས་གཏན་བཟོཝ་ཨིན། ཁྱོད་དང་ཁྱོད་རའི་བཟའ་ཚང་ལུ་བརྩེ་བ་བསྐྱེད་དེ་བཟོ་མི་འབྲུག་པའི་ཨོམ་གྱི་མཐུན་རྐྱེན་དྲག་ཤོས་ཚུ་སྤྱོད་ནི་གི་གོ་སྐབས་ལེན་གནང་། མང་སྡེ་ཆུ་གློག་མེ་ལས་འགུལ་དབང་འཛིན་གྱིས་གསལ་བསྒྲགས་འབད་མི་ནང་མང་སྡེ་ཆུ་གློག་མེ་འཕྲུལ་ཁང་ནང་ལུ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་6ལས་ཆུ་མཛོད་ཁང་ཚུ་བཤེར་བཏང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་མང་སྡེ་ཆུ་ཡི་ཆུ་མཛོད་མཐའམ་དང་འགྱོ་ནི་ལས་འཛེམ་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། སྤྱི་ཟླ་འདི་གི་སྤྱི་ཚེས་20ལས་ཉིན་གྲངས་ལྔ་གི་རིང་ལུ་ལྕང་ལས་མེ་ཐང་ལུ་སྦེ་བཞེས་སྒོ་གི་འགྲེམས་སྟོན་ཅིག་འབདཝ་མས་ཟེར་ལགས། ཨ་ནཱ་གཟིགས་ཤིག་ལགས། ང་བཅས་ར་འབྲུག་ནང་འཁོད་ཀྱི་བཞེས་སྒོ་ལགས། ཟ་ཁང་ཆུང་བ་ལས་ཟ་ཁང་སྦོམ་ཚུན་ཚོད་ནང་འཁོད་ནང་གི་ག་ར་ཐོབ་ཚུགས་པའི་ཁར་ལུ་ཕྱི་རྒྱལ་ཁབ་ཀྱི་བཞེས་སྒོ་ཐའི་གི་དགོ་རུང་ཇབ་ནིས་ཀྱི་དགོ་རུང་ཅའི་ནིས་ཀྱི་དགོ་རུང་ག་ཅི་ར་དགོ་རུང་ཐོབ་ཚུགས་པས་ཟེར་ཞུ་ནི་ལགས། ད་རུང་དེ་གིས་མི་དོ་ཡ་ལགས། ཨ་ནཱ་ལགས་ངེའི་རྒྱབ་ཁར་གཟིགས་ཤིག། ཟ་ཁང་ནང་ལུ་དགོ་པའི་གི་ཅ་ཆས་ག་བཟུམ་དགོ་རུང་གནམ་མེད་ས་མེད་སྤུས་ཚད་ཡོད་པའི་གི་ཅ་ཆས་འདི་ཚུ་ཐད་རི་བ་རི་སྦེ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། འབྲུག་ནང་འཁོད་ལས་ཐོན་མི་གི་སོ་ནམ་གྱི་ཐོན་སྐྱེད་སྨན་རྫས་མ་བཏབ་མི་འདི་ཚུ་ཕྱི་རྒྱལ་ཁབ་ལས་བྱོན་མི་གི་མགྱོནམ་འདི་ཚུ་ལུ་དྲང་ཚུགས་ལགས། དེ་འབདཝ་ལས་བརྟེན་ཏེ་སྦེ་ང་བཅས་ར་ཚོང་འབྲེལ་གྱི་མཐུན་ལམ་འདི་ཡར་རྒྱས་བཏང་ཚུགས་ཟེར་ཞུ་ནི། མ་དངུལ་གྱི་ཁེ་ཕན་ལུ་མ་བལྟ་བར་ཟ་ཁང་གི་ཚོང་ལཱ་འབད་མི་ཚུ་གི་དོན་ལུ་འབྲུག་ཟ་ཁང་མཐུན་ཚོགས་ཀྱི་འགོ་འདྲེན་གྱི་ཐོག་ལས་ནང་འཁོད་ཀྱི་ཟ་ཁང་དང་ཕྱི་རྒྱལ་ཁབ་ཀྱི་ཟ་ཁང་ཚུ་མཐུན་འབྲེལ་དམ་ཟབ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིན། འགྲེམས་སྟོན་འདི་ནང་ལུ་རྫོང་ཁག་20གི་ཟ་ཁང་གི་ཇོ་བདག་ཚུ་གིས་ག་དེ་དྲག་དྲག་བཅའ་མར་གཏོགས་གནང་ནི་གི་དོན་ལས་འཁོད་དེ་ཡོད་པའི་འགྲུལ་འཕྲིན་ཨང་ལུ་འབྲེལ་བ་འཐབ་སྟེ་ཐོ་བཀོད་ཚུ་མཛད་གནང་། རོགས་ཀྱིས་ཨ་ནེམ་ཅིག་འགོ་འདྲེན་འཐབ་ཚུགསཔ་ད་འདི་ནཱ་བུ་གིས་བྱོན་གནང་འོང་མནོ་བའི་རེ་བ་ཡོད། བྱོན་འོང་བྱོན་འོང་། ག་ར་གིས་བྱོན་འོང་བས་རོགས། ང་བཅས་གཉིས་ད་རིས་ལས་འགྱོ་དོ། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོང་འདུས་ཀྱི་སའི་ཇོ་བདག་དང་ས་གནས་འདི་ཁར་སྡོད་མི་ཚུ་གིས་ས་གནས་ས་ཁོངས་འཆར་གཞི་གི་དོན་ལུ་གྲོས་བསྟུན་ཞལ་འཛོམས་ཐེངས་རིམ་གཉིས་པ་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། དེ་ཡང་སྤྱི་ཟླ་8པའི་སྤྱི་ཚེས་25དྲོ་པ་ཆུ་ཚོད་9ལས་ཝང་ཅང་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཐོ་བཀོད་ཚུ་དྲོ་པ་ཆུ་ཚོད་9ལས་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་ འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་ཨིན་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འགྲམ་ཕུ་ལུ་མི་ཊར་40འབད་མི་ཊ་ཝར་ཕའུན་ཌེ་ཤཱན་དང་མོ་ནོ་པོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་8པའི་སྤྱི་ཚེས་28ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་17113305དང་343434དེ་ལས་ཐད་ཀར་ཨང་6013གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་སྟག་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་སྟག་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཁྱེད་ཆུ་བའི་རྩ་འགེངས་ལྷབ་དགོ། ཡོན་ཏན་ལེགས་ཤོམ་སྦེ་སྦྱང་བ་འབད་དགོ། ནི་དང་འདྲཝ་སྦེ་ཁྱེད་སེམས་དང་མནོ་བསམ་གྱིས་ང་བཅས་ར་རྒྱལ་ཁབ་ལུ་ཕན་ཐོགས་དགོ། ཏེ་ཨ་ནི་ཁྱེད་ཧིང་ལས་ར་མནོ་བསམ་བཏང་ཤེསཔ་འདྲཝ་ཅིག་འབད་བ་ཅིན་ཏེ་ཁྱེད་རེ་རེ་བཞིན་དུ་གིས་སྦོམ་འགྱོཝ་ད་ང་བཅས་གཞུང་དང་རྒྱལ་ཁབ་ལུ་ཕན་ཐོགས་ནི་ངེའི་ཁ་ཐུག་ལས་རེ་བ་དང་སྨོན་ལམ་ཡོད། ལྷ་ཡི་ཞིང་ཁམས་འདྲ་བའི་ ང་རྒྱལ་པེ་སི་ད་ལྟོ་སོང་ཟེར་རྒྱལ་ཁབ་ལུ་ཕྱག་ཕྱིད་སྦོམ་ཅིག་ག་ནི་ཞུ་མ་ཚུགས། དེ་ནང་འབདཝ་ད་ང་ར་ཤེས་ཤེསཔ་མཐོང་མཐོངམ་འདི་ང་བཅས་འབྲུག་རྒྱལ་ཁབ་དང་བཅས་མི་སེར་ཚུ་གི་དོན་ལས་ང་རྩ་འགེངས་ཏེ་ཕྱག་ཞུ། བྱང་ཆུབ་སེམས་དཔའི་སྐུ་ངེས་མཆོག། ཆོས་ལྡན་རྒྱལ་ཁབ་ནང་ལུ་འཁྲུངས། རྒྱལ་ཁབ་ཆོས་བཞིན་སྐྱོང་ན་འདི། མི་སེར་ག་ར་བདེ་བ་འཁོད། མི་དབང་འབྲུག་རྒྱལ་བཞི་པ་མཆོག། བྱང་ཆུབ་སེམས་དཔའ་དངོས་སུ་ནི། མི་དབང་འབྲུག་རྒྱལ་བཞི་པ་མཆོག། བྱང་ཆུབ་སེམས་དཔའ་དངོས་སུ་ནི། སྙིང་རྗེ་འཕགས་པ་སྤྱན་རས་གཟིགས། མཐུ་སྟོབས་ཨོ་རྒྱན་རིན་པོ་ཆེ། བསོད་ནམས་ཆེ་བའི་འབྲུག་མི་གི། ཕྱག་དང་མཆོད་པའི་རྟེན་བཟང་ཨིན། མི་དབང་འབྲུག་རྒྱལ་བཞི་པ་མཆོག། བྱང་ཆུབ་སེམས་དཔའ་དངོས་སུ་ནི། མི་དབང་འབྲུག་རྒྱལ་བཞི་པ་མཆོག། བྱང་ཆུབ་སེམས་དཔའ་དངོས་སུ་ནི། འབྲུག་མི་ཡོངས་ཀྱི་སྐྱབས་དང་མགོན་པོ་མཆོག། གེ་སར་གྱི་རྒྱལཔོ་གི་ཕྱག་ལཱ་དང་རྒྱལཔོ་གི་འགན་ཁག་འདི་ཏེ་ཐད་རི་བ་རི་སྦེ་ར་ཁོ་གིས་ལེགས་ཤོམ་སྦེ་ར་བྱུང་། ཨ་ནི་འབདཝ་ལས་བརྟེན་ཏེ་ཏེ་ངེ་གི་འགན་ཁག་འདི་གེ་སར་ལུ་སྤྲོད་དེ་སྦེ་ཏེ་ང་དགོངསམ་ཞུ་ནི་སྦེ་ཐག་བཅད་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན་ཟེར་སླབ་ནི། མི་དབང་མངའ་བདག་འཇིགས་མེད་སེང་གེ་མཆོག། སྐུ་ཚེ་ཆུ་ལས་རིང་བའི་སྨོན་ལམ་ཞུ། སྐུ་གཟུགས་བྲག་ལས་བརྟན་པའི་སྨོན་ལམ་ཞུ། མཛད་པ་འཕྲིན་ལས་དར་ཞིང་རྒྱས་པར་ཤོག། འབྲུག་མི་ག་ར་བདེ་སྐྱིད་ལྡན་པར་ཤོག། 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 སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ཧེ་མ་བཟུམ་སྒེར་ཁྲིམས་ཀྱི་མཐོ་རིམ་ཤེས་ཚད་མེད་པར་ཁྲིམས་ཀྱི་ལས་སྡེ་གཞི་བཙུགས་འབད་དེ་མི་ཚུ་ལུ་ཞབས་ཏོག་ཚུ་བྱིན་མི་ཆོག་ནི་ཨིན་མས། ཕྱི་མི་ཟླཝ་ནང་ལས་ཕུན་ཚོགས་གླིང་ཁྲོམ་སྡེ་གིས་མི་མང་གི་ས་ཁོངས་ཚུ་ནང་གཏམ་ཁ་ཐོན་མི་ཚུ་ལྟ་རྟོག་དམ་དམ་སྦེ་ར་འབད་དེ་ལམ་ལུགས་ལུ་མ་གནས་མི་ཚུ་ལུ་ཉེས་བྱ་བཀལ་ནི་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ནང་ཧེ་མ་བཟུམ་སྦེ་ཁྲིམས་ཀྱི་མཐོ་རིམ་ཤེས་ཚད་མེད་པར་ཁྲིམས་ཀྱི་ལས་སྡེ་གཞི་བཙུགས་འབད་དེ་མི་ཚུ་ལུ་ཞབས་ཏོག་ཚུ་བྱིན་མི་ཆོག་ནི་ཨིན་མས། ཏེ་ཁྲིམས་ཀྱི་ཁྱད་རིག་པ་ཚུ་ཁྲིམས་ཀྱི་གཞི་རྩ་ལུ་གནས་བཅུག་ནི་གི་དོན་ལས་རྒྱབ་མི་ཚོགས་སྡེ་གིས་ཁྲིམས་ཀྱི་ཤེས་ཚད་མེད་པར་ཚོང་འབྲེལ་གྱི་ཆོག་ཐམ་ལུ་གཞི་བཞག་སྟེ་ཁྲིམས་ཀྱི་ཞབས་ཏོག་བྱིན་མི་ཚུ་ཁྲིམས་ལུ་དམ་དམ་སྦེ་ར་སོར་དོ་ཡོདཔ་ཨིན་མས། ཏེ་ཚོགས་སྡེ་དང་འཁྲིལཝ་ད་ལུ་ཏེ་ཁྲིམས་ཀྱི་ཤེས་ཡོན་ཚུ་ཚད་གཅིག་ལས་བརྒལ་མེད་མི་ལུ་བརྟེན་ཏེ་ཁྲིམས་ཀྱི་ཞབས་ཏོག་ལུ་ཐོ་ཕོག་དོ་ཡོདཔ་ལས་ཏེ་དེ་བཟུམ་གྱི་ལས་སྡེ་ཚུ་རྩ་མེད་བཏང་ནི་ལུ་བརྩོན་ཤུགས་བསྐྱེད་དོ་ཟེར་ཨིན་མས། ཁྲིམས་དོན་ལས་སྡེ་ཚུ་གིས་ཁྲིམས་ཀྱི་གྲོས་བསྟུན་དང་ཡིག་ཆ་བཟོ་ནི་དེ་ལས་ཁྲིམས་ཀྱི་འདུན་ས་ལུ་ངོ་ཚབ་འབད་ནི་དང་ནང་ཁ་ནང་འགྲིག་འབད་ནི་ཚུ་བརྩིས་ཏེ་ཞབས་ཏོག་མ་འདྲཝ་ཚུ་བྱིན་དོ་ཡོདཔ་ཨིན་མས། ཏེ་ཁྲིམས་དོན་ལས་སྡེ་སྒོ་ཕྱེ་ནི་གི་དང་འདོད་ཡོད་མི་ཚུ་གིས་རྒྱབ་མི་ཚོགས་སྡེ་གིས་ཆ་འཇོག་འབད་མི་ཁྲིམས་ཀྱི་ཤེས་ཚད་དང་རྒྱབ་མི་གི་ཆོས་རྒྱུགས་མཐར་འཁྱོལ་དགོཔ་དེ་ལས་ཚོང་འབྲེལ་ཆོག་ཐམ་གྱི་དོན་ལས་ཉོག་མེད་ལག་ཁྱེར་ཚུ་ཐོབ་དགོ་ནི་ཨིན་མས། སྤྱི་ལོ་2018ལས་རྒྱབ་མི་ཚོགས་སྡེ་གིས་ཁྲིམས་དོན་ལས་སྡེ་ཚུ་ལྟ་རྟོག་འབད་དེ་ཚོགས་སྡེ་དང་ཐོ་བཀོད་འབད་མི་ཁྲིམས་རྩོདཔ་ཚུ་ལུ་ཉོག་མེད་ཡི་གུ་ཚུ་བྱིན་པའི་ཤུལ་མ་མི་ངོམ་ཚུ་གིས་ཚོང་འབྲེལ་ཆོག་ཐམ་གྱི་ཞུ་བ་འབདཝ་ཨིན་མས། གཅིག་གིས་ད་རྫོང་ཁག་སོ་སོ་ནང་ལས་མར་ཨ་ནི་སྦེ་འགྱོ། ཏེ་དེ་ལས་ད་ཅི་ང་གིས་ཞུ་དོ་བཟུམ་སྦེ་ད་ཉོག་བཤད་འདི་ལེ་ཤ་བཀོད་དོ་ཨིན་པས་ལགས། ད་ཨ་ནི་ཁོ་ལའི་སེནསི་མེད། ཏེ་ཁོ་གི་ཊེཌ་ཀྱི་ཏེ་ལག་ཁྱེར་ཅིག་འབག་སྟེ་གིས་སྦེ། ད་རུང་ཁོ་གིས་སླབ་མིའི་ནང་ཚོང་འབྲེལ་ཆོག་ཐམ་ཚུ་ཡང་མི་ངོམ་ཚུ་གིས་ཁྲིམས་དོན་གྱི་གཞི་རྟེན་སྦྱོང་བརྡར་ཚུ་འབད་དེ་མངོན་མཐོ་ཁྲིམས་ཀྱི་འདུན་ས་ལས་ཉོག་མེད་ཡི་གུ་ཚུ་གནང་བའི་ཤུལ་མ་ཐོབ་ནུག་ཟེར་ཨིན་མས། ཐོབ་མི་འདི་སྟེང་ལས་ཁུངས་ཀྱིས་འདི་ང་བཅས་ཡི་གུ་ཡང་བཏང་ད་ར་ཡོད། ལག་ཁྱེར་འདི་བསྐྱར་གསོ་འབད་མ་ད་ཟེར་ལགས། ལག་ཁྱེར་བསྐྱར་གསོ་ཡང་སྤྲོད་མ་ད། དེ་ལྟ་མ་སྟབས་མ་བདེཝ་ཨ་ནི་སྦེ་ཡོད། ང་བཅས་ཀྱིས་རྒྱབ་མི་ཚོགས་སྡེ་ལས་བརྒལ་དགོ་ཁྲིམས་བཅའ་ཁྲིམས་ལས་བརྒལ་དགོ་འགྱོཝ་ཨིན་པས་ཟེར། ཏེ་ཨ་ནི་འབདཝ་ད་ད་ཤུལ་ལས་འདི་ཏེ་ང་བཅས་ད་ཁོང་ལུ་སླབ་སྦེ་ད་ལྟོ་ཁོང་གིས་དེ་ཚུ་མ་སྤྲོད་པར་ཡོད། མ་སྤྲོད་པར་ཡོད་དེ་འབད་ས་ཅི་རུང་ཁོང་གི་ཡིག་ཚང་འདི་ག་ཨིན་པ་ར་འདུག། ཏེ་ཨ་ནི་འབདཝ་ད་ལུ་ཁྲལ་ཕུལ་མི་དགོ་པའི་འདི་ཚོང་ཨིན་པས། ཏེ་ཚོང་ནི་རྐྱབ་ད་ར་འདུག། དེ་གིས་སྦེ་རྒྱབ་མི་ཚོགས་སྡེའི་ཧོངས་ལས་འོང་འབབ་དང་ཅ་དམ་ཡིག་ཚང་གིས་ཁྲིམས་དོན་ལས་སྡེ་ག་ར་ལྟ་རྟོག་འབད་དེ་ཆོག་ཐམ་དང་ཁྲལ་ཚུ་བརྩིས་ཏེ་ཁྲིམས་ལུགས་ལུ་གནས་བཅུག་ནི་ནང་མཉམ་འབྲེལ་འབད་བའི་རེ་བ་འདུག། དེ་དང་གཅིག་ཁར་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་འོག་ལུ་ཡོད་པའི་བཟོ་གྲྭ་ལས་ཁུངས་ཀྱིས་སྤྱི་ལོ་2023ལས་ཁྲིམས་དོན་གྱི་ལཱ་དང་གྲོས་བསྟུན་ལས་སྡེ་ཚུ་གི་དོན་ལུ་ཆོག་ཐམ་35ལྷགཔ་ཅིག་བྱིན་ནུག། ད་རེས་རྒྱབ་མི་ཚོགས་སྡེ་དང་ཐོ་བཀོད་འབད་མི་རྒྱབ་མི་200དེ་ཅིག་ཡོདཔ་ཨིན་མས། ཏེ་འབྲུག་གི་རྒྱབ་མི་ཚོགས་སྡེ་གིས་མི་མང་ལུ་ཁྲིམས་དོན་གྱི་ཞབས་ཏོག་ཚུ་ཆོག་ཐམ་ཡོད་པའི་ཁྱད་རིག་པ་ཚུ་ལས་རྐྱངམ་ཅིག་ལེན་དགོ་པའི་ནན་སྐུལ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མ་གཞི་མི་མང་གི་ས་གོ་ཚུ་ནང་ཏམ་ཁུ་འཐུང་མ་བཅུག་པའི་ཨིན་རུང་ཏེ་མི་ལེ་ཤ་ཅིག་གིས་ར་དེ་བཟུམ་གྱི་ས་གོ་ཚུ་ནང་ཏམ་ཁུ་འཐུང་སྟེ་ར་ཡོདཔ་ལས་ཕུན་ཚོགས་གླིང་ཁྲོམ་སྡེ་ནང་ཡང་ཏེ་གནས་སྟངས་འདི་ཅོག་ར་འཐདཔ་སྦེ་ར་ཐོན་ཏེ་འདུག། ཏེ་དེ་གིས་སྦེ་ཤུལ་མའི་ཟླཝ་ནང་ལས་ཁྲོམ་སྡེ་གིས་མི་མང་གི་ས་གོ་ཚུ་ནང་ཏམ་ཁུ་འཐུང་མི་ཚུ་ལྟ་རྟོག་དམ་དམ་སྦེ་ར་འབད་དེ་ཏེ་ལམ་ལུགས་ལུ་མ་གནས་མི་ཚུ་ལུ་ཉེས་བྱ་བཀལ་ནི་ཨིན་མས། དེ་ཡང་ཏམ་ཁུ་མ་འཐུང་མི་ཚུ་གི་འཕྲོད་བསྟེན་ཉེན་སྲུང་འབད་ནི་དང་ཏེ་མི་མང་གི་ས་གོ་ཚུ་གཙང་སྦྲ་དང་ལྡནམ་སྦེ་བཞག་ནིའི་དོན་ལུ་ཨིན་མས། ཕུན་ཚོགས་གླིང་ལུ་མི་མང་གི་ས་གོ་ཚུ་ནང་ཏམ་ཁུ་འཐུང་མི་འདི་ཡར་སེང་འགྱོ་དོ་ཡོད་མི་དང་བསྟུན་ཁྲོམ་གྱི་ས་གོ་དང་ཚོང་ཁང་ཚུ་གི་གདོང་ཁ་ལས་ཕར་མི་ཚུ་གིས་མནོ་བསམ་ག་ནི་ཡང་མ་བཏང་པར་ཏམ་ཁུ་འཐུང་ས་ཐོབ་མི་མས། དེ་གིས་སྦེ་ལམ་གྱི་ཟུར་ཁ་ལས་ཕར་ཏམ་ཁུའི་ཚི་རུ་ཚུ་མཐོང་དོ་ཡོདཔ་མ་ཚད་ཏམ་ཁུ་འཐུང་ཚར་མི་གི་སྒམ་ཚུ་ཡང་གཡུར་བ་ཚུ་ནང་བཀོ་དོ་ཡོདཔ་ལས་ཆུའི་གཡུར་བ་ཚུ་བསུབས་ཏེ་སྟབས་མ་བདེཝ་ཐོན་ཏེ་འདུག། ཏེ་ཁྲོམ་སྡེ་འགོ་དཔོན་ཚུ་གིས་སླབ་མིའི་ནང་གནད་དོན་འདི་ལས་བརྟེན་ཁྲོམ་གྱི་ས་གོ་ཚུ་གཙང་སྦྲ་དང་ལྡནམ་སྦེ་བཞག་ནི་ནང་ལཱ་ཁག་བཏང་མས་ཟེར་ཨིན་མས། ཕུན་ཚོགས་གླིང་བཟུམ་ཅིག་ནང་འབད་བ་ཅིན་ཏེ་ཏམ་ཁུ་འཐུང་མི་འདི་ཧེ་མ་ལས་ཅིག་སྦེ་གནམ་མེད་ས་མེད་ཏེ་ལེ་ཤ་ར་ཡར་སོང་ནུག་མ་ར་དཔེ་སྦེ་ཡར་སོང་ནུག་པ་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་སྲིད་བྱུས་ལས་འབད་དེ་འབད་ས་ཅིག་རུང་ད་ལྟོ་ཕྱི་ཁ་གི་མི་འདི་ཚུ་གིས་ད་ལྟོ་ཁྲོམ་སྡེ་ཨ་ནི་ང་བཅས་བྷུ་ཊཱན་ལུ་བལྟཝ་ད་ལུ་ར་འབྲུག་རྒྱལ་ཁབ་བལྟཝ་ད་ལུ་ཏེ་ནོ་ཏམ་ཁུ་མ་འཐུང་མི་གི་རྒྱལ་ཁབ་བཟུམ་ཅིག་མེན་པ་ལགས། ག་ར་སེམས་ལེགས་ཤོམ་སྦེ་ཆ་བཞགཔ་མེན་པ་ལགས། དེ་འབདཝ་ད་ད་རིས་སྐབས་འབདཝ་ད་ལུ་ཏེ་ཆ་གིས་མངམ་མངམ་སྦེ་ར་ཏེ་སྦོམ་སྦོམ་སྦེ་ར་བྱུང་། ད་རུང་ཁོ་གིས་འབད་བ་ཅིན་ཐབས་ལམ་དེ་སྦེ་སྟོན་མི་འདི་ཡང་ཏམ་ཁུ་མ་འཐུང་མི་ཚུ་གི་འཕྲོད་བསྟེན་ཉེན་སྲུང་འབད་དེ་ཏམ་ཁུ་འཐུང་མི་ཚུ་གི་ཐོབ་དབང་ལུ་བརྩི་མཐོང་བསྐྱེད་ནི་གི་དོན་ལུ་ཨིན་ཟེར་བཤད་ཅི། ད་རེས་ཁྲོམ་གྱི་ས་ཁོངས་ནང་ཏམ་ཁུ་འཐུང་ཆོག་པའི་ས་གོ་དྲུག་ངོས་འཛིན་འབད་དེ་ཡོདཔ་ལས་མི་མང་ཆབ་གསང་གསརཔ་གི་ཉེ་འདབས་ལུ་དང་ཚོད་བསྲེ་ཁྲོམ་ཚུ་བརྩིས་ཏེ་མི་མང་གི་ས་ཁོངས་ཚུ་ནང་ཏམ་ཁུ་འཐུང་མི་ཆོག་ནི་ཨིན་མས། ད་རུང་ང་བཅས་ཁ་བཏང་ནི་འདི་མེན་པ་ལགས། ཏེ་ཏམ་ཁུ་བརྗེ་མི་འདི་ཚུ་ལུ་ནཱ་ལས་ཕར་འདི་འབད་བ་ཅིན་ཏེ་མི་སེར་ཏམ་ཁུ་འཐུང་མི་འདི་ཚུ་གིས་འབད་བ་ཅིན་ཐུགས་བསམ་བཞེས་ཞིནམ་ནཱ་ལས་ལགས་ཏེ་ ས་གོ་ག་ཏེ་ཨིན་ན་ཏམ་ཁུ་འཐུང་ནི་གི་ས་གོ་འདི་ཨ་ནི་འདི་ག་ར་ཉོ་བྱིན་འབད་བྱིན་ནཱ་ལས་ཧེ་མི་ནང་ལས་ཉོ་བྱིན་ནཱ་ལས་ཏེ་ཏམ་ཁུ་འདི་མཇལ་བ་ཅིན་གནམ་མེད་ས་མེད་ཕན་ཐོགས་ནི་མས། དེ་ལས་ང་བཅས་ར་འབད་རུང་ཏེ་རང་གི་ཁྲོམ་འདི་འབད་བ་ཅིན་ཧིང་སངས་ས་འགྱོ་ཚུགས་ནི། ཏེ་ཁྲོམ་སྡེ་བདག་སྐྱོང་གིས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱི་ལུང་ཕྱོགས་ཡིག་ཚང་དང་ཁྲིམས་སྲུང་འགག་སྡེ་དང་མཉམ་འབྲེལ་འབད་དེ་ལྟ་རྟོག་དམ་དམ་སྦེ་ར་འབད་ནི་ཨིན་མས། དེ་གིས་སྦེ་ཐབས་ལམ་དེ་གི་སྐོར་ལས་འགོ་དཔོན་ཚུ་གིས་གོ་བརྡ་ཚུ་སྤེལ་ནི་འགོ་བཙུགས་ཏེ་འདུག། ཏེ་སྤྱི་ཟླ་དགུ་པའི་ནང་ལས་ལམ་ལུགས་ལས་འགལ་མི་ཚུ་ལུ་འབྲུག་གི་ཏམ་ཁུ་དམ་འཛིན་བཅའ་ཁྲིམས་2021ཅན་མ་དང་འཁྲིལ་ཏེ་ཉེས་བྱ་ཚུ་བཀལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ད་ལས་ཕར་བསམ་གྲུབ་ལྗོངས་མཁར་རྫོང་ཁག་ཁ་སྨད་ཐང་སྤྱི་འོག་ནང་ཞིང་ཆུའི་དཀའ་ངལ་མི་ཐོན་ནི་ཨིན་མས། ཏེ་དེ་ཡང་ཞིང་ཆུའི་ཡུར་བ་རྙིངམ་གི་ཚབ་ལུ་ཉེན་སྲུང་དང་ལྡན་པའི་ཡུར་བ་སྒྲིང་སྒྲི་ཅིག་བསལ་མི་ལུ་བརྟེན་ཏེ་ཨིན་མས། ཀི་ལོ་མི་ཊར་ཕྱེད་དང་གཉིས་དེ་ཅིག་འབད་མི་གནམ་གཤིས་དང་མཐུན་པའི་ཞིང་ཆུའི་ཡུར་བ་དེ་འཕྲལ་ཁམས་ཅིག་ཁར་བསལ་ཡོདཔ་ད་དེ་གིས་ཆུ་སིམ་འགྱོ་ནི་ལས་བཀག་སྟེ་ཆུ་མ་ལང་པའི་དཀའ་ངལ་དེ་མ་པ་ལས་ར་མི་ཐོན་ནི་ཨིན་མས། ཏེ་དངུལ་ཀྲམ་ས་ཡ་32གནས་པའི་ལས་འགུལ་དེ་ཡང་Bhutan for Life གིས་རྒྱབ་སྐྱོར་འབད་ནུག། འགོ་དཔོན་ཚུ་གིས་སླབ་མི་ནང་ལས་འགུལ་དེ་གིས་ཁྱིམ་གུང་པ་85ལྷགཔ་ཅིག་ལུ་ཆུ་ཞིང་ཨེ་ཀར་200ལྷགཔ་ཅིག་ལོག་བཟའ་སྤྱོད་འབད་ནི་ནང་ཕན་ཐོགས་འབྱུང་འོང་ཟེར་ཨིན་མས། ཏེ་ཁྱད་ཆོས་འདི་ཚུ་ང་བཅས་ར་གི་འབྲུག་ནང་འཁོད་ཀྱི་བཟོ་སྐྲུན་པ་འདི་ཚུ་གིས་འབད་མི་འདི་གིས་ཏེ་ང་བཅས་ར་གི་རོང་ཆུ་ག་དེམ་ཅིག་སྦོམ་འདི་ར་འབད་རུང་ར་ཏེ་ཆུ་ཡུར་གྱི་དོན་ལས་བཀག་བཟུམ་ཅིག་བཟོ་ནི་གི་དོན་ལས་ཏེ་རོང་ཆུ་གི་སྦུག་ན་ལུ་ཏེ་བཟོ་སྐྲུན་འདྲ་མི་འདྲ་ཁྱད་ཆོས་ཀྱི་ཁ་ཐུག་ལས་སྦེ་ལེགས་ཤོམ་སྦེ་བཟོ་ཞིནམ་ལས་ཏེ་རོང་ཆུ་འདི་ཆུ་ཡུར་གྱིས་བཀག་སྦེ་བཟོ་ཚུགས་མི་འདི་གིས་ཏེ་མ་འདྲཝ་ཟེར་རུང་ར་ཏེ་ང་བཅས་ར་གི་གཞན་དང་མ་འདྲ་མི་འདི་དེ་ལས་བརྟེན་ཏེ་གིས། ཨིན་རུང་དུས་ཅི་ལྕང་ལཱ་རྐྱབ་ནི་གི་དུས་ཚོད་ཁར་ཞིང་ཆུ་བཏོན་ནི་གི་ལཱ་ཚུ་འབད་བའི་སྒང་ཨིནམ་ལས་སོ་ནམ་པ་ཚུ་གིས་ལྕང་ལཱ་རྐྱབ་མ་ཚུགས་པར་འདུག། ཏེ་མི་སེར་ཚུ་དང་འཁྲིལཝ་ད་ཡུར་བ་གསརཔ་དེ་གིས་མི་རབས་ལས་བཅད་དེ་ཕན་ཐོགས་ནི་ཨིནམ་ལས་དུས་ཅི་ལྕང་ལཱ་རྐྱབ་མ་ཚུགས་རུང་བློ་འགྱོད་མེད་ཟེར་བཤད་ཅི། ད་རུང་སོ་ནམ་དང་སྒོ་ནོར་ལྷན་ཁག་གིས་ཁ་སྨད་ཐང་སྤྱི་འོག་ནང་གནམ་དགུན་གྱི་ལྕང་ལཱ་ཚུ་ཡང་རྐྱབ་བཅུག་ནི་གི་འཆར་གཞི་ཡོདཔ་ལས་ལོ་གཅིག་ནང་ཐོན་ཤུགས་ཚར་གཉིས་དེ་རེ་བསྡུ་ཚུགས་ནི་ཨིན་མས། अब मन त दुखेको छैन। དུས་ཅི་ལྕང་ལཱ་རྐྱབ་མ་ཚུགས་རུང་ཆུ་འདི་ར་བརྟན་ཏོག་ཏོ་སྦེ་ཐོབ་པ་ཅིན་ཐོན་ཤུགས་ཚར་གཉིས་དེ་རེ་བསྡུ་ཚུགས་ནི་ཨིནམ་ལས་ཁྱད་ར་མེད། ཧེ་མ་འབད་བ་ཅིན་ཡུར་བ་འདི་ད་རེས་སེལཝ་ཅིག་ནངས་པ་ཆུ་འདྲེན་པའི་སྒང་ལས་ཆག་ད་འོང་། गर्ने पनि भनेको छ सबैजनाले। हामीलाई त मन त अब कस्तो छ नि सर। དུས་ཅི་ལྕང་ལཱ་རྐྱབ་མ་ཚུགསཔ་ལས་ལཱ་ཁག་བཏང་འོང་། ཨིན་རུང་ད་ལས་ཕར་ཞིང་ཆུ་བརྟན་ཏོག་ཏོ་སྦེ་ཐོབ་ནི་ཨིནམ་ལས་ཐོན་ཤུགས་ཚར་གཉིས་དེ་རེ་བསྡུ་ནི་གི་འཆར་གཞི་ཡོད། हामीले खेती गर्नु सकेन पानी नभएर सर। ཞིང་ལྕང་ལཱ་རྐྱབ་མ་ཚུགསཔ་འདི་གིས་འབད་རུང་ཏེ་ང་བཅས་མི་སེར་ཚུ་བློ་ཕམ་ག་ནི་མེད་ཟེར་ཞུ་ནི་ལགས། ད་ལོ་གཅིག་ཙམ་ཅིག་ཨིན་ལགས། ཏེ་སང་ཕོད་འབད་ནི་ང་བཅས་ཀྱིས་ད་ཧ་ལམ་བཟུམ་སྦེ་ར་ད་ཞིང་ཆུ་ལྷོད་ཞིནམ་ལས་ཏེ་ང་བཅས་ཀྱིས་ལྕང་ལཱ་ཚུ་ག་ར་ད་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་ཏེ་རྐྱབ་ཚུགས་ཟེར་ཞུ་ནི་ལགས། གཞུང་གིས་ཏི་རུ་འབུམ་འབུམ་ས་ཡ་ས་ཡ་སྦེ་ཏེ་ཡར་ལས་མར་མ་ཐུབ་ཐུབ་སྦེ་གནང་སྦེ་ཏེ་ཆུ་ཡུར་བཟོ་གནང་མི་འདི་ལུ་ཧིང་དྭངས་མའི་གཏིང་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ཏེ་དེ་ལས་ང་བཅས་དཔའ་ཞུམ་ནི་མེད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་མ་དངུལ་འདི་ལོག་ལོག་ཡང་མི་ཐོབ་ཟེར་ཞུ་ནི་ལགས། དུས་ཅི་ལོ་གཅིག་མ་ཐོབ་པར་ང་བཅས་ཁྱད་མེད་ཟེར་ཞུ་ནི་ལགས། ད་རེས་ཞིང་ཆུ་བརྟན་ཏོག་ཏོ་ཅིག་ཐོབ་མི་དང་བསྟུན་སོ་ནམ་པ་ཚུ་གིས་ཐོན་ཤུགས་ལེགས་ཤོམ་སྦེ་བསྡུ་སྟེ་འཚོ་བའི་གནས་སྟངས་འདི་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་གྱི་མི་སེར་སོ་ནམ་པ་ཚུ་གིས་ཚོད་བསྲེ་གི་ལཱ་ཚུ་འབད་དོ་ཡོདཔ་ཨིན་རུང་ཏེ་ད་རུང་ར་འོང་འབབ་ཐེབས་བཟོ་ནིའི་དོན་ལས་རྒྱ་ནག་གོང་ཚད་ཚོང་འབྲེལ་གྱི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། ཏེ་ལཱ་འདི་ལོ་གཅིག་བ་ལོ་གཅིག་ལེགས་ཤོམ་འགྱོ་མི་དང་བསྟུན་ཚོང་འབྲེལ་དེ་ལས་བརྟེན་ཏེ་མི་ཚུ་གི་འོང་འབབ་ཡང་ཨོ་ཏོ་ཏོ་སུ་ཚུད་དེ་འདུག། པདྨ་དགའ་ཚལ་མཁར་རྒེད་འོག་གི་མི་སེར་100ལྷགཔ་ཅིག་གིས་ས་ཨེ་ཀར་ལས་བཅད་དེ་ཚོང་འབྲེལ་གྱི་དོན་ལས་རྒྱ་ནག་གོང་ཚད་ཚུ་བཙུགས་ཡོདཔ་ཨིན་མས། ཏེ་མི་སེར་ཚུ་གིས་རྒྱ་ནག་གོང་ཚད་ཀྱི་སོན་ཚུ་ཡང་ཏཱ་ར་ཡ་ན་གཞི་ཚོགས་ཀྱིས་རྒྱབ་སྐྱོར་འབད་དེ་གོང་ཚད་བགོ་བཤའ་གི་ཐོག་ལས་ཐོབ་ཡོདཔ་ཨིན་མས། དེ་བཟུམ་གྱི་ལཱ་འབད་མི་ཅིག་ཚེ་དབང་ཆོས་སྒྲོན་ཨིནམ་ད་མོ་གིས་ཡང་ལོ་ངོ་གཉིས་དེ་ཅིག་གི་ཧེ་མ་ལཱ་ཚུ་རྒྱ་ཆེཝ་སྦེ་འབད་ནི་འགོ་བཙུགས་ནུག། ཏེ་ད་རེས་འབད་བའི་སྒང་ལས་འབྲས་བུ་ཚུ་ཡང་ལེགས་ཤོམ་སྦེ་ར་ཐོན་དོ་ཡོདཔ་ལས་འོང་འབབ་ཐེབས་བཟོ་ཚུགས་པའི་རེ་བ་སྦོམ་བསྐྱེད་དེ་འདུག། ཧེ་མ་འབད་བ་ཅིན་ང་བཅས་ར་བཟའ་ནི་གི་དོན་ལས་དག་པ་ཅིག་ལས་བརྒལ་བཙུགས་ནི་མེད། ཏེ་གཞུང་གིས་གོང་ཚད་བགོ་བཤའ་གི་སོན་ཚུ་རྒྱབ་སྐྱོར་འབད་མི་དང་བསྟུན་ལཱ་ཡང་རྒྱ་ཆེ་སུ་ཅིག་སྦེ་འབད་ནི་འགོ་བཙུགས་ཅི། ལཱ་དེ་ལས་བརྟེན་འོང་འབབ་བཟོ་ནི་གི་སེམས་ཤུགས་སྦོམ་སྦེ་ཐོབ་ཅི། དེ་མ་ཚད་ད་རུང་ར་ཤིང་འབྲས་འདི་ལེགས་ཤོམ་སྦེ་ར་སྐྱེ་དོ་ཡོདཔ་ལས་རེ་བ་སྦོམ་སྦེ་ར་སྐྱེ་དོ། ཏེ་ང་གིས་དངུལ་ཀྲམ་200000དེ་ཅིག་འདི་ད་ལྟོ་ལས་བཟོ་ཚུགས་ཅི། དེ་བཟུམ་སྦེ་ར་ཀུན་བཟང་དབང་ཕྱུག་གིས་ཡང་རྒྱ་ནང་གོང་ཚད་བརྒྱ་མ་ལངམ་ཅིག་བསྡུ་ཚུགས་ཏེ་ཡོདཔ་ད་གོང་ཚད་ལ་ལུ་ཅིག་གིས་ཀེ་ཇི་གང་དེ་རེ་འཐོན་དོ་ཡོདཔ་སྦེ་བཤད་ཅི། ཏེ་ད་རུང་ར་གོང་ཚད་ཚུ་བསྡུ་རན་དོ་ཡོད་མི་དང་བསྟུན་ཚོང་འབྲེལ་འཐབ་ནི་གི་དོན་ལས་ཐབས་ལམ་ཚུ་བཏོན་པའི་སྒང་ར་འདུག། ང་བཅས་ཀྱི་ཤིང་འབྲས་འདི་ཕན་ཐོགས་འོང་མནོ་སྟེ་ལེ་ཤ་འབད་བཙུགས་ཅི། ཏེ་ཤིང་འབྲས་འདི་ཚུ་ལེགས་ཤོམ་སྦེ་ར་སྐྱེ་དོ་ཡོདཔ་ལས་གནམ་དགུན་ལུ་ཡང་ཐོན་ཤུགས་ཡར་སེང་འགྱོ་འོང་། དེ་མ་ཚད་གཞུང་གིས་ཁ་ཚིག་བཞག་མི་ལྟར་དུ་རྒྱབ་སྐྱོར་འབད་ཐོབ་པ་ཅིན་ང་བཅས་ལུ་ཡོད་པའི་ས་གཞི་ག་རའི་ནང་ཤིང་འབྲས་འདི་བཙུགས་ནི་གི་འཆར་གཞི་ཚུ་ཡོད། མི་སེར་ཚུ་གིས་ཤིང་འབྲས་འདི་མོང་སྒར་ལུ་ཡོད་པའི་འབྲུག་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་ནང་བསྐྱལ་ནི་གི་དོན་ལས་སྡེ་ཚན་ཅིག་ཡང་བཟོ་སྟེ་འདུག། ཏེ་ལཱ་འདི་གི་དོན་ལས་རྒྱབ་སྐྱོར་ཚུ་ཡང་མ་ཏོག་ཏོ་སྦེ་ཐོབ་དོ་ཡོདཔ་ལས་མི་སེར་མང་ཤོས་ཅིག་གིས་ར་ལཱ་འདི་རྒྱ་ཆེ་སུ་སྦེ་འབད་ནི་གི་འཆར་གཞི་ཚུ་བརྩམ་དོ་ཡོདཔ་ཨིན་མས། མ་འོངས་པ་ལུ་ཏེ་ཁེ་ཕན་འདི་གནམ་མེད་ས་མེད་འབྱུང་ནི་མས་ཟེར་དེ་སྦེ་ར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་རྒྱ་ནག་གོང་ཚད་འདི་ཨ་ཙི་ཁོ་ཤུགས་དྲག་ཞིནམ་ལས་ཏེ་རང་བཞིན་གྱིས་ར་ཏེ་ཅིག་ཚོ་ཅིག་ཅིག་ད་རུང་ཨ་ནི་སྐྱེ་ནི་དང་ཨ་ནི་འདི་ཚུ་གནམ་མེད་ས་མེད་ཨ་ནི་སྦེ་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་མ་འོངས་པ་ལུ་ཏེ་གནམ་མེད་ས་མེད་འབབ་ཁུངས་འདི་སྦོམ་ར་འོང་ནི་མས་ཟེར་དེ་སྦེ་མནོ་དོ་ཟེར་ཞུ་ནི་ལགས། གཞུང་གིས་ང་བཅས་ལུ་རྒྱབ་སྐྱོར་འབད་ཡི། ད་རུང་ཡང་ང་བཅས་ཀྱི་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་གི་རྒྱབ་སྐྱོར་ཡང་འབད་དོ། དེ་འབདཝ་ལས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཏེ་ཡོདཔ་ལས་མ་འོངས་པའི་ནང་ལཱ་རྒྱ་ཆེཝ་སྦེ་འབད་ནི་གི་འཆར་གཞི་ཡོད། ཏེ་རྒྱ་ནག་གོང་ཚད་ཀྱི་ལཱ་ནང་སྤྲོ་བ་བསྐྱེད་མི་ལེ་ཤ་ཐོན་མི་དང་ལཱ་ཚུ་ལེགས་ཤོམ་སྦེ་ར་འགྱོ་མི་དང་བསྟུན་མི་ཚུ་གིས་དངུལ་ཐོག་གཙོ་བོ་ཅིག་སྦེ་ལཱ་འབད་ནི་གི་འཆར་གཞི་ཚུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། རྒྱལ་ཁབ་ནང་ཧེ་མ་བཟུམ་སྦེ་ཁྲིམས་ཀྱི་མཐོ་རིམ་ཤེས་ཚད་མེད་པར་ཁྲིམས་ཀྱི་ལས་སྡེ་གཞི་བཙུགས་འབད་དེ་མི་ཚུ་ལུ་ཞབས་ཏོག་ཚུ་བྱིན་མི་ཆོག་ནི་ཨིན་མས། ཤུལ་མའི་ཟླཝ་ནང་ལས་ཕུན་ཚོགས་གླིང་ཁྲོམ་སྡེ་གིས་མི་མང་གི་ས་གོ་ཚུ་ནང་ཏམ་ཁུ་འཐུང་མི་ཚུ་ལྟ་རྟོག་དམ་དམ་སྦེ་ར་འབད་དེ་ལམ་ལུགས་ལུ་མ་གནས་མི་ཚུ་ལུ་ཉེས་བྱ་བཀལ་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དྲུག་པའི་25་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་གོང་མའི་ཞབས་སར་བཅར་ནི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་ཡུལ་རེ་ཕྱི་རུ་ཆུ་ཚོད་3་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་26་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོ་གནས་གསར་བསྐོ་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཏེ་ཁྱིམ་ལཱ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་ཉིན་མ་ཆུ་ཚོད་1་དང་སྐར་མ་13་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚར་ཡི། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་ཐོག་མ་ག་ཅི་འབད་འོང་ག་ག་གིས་ཡང་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ལྟ་མི་ལྟོས། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་སྡོད་ནི་ལས་ལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞུང་གཡོག་ནང་ལཱ་འབད་མི་གོ་སྐབས་ག་ནི་མིན་འདུག་སྟེ། གོ་སྐབས་ཟེར་རུང་ར་བེངཀ་ནང་འགྱོ་རེ་ཀོན་ཨོ་པཱན་འབད་སེམས་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་རེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་འབྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པ་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨེམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 02 72 or visit our office located at Chubachu, Thimphu. ཧོངས་མཚོ་བཀྲ་ཤིས་སྒང་ལུ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་སྐབས་ཆ་བརྒྱད་འདི་ཟླཝ་དྲུག་པའི་གནམ་གང་ལས་རང་ཟླ་བདུན་པའི་ཚེས་16ཚུན་གནང་ནི་ཨིནམ་ལས་དད་མོས་ཅན་ཚུ་29ལུ་རང་སོའི་བཞེས་ཆ་དང་ཞལ་རས་གཟིམ་ཆས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཨིན་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ལུ་སྤྱི་ཟླ་བརྒྱད་པའི་སྤྱི་ཚེས་27གྱི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཝོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་ དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིན་འབབ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིན་འབབ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིན་འབབ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་དེ་ལུ་བཀའ་དྲིན་ཆེ། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་སྒེར་སྡེ་དང་འབྲེལ་བའི་གི་ལས་རིམ་ཅིག་ཨིན་ཟེར་ཞུ་ནི་ལགས། ད་སྒེར་སྡེ་དང་འབྲེལ་བའི་གི་ལས་རིམ་ཅིག་ཨིན་ཟེར་སྦེ་ཞུ་འབདཝ་ད་ལུ་ཏེ་ད་རིས་ང་བཅས་ར་སྒེར་སྡེ་ལས་བརྟེན་ཏེ་གིས་སྦེ་དཔལ་འབྱོར་གོང་འཕེལ། སྒེར་སྡེ་ལས་བརྟེན་ཏེ་གིས་སྦེ་རྒྱལ་ཁབ་ནང་ལུ་ལཱ་གཡོག་གི་གོ་སྐབས། ཏེ་སྒེར་སྡེ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ང་བཅས་ར་ཏེ་རྒྱལ་ཁབ་ནང་ལུ་ཏེ་འབབ་ཁུངས་འདི་ཚུ་ག་དེ་སྦེ་ར་བཟོ་དོ་ཡོདཔ་ཨིན་ན་ཏེ་འདི་ཚུ་ག་ར་གིས་མཁྱེན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རིས་ཏེ་ང་བཅས་ར་ནཱ་སྒེར་སྡེ་གོང་འཕེལ་འདི་ག་དེམ་ཅིག་ཁག་ཆེཝ་ཨིན་ན་འདི་དང་འབྲེལ་བའི་གི་ལས་རིམ་ཅིག་ཏེ་ནཱ་ལས་མར་དྲི་ལན་ཚུ་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་འབྲུག་ཚོང་དང་བཟོ་གྲྭ་ཚོགས་སྡེ་ནང་ལས་ཏེ་སྲིད་འཛིན་རྟ་མགྲིན་དབང་ཕྱུག་ནཱ་ལུ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་སྒེར་སྡེ་ནང་ལུ་ལགས། ཏེ་དཔལ་འབྱོར་ལྷན་ཐབས་མ་དངུལ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་སྐྱིན་འགྲུལ་ཐོབ་སྟེ་གིས་སྦེ་ད་རིས་སྒེར་སྡེ་ནང་ལས་ཕར་ག་དེ་སྦེ་ར་ཕན་ཐོགས་ཏེ་ག་ཟེར་མི་ཅིག་ལགས། དྲི་བ་དང་པ་ར་ཨ་ནི་ཨིན་ལགས། ལགས། ལས་བྱེད་སྐལ་བཟང་གནམ་མེད་ས་མེད་བཀའ་དྲིན་ཆེ་ལགས། ང་ནཱ་འབོ་གནང་མི་འདི་ལུ་བཀའ་དྲིན་ཆེ་ཟེར་ལགས། ESP གི་ཏེ་ད་རིས་ཚུན་ཚོད་འབད་བ་ཅིན་ང་བཅས་ཀྱི་ཏེ་སེཀ་ཊར་གསུམ་ནང་ལུ་ཏེ་བཀབ་ནུག་ཟེར་ལགས། པྲོ་ཌག་ཤཱན་དང་མེ་ནུ་ཕེཀ་ཅར་ཨེག་རི་ཀལ་ཅར་ནང་ཏེ་ང་བཅས་ར་གོ་དོ་བཟུམ་འབད་བ་ཅིན་ཏེ་མང་ཤོས་ཅིག་ར་ཏེ་ཨེབ་ལི་ཀེ་ཤཱན་བཙུགས་མི་འདི་ཚུ་ཆ་འཇོག་མ་གྲུབ་པས་ཟེར་དེ་སྦེ་ང་བཅས་ལུ་དེ་སྦེ་སླབ་དེས་ལགས། ཏེ་ད་ཨིན་རུང་ར་ང་བཅས་ཧོར་ཏོ་ལས་ཏེ་ད་ཁ་ཙ་ཁ་ཉིནམ་ཡར་ཚོགས་ཁང་ནང་ལུ་པི་ལེ་ན་རི་སེ་ཤཱན་ནང་ལུ་ཏེ་ཞུ་བ་འདི་ཚུ་ཨི་ཀོ་ནོ་མི་ཨེནཌ་ཕའི་ནཱནསི་ཀོ་མི་ཊི་ལུ་ང་བཅས་ཀྱིས་ཏེ་ད་ཞུ་བ་ཕུལ་ཡི་ལགས། ཨ་ནི་གསུམ་སྦེ་མེན་པར་ཏེ་ད་ག་ར་སྒེར་ནད་ཡམས་ལས་བརྟེན་ཏེ་སྦེ་ཏེ་སྒེར་མང་ཤོས་ལུ་ཏེ་ཐོ་སྦོམ་སྦེ་ར་ཕོག་སྟེ་འདུག། ཏེ་ག་ར་བཀབ་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས། ཏེ་ད་རིས་གནམ་མེད་ས་མེད་ག་ར་གི་ནང་ལས་སྦོམ་སྦེ་ར་ཤུགས་ཆེན་སྦོམ་ཡོད་མི་འདི་ར་འབད་བ་ཅིན་ཏེ་ཧོ་ཊེལ་འདི་ཡོད་ཟེར། ཏེ་རོགས་ཧོ་ཊེལ་ཁོང་ར་གི་ཧོ་ཊེལ་ལས་ཨེ་སོ་སི་ཨེ་ཤཱན་གྱི་ཧོ་ཊེལ་ལས་ཏེ་བསྟན་རྒྱས་བློན་པོ་གི་སྐུ་མདུན་ལུ་བཅར་སྦེ་སྦེ་ཏེ་ཡར་ལས་ཏེ་ད་ཆ་རོགས་འབད་ནི་བཟུམ་སྦེ་ཏེ་དེ་སྦེ་བཀའ་རྒྱ་ལྷོད་ཅི་ཟེར་ལགས། ད་ཨ་ནི་བཟུམ་སྦེ་ཏེ་ད་གཞོན་མི་འདི་ཚུ་ལུ་ཆ་རོགས་འབད་དགོཔ་འདི་གནམ་མེད་ས་མེད་ཁག་ཆེ། སྤྱིར་བཏང་སྦོམ་སྦེ་ར་འདི་ད་ང་བཅས་ཀྱི་སྒེར་ནང་ལུ་གནམ་མེད་ས་མེད་སྦོམ་སྦེ་འདི་ཕན་སྦོམ་ཐོགས་མ་ཚུགས་ལགས། ག་ཅི་སྨོ་ཟེར་བ་ཅིན་ད་རིས་ཀྱི་སེཀ་ཊར་འདི་གསུམ་ར་འབད་ནི་འདི་གིས་ལགས། ཏེ་ནཱ་ཕར་སེཀ་ཊར་ག་ར་ལུ་ཏེ་ཨོ་པཱན་འབད་ད་པ་ཅིན་ཏེ་ད་དཔལ་འབྱོར་འདི་ཏེ་ཡར་ལེགས་ཤོམ་སྦེ་ར་ཏེ་གོང་འཕེལ་འགྱོ་ཚུགས་པའི་གི་ཏེ་ང་བཅས་ཧོར་ཏོ་ལས་རེ་བ་འདི་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ནཱ་བུ་གི་ཁ་ཐུག་ལས་ད་རིས་ཏེ་སྒེར་སྡེ་ནང་ལས་ཏེ་སྒེར་སྡེ་གི་ཧོང་ཏོ་ལས་སྦེ་ཏེ་ངོ་ཚབ་སྦེ་ཏེ་ད་རིས་འབྲུག་ཚོང་དང་བཟོ་གྲྭ་ཚོགས་སྡེ་འདི་ཨིན་མས། ད་ཨ་ནི་འབདཝ་ད་ལུ་ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་འབད་རུང་ཞུ་བ་རེ་ཕུལ་ཏེ་གིས་སྦེ་དེ་ལས་འདི་ནང་ལུ་ད་གཞན་འདི་ཚུ་ང་བཅས་ར་ཐོབ་མ་ཚུགས་མི་འདི་ཏེ་གཞུང་གི་ཁ་ཐུག་ལས་འབད་རུང་འདི་ཚུ་དཔལ་འབྱོར་ལྷན་ཐབས་མ་དངུལ་ནང་ལས་སྦེ་ད་སྐྱིན་འགྲུལ་མ་བྱིན་མི་འདི་ག་ཅི་ལས་བརྟེན་ཏེ་ཨིན་ན་འདི་ཚུ་ལས་ནཱ་བུ་གི་ཁ་ཐུག་ལས་གཟིགས་ཅི་ག་ཟེར་མི་ཅིག་ལགས། ལགས། ཨ་ནི་ད་རིས་ཨི་ཨེསི་པི་གི་ལོན་མ་ཐོབ་མི་འདི་གཅིག་འདི་སྟབས་མ་བདེ་མི་ཅིག་སྒྲིག་གཞི་ལས་ཨིན་པས་ལགས། ཁོང་གི་སྒྲིག་གཞི་གནམ་མེད་ས་མེད་མངམ། དེ་ལས་ཚོང་པ་མང་ཤོས་ཀྱིས་ར་སྒྲུབ་མ་ཚུགས་མི་གི་ཏེ་སྒྲིག་གཞི་འདི་ཚུ་ཨིན་པས་ཟེར་ལགས། ཏེ་ནཱ་ཕར་སྒྲིག་གཞི་འདི་ཨ་ཙི་ཙི་ཏེ་འཇམ་ཅུག་ཅུ་བཟོ་བ་ཅིན་ཏེ་ང་བཅས་ཀྱི་ཚོང་ཏེ་ན་གཞོན་འདི་ཚུ་ཚོང་འགོ་བཙུགས་མི་འདི་ཚུ་ལས་ཏེ་དེ་གིས་ཏེ་ཕན་སྦོམ་སྦེ་ར་ཐོགས། ཏེ་ནཱ་ཕར་ལུ་དེ་ལས་སྐྱིན་འགྲུལ་ལེན་མི་ཏེ་མངམ་སྦེ་ར་ཐོན་འོང་ཟེར་མནོཝ་མས་ལགས། ཏེ་ང་བཅས་ཧོར་ཏོ་ལས་འདི་ཏེ་ད་གཞུང་ལུ་ཞུ་བ་ཕུལ་ཕུལ་ས་ར་ཨིན་ལགས། ཏེ་ད་ཨ་ཙི་ཙི་ག་ར་རྒཔོ་ཅིག་གནང་ད་ཟེར། ཏེ་ངོ་པ་ཐོན་ན་ཅིག་འདི་ད་ང་ར་ཧོར་ཏོ་ལས་ཁ་ཙ་ཁ་ཉིནམ་ཏེ་མི་རྗེ་བརྡ་བརྒྱུད་ནང་ལུ་དེ་སྦེ་ར་ཞུ་ཡི། མ་དངུལ་འདི་ཐེར་འབུམ་15ཨིན་མས་ལགས། དཔལ་འབྱོར་ལྷན་ཐབས་མ་དངུལ་འདི་ཨིནམ་ད་ལུ་ཏེ་ལྔ་དང་ཚག་གསུམ་གྱི་ལས་ཏེ་ད་རོགས་མ་བཞག་པས་ཟེར་ལགས། ཏེ་དེ་ཞུཝ་ད་ལུ་ཏེ་ཁོང་གིས་ཏེ་ལོང་ཊརམ་གྱི་ནང་ལུ་ཏེ་9.7་བི་ལི་ཡོན་འདི་ ཏེ་ད་ལོང་ཊརམ་ནང་ཨིན་ཟེར་ཏེ་ང་ར་གིས་ཞུ་ཡི། ཏེ་ད་དེ་སྦེ་མ་ཚད་ལོང་ཊརམ་འདི་འཆར་གཞི་13 5 year plan གིས་ར་ཏེ་བདག་འཛིན་འབད་ད་འོང་། ཏེ་ཨིན་རུང་ར་ཐེར་འབུམ་གཉིས་གསུམ་དེ་ཅིག་ཏེ་ཡར་ལས་མར་སྦེ་འཐེན་ཏེ་མར་དཔལ་འབྱོར་ལྷན་ཐབས་མ་དངུལ་5.3་billion ནང་བཙུགས་ཚུགས་པ་ཅིན་ཏེ་དཔལ་འབྱོར་ལུ་ལྷན་སྐྱེས་ར་ཏེ་ལེགས་ཤོམ་འགྱོ་འོང་ཟེར་མི་འདི་དེ་སྦེ་ཞུ་ཡི་ལགས། ཏེ་ང་ར་གི་ཚ་གྱང་འདི་ཏེ་ཧེ་མ་ཡང་ཨ་ནི་བཟུམ་གྱི་ཏེ་གཞུང་གི་ཧུར་ཐུག་ལས་འཆར་གཞི་བཏོན་ཐངས་ཨ་ནི་བཏོན་འབག་འོང་། ཏེ་མི་འདི་ཚུ་གིས་སྐྱིན་འགྲུལ་ལེན་འབདཝ་ད་ལུ་ཏེ་དེ་ནང་ལུ་ཡང་ཏེ་མང་ཤོས་ཀྱིས་སྐྱིན་འགྲུལ་ལོག་བཏབ་མ་ཚུགས་པས། སྟབས་མ་བདེཝ་ཐོན་འབད་ནི་འདི་གིས་ཐུགས་ཚ་གྱང་དེ་བཞེསཔ་མེན་ན་ཟེར་བའི་གི་ང་ར་ཧུར་ཐུག་ལས་འདི་དེ་ཨིན་ལགས། ཏེ་ཨིན་རུང་ར་ང་བཅས་ཀྱི་བསམ་འཆར་འདི་ག་དེ་སྦེ་བསྐྱེད་ཡི་ཟེར་བ་ཅིན་ཏེ་ད་དེ་ནང་ལུ་གཏམ་གནམ་མེད་ས་མེད་བརྒྱ་ཆ་ལས་10གྱིས་བཙུགས་མི་དགོ་པས་ལགས། ཏེ་ཨ་ནི་མེན་པར་ཨ་ཙི་ཙི་ཏེ་རང་གི་ཧུར་ཐུག་ལས་ཏེ་ད་རུང་ལཱ་འབད་མི་ཨིན་པ་ཅིན་ཏེ་རང་གི་ཧུར་ཐུག་གི་གཏམ་འདི་བརྒྱ་ཆ་ལས་20འབད་རུང་30འབད་རུང་ཅིག་འབད་བ་ཅིན་ཏེ་གཞུང་ལས་ཉེན་ཁ་གནམ་མེད་ས་མེད་མི་འོང་ནི་མས། ལཱ་འབད་མི་གིས་རུང་ཏེ་རྩ་འགེངས་ཏེ་སྦེ་ཏེ་ག་དེ་སྦེ་འབད་རུང་ར་ཁོང་རའི་ཧུར་ཐུག་ལས་རང་གི་སྐྱེ་བོ་བགོ་བཤའ་འདི་རོགས་ཀྱིས་བཙུགས་ར་བཙུགས་ཚུགས་ཟེར་ཅིག་ཨ་ནི་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་སྐྱིན་འགྲུལ་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་སྐྱིན་འགྲུལ་ཟེརཝ་ད་ལུ་ད་ང་བཅས་ར་སྒེར་སྡེ་ནང་ལས་ཕར་ཏེ་ད་ལྟོ་ཚུན་ཚོད་སྐྱིན་འགྲུལ་ཡོད་མི་འདི་ཏེ་གཞུང་གི་ཁ་ཐུག་ལས་འབད་རུང་དེ་ཚུ་དངུལ་ཁང་གི་ཁ་ཐུག་ལས་འབད་རུང་ཏེ་ང་བཅས་ར་སྤྱིར་བཏང་མི་སེར་གྱི་སྐྱིད་སྡུག་ལུ་གཟིགས་ཏེ་གིས་སྦེ་ཏེ་ང་བཅས་ར་ཕར་འཕུལ་རྐྱབ་སྟེ་གིས་སྦེ་ར་ཡོད་ཟེར་ཞུ་ནི་ལགས། ནད་ཡམས་ཀོ་བིཌ་ཐོན་ཞིནམ་ལས་ཚུར་ནད་ཡམས་ལས་བརྟེན་ཏེ་གིས་སྦེ་དཀའ་ངལ་ཕོག་ནི་འབདཝ་ལས་བརྟེན་ཏེ་གིས་སྦེ་དེ་གི་སྐབས་ལུ་ཡང་ཏེ་ང་བཅས་ར་གིས་ཏེ་སྐྱིན་འགྲུལ་འདི་ཕར་འཕུལ་རྐྱབ་སྟེ་གིས་སྦེ་ར་ཡོད་ཟེར་ཞུ་ནི། ཨིནམ་ད་ལུ་ད་རིས་འབད་བའི་སྒང་ལས་ད་ང་བཅས་ར་དུས་ཅི་དབྱིན་ཟླ་དྲུག་པ་ཚུན་ཚོད་ཀྱི་ནང་འཁོད་ནང་ལུ་ད་ང་བཅས་ར་སྐྱིན་འགྲུལ་གྱི་ཏེ་ཕར་འཕུལ་རྐྱབ་མི་གི་དུས་ཚོད་འདི་ཨ་ནེམ་ཅིག་ཁར་རྫོགས་སོ་ནུག་པ་ལགས། ད་ཨ་ནི་འབདཝ་ད་ལུ་ད་རིས་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ད་སྐྱིན་འགྲུལ་ཚུ་ལོག་བཏབ་ཚུགས་ནི་སྦེ་བཟོ་ནི་གི་དོན་ལས་ཁོང་གིས་ཐབས་ལམ་བདུན་དེ་ཅིག་བཟོ་སྟེ་གིས་སྦེ་འདུག་ཟེར། ད་ཨ་ནི་འབདཝ་ད་ལུ་དེ་ཚུ་ལས་བརྟེན་ཏེ་གིས་སྦེ་ཏེ་སྤྱིར་བཏང་སྒེར་སྡེ་ལུ་ག་དེ་སྦེ་ར་ཕན་ཐོགས་ཏེ་ཡོད་ག་ཟེར་མི་ཅིག་ལགས། ལགས། ཨ་ནི་ད་རིས་ང་བཅས་ར་རྒྱལ་ཡོངས་དབང་འཛིན་གྱི་ཧུར་ཐུག་ལས་ཐབས་ལམ་བདུན་བཏོན་གནང་མི་འདི་གནམ་མེད་ས་མེད་ཐབས་ལམ་གནས་སྐབས་ལེགས་ཤོམ་སྦོམ་ཅིག་ཨིན་ཟེར་ལགས། ཏེ་ང་བཅས་ཀྱིས་འདི་ཕར་འཕུལ་རྐྱབ་མ་སྡོད་པར་ཐབས་ལམ་བདུན་ད་རིས་བཏོན་མི་འདི་བཟུམ་སྦེ་ལོ་གཉིས་དེ་ཅིག་ཧེ་མ་བཏོན་རུང་ཏེ་ད་སྒེར་སྡེ་ཚུ་ཡང་སྒྲིང་སྒྲིང་རྒྱལ་ཁབ་ཀྱི་དཔལ་འབྱོར་སྒྲིང་སྒྲིང་འགྱོ་འགྱོཝ་འོང་ལགས། ཨིན་རུང་ར་ད་རིས་ཏེ་ད་རུང་ཡང་རྒྱལ་ཡོངས་དབང་འཛིན་ཧུར་ཐུག་ལས་ཏེ་ད་ཐབས་ལམ་བདུན་བཏོན་གནང་འབད་མི་འདི་གིས་ཕན་སྦོམ་སྦེ་ར་ཐོགས་ཚུགས་ཟེར། དེ་གིས་མ་ཚད་པར་ཏེ་ཁོང་རའི་ཧུར་ཐུག་ལས་ཏེ་ད་ཨེ་ཝེར་ནེསི་དང་ཨེཌ་ཝོ་ཀེ་སི་འདི་ཚུ་ཡང་རྫོང་ཁག་རྫོང་ཁག་ནང་བྱོན་ཏེ་སྦེ་ཏེ་གོ་བ་བརྡ་སྤྲོད་འདི་ཚུ་ཏེ་སྤེལ་དེས་ཟེར་ལགས། ཨིན་རུང་ར་དེ་ནང་ལུ་སྟབས་མ་བདེ་མི་ཅིག་ག་ཅི་འདུག་ཟེར་བ་ཅིན་ཐབས་ལམ་བདུན་འདི་བཏོན་དོ་ཨིན་ལགས། ཐབས་ལམ་བདུན་འདི་བཏོན་ཡོདཔ་ད་ང་བཅས་ར་ཡར་ལས་ཏེ་ད་དྲག་ཤོས་ག་ཝར་ནར་དེ་ཅིག་ཁར་ཁ་སླབ་པའི་ནམ་དུས་ལུ་འབད་བ་ཅིན་བེངཀ་འདི་ཚུ་ཧུར་ཐུག་ལས་དེ་ལས་ལྷག་སྦེ་ད་རུང་གནས་སྐབས་ཡོད་རུང་ཏེ་ཁོང་གིས་ཏེ་ད་ལེན་གེ་ཟེར་ཨིན་མས་ལགས། ད་ད་རིས་ང་ལུ་ཞུ་བ་ཏེ་ང་བཅས་ར་ཚོང་པ་ཧུར་ཐུག་ལས་ལྷོདཔ་ད་ལུ་ད་རིས་བེངཀ་ནང་འགྱོཝ་ད་ལུ་ཨ་ཙི་སྟབས་མ་བདེ་ཁག་ཁ་འདུག། ཏེ་སྒྲིག་གཞི་འདི་གུ་ཏེ་དེ་སྦེ་ལག་ལེན་འཐབ་མི་མིན་འདུག་ཟེར་བའི་གི་ཉོགས་བཤད་ཅིག་དེ་སྦེ་ར་བཀོད་དེས་ལགས། གཉིས་པ་འདི་ད་དེ་ནང་ལུ་ཧམ་པ་གཉིས་སྦེ་འདུག་ལགས། གཅིག་འདི་ང་བཅས་ར་NPL་ནང་འཛུལ། ཏེ་NPL་ནང་འཛུལ་མི་འདི་ཁོང་གི་ཧུར་ཐུག་ལས་ཁོང་ར་བེངཀ་གི་ཧུར་ཐུག་ལས་མས་ལགས། ཏེ་ཨ་ནི་འདི་ཏེ་ད་NPL་ནང་འཛུལ་ཞིནམ་ལས་ཏི་རུ་འདི་ཐབས་ལམ་བདུན་ནང་ལས་ཨ་ཙི་ཙི་ཐབས་ལམ་བདུན་འདི་གནམ་མེད་ས་མེད་གུ་ཡངས་ཏོག་ཏོ་ཡོད་པ་ལགས། ཏེ་ཨ་ནི་འདི་ང་བཅས་ཀྱིས་བཏབ་གེ་ཟེར་སླབ་རུང་ར་ཏེ་རོགས་བེངཀ་གི་ཧུར་ཐུག་ལས་ཏེ་ད་མི་བཏུབ་ཟེར་ལགས། ཏེ་ཨ་ནི་བཟུམ་གྱི་ཉོགས་བཤད་འདི་ཚུ་བཀོད་འབདཝ་ད་ཏེ་ད་ཚོང་པ་འདི་ཚུ་ལུ་NPL་ནང་འཛུལ་ནུག་པ་ཅིན་ཏེ་ཀུ་ལིང་པི་རི་ཡོཌ་ཟེར་ཟླཝ་དྲུག་གི་རིང་གུ་ལུ་ཏེ་ཨ་ནི་ཐབས་ལམ་བདུན་འདི་རང་གི་བེངཀ་དང་གཅིག་ཁར་ལུ་ལག་ལེན་འཐབ་སྦེ་སྦེ་ཏེ་ཟླཝ་དྲུག་གི་རིང་གུ་ལུ་འདི་ཏེ་ཨ་ནི་CIB་ལེགས་ཤོམ་མི་འགྱོ་ཟེར་ལགས། Credit Information Bureau ཟེར་སླབ་མི་ཨིན་མས་པ་ལགས། ཏེ་ཨ་ནི་CIB་འདི་ལེགས་ཤོམ་མེད་པ་ཅིན་ལོན་ག་ཏེ་ལས་མི་ཐོབ། ཟླཝ་དྲུག་དྲུག་རེ་འགོར་ཏེ་དགོ་པས་ཟེར་ལགས། ཏེ་ཡར་ལས་མར་RMA་གི་seven measures་འདི་འབད་བ་ཅིན་ཏེ་རོགས་མར་བེངཀ་ནང་འགྱོ་བློ་སླབ་ཏེ་ར་བཏབ་དགོ་མི་འདི་ཚུ་བཏབ། དེ་ལས་ནཱ་ཕར་གྱི་འདི་ཚུ་རྩ་འགེངས་ཡར་ལས་མར་ལས་ཚུད་སྦེ་ཏེ་རང་གི་ཨེ་ཀའུནཊ་འདི་ལེགས་ཤོམ་བཟོ་ད་ཟེར་བའི་གི་བཀའ་རྒྱ་འདི་དེ་སྦེ་ཨིན་མས་ལགས། ལག་ལེན་འདི་མར་བེངཀ་ནང་འཐབ་ད་ལུ་མར་ལས་སྟབས་བདེཝ་མ་བདེཝ་ཅིག་ཚེ་ཐོན་དེས་ཟེར་ཚོང་པ་འདི་ཚུ་གིས་ཉོགས་བཤད་དེ་སྦེ་བཀོད་དེས་ལགས། སྟབས་མ་བདེཝ་འདི་ཏེ་ག་ཅི་བཟུམ་ཅིག་ཐོན་ནུག་ཟེར་ཞུ་ནི། སྟབས་མ་བདེཝ་ཨ་ནི་ལགས། ད་NPL་གི་ད་ཏི་རུ་བསྐྱི་མི་འདི་ཚུ་ལགས་བོ་རོ་ཝརསི་འདི་ཚུ་མར་བེངཀ་ནང་འགྱོ་ཁ་སླབ་འབདཝ་ད་ལུ་ཐབས་ལམ་བདུན་འདི་གུ་གནམ་མེད་ས་མེད་མིན་འདུག་ལགས། ད་ད་རིས་དཔེ་ཅིག་དེ་ཚེ་ང་འབད་ས་ལུ་ཨམ་ཅིག་འོང་ཡི་ལགས། གནམ་མེད་ས་མེད་སྦོམ་སྦེ་ར་བུ་ལོན་སྦོམ་སྦེ་ར་ཆགས་ཏེ་འདུག་ཟེར། ཏེ་མོ་ར་གིས་འདི་ཏེ་ད་སྟབས་མ་བདེ་སྦེ་སྦེ་རོགས་ཀྱིས་ཁྲིམས་ཁང་ནང་བསྐྱལ་ད་ནུག་ལགས། ཁྲིམས་ཁང་ནང་བསྐྱལ་འབད་ཞིནམ་ད་ཏེ་ད་རིས་ཀྱི་འདི་ཨེག་ཛི་ཀིའུ་ཊིབ་ཨོ་ཌར་ཨ་ནི་ཐབས་ལམ་བདུན་འདི་ད་ནངས་པ་ཐོན་མས། མོ་གི་ཀེསི་འདི་ད་ཡོདཔ་ཅིག་ཟླཝ་བརྒྱད་དགུ་དེ་ཅིག་གི་ཧེ་མ་གི་ཨིན་པས། ད་ཨ་ནི་འདི་ཚུ་ཡང་ད་ཨ་ནི་སྦེ་ཨ་ཙི་ཙི་ཁྱོད་ཀྱི་བེངཀ་གིས་སྦེ་ཏེ་བཀག་སྟེ་སྦེ་ནང་ན་བློ་སླབ་གེ་ཟེརཝ་ད་འཁྲུན་ཆོད་ཐོན་སོ་ཡི། ཏེ་ད་ང་བཅས་བློ་མི་སླབ་ཟེར་ཨ་ནི་བཟུམ་གྱི་ལི་ཊི་གེ་ཤཱན་འདི་ཚུ་འདི་ཏེ་བེངཀ་འདི་ཚུ་གིས་ག་ནི་ཕར་འོང་མི་སྟེར་ཟེར་ལགས། ཏེ་ཡར་ལས་འབད་བ་ཅིན་ཨ་ནི་བཟུམ་གྱི་ལོ་རྒྱུས་འདི་ཚུ་སེ་བེན་མེ་ཞརསི་ནང་ཨ་ནི་འདི་ཚུ་གི་ལོ་རྒྱུས་མེད། ཏེ་ཨ་ནི་འདི་ཚུ་བེངཀ་གིས་ཁོང་ར་ཧུ་ཐུག་ལས་སྒྲིག་གཞི་གསརཔ་ཅིག་བཟོ་འབདཝ་ད་ལུ་མང་ཤོས་ར་ནད་ཡམས་ལས་བརྟེན་ཏེ་སྦེ་NPL ནང་འཛུལ་ཏེ་ཡོད་ལགས། ལགས་ལགས། ཏེ་ད་རེས་རུང་དྲག་ཤོས་ག་ཝར་ནར་གྱི་ཐུགས་ཀྱི་དགོངས་བཞེད་འདི་འབད་བ་ཅིན་ཏེ་ད་ག་ར་ལག་པར་བཤེད་དེ་ལྷོང་། ཏེ་ད་འབུམ་གཅིག་བཏབ་ནི་ཡོད་པ་ཅིན་སྟོང་ཕྲག་50ཚུན་བཏབ་ད་རུང་ར་བེངཀ་ལུ་ཡང་ཕན་པས། ཏེ་ད་ཏི་རུ་བུ་ལོན་ལེན་མི་ལུ་ཡང་ཕན་པས་ཟེར། ཏེ་ཨ་ནི་འབད་བ་ཅིན་ཏེ་རུང་ཁོ་ར་གིས་ལཱ་ཅིག་འབད་ཚུགས་པས་ལགས། ལགས། NPL ནང་མེད་CIP ལེགས་ཤོམ་ཡོད་འབད་བ་ཅིན་ལཱ་ཅིག་ལོ་གཅིག་གཉིས་དེ་ར་ལཱ་འབད་ད་པ་ཅིན་ཏེ་ད་ལས་ད་ཁེབ་ས་བཟོ་ནི་ཨིན་པས་ལགས། ཏེ་བེངཀ་ལུ་ཡང་ལེགས་ཤོམ་འགྱོ་ནི་མས། ཏེ་ང་བཅས་ལེགས་ཤོམ་འགྱོཝ་ད་ར་བེངཀ་ལུ་ལཱ་འཐབ་དགོ་ལགས། གཉིས་ཆ་ར་འདི་ནང་ལུ་སྟབས་བདེ་ཏོག་ཏོ། སྟབས་བདེ་ཏོག་ཏོ་འགྱོ་ནི་གི་ཨིན་ལགས། ཨིནམ་ད་ལུ་ཨ་ནི་སྒྲིག་གཞི་འདི་ཡར་ལས་མར་འདི་ད་རེས་RMA གི་ཧུ་ཐུག་ལས་འདི་གོ་བ་བརྡ་སྤྲོད་འདི་ཚུ་རྫོང་ཁག་ནང་ཕར་གོ་བ་བརྡ་སྤྲོད་འདི་ཚུ་འབད་དོ་ལགས། ལགས། བེངཀ་འདི་ཚུ་དང་གཅིག་ཁར་གོ་བ་བརྡ་སྤྲོད་འབད་དོ། ད་དུས་ཚོད་གནམ་མེད་ས་མེད་མེད། ཨ་ནི་སེབ་ཊེམ་བར་གྱི་ཏ་རིག་30ལས་ཏེ་ཨ་ནི་གི་ནང་ན་ལུ་ཏི་རུ་བསྐྱི་མི་དང་བེངཀ་གི་བར་ན་བློ་སླབ་ནི་གི་དུས་ཚོད་འདི་ཨ་ནི་སེབ་ཊེམ་བར་གྱི་ཏ་རིག་30ཚུན་ཚོད་ཨིན་ལགས། ལགས། ཏེ་ད་ད་ལྟོ་འབད་བ་ཅིན་ད་RMA གི་གོ་བ་བརྡ་སྤྲོད་འདི་ད་ལྟོ་འབདཝ་ཅིག་ཨིན་པས་ཟེར་ལགས། ཏེ་ཨ་ནི་ཟླཝ་གསུམ་མེན་པར་ཏེ་ད་ཟླཝ་བཞི་དེ་ཅིག་འབད་རུང་ལྔ་དེ་ཅིག་འབད་རུང་ཅིག་ཕར་འགྱངས་ཅིག་དུས་ཚོད་ཨ་ནི་ཨེཌ་ཝོ་ཀེ་སི་འབད། ལགས། ཏེ་ནཱ་ཕར་བེངཀ་དང་བུ་ལོན་བསྐྱི་མི་གི་བར་ན་ལུ་ བསྟུན་གྲོས་འབད་ནི་གི་ བསྟུན་གྲོས་འབད་ནི་གི་ཏེ་དུས་ཚོད་ཟླཝ་གཅིག་གཉིས་དེ་ཅིག་གནང་ཚུགས་པ་ཅིན་དེ་གིས་ཕན་སྦོམ་སྦེ་ར་ཐོགས་འོང་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་ཏེ་སྲིད་འཛིན་གྱིས་གསུང་དོ་བཟུམ་སྦེ་ད་རེས་ཏེ་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་སྦེ་ཏེ་ང་བཅས་ར་སྐྱིན་འགྲུལ་ལེན་མི་འདི་ཚུ་གི་དོན་ལས་ཐབས་ལམ་ལུ་གཟིགས་ཏེ་གིས་སྦེ་ཏེ་ཁོང་གི་ཁ་ཐུག་ལས་ཐབས་ལམ་བདུན་དེ་ཅིག་བཟོ་སྟེ་ཡོད་མི་འདི་གིས་གནམ་མེད་ས་མེད་ཕན་ཐོགས་ཡི་ཟེར་ད་རེས་ནཱ་སྲིད་འཛིན་གྱིས་ཏེ་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་རེས་སྒེར་སྡེ་གི་ཁ་ཐུག་ལས་གོ་སྐབས་ཅིག་ལེན་ཏེ་གིས་སྦེ་ལོག་སྟེ་ཏེ་ང་བཅས་ར་དཔལ་འབྱོར་འདི་ལོག་ལྷོང་ནི་གི་དོན་ལས་ཁོང་གི་ཁ་ཐུག་ལས་འབད་རུང་འདི་ཚུ་ལཱ་འབད་ཚུགས་ནི་མས་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ད་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་འབད་རུང་ད་གཞུང་གི་ཁ་ཐུག་ལས་འབད་རུང་ཡང་དངུལ་ཁང་འདི་ཚུ་གི་ཁ་ཐུག་ལས་འབད་རུང་སྐྱིན་འགྲུལ་འདི་ཕར་འཕུལ་རྐྱབ་སྟེ་གིས་སྦེ་ར་ཏེ་ཚར་གཉིས་དེ་ཅིག་ར་གནང་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབད་འབདཝ་ད་འབདཝ་ད་ལུ་ང་བཅས་ར་གིས་ད་ཨ་རྟག་ར་དེ་སྦེ་ཕར་འཕུལ་རྐྱབ་རྐྱབ་ས་དེ་འབད་བ་ཅིན་ཏེ་དངུལ་ཁང་ནང་ལུ་འབད་རུང་སྟབས་མ་བདེཝ་ཅིག་མི་འཐོན་ག་ཟེར་བའི་གི་ཏེ་དེ་སྦེ་དོགས་པ་ཡང་ཆགསཔ་ཨིན་མས་ལགས། ད་འབདཝ་ད་འདི་ཚུ་ཅིག་སེལ་ནི་ག་ཅི་ཡོད་ག་ཟེར་མི་ཅིག་ལགས། ལགས་སོ། ཨ་ནི་ད་ཅི་ཞུ་དོ་བཟུམ་སྦེ་ལགས། ཕར་འགྱངས་འདི་ཐབས་ལམ་ལེགས་ཤོམ་མེན་པས་ལགས། ལགས། ང་བཅས་ཀྱི་ཧུ་ཐུག་ལས་འབད་རུང་ར་ཕར་འགྱངས་འདི་མི་ཞུ་ཟེར་ཨིན་ལགས། ཕར་འགྱངས་འདི་ཕུང་ཉོ་དོ་བཟུམ་ཅིག་ཨིན་མས་པ་ལགས། ད་ཨ་ནི་འབདཝ་ད་ཕར་འགྱངས་འདི་མི་དགོ། ཏེ་ད་རེས་ཀྱི་བཟུམ་སྦེ་ཐབས་ལམ་འདི་ལོ་གཉིས་སེ་བེན་མེ་ཞརསི་འདི་ད་རེས་བཟུམ་སྦེ་བཏོན་འོངམ་ལོ་གཉིས་གསུམ་དེ་ཅིག་ཧེ་མ་བཏོན་བཏོནམ་འབད་བ་ཅིན་ད་རེས་ཀྱི་གནས་སྟངས་ནང་ལུ་ཏེ་ཚོང་པ་མང་ཤོས་ར་སྒྲིང་སྒྲིང་དཔལ་འབྱོར་སྒྲིང་སྒྲིང་ཡར་སོང་འོང་ཟེར་ལགས། ཨིན་རུང་ད་རེས་འདི་གིས་ཏེ་ད་ཡར་ལས་མར་བཀའ་རྒྱ་དང་འཁྲིལ་ཏེ་བེངཀ་འདི་ཚུ་གིས་ཏེ་ད་ལག་ལེན་འདི་ཚུ་ལེགས་ཤོམ་སྦེ་འཐབ་པ་ཅིན་ལོ་གཉིས་ཀྱི་རིང་གུ་འདི་ང་བཅས་ཀྱི་དཔལ་འབྱོར་དང་ཚོང་པ་འདི་ཚུ་ལེགས་ཤོམ་འགྱོ་འོང་ཟེར་ཞུ་ནི་ལགས། ལགས་ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ད་རེས་སྒེར་སྡེ་གི་ཁ་ཐུག་ལས་ད་ང་བཅས་ར་འཆར་གཞི་13པའི་གི་ནང་ལུ་ལོ་ལྔའི་འཆར་གཞི་13པའི་གི་གོང་འཕེལ་གྱི་ད་སྲིད་བྱུས་དང་ཏེ་ལམ་ལུགས་འདི་ཚུ་བརྩམས་པའི་གི་ནམ་དུས་ལུ་ད་སྒེར་སྡེ་གི་ཁ་ཐུག་ལས་ཅིག་ཞུ་བ་ཅིག་ག་ཅི་ཕུལ་ཡི་ཟེར་བ་ཅིན་ད་རེས་གཞུང་ལུ་ཏེ་ང་བཅས་ར་སྒེར་སྡེ་གི་ཁ་ཐུག་ལས་འབད་རུང་འདི་ནང་ལུ་ཏེ་འབྲེལ་གཏོགས་ཅིག་མཛད་ནི་ཡོད་པ་ཅིན་ཟེར་ཏེ་དེ་སྦེ་གསུང་གྲོས་གནང་སྟེ་གིས་སྦེ་དེ་ལས་ནཱ་བུ་གི་ཁ་ཐུག་ལས་ཞུ་བ་དེ་སྦེ་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་མནོ་བསམ་ཅིག་བཏང་སྟེ་གིས་སྦེ་འདི་ཚུ་མཛད་ཡི་ག་ཟེར་མི་ཅིག་ལགས། ད་འདི་ནང་ལུ་ག་ཅི་ག་ཅི་འདྲཝ་ར་ཚུད་དེ་ཡོད་ག་ཟེར་མི་ཅིག་ལགས། ལགས། མ་པ་ནི་ང་བཅས་ར་ད་རེས་ཚུན་ཚོད་འབདཝ་ད་སྒེར་གྱི་ཏེ་ད་རུང་གཞུང་གི་ལོ་ལྔའི་འཆར་གཞི་ནང་ལུ་ཏེ་ཨ་ནི་བསྟུན་གྲོས་ཀོན་སཱལ་ཊེ་ཤཱན་ཅིག་འབད་ནི་ཡོད་པས་ལགས། ལགས། ཨ་ནི་ད་རེས་ཚུན་ཚོད་འདི་མ་འབད་ཟེར་ལགས། འཆར་གཞི་13པ་ཡང་མ་འབད་ལགས། ཨིན་རུང་ར་ང་བཅས་ར་གི་EU གི་མ་དངུལ་ཆུང་ཀུ་ཅིག་ཡོད་ལགས། ཏེ་ཨ་ནཱ་ལས་སྦེ་ཏེ་V4GCP ཟེར་དེ་སྦེ་ཞུཝ་ཨིན། ཏེ་ཨ་ནི་གི་མ་དངུལ་འདི་གིས་སྦེ་ཏེ་ང་བཅས་ར་ནང་ན་ལུ་ཏེ་སྐྱིད་ཚོགས་འདི་ཚུ་དང་ཏེ་ང་བཅས་ར་གི་མཐུན་ཚོགས་ཨེ་སོ་སི་ཨེ་ཤཱན་འདི་ཚུ་ག་ར་ཁ་སླབ་འབད་ཞིན་ན་ཏེ་ད་ད་རེས་ཀྱི་གཞུང་གི་དམིགས་ཡུལ་དང་འཁྲིལ་ཏེ་སྦེ་ཏེ་ད་འཆར་གཞི་13ནང་ལུ་ཏེ་ང་བཅས་ཀྱིས་ཏེ་ད་བརྒྱ་ཆ་ལས་15ཏེ་ཅིག་ཏེ་གཞུང་ལུ་གྲོགས་རམ་ཕུལ་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་པས། ང་བཅས་ར་རྒྱལ་ཁབ་འདི་ཏེ་ད་ག་ཅི་ར་འབད་རུང་ནང་དོན་ལུ་མནོ་བསམ་བཏང་སྡོད་དགོ་པས་ལགས། ལགས། ང་བཅས་ནཱ་ཁྱད་ཆོས་མིན་ནུག་ཟེར་ཅ་ཆས་མེད་པས་སྦེ། ཏེ་གཞུང་གི་ཧུ་ཐུག་ལས་འཆར་གཞི་13པའི་གི་ལཱ་འདི་འགོ་བཙུགས་པའི་སྒང་ལས་ཚབ་ཚབ་རི་རི་སྦེ་ཊེན་ཌར་རྐྱབ་སྦེ་སྦེ་ཏེ་དུས་ཚོད་ལེགས་ཤོམ་མིན་འདུག། མཐའ་མཇུག་ལུ་ང་བཅས་ར་གི་རྒྱལ་ཁབ་ནང་ལུ་ཨིན་ཕ་ར་སི་ཊག་ཅར་ག་ཅི་ར་རྐྱབ་རུང་སྤུས་ཚད་ལེགས་ཤོམ་མེད་མི་ཅིག་ཨ་ནི་ཨིན་པས་ཟེར། ལགས། ཨ་ནི་མནོ་བསམ་བཏང་སྟེ་སྦེ་ཏེ་ང་བཅས་ཀྱིས་ཟླཝ་བཞི་དེ་ཅིག་གི་རིང་གུ་ལུ་ཁྱད་ཆོས་བར་ན་བཙུགས་ཏེ་སྦེ་ཏེ་ད་ཡིག་ཆ་ཅིག་བཟོ་ཡི་ལགས། ལགས། ཨ་ནི་ཡིག་ཆ་འདི་བཟོ་སྦེ་ཏེ་མི་རྗེ་བློན་ཆེན་ལུ་ཕུལཝ་ད་དེ་ལས་མར་མི་རྗེ་གིས་ཏེ་ད་ཉིནམ་10ཏེ་ཅིག་གི་རིང་གུ་ལུ་བཀའ་རྒྱ་ལེགས་ཤོམ་གནང་སྦེ་སྦེ་ཏེ་ཁོ་ར་གི་ཡིག་ཚང་གི་འོག་ལས་ཨོ་ཀཱསི་ཟེར་ཡིག་ཚང་ཅིག་འདུག་ལགས། ལགས། ཏེ་ཧེ་མ་འབད་བ་ཅིན་GNS སླབ་དོ་བཟུམ་ཨིན་པས་ལགས། ཨ་ནི་ཨོ་ཀཱསི་འདི་ཏེ་ད་ཨོ་ཀཱསི་འདི་ང་བཅས་འབད་སོང་འོང་། ཏེ་ཚར་གཅིག་ང་བཅས་དང་ལེགས་ཤོམ་སྦེ་བློ་སླབ་ཚུགས་ཟེར་དེ་སྦེ་བཏང་འབདཝ་ད་ད་རེས་ཀྱི་གནས་སྟངས་དང་བཟུམ་ཅིག་གུ་ཞུ་བ་ཅིན་ཐེངས་གསུམ་དེ་ཅིག་ང་བཅས་ཀྱིས་ཞལ་འཛོམས་འབད་ཡི་ལགས། ཏེ་ཁ་ཙ་ཁ་ཉིནམ་གྱི་གཟའ་པ་སངས་ལུ་ཏེ་ང་བཅས་ཀྱིས་ཡར་ཨོ་གཱསཊ་ལུ་ཧེ་མ་གི་ཞུ་བ་ཕུལ་ནི་མི་ནང་ལུ་ཐེངས་ཚོགས་རེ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 ་གིས་ཏེ་སྟབས་གཅིག་སྦེ་ཕུལ་ནི་མེན་པར་དུས་ཚོད་བཟོ་བཞག་སྟེ་ལགས། ལགས། ཉིནམ་15་རེ་15་རེ་15་རེ་ནང་ག་ར་གིས་ང་བཅས་བསྡོམས་ཏེ་21་ཡོད་ལགས་ཐེངས་ཚོགས། ཏེ་ཨ་ནི་སྦེ་འབདཝ་ད་ཁོང་ཡང་ཁོང་ར་གི་འཐུས་མི་དང་གཅིག་ཁར་ཁ་སླབ་དགོ་པས། ཏེ་ད་རིས་འགོ་དང་པ་འདི་ཏེ་ང་བཅས་ཀྱི་ཚོང་དང་བཟོ་གྲྭ་དང་ཏེ་ཧེ་རེབ་ཟེར་ཕར་ཧེན་ཌི་ཀརཕཊ་ཨེ་སོ་སི་ཨེ་ཤཱན་ཡོད་ལགས། ལགས། བཟོ་གྲྭ་གི་ཏེ་ད་ཨ་ནི་གཉིས་ཀྱི་ཧོངས་ལས་ཏེ་ང་བཅས་ཀྱི་ཚོང་དང་བཟོ་གྲྭ་གི་འདི་སྤྱིར་བཏང་སྲིད་བྱུས་ནང་ཨིན་ལགས། ག་ར་ང་བཅས་ཀྱི་ད་ཚོང་རྐྱབ་ནི་གི་ལཱ་འདི་ང་བཅས་ལུ་འབད་མི་ཆོག། ལགས། དེ་འབདཝ་ད་ང་བཅས་ཀྱི་འདི་རྒྱལ་ཁབ་ནང་དཔལ་འབྱོར་གྱི་སྲིད་བྱུས་འདི་ཚུ་ག་དེ་སྦེ་སེལ་ཚུགས་ག་ཟེར་ད་ཨ་ནི་ཤོག་གུ་འདི་ཚུ་ག་ར་ཕུལ། དེ་ལས་ཡར་ལས་རུང་ངོས་ལེན་འབད། དེ་ལས་ཧེན་ཌི་ཀརཕཊ་གི་འདི་ཁོང་ར་གི་ཧོངས་ལས་ཏེ་མང་ཤོས་ར་ང་བཅས་ཀྱི་མོ་ཨ་ནཱ་ལུ་འཆར་གཞི་13་ནང་ལུ་ང་བཅས་ཧོངས་ལས་ཀོ་ལེབ་རེ་ཤཱན་དང་དེ་ལས་མང་ཤོས་ར་པི་པི་པི། ལགས། པི་པི་པི་ནང་ལགས། པབ་ལིཀ་པ་རའི་ཝེཊ་པཱཊ་ནར་ཤིཔ་ནང་ཏེ་ང་བཅས་ཀྱིས་ཏེ་ཨ་ནི་གསུམ་ནང་ལུ་སྦེ་ཏེ་དམིགས་ཡུལ་བརྡབ་སྟེ་སྦེ་ཏེ་ཞུ་བ་ཕུལ་འབདཝ་ད་ཏེ་ཨོ་ཀཱསི་གི་ཧོངས་ལས་ཏེ་ལེགས་ཤོམ་འདུག་ཟེར་ཁོང་གི་ཧོངས་ལས་ངོས་ལེན་འདི་དེ་སྦེ་ལྷོད་ཅི་ལགས། ལགས། ཏེ་ད་ཅི་ནཱ་གིས་གསུང་དོ་བཟུམ་སྦེ་ཨིན་ལགས། ཏེ་ཨ་ནི་ང་བཅས་ཀྱི་འཆར་གཞི་13་ནང་ལུ་ཏེ་བརྒྱ་ཆ་ལས་15་དང་20་དེ་ཅིག་ཕྱག་ཞུ་རུང་ར་ཏེ་མ་འོངས་པ་ནང་གཞུང་གིས་ང་བཅས་ལུ་ཐུགས་གཏད་སྦེ་ཏེ་འཆར་གཞི་13་པའི་གི་གསུང་གྲོས་གནངམ་ད་ར་ཏེ་ང་བཅས་ཁོང་གིས་གྲངས་སུ་བཙུགས་ཏེ་སྦེ་འབད་བ་ཅིན་ཏེ་ནཱ་ཕར་ལུ་ང་བཅས་ཀྱིས་30་40་ཨ་ནི་འབད་ད་པ་ཅིན་རྒྱལ་ཁབ་ནང་ག་ར་མངའ་བདག་རིན་པོ་ཆེ་གིས་ཏེ་དུས་ཨ་རྟག་ར་གསུམ་གསུམ་འཐུ་ཚར་གེ། དེ་ལས་ག་ཅི་ཨིན་ན་ར་འབད་རུང་གསུམ་གསུམ་ཟེར་མི་ན་ཧིང་གི་རྒྱལ་ཡོངས་དུས་ཆེན་ནང་ཡང་གསུངས་ཡི། ཁ་ཙ་ཉིནམ་རྒྱལ་ཚོགས་ནང་ལུ་ཡང་གསུངས་ཡི་ལགས། དཔལ་འབྱོར་གྱི་འཐུ་ཚར་གེ་ག་དེམ་ཅིག་བཞེསཔ་ཨིན་ན། ཏེ་ནཱ་ང་བཅས་ར་གཞུང་གི་མི་འདི་ཚུ་ཨིན་ཅི་ལཱ་འབདཝ་ད་ཏེ་སྒེར་འདི་མར་ཨེབ་སོ་ཨེབ་སོ་སྦེ་ར་བཞག། ཏེ་ཁོང་ར་འདི་ཨ་ཙི་ཡར་སྦེ་ར་སྡོད་སྦེ་འབདཝ་ད་ང་བཅས་ཡར་ལོང་མི་སྟེར་བས་ལགས། ལགས། སོ་ཨ་ནི་འབདཝ་ད་ག་ར་ཏེ་མངའ་བདག་རིན་པོ་ཆེ་གི་བཀའ་འདི་ལེགས་ཤོམ་སྦེ་ག་ར་གིས་ཏེ་ཉན་ནི་ཨིན་པ་ཅིན་ཏེ་ག་ར་གཅིག་ཐོག་ཁར་སྦེ་ཏེ་ང་བཅས་ར་ལཱ་ལགཔ་མཐུད་ལཱ་འབད་བ་ཅིན་རྒྱལ་ཁབ་ནང་ང་བཅས་ཀྱིས་སྒྲིང་སྒྲིང་བཟོ་ཚུགས་ཟེར་དེ་སྦེ་ང་བཅས་ཀྱིས་མནོ་བསམ་བཏངམ་ཨིན་ལགས། ལགས་ལགས་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་ད་སྒེར་སྡེ་ཟེརཝ་ད་ལུ་ཅིག་བཟོ་གྲྭ་ཆུང་བ་དང་ཏེ་ང་བཅས་ར་ནང་བཟོ་དང་བཟོ་གྲྭ་ཆུང་བ་འདི་མེན་པ་ལགས། ཏེ་ད་རིས་ཆོག་ཐམ་ཡོད་མི་ར་ང་བཅས་ར་བརྒྱ་ཆ་95་དེ་ཅིག་འདི་ཏེ་ང་བཅས་ར་ནང་བཟོ་དང་བཟོ་གྲྭ་ཆུང་བ་འདི་ཚུ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ལཱ་འགོ་བཙུགས་པའི་གི་ནམ་དུས་ལས་ད་ཆུང་ཀུ་ལས་སྦེ་ཏེ་འགོ་བཙུགས་དགོ་པས། ཨིནམ་ད་ལུ་ད་རིས་ད་ང་བཅས་ར་ནང་བཟོ་དང་བཟོ་གྲྭ་ཆུང་བ་འདི་ཚུ་འདི་གནམ་མེད་ས་མེད་རྒྱབ་སྐྱོར་བྱིན་དགོཔ་བཟུམ་སྦེ་ར་ཚོརཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་གནས་སྟངས་ཅིག་ག་དེ་སྦེ་ཡོད་ག། རྒྱབ་སྐྱོར་ཅིག་ག་དེ་སྦེ་ཐོབ་དོ་ག། ཕྱག་ལཱ་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས། སློབ་དཔོན་སྐལ་བཟང་གིས་གསུང་དོ་བཟུམ་སྦེ་ལགས། བརྒྱ་ཆ་ལས་95་དེ་ཅིག་འདི་སི་ཨེསི་ཨའི་ཟེར་ལགས། Cottage and Small Industries ཟེར་ཨ་ནི་འདི་ཚུ་ཨིན་མས་ལགས། ད་དེ་འབདཝ་ད་མང་ཤོས་ར་ད་ད་རིས་ཀྱི་མ་དངུལ་འདི་གིས་ལྷན་ཐབས་མ་ཐོབ། ཁོང་ར་ནཱ་ཏེ་ག་ར་ཏི་རུ་ཡོད་མི་གི་བུ་ཚུ་མེན་པས་ལགས། ག་ར་རྣམ་ཅོ་ཨིན་པས། ཏེ་ཁོང་ར་ཡོད་མི་འདི་ལཱ་ལེགས་ཤོམ་སྦེ་ཏེ་ད་ཁོང་ཨ་ཙི་ཙི་ཡར་ར་འགྱོ་དགོ་པ་ཅིན་ཏེ་མ་དངུལ་ཐེབས་ཅིག་ར་ཞུ་དགོ་པས་ལགས། ཏེ་ཨ་ནི་མ་དངུལ་ཐེབས་ཐོབ་སའི་ས་གོ་མེད། ཏེ་ང་བཅས་གཞུང་གི་ཧོངས་ལས་ཏེ་རོགས་ཨ་ནི་ང་བཅས་ཀྱི་རྒྱབ་སྐྱོར་ཟེར་2.0་ཟེར་ཨ་ནི་བཟུམ་གྱི་ལག་ལེན་ནང་འཐབ། ཨ་ནི་ར་འདི་ད་རིས་ང་བཅས་ཀྱིས་ཕྱི་ལུ་ཕྱི་ཁ་ལས་གནམ་མེད་ས་མེད་འབོ་མ་ཚུགས་ལགས། ང་བཅས་ར་ནཱ་འབྲུག་ཡུལ་གྱི་ནང་འདི་ལུ་ཏེ་ཏི་རུ་ཡོད་མི་འདི་ཚུ་འབོ། དེ་ལས་ང་བཅས་ཀྱི་ཨ་ལུ་འདི་ཚུ་གི་ཧོངས་ལས་ཏེ་ཁོང་ར་གིས་ཚོང་ཨ་ནི་རྐྱབ་ཨིན་ཨ་ནི་རྐྱབ་ཨིན་ཟེར་ཧིང་སངས་ས་སྦེ་སླབ་འབད་འབདཝ་ད་ཏེ་ད་རིས་འབདཝ་ད་ང་བཅས་ཀྱིས་དེ་ཚེ་ཁོང་བདུན་བཟུམ་ཅིག་འབད་ཡི་ལགས། བདུན་འབདཝ་ད་གཉིས་དེ་ཅིག་ཏེ་རྒྱབ་སྐྱོར་ལེགས་ཤོམ་སྦེ་ཐོབ་ཅི་ཟེར་ལགས། ཏེ་ཨིན་རུང་ར་སྤྱིར་བཏང་95%་སླབ་ད་ལུ་ཏེ་ག་ར་ད་ལྟོ་མ་དངུལ་གྱི་དཀའ་ངལ་ར་འདུག་ལགས། ཏེ་ཁོང་ག་ཅི་ར་འབད་རུང་ད་ཅ་ལ་སྦོམ་གྱངས་ཁ་མངམ་སྟོན་དགོ་པས་ལགས། ལགས། སྟོནམ་ད་མ་དངུལ་མེད། མེ་ཤིན་ཉོ་དགོ་པས། ཅ་ཆས་ཉོ་དགོ་པས། དེ་ལས་ཏེ་ཨ་ནཱ་རྫས་སྦྱོར་འདི་ཚུ་ཉོ་དགོ་པས་འབདཝ་ད་ཏི་རུ་མེད་པས། ཏེ་ད་ལྟོ་ཨ་ནེམ་ཞག་གནས་ས་དོང་ཟེར་ཏེ་ཨ་ནི་སླབ་དོ་བཟུམ་སྦེ་ད་ལྟོ་ཨ་ནེམ་ཅིག་སྦེ་ར་སྡོད། ཏེ་ད་སྤྱིར་བཏང་རྒྱལ་ཁབ་ལུ་འདི་95%CSI མེམ་བར་འདི་ཚུ་གིས་འདི་ཕན་སྦོམ་སྦེ་ར་ཁྲལ་འབད་རུང་འདྲ་ལཱ་གཡོག་འབད་རུང་འདྲ་མངམ་སྦེ་ར་བྱིན་ཏེ་ཡོད་ཟེར་ཞུ་ནི། ལགས་ལགས། ད་ད་རིས་ཅིག་ང་བཅས་ར་སྒེར་སྡེ་ཟེརཝ་ད་ལུ་ད་བཟོ་སྐྲུན་ནང་ལས་ཕར་ཅིག་ཞུ་དགོ་པས་ཟེར་ཞུ་ནི་ལགས། བཟོ་སྐྲུན་གོང་འཕེལ་གྱི་ཁ་ཐུག་ལས་འབད་རུང་ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་དཔལ་འབྱོར་ནང་ལུ་ཏེ་ནཱ་ལུ་ཏེ་འབབ་ཁུངས་འདི་ཚུ་ལེགས་ཤོམ་སྦེ་ར་བཟོཝ་ཨིན་མས་ཟེར། ཨིནམ་ད་ལུ་ཏེ་ང་བཅས་ར་བཟོ་སྐྲུན་ནང་ལུ་ཏེ་ལཱ་འབད་མི་འདི་མང་ཤོས་ཅིག་ད་རིས་ཏེ་བརྒྱ་ཆ་ལས་བྱས་པ་ཅིན་བརྒྱ་ཆ་99་ཏེ་ང་བཅས་ར་གི་ཏེ་ཕྱི་ཁ་ལས་ཨིན་མས་ཟེར་མི། ད་ག་ར་ད་རིས་ང་བཅས་ར་རྒྱལ་ཁབ་ནང་ལུ་གནས་སྟངས་ཅིག་བལྟཝ་ད་ཅིག་འབད་བ་ཅིན་ཏེ་ལཱ་གཡོག་མ་ཐོབ་པའི་དཀའ་ངལ་ཡང་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་སྒེར་གྱི་ཁ་ཐུག་ལས་མནོ་བསམ་ཅིག་ག་དེ་སྦེ་བཏང་དོ་ག་ཟེར་མི་ཅིག་ལགས། ལཱ་འབད་མི་འདི་ཚུ་བཟོ་སྐྲུན་ནང་ལས་ཕར་ག་ར་ཏེ་ང་བཅས་ར་ཕྱི་ཁ་ལས་འོང་། ནང་ན་གི་མི་འདི་ཏེ་ནང་ན་ལུ་ལཱ་མེད། ཡོད་ས་གི་ས་གོ་ནང་ལུ་ལཱ་འབད་མ་བཏུབ་འབདཝ་ད་ལུ་འདི་ཚུ་ཅིག་ད་ང་བཅས་ར་གི་ད་རིག་རྩལ་དང་འདི་ཚུ་གོང་འཕེལ་གཏང་དགོ་པའི་ག་ནི་བ་ཁག་ཆེ་བས་ལགས། ང་བཅས་ར་གི་ད་སི་ཀིལ་བེསི་མེན་པ་ལགས། འདི་ཚུ་གུ་གསུང་གྲོས་ཅིག་ག་དེ་སྦེ་གནང་དོ་ག་ཟེར་མི་ཅིག་ལགས། ང་བཅས་ཀྱི་ག་ ཀོན་སི་ཊ꯭ރག་ཤཱན་ནང་ལུ་ལགས་ཁག་འབག་གི་ལཱ་ནང་ལུ་ད་ལྟོ་ནཱ་གིས་གསུང་དོ་བཟུམ་སྦེ་མཁས་མཆོག་ག་ར་ཕྱི་ཁ་ལས་འབད་དོ་ལགས། ཏེ་ནཱ་གིས་གསུང་མི་ཏན་ཏན་ཏེ་ཨིན་ཟེར་ལགས། ཨིན་རུང་ར་ང་བཅས་ར་གི་རྒྱལ་ཁབ་ནང་སྲིད་བྱུས་ཅིག་འདུག་ལགས། ERS ཟེར། Employment Responsibility System ཟེར་ལགས། 2013ལས་ཨ་ནི་ཀོ་མི་ཊི་འདི་ནུག་ལགས། ཨིནམ་ད་ལུ་ཏེ་ད་གཞུང་གི་ཧོངས་ལས་ལག་ལེན་ལེགས་ཤོམ་སྦེ་འཐབ། ལཱ་གཡོག་གི་གོ་སྐབས་འདི་ཚུ་བཟོ་མ་ཚུགས་པས་ལགས། ད་ད་རིས་མི་རྗེ་བློན་ཆེན་གྱིས་བཀའ་གནང་སྦེ་ཏེ་ང་བཅས་ཡར་སྟེང་གི་ལྷན་ཁག་ནང་ལུ་ཏེ་དེ་ཚེ་དྲུང་ཆེན་ཁོང་དྲུག་དེ་ཅིག་དང་ཏེ་ང་ར་བློན་པོ་ཏེ་ཨ་ནི་ང་བཅས་ཊཱསཀ་ཕོརསི་སྦེ་བཟོ་སྦེ་སྦེ་ཏེ་ཨ་ནི་འདི་ERS འདི་Employment Responsibility System ཨིན་མས་པ་ལགས། ཏེ་ཨ་ནི་གི་འདི་ད་སི་ཀིལ་སྟོན་ནི་དང་ལཱ་གཡོག་བྱིན་ནི་གི་ཨིན་པས་ལགས། ཨིན་རུང་ར་ང་བཅས་ཀྱི་རྒྱལ་ཁབ་ནང་ད་ལྟོ་ཨ་ནི་བཟུམ་ཁག་འབག་ནང་ལུ་ཏེ་ད་ལཱ་འབད་བར་འགྱོཝ་ད་ལུ་ལེ་བར་ཨ་ནི་ཌིག་ནི་ཊི་ཟེར། ཏེ་ཨ་ནི་ཨ་ཙི་ཙི་ཁོང་ར་ཁོང་ར་ཨ་ཙི་ཙི་བཟུམ་ཆུང་ཀུ་བཟུམ་སྦེ་ཐོབ་མས། ཏེ་སྲིད་བྱུས་ནང་ལུ་ཡང་གནམ་མེད་ས་མེད་ཅིག་ལཱ་གཡོག་གི་སྲིད་བྱུས་ནང་ལུ་སི་ཝིལ་སར་ཝེནཊ་གི་ཨེཀཊ་བཟུམ་སྦེ་མིན་ནུག་པ་ལགས། ཁོ་ར་གི་ཕིའུ་ཅར་གྱི་པྲོ་ཊེག་ཤཱན་ཁོ་ར་གི་ལོ་རྒསཔ་ད་ལུ་ཏེ་ད་གི་རེ་ཅུ་ཊི་ཨ་ནི་བེ་ནི་ཕིཊ་འདི་ཚུ་ད་ལྟོ་ག་ནི་མིན་འདུག། ཨ་ནི་འབད་ནི་འདི་གིས་ཅིག་ཏེ་ད་ཏོ་ལོབ་ལེགས་ཤོམ་བསྐྲུན་མ་ཚུགས་མི་འདི་སྒེར་གྱི་ཧོངས་ལས་ད་རིས་ང་གིས་མི་ཅིག་བཙུགས་པ་ཅིན་ཏེ་ཁོ་ཟླཝ་གཉིས་གསུམ་རྒྱབ་ཁ་ལས་ཁྱད་ཆོས་ཐོབ་པ་ཅིན་གཞན་མི་ཅིག་གིས་ང་5000ཐེབས་བྱིན་གེ་ཁྱོད་ར་ང་འབད་སར་ཤོག་ཟེར་བ་ཅིན་འགྱོཝ་མས་པ་ལགས། ཏེ་ཨ་ནི་བཟུམ་གྱི་པྲོ་ཊེག་ཤཱན་ཨེམ་པོལོ་ཡར་དང་ཨེམ་པོལོ་ཡིས་ཀྱི་བར་ན་ལུ་བཅའ་ཁྲིམས་སྒྲིང་སྒྲིང་མིན་ནུག་ཟེར་ལགས། ཏེ་ད་རིས་ཨ་ནི་ང་བཅས་རོགས་ཡར་ཅེར་མེན་འདི་སྟེང་གི་བློན་པོ་ཨིན། ERS གི་ཧོངས་ལས་སྦེ་ཏེ་ང་བཅས་ཀྱིས་ཏེ་ཨ་ནི་འདི་ལེགས་ཤོམ་སྦེ་བཅོ་ཁ་རྐྱབ། ཏེ་ནཱ་ཕར་ལུ་ད་སི་ཀིལ་མིས་མེཆ་ཟེར་ལགས། ང་བཅས་ཀྱི་ཁྲོམ་ཁ་ལུ་ང་བཅས་ཚོང་པ་ལུ་ལཱ་གཡོག་འདི་སིབ་དགོ་པ་ཅིན་ཏེ་ཁོང་གིས་དམའ་བསྟེན་སྡོདཔ་མས་ལགས། ཏེ་ཨ་ནི་འབདཝ་ད་ཨ་ནི་མིས་མེཆ་འགྱོཝ་ཨིན་པས་ཟེར། ད་ད་རིས་ERS འདི་གིས་འབད་བ་ཅིན་ཧེ་མ་ར་སྒེར་སྡེ་དང་ཁ་སླབ་ཞིནམ་ལས་ཕྱག་དགོཔ་ག་དེམ་ཅིག་ཡོད། དམའ་ག་དེ་སྦེ་དགོ་ནི་དཀརཔོ་ག་དེ་སྦེ་དགོ་ནི་ཟེར། ཨ་ནི་དང་འཁྲིལ་ཏེ་སྦེ་ང་བཅས་ཀྱི་ཊི་ཝེཊ་ནང་ལས་ཕར་ལུ་ཝོ་ཀེ་ཤ་ནཱལ་ནང་ལས་ཕར་ཏེ་ཨ་ནི་བཟུམ་གྱི་ང་བཅས་ཀྱི་ཊེ་ནིང་འདི་ཚུ་བྱིན་སྦེ་འབད་ནི་གི་འཆར་གཞི་འདི་ད་རིས་གཞུང་གིས་དེ་སྦེ་མཛད་དེ་ཡོད། དེ་ར་འདི་ལཱ་གཡོག་གི་ཏོ་ལོབ་འདི་ཚུ་ཨ་ནཱ་བཙུགས། ཁོང་ར་གི་བེ་ནི་ཕིཊ་འདི་ཚུ་ཡང་བཙུགས། དེ་ལས་གཡོག་བྱིན་མི་དང་གཡོག་འཚོལ་མི་གཉིས་ཀྱི་བར་ན་ལུ་ཡང་ཏེ་གོ་ས་གོ་གནས་གཞུང་ནང་ལུ་ག་དེ་སྦེ་མཛད་དོ་བཟུམ་སྦེ་ཏེ་ཨ་ནི་འདི་ཚུ་ག་ར་ལྟ་དྲང་སྟེ་སྦེ་ཏེ་བཟོ་ནི་གི་ང་བཅས་ཀྱིས་ད་རིས་ཕརསཊ་མི་ཊིང་རྐྱབ་ཅི་ལགས། སེ་ཀེནཌ་འདི་ད་རིས་ཁལ་གཅིག་གཉིས་གསུམ་དེ་ཅིག་ཁར་རྐྱབ་ནི་སྦེ་ཏེ་ད་རུང་རོགས་ཡར་ཡིག་ཚང་གི་ཧོངས་ལས་དེ་སྦེ་སྒྲིག་སྟེ་ཡོད་ལགས། ཏེ་ཨ་ནཱ་ལུ་དྲུང་ཆེན་ག་ར་ཡོད་འབད་ནི་འདི་གིས་སྟབས་བདེ་ཏོག་ཏོ་ཡོད་ཟེར། ཏེ་ནཱ་ཕར་འདི་གིས་ལཱ་གཡོག་གི་སེལ་ཚུགས། ཏེ་དེ་ལས་ང་བཅས་ར་གི་སྲིད་བྱུས་འདི་ཚུ་ཡང་ཨ་ནཱ་ལུ་སེལ་ཚུགས། ཧ་ལམ་ཅིག་སེལ་ཚུགས་པས་ལགས། ཏེ་རུང་ཨ་ནཱ་ལུ་ག་ར་དྲུང་ཆེན་ང་ཡང་གཙོ་བོ་འདུག་ལགས། ཏེ་ཨ་ནི་འབདཝ་ད་རྒྱལ་ཁབ་ཀྱིས་ཐུགས་རྗེ་གནང་མི་གི་དྲུང་ཆེན་དགོ་པས་ལགས། རང་གི་གནད་དོན་རྐྱངམ་ཅིག་བཏང་སྟེ་ཏེ་དེ་ལས་རང་གི་རྐང་ཁྲི་བདག་འཛིན་འབད་ནི་རྐྱངམ་ཅིག་འབད་བ་ཅིན་ཏེ་རྒྱལ་ཁབ་ལུ་ཕན་མ་ཐོགས་པ་ཅིན་ཏེ་དེ་ལས་དུས་ཚོད་དེ་སྦེ་ར་འགྱོཝ་ཨིན་པས། མི་གཅིག་གཉིས་ཀྱིས་ར་སྐྱེལ་ས་སྐྱེལཝ་མས་པ་ལགས། ཏེ་རུང་ད་རིས་ཀྱི་ཡར་ཡོད་མི་བོརཌ་ནང་དྲུང་ཆེན་འདི་ཚུ་ར་འདི་ག་ར་རྒྱལ་ཁབ་ཀྱི་ཐུགས་ཚ་གྱང་བཞེས་སྦེ་སྦེ་ཏེ་ད་ཨ་ནི་འབད་ནི་འདི་གིས་ང་བཅས་ལུ་ཨ་ནི་སྟབས་མ་བདེ་མི་ད་ལྟོ་ནཱ་གི་དྲི་བ་འདི་གིས་ཏེ་ག་ར་ལེགས་ཤོམ་སྦེ་སེལ་ཚུགས་འོང་ཟེར་བའི་རེ་བ་ཅིག་ཨ་ནཱ་ཡོད་ཟེར་ལགས། ད་ད་རིས་གཞུང་དབུ་བརྙེས་ཏེ་གིས་སྦེ་ད་ལོ་ངོ་གཅིག་དང་ཟླཝ་དྲུག་དེ་ཅིག་འགྱོཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་སྒེར་སྡེ་འདི་ཁག་ཆེཝ་ཨིནམ་ཏེ་གཞུང་གི་ཁ་ཐུག་ལས་འབད་རུང་འདི་ཚུ་ཏེ་བརྩིས་ཏེ་གིས་སྦེ་ཏེ་ད་རིས་རྒྱབ་སྐྱོར་ཅིག་ག་དེ་སྦེ་ཐོབ་དོ་ག་ཟེར་མི་ཅིག་ལགས། ལགས། ད་མ་པ་གཞུང་གི་ཧོངས་ལས་ཏེ་ངོ་མ་སྦེ་ཏེ་ང་བཅས་ལུ་ཏི་རུ་སྦོམ་སྦེ་སྤྲོད་དེ་སྦེ་ཏེ་ཆ་རོགས་འདི་ག་ནི་མ་ཐོབ་ཟེར་ལགས། ཨིན་རུང་ར་ད་ཅི་ཞུ་དོ་བཟུམ་སྦེ་སྲིད་བྱུས་ནང་ལུ་ལགས། སྲིད་བྱུས་གནམ་མེད་ས་མེད་ལེགས་ཤོམ་བཟོ་ཡི་ལགས། ད་རུང་ནཱ་ཕར་ང་བཅས་སྲིད་བྱུས་བཟོ་ནི་གི་ཏེ་ད་ལཱ་འདི་ཚུ་ག་ར་ད་ཅི་13 five years ཞུ་ཡི། དཔལ་འབྱོར་གྱི་སྲིད་བྱུས་ནང་འགྱོ་ཁ་མང་མས་ལགས། ལཱ་ནང་འཁོད་ཅིག་སྦེ་ལཱ་ལས་སྲིད་བྱུས་མང་མས་པ་ལགས། ཏེ་ཨ་ནི་འདི་ཚུ་རུང་གཞུང་གི་ཧོངས་ལས་ཐུགས་ཚ་གྱང་བཞེས། ཏེ་ཨ་ནི་སེལ་ནི་འདི་ཚུ་ག་ར་བཀའ་རྒྱ་གནང་སྦེ་ཏེ་ང་བཅས་རེ་རེ་གཉིས་གཉིས་སྦེ་སེལ་དོ་ཟེར་ལགས། ཏེ་གཅིག་འདི་ཏེ་ཁ་ཉིནམ་དེ་ཅིག་ཁར་ར་ཏེ་ང་བཅས་ཀྱི་རྒྱལ་ཁབ་ཀྱི་ཏེ་ཕྱི་ཁ་གི་མ་དངུལ་གཞི་བཙུགས་ནང་འབད་ནི་གི་ལགས་FDI ཟེར་དེ་སྦེ་ཞུཝ་ཨིན་པས། ཏེ་ཨ་ནི་FDI གི་པོ་ལི་སི་ནང་ཏེ་Rules and Regulation ད་རིས་གསརཔ་འདི་Rules and Regulation ལགས། ཧེ་མ་འབདན་པོ་ལི་སི་ཟེར་འདུག། ད་ང་བཅས་ནང་ན་ཁ་སླབ་སྦེ་པོ་ལི་སི་དགོཔ་མིན་ནུག། ཨ་ནི་གཉིས་ཀྱི་བར་ན་མགུ་འཐོམ་མི་ཚུགས་པས། གཅིག་སྦེ་བཟོ་ད་གེ་ལཱ་འབདཝ་ད་སྟབས་བདེ་ཟེར་ལགས། ཏེ་ཨ་ནི་རོགས་ཡར་བློན་པོ་ཁོ་ར་གིས་སྦེ་བདག་འཛིན་འཐབ། ང་བཅས་ཀོ་མི་ཊི་བཟོ་སྦེ་སྦེ་ཏེ་ཨ་ནི་འདི་ད་ད་རིས་བཟུམ་འབད་བ་ཅིན་སྲིད་བྱུས་འདི་གིས་ཕན་སྦོམ་སྦེ་ར་ཕྱི་ཁ་ལས་མི་མ་དངུལ་བཙུགས་མི་15 million ལགས། མི་ནི་མམ་15 million བཙུགས་དགོ། 15 million ཟེར་ཀ་རོར་གཅིག་དང་འབུམ་51 ཨིན་པས་ལགས། ཏེ་ཨ་ནེམ་ཅིག་བཙུགས་ད་པ་ཅིན་ཨ་ནི་མི་འདི་ཁོ་ར་ནཱ་འོང་ཆོག་ལགས། ཁོ་ལུ་ང་བཅས་ཀྱི་བི་ཛ་འདི་ཚུ་ཡང་ཏེ་ནཱ་སྡོད་ནི་གི་བི་ཛ་ཐོབ་ཟེར། ཁོ་ར་དང་གཅིག་ཁར་ལུ་ཏེ་ཁོ་ར་གི་ཕེ་མི་ལི་འདི་ཚུ་ཡང་ཏེ་ག་ར་ནཱ་སྡོད་ལཱ་ཡང་འབད་ཆོག། ཨ་ལུ་དཔེ་ཆ་ཡང་ལྟ་ཆོག་ལགས། ཧེ་མ་གི་སྲིད་བྱུས་ནང་ཨ་ནི་བཟུམ་མེད་ལགས། ཏེ་ཨ་ནི་གི་སྟོབས་ཤུགས་ཅིག་མི་སྐྱེ་ག་ཟེར་ལགས། དེ་བཟུམ་སྦེ་རོགས་RMA དྲག་ཤོས་ག་ཝར་ནར་གྱི་ཧོངས་ལས་ ཏེ་ཧེ་མ་འབད་བ་ཅིན་ང་བཅས་ཨིན་ཌསི་ཊིསི་ནང་FDI ལཱ་འབད་འབདཝ་ད་རོ་མེ་ཊི་རི་ཡལ་ཉོཝ་ད་ལུ་ཌོ་ལར་དགོ་པས་ལགས། ཌོ་ལར་མི་ཐོབ་ལགས། ཏེ་དྲག་ཤོས་ག་ཝར་ནར་གྱི་ཧོངས་ལས་དཔལ་འབྱོར་གྱི་ཐུགས་རྗེ་ལེགས་ཤོམ་སྦེ་གནང་སྟེ་སྦེ་ཏེ་ཨ་ནི་འདི་ཚུ་ཐོབ་བཟོ་ད་ཡི་ཟེར་ལགས། ཏེ་ད་ད་རེས་ཀྱི་སྲིད་བྱུས་འདི་གིས་ཏེ་ད་ཨ་ནི་བཟུམ་གྱི་སྲིད་བྱུས་འདི་རུང་འཛམ་བུ་གླིང་ནང་མི་འོང་ལགས། གནམ་མེད་ས་མེད་ལེགས་ཤོམ་ཡོད་ལགས། ད་རེས་ཀྱི་FDI གི་རུལསི་ཨེནཌ་རེ་གུ་ལེ་ཤཱན་འདི་ཕན་སྦོམ་སྦེ་མཐོང་། ཏེ་ང་བཅས་ར་གི་རེ་བ་འབད་རུང་ར་ཕྱི་ཁ་ལས་ཏི་རུ་བཙུགས་མི་མངམ་ཐོན་འོང་ཟེར་མནོ་ས་ཅིག་ཨིན། ཨིན་རུང་ང་བཅས་ཀྱི་ཕྱི་ཁ་གི་མི་ནཱ་འོང་མ་དངུལ་གྱི་ལོ་རྒྱུས་སླབ་འབདཝ་ད་ལུ་ཏེ་རོགས་ཁོང་གིས་སླབ་མས། ང་བཅས་ཁྱེད་ཀྱི་སྲིད་བྱུས་ལྟ་སྟེ་ལུ་མེད། པྲོ་ཇེཀཊ་ག་ཅི་ཡོད། ཏི་རུ་ག་དེམ་ཅིག་བཙུགས་ནི། ཏེ་ད་ལཱ་ག་ཅི་འབད་ནི་སྨོ་ཟེར་ཨ་ནེམ་ཅིག་དྲིཝ་མས་ལགས། ཏེ་ཨ་ནི་ང་བཅས་ནཱ་གྲ་སྒྲིག་མེད། ཏེ་ང་བཅས་ཀྱིས་གཞུང་ལས་ཞུ་བ་ཕུལ་ཡི། ཏེ་ཨ་ནི་བཟུམ་སྦེ་གྲ་སྒྲིག་སྦེ་པྲོ་ཇེཀཊ་10་20ཅིག་བཟོ་བཞག་དགོཔ་འདུག་ཟེར། པྲོ་ཇེཀཊ་ཨིན་པ་ཅིན་གོང་ཨ་ནེམ་ཅིག་ཨིན། ཁྱེད་ཀྱི་ཧོངས་ལས་ཨ་ནེམ་ཅིག་དགོཔ་ཨིན། ཅ་ཆས་འབད་ཅ་ཆས་ཨ་ནི་བཏོན་ནི་ཟེར་ཨ་ནེམ་ཅིག་སླབ་ད་པ་ཅིན་ཏེ་ཁོང་མ་དངུལ་བཙུགས་མི་མི་ཡང་ཨ་ནི་བཟུམ་གྱི་མི་འདྲཝ་མ་འདྲཝ་མི་འོང་འབདཝ་ད་དྲི་བ་འདྲཝ་མ་འདྲཝ་བཀོད། ང་བཅས་ལུ་རིག་པ་གསརཔ་བཙུགས་འབདཝ་ད་ཏེ་ང་བཅས་ར་མནོཝ་མས། ཏེ་ཁག་ཆེཝ་མེན་ན། ཏེ་གྲ་སྒྲིག་འབད་དགོཔ་ཅིག་འདུག་ཟེར་དེ་སྦེ་ང་བཅས་ཀྱིས་ཞུ་བ་ཕུལ་ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རེས་སྤྱི་ཚོགས་ནང་ལུ་ཏེ་ང་བཅས་ར་ཏེ་ཁྲལ་གྱི་ནང་ལུ་གསུང་གྲོས་ལེ་ཤ་ར་གནང་ཡི་ཟེར་ཞུ་ནི་ལགས། ད་ཨ་ནི་ནང་ལུ་ཅིག་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་མས་ལགས། གསུང་གྲོས་གནང་སྟེ་ཏེ་ང་བཅས་ར་གི་སང་ཕོད་ཅིག་ད་ཏེ་དང་པ་ལས་ཏེ་སྤྱི་ལོ་2026ལས་འགོ་བཙུགས་ཏེ་གི་སྦེ་དེ་ལས་ད་འདི་ང་བཅས་ར་གི་ཅ་ཆས་དང་ཏེ་ཞབས་ཏོག་གི་ཁྲལ་འདི་ཚུ་ཏེ་འདི་ཚུ་འགོ་བཙུགས་ནི་མས་པ་ལགས། ད་ཨ་ནི་འབདཝ་ད་ད་རེས་སྒེར་སྡེ་གི་ཁ་ཐུག་ལས་འབད་བ་ཅིན་ཏེ་ཐུགས་བསམ་ཅིག་ག་དེ་སྦེ་བཞེས་དོ་ག་ཟེར་མི་ཅིག་ལགས། དེ་ལས་བརྟེན་ཏེ་གི་སྦེ་ཏེ་ཕན་པ་དང་གནོད་པ་རེ་ག་དེ་སྦེ་འབྱུང་ནི་བཟུམ་ཅིག་ཚོརཝ་མས་ག་ཟེར་མི་ཅིག་ལགས། ལགས། སྤྱིར་བཏང་GST ཟེར་མི་འདི་སྲིད་བྱུས་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་ལགས། ཁྲལ་ག་ར་བཀབ་ཞིནམ་སྦེ་ཏེ་ད་རོགས་ཅིག་སྦེ་དྭངས་གསལ་སྦེ་ང་བཅས་ར་གློག་མེ་གི་ཐོག་ལས་སྦེ་ཏེ་ད་ཌི་ཇི་ཊལ་གྱི་ཐོག་ལས་སྦེ་ཏེ་འབདཝ་ཨིན་པས་ཟེར་ལགས། ཨིན་རུང་ར་ད་རེས་ང་བཅས་རྒྱལ་ཁབ་ནང་འགོ་དང་པ་གསརཔ་བཙུགས་སྦེ་འབདཝ་ད་ལུ་ཏེ་དེ་གིས་ང་བཅས་ར་གི་ནང་ན་གི་ཏེ་ད་ཚོང་པ་ཆུང་བ་དང་ཏེ་སྦོམ་འདི་ཚུ་ལུ་གནོད་པ་སྦོམ་སྦེ་ར་འདུག་ལགས། ད་ཞུཝ་ད་ལུ་དཔེ་དང་སྦྲགས་ཏེ་ར་ཞུ་དགོ་པས། ད་ད་རེས་བཟུམ་འབད་བ་ཅིན་ང་བཅས་ཀྱི་ཏེ་ད་ཆུ་མར་རྒྱ་གར་གཡུས་ཁ་ལས་ཆུ་ནཱ་བཏོན་པ་ཅིན་བརྒྱ་ཆ་ལས་50རེ་ཁྲལ་སྤྲོད་དགོ་ཟེར་ལགས། ལགས། ང་བཅས་འབྲུག་ལུ་ཆུ་ང་བཅས་ར་འབྲུག་པའི་མི་གིས་ཏེ་ད་ཆུ་བཟོ་བ་ཅིན་ཏེ་ད་ཆུ་འདི་དམ་འཛིན་ནང་འདི་སྦེ་བཙོངམ་ད་ལུ་ཁྲལ་མེད་ལགས་ད་ལྟོ། ལགས། ད་ཨ་ནི་འབདཝ་ད་ད་རྒྱ་གར་གྱི་ཏེ་ནཱ་གིས་གསུང་དོ་བཟུམ་སྦེ་དབྱིན་ཟླ་དང་པ་གི་ཏ་རིག་2026ལས་ཏེ་ད་རྒྱ་གར་གྱི་ཆུ་འདི་ནཱ་བཏོནམ་ད་GST་5%ལགས། ང་བཅས་ར་ནཱ་ཚོང་པ་ཆུ་བཏོན་མི་འདི་ཚུ་གིས་ཏེ་5%འབད་བ་ལས་ཏེ་ཁོང་གཉིས་ཀྱི་ནང་ན་གནམ་མེད་ས་མེད་འགྲན་བསྡུར་འབདཝ་ད་རྒྱ་གར་གྱི་ཆུ་རྒྱག་ས་གི་ཁེ་ཟེར་ལགས། ཏེ་ཆུ་ཡི་གི་འདི་གཞུང་གིས་ལེགས་ཤོམ་སྦེ་ཐུགས་འཛིན་གནང་དགོ་པས་ཟེར་ལགས། ཆུ་འདི་ང་བཅས་རྫོང་ཁག་རེ་རེ་ནང་ལུ་ག་ཅི་ར་མེད་རུང་གཉིས་གཉིས་གསུམ་གསུམ་རེ་ཡོད་ལགས། ཆུ་བཏོན་བཙོང་མི་ལགས། ལགས། ཏེ་ཨ་ནི་འབདཝ་ད་ང་བཅས་རྒྱལ་ཁབ་ཀྱི་ཆུ་ལེགས་ཤོམ་སྦེ་འདུག་ལགས། ཏེ་ཨ་ནི་ཁོང་གིས་ཚར་གཅིག་ཐུགས་རྗེ་ལེགས་ཤོམ་སྦེ་གནང་། ཏེ་ང་ར་ཧོངས་ལས་འདི་ཡང་ནེ་ཤ་ནཱལ་ཨེ་སེམ་བི་ལི་ནང་ལས་ཞུ་བ་ཕུལ་ཡི་ལགས། དེ་གིས་གནམ་མེད་ས་མེད་གནོད་པ་སྦོམ་འདུག་ཟེར། ཏེ་ད་ལས་དེ་དང་འདྲཝ་སྦེ་ཞུ་མི་ཚོང་པ་འདི་ཚུ་ལས་གནོད་པ་སྦོམ་ཡོད་ལགས། ད་GSTཟེར་བ་ལས་རྒྱལ་ཁབ་ནང་བཟོ་རུང་བཟོ་ཕྱི་ཁ་ལས་བཏོན་རུང་བཏོན་ཏེ་GSTའདི་5%འདྲ་འདྲ་འབད་བ་ལས་ང་བཅས་ཀྱི་ནང་ལུ་བཟོ་མི་གི་ཅ་ཆས་འདི་ཨ་ཙི་གོང་སྦོམ་འགྱོ་ར་འགྱོ་འོང་ལགས། ལག་གཡོག་གི་ཐེབས་འགྱོཝ་ཨིན་པས། དེ་ལས་ཨ་ནི་གི་ཅ་ལ་སྤུ་ནི་གི་པེ་ཀེ་ཇིང་ཅ་ལ་འདི་ཚུ་ཨིན་ག་ར་ཕྱི་ཁ་ལས་ཉོ་དགོ་པས། ཨ་ནི་GSTའབད་འབདཝ་ད་ཏེ་ང་བཅས་ཀྱི་ཕྱི་ཁ་གི་ནང་འདྲེན་འབད་མི་འདི་ཚུ་གི་ཅ་ལ་གུ་འདི་ཨ་ནི་ཀམ་པི་ཊི་ཤཱན་འབད་མི་ཚུགས་ཟེར་ལགས། ལགས། ཨ་ནི་འབདཝ་ད་GSTགི་སྤྱིར་བཏང་ལེགས་ཤོམ་དེ་འབདཝ་ད་ནང་ན་ལུ་ཨ་ཙི་ཙི་ལེགས་ཤོམ་སྦེ་གཟིགས་འབད་བ་ཅིན་ཏེ་ཚོང་པ་མང་ཤོས་ཅིག་ར་ཏེ་ད་ཞུ་བ་ལྷོད་དོ་བཟུམ་འབད་བ་ཅིན་ཏེ་སྒོ་བསྡམ་ནི་གུ་ཡང་ལྷོད་དེ་ཡོད་ཟེར་ལགས། ལགས། ཁོང་བསྡམ་ཡང་བསྡམ་དགོཔ་བྱུང་། ཏེ་དེ་ནང་ལུ་ཏེ་ད་གཞུང་གིས་ཐུགས་རྗེ་ག་དེ་སྦེ་གནང་མི་ན་ཏེ་རུང་ཐུགས་རྗེ་ང་བཅས་ལུ་ཡང་ཏེ་ད་ག་ནི་ཡང་མ་གསུངས་ལགས། ད་ཨ་ནི་འབདཝ་ད་ཏེ་ང་བཅས་ཀྱིས་ཏེ་ཧ་མི་གོ་ཡ། དེ་འབདཝ་ད་གནོད་པ་འདི་སྦོམ་སྦེ་ར་བྱུང་ཟེར་མི་ཅིག་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་སྒེར་སྡེ་གོང་འཕེལ་འདི་ག་དེམ་ཅིག་ཁག་ཆེཝ་ཨིན་ན་སྒེར་སྡེ་དང་འབྲེལ་བའི་གི་དེ་ནང་ལུ་སྟབས་བདེཝ་མ་བདེཝ་འདི་ཚུ་ཏེ་སྐོར་ལས་ང་བཅས་ཀྱིས་ད་རིས་དྲི་ལན་ཅིག་འབད་དེ་གི་སྦེ་ཕུལ་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ང་བཅས་རའི་འབྲུག་རྒྱལ་ཁབ་འདི་མཛེས་ཆ་དང་ལྡན་པའི་ནུབ་ཕྱོགས་ཀྱི་ལུང་ཕྱོགས་ནང་ཡོད་པའི་གསེར་དཀར་ཨོམ་ལས་སྡེ་འདི་གཙང་སྦྲ་དང་ལྡན་པའི་གི་ཁར་རང་བཞིན་གྱི་ཨོམ་ལས་བཟོ་མི་སྤུས་ཚད་ཅན་གྱི་སྒོ་ནོར་གྱི་ཐོན་སྐྱེད་ཚུ་བཏོན་དོ་ཡོདཔ་ཨིན། ང་བཅས་ཀྱིས་བཟོ་མི་ཐོན་སྐྱེད་རེ་རེ་གིས་རྒྱལ་ཁབ་ཀྱི་བྲོཝ་དང་སོ་ནམ་པ་དང་ལས་བྱེདཔ་ཚུ་གི་བརྩོན་ཤུགས་ཚུ་ལུ་རྒྱུས་སྟོན་འབདཝ་ཨིན། འབད་རུང་གསེར་དཀར་ལས་སྡེ་གིས་རྒྱལ་ཡོངས་དང་རྒྱལ་སྤྱིའི་བཟའ་འཐུང་ཉེན་སྲུང་གི་གནས་ཚད་དང་འཁྲིལ་ཏེ་རང་བཞིན་གྱི་བྲོཝ་ཚུ་ཡོདཔ་བཟོ་ནི་གི་དོན་ལས་སྤུས་ཚད་ཅན་གྱི་འཚོ་བཅུད་ཚུ་མ་གཏོགས་འཇོ་ལྷ་བཏོན་ནི་གི་རྫས་སྦྱོར་ཚུ་ལག་ལེན་མ་འཐབ་པར་ཨའི་ག་ཅིས་ཟེར་མི་བདག་འཛིན་ཅིག་ཡང་བཟོ་བཅོས་འབད་དེ་ཡོདཔ་ཨིན། དེ་ཡང་ཨོམ་གྱི་ཐོན་སྐྱེད་ཚུ་ཁམས་དྭངས་ཏོག་ཏོ་དང་དྭངས་འཕྲོས་འཕྲོས་དེ་ལས་སྤུས་ཚད་ཅན་ཅིག་སྦེ་བཟོ་བཅོས་འབད་དེ་ཡོདཔ་ཨིན། དེ་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་སྦྱོར་འབད་དེ་ཡོད་པའི་ང་བཅས་ཀྱི་མཐུན་རྐྱེན་ཚུ་ཡང་འབྲུག་པའི་རང་ལུགས་ཀྱི་བརྩི་མཐོང་ཚུ་བདག་འཛིན་འཐབ་སྟེ་གོང་འཕེལ་འགྱོ་ཡོད་པའི་ཚན་རིག་གི་འཕྲུལ་རིག་དང་ཞིབ་འཚོལ་ཚུ་ལག་ལེན་འཐབ་སྟེ་བཟོ་དོ་ཡོདཔ་ཨིན། ང་བཅས་ཀྱི་ཞབས་ཏོག་དང་མཐུན་རྐྱེན་ཚུ་ཁྱད་པར་ཅན་ཅིག་སྦེ་བཟོ་ནི་གི་ཁས་བླངས་ཡོད་མི་དང་བསྟུན་ནཱ་བུ་ཆ་ཁྱབ་ཀྱིས་ང་བཅས་ཀྱི་མཐུན་རྐྱེན་འདི་ཁམས་དྭངས་ཅིག་ལས་བརྒལ་མ་བཞེས་རུང་དེ་ནང་དྲོཝ་དང་ཟས་བཅུད་ཚུ་ཡོད་མི་འདི་ངེས་གཏན་བཟོཝ་ཨིན། ཆོས་དང་ཆོས་རའི་བཟའ་ཚང་ལུ་བརྩེ་བ་བསྐྱེད་དེ་བཟོ་མི་འབྲུག་པའི་ཨོམ་གྱི་མཐུན་རྐྱེན་དྲག་ཤོས་ཚུ་སྤྱོད་ནི་གི་གོ་སྐབས་ལེན་གནང་། མང་སྡེ་ཆུ་གློག་མེ་ལས་འགུལ་དབང་འཛིན་གྱིས་གསལ་བསྒྲགས་འབད་མི་ནང་མང་སྡེ་ཆུ་གློག་མེ་འཕྲུལ་ཁང་ནང་ལུ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་6ལས་ཆུ་མཛོད་ཁང་ཚུ་བཤེར་བཏང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་མང་སྡེ་ཆུ་ཡི་ཆུ་མཛོད་མཐའམ་དང་འགྱོ་ནི་ལས་འཛེམ་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། སྤྱི་ཟླ་འདི་གི་སྤྱི་ཚེས་21ལས་ཉིན་གྲངས་ལྔ་གི་རིང་ལུ་ལྕང་ལས་མེ་ཐང་ལུ་སྦེ་བཞེས་སྒོ་གི་འགྲེམས་སྟོན་ཅིག་འབདཝ་མས་ཟེར་ལགས། ཨ་ནཱ་གཟིགས་ཤིག་ལགས། ང་བཅས་ར་འབྲུག་ནང་འཁོད་ཀྱི་བཞེས་སྒོ་ལགས། ཟ་ཁང་ཆུང་བ་ལས་ཟ་ཁང་སྦོམ་ཚུན་ཚོད་ནང་འཁོད་ནང་གི་ག་ར་ཐོབ་ཚུགས་པའི་ཁར་ལུ་ཕྱི་རྒྱལ་ཁབ་ཀྱི་བཞེས་སྒོ་ཐའི་གི་དགོ་རུང་ཇ་པ་ནིས་གི་དགོ་རུང་ཅའི་ནིས་གི་དགོ་རུང་ག་ཅི་ར་དགོ་རུང་ཐོབ་ཚུགས་པས་ཟེར་ཞུ་ནི་ལགས། ད་རུང་འདི་གིས་མི་དོ་བས་ལགས། ཨ་ནཱ་ལགས་ངེའི་རྒྱབ་ཁར་གཟིགས་ཤིག། ཟ་ཁང་ནང་ལུ་དགོ་པའི་གི་ཅ་ཆས་ག་བཟུམ་དགོ་རུང་གནམ་མེད་ས་མེད་སྤུས་ཚད་ཡོད་པའི་གི་ཅ་ཆས་འདི་ཚུ་ཐད་རི་བ་རི་སྦེ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། འབྲུག་ནང་འཁོད་ལས་ཐོན་མི་གི་སོ་ནམ་གྱི་ཐོན་སྐྱེད་སྨན་རྫས་མ་དག་པའི་འདི་ཚུ་ཕྱི་རྒྱལ་ཁབ་ལས་བྱོན་མི་གི་མགྱོནམ་འདི་ཚུ་ལུ་དྲང་ཚུགས་ལགས། དེ་འབདཝ་ལས་བརྟེན་ཏེ་སྦེ་ང་བཅས་ར་ཚོང་འབྲེལ་གྱི་མཐུན་ལམ་འདི་ཡར་རྒྱས་བཏང་ཚུགས་ཟེར་ཞུ་ནི། མ་དངུལ་གྱི་ཁེ་ཕན་ལུ་མ་བལྟ་བར་ཟ་ཁང་གི་ཚོང་ལཱ་འབད་མི་ཚུ་གི་དོན་ལུ་འབྲུག་ཟ་ཁང་མཐུན་ཚོགས་ཀྱི་འགོ་འདྲེན་གྱི་ཐོག་ལས་ནང་འཁོད་ཀྱི་ཟ་ཁང་དང་ཕྱི་རྒྱལ་ཁབ་ཀྱི་ཟ་ཁང་ཚུ་མཐུན་འབྲེལ་དམ་ཟབ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིན། འགྲེམས་སྟོན་འདི་ནང་ལུ་རྫོང་ཁག་21གི་ཟ་ཁང་གི་ཇོ་བདག་ཚུ་གིས་ག་དེ་དྲག་དྲག་བཅའ་མར་གཏོགས་གནང་ནི་གི་དོན་ལས་འཁོད་དེ་ཡོད་པའི་འགྲུལ་འཕྲིན་ཨང་ལུ་འབྲེལ་བ་འཐབ་སྟེ་ཐོ་བཀོད་ཚུ་མཛད་གནང་། རོགས་ཀྱིས་ཨེམ་ཅིག་འགོ་འདྲེན་འཐབ་ཚུགསཔ་ད་འདི་ནཱ་བུ་གིས་བྱོན་གནང་འོང་མནོ་བའི་རེ་བ་ཡོད། བྱོན་འོང་བྱོན་འོང་། ག་ར་གིས་བྱོན་འོང་བས་རོགས། ང་བཅས་གཉིས་ད་རིས་ལས་འགྱོ་དོ། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོང་འདུས་ཀྱི་ས་ཡི་ཇོ་བདག་དང་ས་གནས་འདི་ཁར་སྡོད་མི་ཚུ་གིས་ས་གནས་ས་ཁོངས་འཆར་གཞི་གི་དོན་ལུ་གྲོས་བསྟུན་ཞལ་འཛོམས་ཐེངས་རིམ་གཉིས་པ་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། དེ་ཡང་སྤྱི་ཟླ་8པའི་སྤྱི་ཚེས་25དྲོ་པ་ཆུ་ཚོད་9ལས་ཝང་ཅང་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཐོ་བཀོད་ཚུ་དྲོ་པ་ཆུ་ཚོད་9ལས་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་དེ་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་དེ་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་དེ་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161 དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གྲངས་འབོར་ལུ་མི་ཊར་40འབད་མི་ཊ་ཝར་ཕའུན་ཌེ་ཤཱན་དང་མོ་ནོ་པོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་8པའི་སྤྱི་ཚེས་28ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་17113305 དང་343434 དེ་ལས་ཐད་ཀར་ཨང་6013གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྱེད་ཆོས་ཡང་རྩ་འགེངས་ལྷབ་དགོ། ཡོན་ཏན་ལེགས་ཤོམ་སྦེ་སྦྱང་བ་འབད་དགོ། ནི་དང་འདྲཝ་སྦེ་ཁྱེད་སེམས་དང་མནོ་བསམ་གྱིས་ང་བཅས་ར་རྒྱལ་ཁབ་ལུ་ཕན་ཐོགས་དགོ། ཏེ་ཨ་ནི་ཁྱེད་ཧིང་ལས་ར་མནོ་བསམ་བཏང་ཤེསཔ་འདྲཝ་ཅིག་འབད་དགོ་ཟེར། ཏེ་ཁྱེད་རེ་རེ་བཞིན་དུ་གིས་ སྦོམ་འགྱོཝ་ད་ང་བཅས་གཞུང་དང་རྒྱལ་ཁབ་ལུ་ཕན་ཐོགས་མནོ་བའི་ངེའི་ཁ་ཐུག་ལས་རེ་བ་དང་སྨོན་ལམ་ཡོད། ང་གིས་པེ་ས་ད་ལྟོ་སོང་ཟེར་རྒྱལ་ཁབ་ལུ་ཆ་ཅིག་སྦོམ་ཅིག་ག་ནི་ཞུ་མ་ཚུགས། དེ་ནང་འབདཝ་ད་ང་ར་ཤེས་ཤེསཔ་མཐོང་མཐོངམ་འདི་ང་བཅས་འབྲུག་རྒྱལ་ཁབ་དང་བཅས་མི་སེར་ཚུ་གི་དོན་ལས་ང་རྩ་འགེངས་ཏེ་ཕྱག་ཞུ། བྱང་ཆུབ་སེམས་དཔའི་སྐུ་ངེས་མཆོག། ཆོས་ལྡན་རྒྱལ་ཁབ་ནང་ལུ་འཁྲུངས། རྒྱལ་ཁབ་ཆོས་བཞིན་སྐྱོང་ན་འདི། མི་སེར་ག་ར་བདེ་བ་འཁོད། མི་དབང་འབྲུག་རྒྱལ་བཞི་པ་མཆོག། བྱང་ཆུབ་སེམས་དཔའ་དངོས་སུ་ནི། མི་དབང་འབྲུག་རྒྱལ་བཞི་པ་མཆོག། བྱང་ཆུབ་སེམས་དཔའ་དངོས་སུ་ནི། སྙིང་རྗེ་འཕགས་པ་སྤྱན་རས་གཟིགས། མཐུ་སྟོབས་ཨོ་རྒྱན་རིན་པོ་ཆེ། བསོད་ནམས་ཆེ་བའི་འབྲུག་མི་གི། ཕྱག་དང་མཆོད་པའི་རྟེན་བཟང་ཨིན། མི་དབང་འབྲུག་རྒྱལ་བཞི་པ་མཆོག། བྱང་ཆུབ་སེམས་དཔའ་དངོས་སུ་ནི། མི་དབང་འབྲུག་རྒྱལ་བཞི་པ་མཆོག། བྱང་ཆུབ་སེམས་དཔའ་དངོས་སུ་ནི། འབྲུག་མི་ཡོངས་ཀྱི་སྐྱབས་མགོན་པོ་མཆོག། གེ་སར་གྱི་རྒྱལཔོ་གི་ཕྱག་ལཱ་དང་རྒྱལཔོ་གི་འགན་ཁག་འདི་ཏེ་ཐད་རི་བ་རི་སྦེ་ར་ཁོ་གིས་ལེགས་ཤོམ་སྦེ་ར་བྱུང་། ཨ་ནི་འབདཝ་ལས་བརྟེན་ཏེ་ཏེ་ངེ་གི་འགན་ཁག་འདི་གེ་སར་ལུ་སྤྲོད་དེ་སྦེ་ཏེ་ང་དགོངསམ་ཞུ་ནི་སྦེ་ཐག་བཅད་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན་ཟེར་སླབ་ནི། མི་དབང་མངའ་བདག་འཇིགས་མེད་སེང་གེ་མཆོག། སྐུ་ཚེ་ཆུ་ལས་རིང་བའི་སྨོན་ལམ་ཞུ། སྐུ་གཟུགས་བྲག་ལས་བརྟན་པའི་སྨོན་ལམ་ཞུ། མཛད་པ་འཕྲིན་ལས་དར་ཞིང་རྒྱས་པར་ཤོག། འབྲུག་མི་ག་ར་བདེ་སྐྱིད་ལྡན་པར་ཤོག། འབྲུག་མི་ག་ར་བདེ་སྐྱིད་ལྡན་པར་ཤོག། འབྲུག་མི་ སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ཧེ་མ་བཟུམ་སྦེ་ཁྲིམས་ཀྱི་མཐོ་རིམ་ཤེས་ཚད་མེད་པར་ཁྲིམས་ཀྱི་ལས་སྡེ་གཞི་བཙུགས་འབད་དེ་མི་ཚུ་ལུ་ཞབས་ཏོག་ཚུ་བྱིན་མི་ཆོག་ནི་ཨིན་མས། ཤུལ་མའི་ཟླཝ་ནང་ལས་ཕུན་ཚོགས་གླིང་ཁྲོམ་སྡེ་གིས་མི་མང་གི་ས་ཁོངས་ཚུ་ནང་ཏམ་ཁུ་འཐུང་མི་ཚུ་ལྟ་རྟོག་དམ་དམ་སྦེ་ར་འབད་དེ་ལམ་ལུགས་ལུ་མ་གནས་མི་ཚུ་ལུ་ཉེས་བྱ་བཀལ་ནི་ཨིན་མས། འབྲུག་མཁལ་རྡོ་གཞི་ཚོགས་འདི་གཞི་བཙུགས་འབད་དེ་ནདཔ་སྟོང་ཕྲག་གཅིག་མ་ལངམ་ཅིག་ལུ་སྐྱབས་བཅོལ་འབད་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ནང་ཧེ་མ་བཟུམ་སྦེ་ཁྲིམས་ཀྱི་མཐོ་རིམ་ཤེས་ཚད་མེད་པར་ཁྲིམས་ཀྱི་ལས་སྡེ་གཞི་བཙུགས་འབད་དེ་ཏེ་མི་ཚུ་ལུ་ཞབས་ཏོག་ཚུ་བྱིན་མི་ཆོག་ནི་ཨིན་མས། ཏེ་ཁྲིམས་ཀྱི་ཁྱད་རིག་པ་ཚུ་ཁྲིམས་ཀྱི་གཞི་རྩ་ལུ་གནས་བཅུག་ནི་གི་དོན་ལས་རྒྱབ་མི་ཚོགས་སྡེ་གིས་ཁྲིམས་ཀྱི་ཤེས་ཚད་མེད་པར་ཏེ་ཚོང་འབྲེལ་གྱི་ཆོག་ཐམ་ལུ་གཞི་བཞག་སྟེ་ཁྲིམས་ཀྱི་ཞབས་ཏོག་བྱིན་མི་ཚུ་ཁྲིམས་ལུགས་དམ་དམ་སྦེ་བཟོ་དོ་ཡོདཔ་ཨིན་མས། ཏེ་ཚོགས་སྡེ་དང་འཁྲིལཝ་ད་ཁྲིམས་ཀྱི་ཤེས་ཡོན་ཚུ་ཚད་གཅིག་ལས་བརྒལ་མེད་མི་ལུ་བརྟེན་ཏེ་ཁྲིམས་ཀྱི་ཞབས་ཏོག་ལུ་ཐོ་ཕོག་དོ་ཡོདཔ་ལས་ཏེ་དེ་བཟུམ་གྱི་ལས་སྡེ་ཚུ་རྩ་མེད་བཏང་ནི་ལུ་བརྩོན་ཤུགས་བསྐྱེད་དོ་ཟེར་བཤད་ཅི། ཁྲིམས་དོན་ལས་སྡེ་ཚུ་གིས་ཁྲིམས་ཀྱི་གྲོས་བསྟུན་དང་ཡིག་ཆ་བཟོ་ནི་དེ་ལས་ཁྲིམས་ཀྱི་འདུན་ས་ལུ་ངོ་ཚབ་འབད་ནི་དང་ནང་ཁ་ནང་འགྲིག་འབད་ནི་ཚུ་བརྩིས་ཏེ་ཞབས་ཏོག་མ་འདྲཝ་ཚུ་བྱིན་དོ་ཡོདཔ་ཨིན་མས། ཏེ་ཁྲིམས་དོན་ལས་སྡེ་སྒོ་ཕྱེ་ནི་གི་དང་འདོད་ཡོད་མི་ཚུ་གིས་རྒྱབ་མི་ཚོགས་སྡེ་གིས་ཆ་འཇོག་འབད་མི་ཁྲིམས་ཀྱི་ཤེས་ཚད་དང་རྒྱབ་མི་གི་ཆོས་རྒྱུགས་མཐར་འཁྱོལ་དགོཔ་དེ་ལས་ཚོང་འབྲེལ་ཆོག་ཐམ་གྱི་དོན་ལས་ཉོག་མེད་ལག་ཁྱེར་ཚུ་ཐོབ་དགོ་ནི་ཨིན་མས། སྤྱི་ལོ་2018ལས་རྒྱབ་མི་ཚོགས་སྡེ་གིས་ཁྲིམས་དོན་ལས་སྡེ་ཚུ་ལྟ་རྟོག་འབད་དེ་ཚོགས་སྡེ་དང་ཐོ་བཀོད་འབད་མི་ཁྲིམས་རྩོདཔ་ཚུ་ལུ་ཉོག་མེད་ཡི་གུ་ཚུ་བྱིན་པའི་ཤུལ་མ་མི་ངོམ་ཚུ་གིས་ཚོང་འབྲེལ་ཆོག་ཐམ་གྱི་ཞུ་བ་འབདཝ་ཨིན་མས། གཅིག་གིས་ད་རྫོང་ཁག་སོ་སོ་ནང་ལས་མར་ཨ་ནི་སྦེ་འགྱོ། ཏེ་དེ་ལས་ད་ཅི་ང་གིས་ཞུ་དོ་བཟུམ་སྦེ་ད་ཉོག་བཤད་འདི་ལེ་ཤ་བཀོད་དོ་ཨིན་པས་ལགས། ད་ཨ་ནི་ཁོ་ལའི་སེནསི་མེད། ཏེ་ཁོ་གི་ཊེཌ་ཀྱི་ཏེ་ལག་ཁྱེར་ཅིག་འབག་སྟེ་གིས་སྦེ། ད་རུང་ཁོ་གིས་སླབ་མིའི་ནང་ཚོང་འབྲེལ་ཆོག་ཐམ་ཚུ་ཡང་མི་ངོམ་ཚུ་གིས་ཁྲིམས་དོན་གྱི་གཞི་རྟེན་སྦྱོང་བརྡར་ཚུ་འབད་དེ་མངོན་མཐོ་ཁྲིམས་ཀྱི་འདུན་ས་ལས་ཉོག་མེད་ཡི་གུ་ཚུ་གནང་བའི་ཤུལ་མ་ཐོབ་ནུག་ཟེར་ཨིན་མས། ཐོབ་མི་འདི་སྟེང་ལས་ཁུངས་ཀྱིས་འདི་ང་བཅས་ཡི་གུ་ཡང་བཏང་ད་ར་ཡོད། ལག་ཁྱེར་འདི་བསྐྱར་གསོ་འབད་མ་ད་ཟེར་ལགས། ལག་ཁྱེར་བསྐྱར་གསོ་ཡང་སྤྲོད་མ་ད། དེ་ལྟ་མ་སྟབས་མ་བདེཝ་ཨ་ནི་སྦེ་ཡོད། ང་བཅས་ཀྱིས་རྒྱབ་མི་ཚོགས་སྡེ་ལས་བརྒལ་དགོ་ཁྲིམས་བཅའ་ཁྲིམས་ལས་བརྒལ་དགོ་འགྱོཝ་ཨིན་པས་ཟེར། ཏེ་ཨ་ནི་འབདཝ་ད་ད་ཤུལ་ལས་འདི་ཏེ་ང་བཅས་ད་ཁོང་ལུ་སླབ་སྦེ་ད་ལྟོ་ཁོང་གིས་དེ་ཚུ་མ་སྤྲོད་པར་ཡོད། མ་སྤྲོད་པར་ཡོད་དེ་འབད་ས་ཅི་རུང་ཁོང་གི་ཡིག་ཚང་འདི་ག་ཨིན་པ་ར་འདུག། ཏེ་ཨ་ནི་འབདཝ་ད་ལུ་ཁྲལ་ཕུལ་མི་དགོ་པས། འདི་ཚོང་ཨིན་པས། ཏེ་ཚོང་ནི་རྐྱབ་ད་ར་འདུག། དེ་གིས་སྦེ་རྒྱབ་མི་ཚོགས་སྡེའི་ཧོངས་ལས་འོང་འབབ་དང་ཅ་དམ་ཡིག་ཚང་གིས་ཁྲིམས་དོན་ལས་སྡེ་ག་ར་ལྟ་རྟོག་འབད་དེ་ཆོག་ཐམ་དང་ཁྲལ་ཚུ་བརྩིས་ཏེ་ཁྲིམས་ལུགས་ལུ་གནས་བཅུག་ནི་ནང་མཉམ་འབྲེལ་འབད་བའི་རེ་བ་འདུག། དེ་དང་གཅིག་ཁར་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་འོག་ལུ་ཡོད་པའི་བཟོ་གྲྭ་ལས་ཁུངས་ཀྱིས་སྤྱི་ལོ་2023ལས་ཁྲིམས་དོན་གྱི་ལཱ་དང་གྲོས་བསྟུན་ལས་སྡེ་ཚུ་གི་དོན་ལུ་ཆོག་ཐམ་35ལྷགཔ་ཅིག་བྱིན་ནུག། ད་རེས་རྒྱབ་མི་ཚོགས་སྡེ་དང་ཐོ་བཀོད་འབད་མི་རྒྱབ་མི་200དེ་ཅིག་ཡོདཔ་ཨིན་མས། ཏེ་འབྲུག་གི་རྒྱབ་མི་ཚོགས་སྡེ་གིས་མི་མང་ལུ་ཁྲིམས་དོན་གྱི་ཞབས་ཏོག་ཚུ་ཆོག་ཐམ་ཡོད་པའི་ཁྱད་རིག་པ་ཚུ་ལས་རྐྱངམ་ཅིག་ལེན་དགོ་པའི་ནན་སྐུལ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མ་གཞི་མི་མང་གི་ས་གོ་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན་རུང་ཏེ་མི་ལེ་ཤ་ཅིག་གིས་ར་དེ་བཟུམ་གྱི་ས་གོ་ཚུ་ནང་ཏམ་ཁུ་འཐུང་སྟེ་ར་ཡོདཔ་ལས་ཕུན་ཚོགས་གླིང་ཁྲོམ་སྡེ་ནང་ཡང་ཏེ་གནས་སྟངས་འདི་ཅོག་ར་འཐདཔ་སྦེ་ཐོན་ཏེ་འདུག། ཏེ་དེ་གིས་སྦེ་ཤུལ་མའི་ཟླཝ་ནང་ལས་ཁྲོམ་སྡེ་གིས་མི་མང་གི་ས་གོ་ཚུ་ནང་ཏམ་ཁུ་འཐུང་མི་ཚུ་ལྟ་རྟོག་དམ་དམ་སྦེ་ར་འབད་དེ་ཏེ་ལམ་ལུགས་ལུ་མ་གནས་མི་ཚུ་ལུ་ཉེས་བྱ་བཀལ་ནི་ཨིན་མས། དེ་ཡང་ཏམ་ཁུ་མ་འཐུང་མི་ཚུ་གི་འཕྲོད་བསྟེན་ཉེན་སྲུང་འབད་ནི་དང་ཏེ་མི་མང་གི་ས་གོ་ཚུ་གཙང་སྦྲ་དང་ལྡནམ་སྦེ་བཞག་ནིའི་དོན་ལུ་ཨིན་མས། ཕུན་ཚོགས་གླིང་ལུ་མི་མང་གི་ས་གོ་ཚུ་ནང་ཏམ་ཁུ་འཐུང་མི་འདི་ཡར་སེང་འགྱོ་དོ་ཡོད་མི་དང་བསྟུན་ཁྲོམ་གྱི་ས་གོ་དང་ཚོང་ཁང་ཚུ་གི་གདོང་ཁ་ལས་ཕར་མི་ཚུ་གིས་མནོ་བསམ་ག་ནི་ཡང་མ་བཏང་པར་ཏམ་ཁུ་འཐུང་ས་མཐོངམ་ཨིན་མས། དེ་གིས་སྦེ་ལམ་གྱི་ཟུར་ཁ་ལས་ཕར་ཏམ་ཁུའི་ཚི་རུ་ཚུ་མཐོང་དོ་ཡོདཔ་མ་ཚད་ཏམ་ཁུ་འཐུང་ཚར་མི་གི་སྒམ་ཚུ་ཡང་གཡུར་བ་ཚུ་ནང་བཀོ་དོ་ཡོདཔ་ལས་ཆུའི་གཡུར་བ་ཚུ་བསུབས་ཏེ་སྟབས་མ་བདེཝ་ཐོན་ཏེ་འདུག། ཏེ་ཁྲོམ་སྡེ་འགོ་དཔོན་ཚུ་གིས་སླབ་མིའི་ནང་གནད་དོན་འདི་ལས་བརྟེན་ཁྲོམ་གྱི་ས་གོ་ཚུ་གཙང་སྦྲ་དང་ལྡནམ་སྦེ་བཞག་ནི་ནང་ལཱ་ཁག་བཏངམ་མས་ཟེར་ཨིན་མས། ཕུན་ཚོགས་གླིང་བཟུམ་ཅིག་ནང་འབད་བ་ཅིན་ཏེ་ཏམ་ཁུ་འཐུང་མི་འདི་ཧེ་མ་ལས་ཅིག་སྦེ་གནམ་མེད་ས་མེད་ཏེ་ལེ་ཤ་ར་ཡར་སོང་ནུག་མ་ར་དཔེ་སྦེ་ཡར་སོང་ནུག་པ་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་སྲིད་བྱུས་ལས་འབད་དེ་འབད་ས་ཅིག་རུང་ད་ལྟོ་ཕྱི་ཁ་གི་མི་འདི་ཚུ་གིས་ད་ལྟོ་ཁྲོམ་སྡེ་ང་བཅས་བྷུ་ཊཱན་ལུ་བལྟཝ་ད་ལུ་ར་འབྲུག་རྒྱལ་ཁབ་བལྟཝ་ད་ལུ་ཏེ་ནོ་ཏམ་ཁུ་མ་འཐུང་མི་གི་རྒྱལ་ཁབ་བཟུམ་ཅིག་མས་པ་ལགས། ག་ར་གནམ་མེད་ས་མེད་ལེགས་ཤོམ་སྦེ་ཆ་བཞགཔ་མས་པ་ལགས། དེ་འབདཝ་ད་ད་རིས་སྐབས་འབདཝ་ད་ལུ་ཏེ་ཆ་གིས་མངམ་མངམ་སྦེ་ར་ཏེ་སྦོམ་སྦོམ་སྦེ་ར་བྱུང་། ད་རུང་ཁོ་གིས་འབད་བ་ཅིན་ཐབས་ལམ་དེ་སྦེ་སྟོན་མི་འདི་ཡང་ཏམ་ཁུ་མ་འཐུང་མི་ཚུ་གི་འཕྲོད་བསྟེན་ཉེན་སྲུང་འབད་དེ་ཏམ་ཁུ་འཐུང་མི་ཚུ་གི་ཐོབ་དབང་ལུ་བརྩི་མཐོང་བསྐྱེད་ནི་གི་དོན་ལུ་ཨིན་ཟེར་བཤད་ཅི། ད་རེས་ཁྲོམ་གྱི་ས་ཁོངས་ནང་ཏམ་ཁུ་འཐུང་ཆོག་པའི་ས་གོ་དྲུག་ངོས་འཛིན་འབད་དེ་ཡོདཔ་ལས་ མི་མང་ཆབ་གསང་གསརཔ་གི་ཉེ་འདབས་ལུ་དང་ཚོད་བསྲེ་ཁྲོམ་ཚུ་བརྩིས་ཏེ་མི་མང་གི་ས་སྒོ་ཚུ་ནང་ཏམ་ཁུ་འཐུང་མི་ཆོག་ནི་ཨིན་མས། ད་རུང་ང་བཅས་ཁ་བཏང་ནི་འདི་མེད་པ་ལགས། ཏེ་ཏམ་ཁུ་བརྗེ་མི་འདི་ཚུ་ལུ་ནཱ་ལས་ཕར་འདི་འབད་བ་ཅིན་འདི་མི་སེར་ཏམ་ཁུ་འཐུང་མི་འདི་ཚུ་གིས་འབད་བ་ཅིན་ཐུགས་བསམ་བཞེས་ཞིནམ་ལས་ལགས་ཏེ་ས་སྒོ་ག་ཏེ་ཨིན་ན་ཏམ་ཁུ་འཐུང་ནི་གི་ས་སྒོ་འདི་ཨ་ནི་འདི་ག་ར་ཉོ་བྱིན་འབད་ཞིནམ་ལས་ཧེ་མའི་ནང་ལས་ཉོ་བྱིནམ་ལས་ཏེ་ཏམ་ཁུ་འདི་བརྗེ་བ་ཅིན་གནམ་མེད་ས་མེད་ཕན་ཐོགས་ནི་མས། དེ་ལས་ང་བཅས་ར་འབད་རུང་ཏེ་རང་གི་ཁྲོམ་འདི་འབད་བ་ཅིན་ཧིང་སངས་ས་འགྱོ་ཚུགས་ནི། ཏེ་ཁྲོམ་སྡེ་བདག་སྐྱོང་གིས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱི་ལུང་ཕྱོགས་ཡིག་ཚང་དང་ཁྲིམས་སྲུང་འགག་སྡེ་དང་མཉམ་འབྲེལ་འབད་དེ་ལྟ་རྟོག་དམ་དམ་སྦེ་ར་འབད་ནི་ཨིན་མས། དེ་གིས་སྦེ་ཐབས་ལམ་དེ་གི་སྐོར་ལས་འགོ་དཔོན་ཚུ་གིས་གོ་བརྡ་ཚུ་སྤེལ་ནི་འགོ་བཙུགས་ཏེ་འདུག། ཏེ་སྤྱི་ཟླ་དགུ་པའི་ནང་ལས་ལམ་ལུགས་ལས་འགལ་མི་ཚུ་ལུ་འབྲུག་གི་ཏམ་ཁུ་དམ་འཛིན་བཅའ་ཁྲིམས་2021ཅན་མ་དང་འཁྲིལ་ཏེ་ཉེས་བྱ་ཚུ་བཀལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ད་ལས་ཕར་བསམ་གྲུབ་ལྗོངས་མཁར་རྫོང་ཁག་ཁ་མི་ཐང་སྤྱི་འོག་ནང་ལུ་ཏེ་ཞིང་ཆུའི་དཀའ་ངལ་མི་ཐོན་ནི་ཨིན་མས། ཏེ་དེ་ཡང་ཞིང་ཆུ་གཡུར་བ་རྙིངམ་གི་ཚབ་ལུ་ཉེན་སྲུང་དང་ལྡན་པའི་གཡུར་བ་སྒྲིང་སྒྲི་ཅིག་གསར་མི་ལུ་བརྟེན་ཏེ་ཨིན་མས། ཀི་ལོ་མི་ཊར་ཕྱེད་དང་གཉིས་དེ་ཅིག་འབད་མི་གནམ་གཤིས་དང་མཐུན་པའི་ཞིང་ཆུའི་གཡུར་བ་དེ་འཕྲལ་ཁམས་ཅིག་ཁར་བསལ་ཡོདཔ་ད་དེ་གིས་ཆུ་སིམ་འགྱོ་ནི་ལས་བཀག་སྟེ་ཆུ་མ་ལང་པའི་དཀའ་ངལ་དེ་མ་པ་ལས་ར་མི་ཐོན་ནི་ཨིན་མས། ཏེ་དངུལ་ཀྲམ་ས་ཡ་32གནས་པའི་ལས་འགུལ་དེ་ཡང་Bhutan for Life གིས་རྒྱབ་སྐྱོར་འབད་ནུག། འགོ་དཔོན་ཚུ་གིས་སླབ་མི་ནང་ལས་འགུལ་དེ་གིས་ཁྱིམ་གུང་པ་85ལྷགཔ་ཅིག་ལུ་ཆུ་ཞིང་ཨེ་ཀར་200ལྷགཔ་ཅིག་ལོག་བཟའ་སྤྱོད་འབད་ནི་ནང་ཕན་ཐོགས་འབྱུང་འོང་ཟེར་ཨིན་མས། ཏེ་ཁྱད་ཆོས་འདི་ཚུ་ང་བཅས་ར་གི་འབྲུག་ནང་འཁོད་ཀྱི་བཟོ་སྐྲུན་པ་འདི་ཚུ་གིས་འབད་མི་འདི་གིས་ཏེ་ང་བཅས་ར་གི་རོང་ཆུ་ག་དེམ་ཅིག་སྦོམ་འདི་ར་འབད་རུང་ར་ཏེ་ཆུ་གཡུར་གྱི་དོན་ལས་རྐ་བཟུམ་ཅིག་བཟོ་ནི་གི་དོན་ལས་ཏེ་རོང་ཆུ་གི་སྦུག་ན་ལུ་ཏེ་བཟོ་སྐྲུན་འདྲ་མི་འདྲ་ཁྱད་ཆོས་ཀྱི་ཁ་ཐུག་ལས་སྦེ་ལེགས་ཤོམ་སྦེ་བཟོ་ཞིནམ་ལས་ཏེ་རོང་ཆུ་འདི་ཆུ་གཡུར་གྱི་རྐ་སྦེ་བཟོ་ཚུགས་མི་འདི་གིས་ཏེ་མ་འདྲཝ་ཟེར་རུང་ར་ཏེ་ང་བཅས་ར་གི་གཞན་དང་མ་འདྲ་མི་འདི་དེ་ལས་བརྟེན་ཏེ་གིས། ཨིན་རུང་དུས་ཅི་ལྕང་ལཱ་རྐྱབ་ནི་གི་དུས་ཚོད་ཁར་ཞིང་ཆུ་བཏོན་ནི་གི་ལཱ་ཚུ་འབད་བའི་སྒང་ཨིནམ་ལས་སོ་ནམ་པ་ཚུ་གིས་ལྕང་ལཱ་རྐྱབ་མ་ཚུགས་པར་འདུག། ཏེ་མི་སེར་ཚུ་དང་འཁྲིལཝ་ད་གཡུར་བ་གསརཔ་དེ་གིས་མི་རབས་ལས་བཅད་དེ་ཕན་ཐོགས་ནི་ཨིནམ་ལས་དུས་ཅི་ལྕང་ལཱ་རྐྱབ་མ་ཚུགས་རུང་བློ་འགྱོད་མེད་ཟེར་བཤད་ཅི། ད་རུང་སོ་ནམ་དང་སྒོ་ནོར་ལྷན་ཁག་གིས་ཁ་མེད་ཐང་སྤྱི་འོག་ནང་གནམ་དགུན་གྱི་ལྕང་ལཱ་ཚུ་ཡང་རྐྱབ་བཅུག་ནི་གི་འཆར་གཞི་ཡོདཔ་ལས་ལོ་གཅིག་ནང་ཐོན་ཤུགས་ཚར་གཉིས་དེ་རེ་བསྡུ་ཚུགས་ནི་ཨིན་མས། अब मन त दुखेको छैन। དུས་ཅི་ལྕང་ལཱ་རྐྱབ་མ་ཚུགས་རུང་ཆུ་འདི་ར་བརྟན་ཏོག་ཏོ་སྦེ་ཐོབ་པ་ཅིན་ཐོན་ཤུགས་ཚར་གཉིས་དེ་རེ་བསྡུ་ཚུགས་ནི་ཨིནམ་ལས་ཁྱད་ར་མེད། ཧེ་མ་འབད་བ་ཅིན་གཡུར་བ་འདི་ད་རེས་སེཝ་ཅིག་ནངས་པ་ཆུ་འདྲེན་པའི་སྒང་ལས་ཆག་ད་འོང་། गर्ने पनि भनेको छ सबैजनाले। हामीलाई त मन त अब कस्तो छ नि सर, अब དུས་ཅི་ལྕང་ལཱ་རྐྱབ་མ་ཚུགསཔ་ལས་ལཱ་ཁག་བཏང་འོང་། ཨིན་རུང་ད་ལས་ཕར་ཞིང་ཆུ་བརྟན་ཏོག་ཏོ་སྦེ་ཐོབ་ནི་ཨིནམ་ལས་ཐོན་ཤུགས་ཚར་གཉིས་དེ་རེ་བསྡུ་ནི་གི་འཆར་གཞི་ཡོད། त्यहाँ हामीले खेती गर्नु सकेन पानी नभएर सर। ལྕང་ལཱ་རྐྱབ་མ་ཚུགས་དེ་གིས་འབད་རུང་ཏེ་ང་བཅས་མི་སེར་ཚུ་བློ་ཕམ་ག་ནི་མེད་ཟེར་ཞུ་ནི་ལགས། ད་ལོ་གཅིག་ཙམ་ཅིག་ཨིན་ལགས། ཏེ་སང་ཕོད་འབད་ནི་ང་བཅས་ཀྱིས་ད་ཧ་ལམ་བཟུམ་སྦེ་ར་ད་ཞིང་ཆུ་ལྷོད་ཞིནམ་ལས་ཏེ་ང་བཅས་ཀྱིས་ལྕང་ལཱ་ཚུ་ག་ར་ད་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་ཏེ་རྐྱབ་ཚུགས་ཟེར་ཞུ་ནི་ལགས། གཞུང་གིས་ཏི་རུ་འབུམ་འབུམ་ས་ཡ་ས་ཡ་སྦེ་ཏེ་ཡར་ལས་མར་མ་ཐུབ་ཐུབ་སྦེ་གནང་སྦེ་ཏེ་ཆུ་གཡུར་བཟོ་གནང་མི་འདི་ལུ་ཧིང་དྭངས་མའི་གཏིང་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ཏེ་དེ་ལས་ང་བཅས་དཔའ་ཞུམ་ནི་མེད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་མ་དངུལ་འདི་ལོག་ལོག་ཡང་མི་ཐོབ་ཟེར་ཞུ་ནི་ལགས། དུས་ཅི་ལོ་གཅིག་མ་ཐོབ་པར་ང་བཅས་ཁྱད་མེད་ཟེར་ཞུ་ནི་ལགས། ད་རེས་ཞིང་ཆུ་བརྟན་ཏོག་ཏོ་ཅིག་ཐོབ་མི་དང་བསྟུན་སོ་ནམ་པ་ཚུ་གིས་ཐོན་ཤུགས་ལེགས་ཤོམ་སྦེ་བསྡུ་སྟེ་འཚོ་བའི་གནས་སྟངས་འདི་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་གྱི་མི་སེར་སོ་ནམ་པ་ཚུ་གིས་ཚོད་བསྲེ་གི་ལཱ་ཚུ་འབད་དོ་ཡོད་རུང་ཏེ་ད་རུང་ར་འོང་འབབ་ཐེབས་བཟོ་ནིའི་དོན་ལས་རྒྱ་ནག་གོང་ཚད་ཚོང་འབྲེལ་གྱི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། ཏེ་ལཱ་འདི་ལོ་གཅིག་བ་ལོ་གཅིག་ལེགས་ཤོམ་འགྱོ་མི་དང་བསྟུན་ཏེ་ཚོང་འབྲེལ་དེ་ལས་བརྟེན་ཏེ་མི་ཚུ་གི་འོང་འབབ་ཡང་ཨོ་ཏོག་ཏོ་བཟོ་ཚུགས་ཏེ་འདུག། པདྨ་དགའ་ཚལ་མཁར་རྒེད་འོག་གི་མི་སེར་100ལྷགཔ་ཅིག་གིས་ས་ཨེ་ཀར་ལས་བཅད་དེ་ཚོང་འབྲེལ་གྱི་དོན་ལས་རྒྱ་ནག་གོང་ཚད་ཚུ་བཙུགས་ཡོདཔ་ཨིན་མས། ཏེ་མི་སེར་ཚུ་གིས་རྒྱ་ནག་གོང་ཚད་ཀྱི་སོན་ཚུ་ཡང་ཏཱ་ར་ཡ་ན་གཞི་ཚོགས་ཀྱིས་རྒྱབ་སྐྱོར་འབད་དེ་གོང་ཚད་བགོ་བཤའ་གི་ཐོག་ལས་ཐོབ་ཡོདཔ་ཨིན་མས། དེ་བཟུམ་གྱི་ལཱ་འབད་མི་ཅིག་ཚེ་དབང་ཆོས་སྒྲོན་ཨིནམ་ད་མོ་གིས་ཡང་ལོ་ངོ་གཉིས་དེ་ཅིག་གི་ཧེ་མ་ལཱ་ཚུ་རྒྱ་ཆེཝ་སྦེ་འབད་ནི་འགོ་བཙུགས་ནུག། ཏེ་ད་རེས་འབད་བའི་སྒང་ལས་འབྲས་བུ་ཚུ་ཡང་ལེགས་ཤོམ་སྦེ་ར་ཐོན་དོ་ཡོདཔ་ལས་འོང་འབབ་ཐེབས་བཟོ་ཚུགས་པའི་རེ་བ་སྦོམ་བསྐྱེད་དེ་འདུག། ཧེ་མ་འབད་བ་ཅིན་ང་བཅས་ར་བཟའ་ནི་གི་དོན་ལས་དག་པ་ཅིག་ལས་བརྒལ་བཙུགས་ནི་མེད། ཏེ་གཞུང་གིས་གོང་ཚད་བགོ་བཤའ་གི་སོན་ཚུ་རྒྱབ་སྐྱོར་འབད་མི་དང་བསྟུན་ལཱ་ཡང་རྒྱ་ཆེ་སུ་ཅིག་སྦེ་འབད་ནི་འགོ་བཙུགས་ཅི། ལཱ་དེ་ལས་བརྟེན་འོང་འབབ་བཟོ་ནི་གི་སེམས་ཤུགས་སྦོམ་སྦེ་ཐོབ་ཅི། དེ་མ་ཚད་ད་རུང་ར་ཤིང་འབྲས་འདི་ལེགས་ཤོམ་སྦེ་ར་སྐྱེ་དོ་ཡོདཔ་ལས་རེ་བ་སྦོམ་སྦེ་ར་སྐྱེ་དོ། ཏེ་ང་གིས་དངུལ་ཀྲམ་2000་དེ་ཅིག་འདི་ད་ལྟོ་ལས་བཟོ་ཚུགས་ཅི། དེ་བཟུམ་སྦེ་ར་ཀུན་བཟང་དབང་ཕྱུག་གིས་ཡང་རྒྱ་ནང་གོང་ཚད་བརྒྱ་མ་ལངམ་ཅིག་བསྡུ་ཚུགས་ཏེ་ཡོདཔ་ད་གོང་ཚད་ལ་ལུ་ཅིག་གིས་ཀེ་ཇི་གང་དེ་རེ་འཐོན་དོ་ཡོདཔ་སྦེ་བཤད་ཅི། ཏེ་ད་རུང་ར་གོང་ཚད་ཚུ་བསྡུ་རན་དོ་ཡོད་མི་དང་བསྟུན་ཚོང་འབྲེལ་འཐབ་ནི་གི་དོན་ལས་ཐབས་ལམ་ཚུ་བཏོན་པའི་སྒང་ར་འདུག། ང་བཅས་ཀྱིས་ཤིང་འབྲས་འདི་ཕན་ཐོགས་འོང་མནོ་སྟེ་ལེ་ཤ་སྦེ་བཙུགས་ཅི། ཏེ་ཤིང་འབྲས་འདི་ཚུ་ལེགས་ཤོམ་སྦེ་ར་སྐྱེ་དོ་ཡོདཔ་ལས་གནམ་དགུན་ལུ་ཡང་ཐོན་ཤུགས་ཡར་སེང་འགྱོ་འོང་། དེ་མ་ཚད་གཞུང་གིས་ཁ་ཚིག་བཞག་མི་ལྟར་དུ་རྒྱབ་སྐྱོར་འབད་ཐོབ་པ་ཅིན་ང་བཅས་ལུ་ཡོད་པའི་ས་གཞི་ག་རའི་ནང་ཤིང་འབྲས་འདི་བཙུགས་ནི་གི་འཆར་གཞི་ཚུ་ཡོད། མི་སེར་ཚུ་གིས་ཤིང་འབྲས་འདི་མོང་སྒར་ལུ་ཡོད་པའི་འབྲུག་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་ནང་བསྐྱལ་ནི་གི་དོན་ལས་སྡེ་ཚན་ཅིག་ཡང་བཟོ་སྟེ་འདུག། ཏེ་ལཱ་འདི་གི་དོན་ལས་རྒྱབ་སྐྱོར་ཚུ་ཡང་མ་བཏུབ་བཏུབ་སྦེ་ཐོབ་དོ་ཡོདཔ་ལས་མི་སེར་མང་ཤོས་ཅིག་གིས་ར་ལཱ་འདི་རྒྱ་ཆེ་སུ་སྦེ་འབད་ནི་གི་འཆར་གཞི་ཚུ་བརྩམ་དོ་ཡོདཔ་ཨིན་མས། མ་འོངས་པ་ལུ་ཏེ་ཁེ་ཕན་འདི་གནམ་མེད་ས་མེད་འབྱུང་ནི་མས་ཟེར་དེ་སྦེ་ར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་རྒྱ་ནག་གོང་ཚད་འདི་ཨ་ཙི་ཁོ་ཤུགས་དྲག་ཞིནམ་ལས་ཏེ་རང་བཞིན་གྱིས་ར་ཏེ་ཅིག་ཚོད་ཅིག་ཅིག་ད་རུང་ཨ་ནི་སྐྱེ་ནི་དང་ཨ་ནི་འདི་ཚུ་གནམ་མེད་ས་མེད་ཨ་ནི་སྦེ་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་མ་འོངས་པ་ལུ་ཏེ་གནམ་མེད་ས་མེད་འབབ་ཁུངས་འདི་སྦོམ་ར་འོང་ནི་མས་ཟེར་དེ་སྦེ་མནོ་དོ་ཟེར་ཞུ་ནི་ལགས། གཞུང་གིས་ང་བཅས་ལུ་རྒྱབ་སྐྱོར་འབད་ཡི། ད་རུང་ཡང་ང་བཅས་ཀྱི་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་གི་རྒྱབ་སྐྱོར་ཡང་འབད་དོ། དེ་འབདཝ་ལས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཏེ་ཡོདཔ་ལས་མ་འོངས་པའི་ནང་ལཱ་རྒྱ་ཆེཝ་སྦེ་འབད་ནི་གི་འཆར་གཞི་ཡོད། ཏེ་རྒྱ་ནག་གོང་ཚད་ཀྱི་ལཱ་ནང་སྤྲོ་བ་བསྐྱེད་མི་ལེ་ཤ་ཐོན་མི་དང་ལཱ་ཚུ་ལེགས་ཤོམ་སྦེ་ར་འགྱོ་མི་དང་བསྟུན་མི་ཚུ་གིས་དངུལ་ཐོག་གཙོ་བོ་ཅིག་སྦེ་ལཱ་འབད་ནི་གི་འཆར་གཞི་ཚུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་ཁྱད་རྡོ་གཞི་ཚོགས་འདི་སྤྱི་ལོ་2012ལུ་གཞི་བཙུགས་འབད་ཞིནམ་ལས་ཚུར་ཏེ་ཁྱད་རྡོ་གི་ནདཔ་1000་མ་ལངམ་ཅིག་ལུ་སྐྱབས་བཅོལ་འབད་ཡོདཔ་ཨིན་མས། ཏེ་ད་རེས་འབྲུག་ཁྱད་རྡོ་གཞི་ཚོགས་འདི་གཞི་བཙུགས་འབད་དེ་མི་ལོ་13འཁོར་ཡོདཔ་ད་ཏེ་ཁྱད་རྡོ་གི་ནདཔ་400ལྷགཔ་ཅིག་གིས་ཐོ་བཀོད་འབད་དེ་ཡོདཔ་ཨིན་མས། སྐྱེས་ལོ་28ལང་མི་འཇིགས་མེད་སེང་གེ་གིས་ཁྱད་རྡོ་འདི་མེདཔ་ཐལ་བའི་ཤུལ་ལུ་ཀུ་ཝེཊ་ལུ་ཁོ་རའི་ལཱ་འདི་ཡང་བཀོ་བཞག་སྟེ་བདུན་ཕྲག་རེ་ནང་ཕྲ་སེ་ཚར་གཉིས་རྐྱབ་སྟེ་ལོ་གསུམ་ལང་དོ་ཡོདཔ་ཨིན་མས། ཏེ་ཁོ་ལུ་ཁྱད་རྡོ་གི་ཞལ་འདེབས་མ་ཐོབ་ཚུན་གྱི་རིང་ལུ་དབང་འདུས་ཕོ་བྲང་ལུ་ཡོད་པའི་འབྲུག་ཁྱད་རྡོ་གཞི་ཚོགས་ལྟེ་བ་གིས་དངུལ་འབྲེལ་གྱི་ཞབས་ཏོག་ཚུ་བྱིན་ནི་ཨིན་མས། དེ་སྦེ་ནཱ་སྦེ་སྡོདཔ་ད་འདི་ལགས་ང་བཅས་ལུ་ཨ་ནི་ཕམ་སྤུན་ཆ་ཚུ་སྒྲིང་སྒྲིང་མེད་འབད་ནི་དེ་གིས་ཏེ་ཕའུན་ཌེ་ཤཱན་གྱི་ཆ་རོགས་འབད་འབདཝ་ད་ལུ་གནམ་མེད་ས་མེད་སྟབས་བདེ་ཟེར་ཞུ་དོ་ལགས། འཇིགས་མེད་བཟུམ་སྦེ་ར་སྐྱེས་ལོ་31ལང་མི་ཀུན་ལེགས་བཟང་མོ་གིས་ཡང་མོ་རའི་ཨ་པ་ལུ་ཁྱད་རྡོ་བྱིན་ཡོདཔ་ད་དེ་གི་སྐབས་ལུ་ལམ་ལུགས་དང་འབྲེལ་བའི་རྒྱབ་སྐྱོར་ཚུ་གཞི་ཚོགས་ཀྱིས་འབད་ཡོདཔ་ཨིན་མས། ཁྱད་རྡོ་གཞི་ཚོགས་ཟེར་མི་འདི་མེད་པའི་གི་ཨ་ནི་མེད་པ་ཅིན་ང་བཅས་ལུ་གནམ་མེད་ས་མེད་དཀའ་ངལ་སྦོམ་འབྱུང་འབྱུངམ་སྨོ་ལགས། ཏེ་དང་པ་ཟེརཝ་ད་ལུ་ད་ཁྲག་གི་ཁོང་གི་དབྱེ་བ་འདི་ད་ག་དེ་སྦེ་བྱིན་བཏུབ་ག་ད་AB་པོ་ཟི་ཊིབ་ཀྱི་ག་དེ་སྦེ་ཨ་ནི་སྦེ་བྱིན་བཏུབ་ག་ཌོ་ནར་འཚོལ་ནི་གི་ནང་ལུ་ཆ་རོགས་འབད། དེ་ལས་ཊེན་སི་པི་ལེནཊ་འདི་ཁྱད་རྡོ་འདི་གནམ་ལོ་2014ལུ་བྱིན་བྱིནམ་ཨིན་ལགས། ཏེ་བྱིན་དགོ་པའི་གི་རྒྱུ་མཚན་ངོ་མ་འདི་ར་ད་རང་ཕམ་ཨེམ་ཅིག་སྟབས་མ་བདེ་བར་སྡོདཔ་ད་ལུ་ཕྱག་ཞུ་ནི་གི་འགན་ཁུར་འགོ་དང་པ་ཟེརཝ་ད་ལུ་ཨ་ནི་ཨིན་མས་ལགས། ཏེ་རང་འདི་ཧེ་མ་ཨ་ནི་བཟུམ་གྱི་ཏེ་ལམ་ལུགས་འདི་ག་ཅི་ཧ་མ་གོ། ཏེ་རང་གིས་ཨ་ནི་བཟུམ་སྦེ་གོ་ཡང་མ་གོ་ལགས། ཨ་ནི་བཟུམ་སྦེ་ཏེ་རང་ལུ་ཨ་ནི་བཟུམ་སྦེ་སྟབས་མ་བདེཝ་ཐོན་ཞིནམ་ལས་ཚུར་ཏེ་ཕྲང་ཕྲང་ས་ར་ད་ཀིཌ་ནི་ཕའུན་ཌེ་ཤཱན་གྱི་ཨ་ནི་བཟུམ་ཅིག་ཡོད་ཟེར་ཕར་དང་ཚུར་དྲིས་འབདཝ་ད་ལུ་ཏེ་ཨ་ནི་བཟུམ་ཅིག་གོ་ཡི་ལགས། ད་རུང་ར་སྟོབས་རྒྱས་ཀྱིས་ཡང་ཁོ་རའི་ནུ་གཅུང་གིས་ཁོ་ལུ་ཁྱད་རྡོ་བྱིན་པའི་སྐབས་གཞི་ཚོགས་ཀྱིས་རྒྱབ་སྐྱོར་ཚུ་མ་བཏུབ་བཏུབ་སྦེ་འབད་མི་ལུ་དགའ་ཚོར་ཕུལཝ་ཨིན་མས། རང་ཉམ་ཆུང་ཅིག་འབདཝ་ལས་བརྟེན་ཏེ་གིས་སྦེ་ད་ཐོན་ཁུངས་ཅིག་ག་ནི་མེད། ལཱ་ཡོད་མི་ཡང་ཅང་ད་ཏེ་ཨ་ནི་ལས་བརྟེན་ཏེ་གིས་སྦེ་རོགས་ཀིཌ་ནི་ཕའུན་ཌེ་ཤཱན་གྱི་ཁ་ཐུག་ལས་ད་མ་དངུལ་གྱི་རྒྱབ་སྐྱོར་གནང་ཊེག་སི་གི་ཕེར་འདི་ཚུ་གནང་སྟབས་བདེ་ཏོག་ཏོ་སྦེ་བཟོ་གནང་ཡི་ཟེར་ཞུ་དོ་ལགས། ཏེ་ད་ལྟོ་འབད་བ་ཅིན་ཁྱད་རྡོ་གསོ་ནི་གི་དོན་ལས་སྨན་བཅོས་དང་འགྲོ་འགྲུལ་གྱི་འགྲོ་སོང་ཚུ་ག་ར་བཏང་སྟེ་རྒྱ་ལུ་འགྱོ་དགོ་དོ་ཡོདཔ་ཨིན་མས། དེ་འབདཝ་ལས་ནདཔ་གཅིག་ལུ་ར་འགྲོ་སོང་དངུལ་ཀྲམ་ས་ཡ་སྦེ་གནས་དོ་ཡོདཔ་ཨིན་མས། དེ་སྦེ་དཀའ་ངལ་བྱུང་དོ་ཡོད་མི་ལས་བརྟེན་གསོ་བའི་བློན་པོ་གིས་ཁྱད་རྡོ་གསོ་ནི་གི་ཞབས་ཏོག་འདི་འབྲུག་ལུ་ཡང་བྱིན་ཚུགསཔ་སྦེ་བཟོ་ནི་གི་འཆར་གཞི་ཚུ་གི་སྐོར་ལས་གསུངས་ཡི། ཐའི་ལེནཌ་གྱི་རྒྱལ་ཁབ་ནང་ཏེ་རཱཇ་བི་ཏི་སྨན་ཁང་འདི་ང་བཅས་ནཱ་འབད་བ་ཅིན་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་བཟུམ་ཅིག་ཨིན་ཞུ་ནི། ད་ཨ་ནི་ཁོང་དང་གཅིག་ཁར་མཐུན་ལམ་གྱི་ཐོག་ལས་སྦེ་ཏེ་ནཱ་ལུ་ཚར་གཉིས་ཁྱད་རྡོ་ང་བཅས་ཀྱིས་ནཱ་ལུ་ར་ ཏེ་མཁལ་རྡོ་ཊེན་སི་པི་ལེནཊ་ཟེར་མི་གཞན་མི་ནང་ལས་བཏོན་ཏེ་ནཱ་བཙུགས་ད་ཡི་ཞུ་ནི་ལགས། ཐེངས་གཉིས་པ་འདི་མདང་ཞག་ཅིག་ཁར་འབད་ཚར་ཡི། ད་ཐེངས་གསུམ་པ་འདི་ཨ་ནི་གི་བསྟུད་མ་གི་དོ་ནང་ར་འབད་འོང་། ཏེ་ད་ང་རའི་ཁ་ཐུག་ལས་འབད་རུང་ཏེ་མི་སེར་གྱིས་རྒྱབ་སྐྱོར་གནངམ་ལས་བརྟེན་ཏེ་གནམ་མེད་ས་མེད་རྩ་འགེངས་ཏེ་ད་ང་བཅས་ར་ནཱ་གཏན་འཇགས་ར་ད་ཕྱི་ཁ་ལས་མི་འབོ་འབད་མི་དགོ་པར་ནཱ་ལུ་འབད་ཚུགསཔ་ཅིག་སྦེ་བཟོ་ནི་གི་རྩ་འགེངས་དོ་ཟེར་ཞུ་ནི། ད་རེས་འབྲུག་ལུ་སྨན་ཁང་བདུན་གྱི་ནང་ལུ་ཁྲག་རྩི་རྐྱབ་ནི་གི་ཞབས་ཏོག་ཚུ་བྱིན་དོ་ཡོདཔ་ད་མཁལ་རྡོ་མེདཔ་ཐལ་མི་གི་རྒྱུ་རྐྱེན་གཙོ་བོ་ར་གུ་རམ་དང་ཁྲག་ཤུགས་ཀྱི་ནད་ལས་བརྟེན་ཨིན་མས། ད་རུང་གསོ་བའི་བློན་པོ་དང་འཁྲིལཝ་ད་གསོ་བའི་ལས་བྱེདཔ་ཚུ་ལུ་ཁྱིམ་ནང་སྦེ་ཁྲག་རྩི་རྐྱབ་ནི་གི་ཐད་ཁར་སྦྱོང་བརྡར་ཚུ་བྱིན་དོ་ཟེར་ཨིནམ་ད་ད་ལྟོ་ཚུན་ཚོད་ཞབས་ཏོག་ཚུ་མ་བྱིན་མི་དེ་ཡང་ནད་གཞི་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ནི་གི་ཉེན་ཁ་ཡོད་མི་ལུ་བརྟེན་ཏེ་ཨིན་མས། ཏེ་རྒྱབ་སྐྱོར་དང་སྨན་བཅོས་ཀྱི་ཞབས་ཏོག་ཡར་དྲག་འགྱོ་མི་ལས་བརྟེན་གཞི་ཚོགས་དེ་གིས་མཁལ་རྡོ་གི་ནདཔ་དང་ཕམ་སྤུན་ཆ་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལམ་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། རྒྱལ་ཁབ་ནང་ཧེ་མ་བཟུམ་སྦེ་ཁྲིམས་ཀྱི་མཐོ་རིམ་ཤེས་ཚད་མེད་པར་ཁྲིམས་ཀྱི་ལས་སྡེ་གཞི་བཙུགས་འབད་དེ་མི་ཚུ་ལུ་ཞབས་ཏོག་ཚུ་བྱིན་མི་ཆོག་ནི་ཨིན་མས། ཤུལ་མའི་ཟླཝ་ནང་ལས་ཕུན་ཚོགས་གླིང་ཁྲོམ་སྡེ་གིས་མི་མང་གི་ས་ཁོངས་ཚུ་ནང་ཏམ་ཁུ་འཐུང་མི་ཚུ་ལྟ་རྟོག་དམ་དམ་སྦེ་ར་འབད་དེ་ལམ་ལུགས་ལུ་མ་གནས་མི་ཚུ་ལུ་ཉེས་བྱ་བཀལ་ནི་ཨིན་མས། འབྲུག་མཁལ་རྡོ་གཞི་ཚོགས་དེ་གཞི་བཙུགས་འབད་དེ་ནདཔ་སྟོང་ཕྲག་གཅིག་མ་ལངམ་ཅིག་ལུ་རྒྱབ་སྐྱོར་འབད་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དྲུག་པའི་25་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་གོ་གནས་གསར་བསྐོ་འབད་ནི་ཏེ་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་གོང་མའི་ཞབས་སར་བཅར་ནི་རྒྱུ་ནོར་གཅིག་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་3་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་26་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་ལྷ་སྲུང་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལཱ་འབད་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་དེ་ལས་ཁྱིམ་ལཱ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་ཨིན་རུང་ཉི་མ་ཆུ་ཚོད་1་དང་སྐར་མ་13་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་ནི། ཏེ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། ང་བཅས་རའི་འབྲུག་རྒྱལ་ཁབ་འདི་མཛེས་ཆ་དང་ལྡན་པའི་ནུབ་ཕྱོགས་ཀྱི་ལུང་ཕྱོགས་ནང་ཡོད་པའི་གསེར་དཀར་ཨོམ་ལས་སྡེ་འདི་གཙང་སྦྲ་དང་ལྡན་པའི་གི་ཁར་རང་བཞིན་གྱི་ཨོམ་ལས་བཟོ་མི་སྤུས་ཚད་ཅན་གྱི་སྒོ་ནོར་གྱི་མཐུན་རྐྱེན་ཚུ་བཏོན་དོ་ཡོདཔ་ཨིན། ང་བཅས་ཀྱིས་བཟོ་མི་མཐུན་རྐྱེན་རེ་རེ་གིས་རྒྱལ་ཁབ་ཀྱི་བྲོཝ་དང་སོ་ནམ་པ་དང་ལས་བྱེདཔ་ཚུ་གི་བརྩོན་ཤུགས་ཚུ་ལུ་གུས་བཏུད་འབདཝ་ཨིན། འབད་རུང་གསེར་དཀར་ལས་སྡེ་གིས་རྒྱལ་ཡོངས་དང་རྒྱལ་སྤྱིའི་བཟའ་བཏུང་ཉེན་སྲུང་གི་གནས་ཚད་དང་འཁྲིལ་ཏེ་རང་བཞིན་གྱི་བྲོཝ་ཚུ་ཡོདཔ་བཟོ་ནི་གི་དོན་ལས་སྤུས་ཚད་ཅན་གྱི་འཚོ་བཅུད་ཚུ་མ་གཏོགས་འཇོ་ལྷབ་བཏོན་ནི་གི་རྫས་སྦྱོར་ཚུ་ལག་ལེན་མ་འཐབ་པར་ཨའི་ག་ཅིས་ཟེར་མི་བདག་འཛིན་ཅིག་ཡང་བཟོ་བཅོས་འབད་དེ་ཡོདཔ་ཨིན། དེ་ཡང་ཨོམ་གྱི་མཐུན་རྐྱེན་ཚུ་ཁམས་དྭངས་ཏོག་ཏོ་དང་དྭངས་འཕྲོས་འཕྲོས་དེ་ལས་སྤུས་ཚད་ཅན་ཅིག་སྦེ་བཟོ་བཅོས་འབད་དེ་ཡོདཔ་ཨིན། དེ་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་སྦྱོར་འབད་དེ་ཡོད་པའི་ང་བཅས་ཀྱི་མཐུན་རྐྱེན་ཚུ་ཡང་འབྲུག་པའི་རང་ལུགས་ཀྱི་བརྩི་མཐོང་ཚུ་བདག་འཛིན་འཐབ་སྟེ་གོང་འཕེལ་འགྱོ་ཡོད་པའི་ཚན་རིག་གི་འཕྲུལ་རིག་དང་ཞིབ་འཚོལ་ཚུ་ལག་ལེན་འཐབ་སྟེ་བཟོ་དོ་ཡོདཔ་ཨིན། ང་བཅས་ཀྱི་ཞབས་ཏོག་དང་མཐུན་རྐྱེན་ཚུ་ཁྱད་པར་ཅན་ཅིག་སྦེ་བཟོ་ནི་གི་ཁས་བླངས་ཡོད་མི་དང་བསྟུན་ནཱ་བུ་ཆ་ཁྱབ་ཀྱིས་ང་བཅས་ཀྱི་མཐུན་རྐྱེན་འདི་ཁམས་དྭངས་ཅིག་ལས་བརྒལ་མ་བཞེས་རུང་དེ་ནང་དྲོཝ་དང་ཟས་བཅུད་ཚུ་ཡོད་མི་འདི་ངེས་གཏན་བཟོཝ་ཨིན། ཁྱོད་དང་ཁྱོད་རའི་བཟའ་ཚང་ལུ་བརྩེ་བ་བསྐྱེད་དེ་བཟོ་མི་འབྲུག་པའི་ཨོམ་གྱི་མཐུན་རྐྱེན་དྲག་ཤོས་ཚུ་སྤྱོད་ནི་གི་གོ་སྐབས་ལེན་གནང་། མང་སྡེ་ཆུ་གློག་མེ་ལས་འགུལ་དབང་འཛིན་གྱིས་གསལ་བསྒྲགས་འབད་མི་ནང་མང་སྡེ་ཆུ་གློག་མེ་འཕྲུལ་ཁང་ནང་ལུ་སྤྱི་ཟླ་བརྒྱད་པའི་སྤྱི་ཚེས་19དྲོ་པ་ཆུ་ཚོད་6ལས་ཆུ་མཛོད་ཁང་ཚུ་བཤེར་བཏང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་མང་སྡེ་ཆུ་ཡི་ཆུ་མཛོད་མཐའམ་དང་འགྱོ་ནི་ལས་འཛེམ་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། སྤྱི་ཟླ་འདི་གི་སྤྱི་ཚེས་21ལས་ཉིན་གྲངས་ལྔ་གི་རིང་ལུ་ལྕང་གླིང་མའི་ཐང་ལུ་སྦེ་བཞེས་སྒོ་གི་འགྲེམས་སྟོན་ཅིག་འབདཝ་མས་ཟེར་ལགས། ཨ་ནཱ་གཟིགས་ཤིག་ལགས། ང་བཅས་ར་འབྲུག་ནང་འཁོད་ཀྱི་བཞེས་སྒོ་ལགས། ཟ་ཁང་ཆུང་བ་ལས་ཟ་ཁང་སྦོམ་ཚུན་ཚོད་ནང་འཁོད་ནང་གི་ག་ར་ཐོབ་ཚུགས་པའི་ཁར་ལུ་ཕྱི་རྒྱལ་ཁབ་ཀྱི་བཞེས་སྒོ་ཐའི་གི་དགོ་རུང་ཇབ་ནིས་གི་དགོ་རུང་ཅའི་ནིས་གི་དགོ་རུང་ག་ཅི་ར་དགོ་རུང་ཐོབ་ཚུགས་པས་ཟེར་ཞུ་ནི་ལགས། ད་རུང་འདི་གིས་མི་དོ་བས་ལགས། ཨ་ནཱ་ལགས་ངེའི་རྒྱབ་ཁར་གཟིགས་ཤིག། ཟ་ཁང་ནང་ལུ་དགོ་པའི་གི་ཅ་ཆས་ག་བཟུམ་དགོ་རུང་གནམ་མེད་ས་མེད་སྤུས་ཚད་ཡོད་པའི་གི་ཅ་ཆས་འདི་ཚུ་ཐད་རི་བ་རི་སྦེ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། འབྲུག་ནང་འཁོད་ལས་ཐོན་མི་གི་སོ་ནམ་གྱི་ཐོན་སྐྱེད་སྨན་རྫས་མ་འདྲཝ་འདི་ཚུ་ཕྱི་རྒྱལ་ཁབ་ལས་བྱོན་མི་གི་མགྱོནམ་འདི་ཚུ་ལུ་དྲང་ཚུགས་ལགས། དེ་འབདཝ་ལས་བརྟེན་ཏེ་སྦེ་ང་བཅས་ར་ཚོང་འབྲེལ་གྱི་མཐུན་ལམ་འདི་ཡར་རྒྱས་བཏང་ཚུགས་ཟེར་ཞུ་ནི། མ་དངུལ་གྱི་ཁེ་ཕན་ལུ་མ་བལྟ་བར་ཟ་ཁང་གི་ཚོང་ལཱ་འབད་མི་ཚུ་གི་དོན་ལུ་འབྲུག་ཟ་ཁང་མཐུན་ཚོགས་ཀྱི་འགོ་འདྲེན་གྱི་ཐོག་ལས་ནང་འཁོད་ཀྱི་ཟ་ཁང་དང་ཕྱི་རྒྱལ་ཁབ་ཀྱི་ཟ་ཁང་ཚུ་མཐུན་འབྲེལ་དམ་ཟབ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིན། འགྲེམས་སྟོན་འདི་ནང་ལུ་རྫོང་ཁག་21གི་ཟ་ཁང་གི་ཇོ་བདག་ཚུ་གིས་ག་དེ་དྲག་དྲག་བཅའ་མར་གཏོགས་གནང་ནི་གི་དོན་ལས་འཁོད་དེ་ཡོད་པའི་འགྲུལ་འཕྲིན་ཨང་ལུ་འབྲེལ་བ་འཐབ་སྟེ་ཐོ་བཀོད་ཚུ་མཛད་གནང་། རོགས་ཀྱིས་ཨེམ་ཅིག་འགོ་འདྲེན་འཐབ་ཚུགསཔ་ད་འདི་ནཱ་བུ་གིས་བྱོན་གནང་འོང་མནོ་བའི་རེ་བ་ཡོད། བྱོན་འོང་བྱོན་འོང་། ག་ར་གིས་བྱོན་འོང་བས་རོགས། ང་བཅས་གཉིས་ད་རིས་ལས་འགྱོ་དོ། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོང་འདུས་ཀྱི་ས་ཡི་ཇོ་བདག་དང་ས་གནས་འདི་ཁར་སྡོད་མི་ཚུ་གིས་ས་གནས་ས་ཁོངས་འཆར་གཞི་གི་དོན་ལུ་གྲོས་བསྟུན་ཞལ་འཛོམས་ཐེངས་རིམ་གཉིས་པ་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། དེ་ཡང་སྤྱི་ཟླ་བརྒྱད་པའི་སྤྱི་ཚེས་25དྲོ་པ་ཆུ་ཚོད་9ལས་ཝང་ཅང་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཐོ་བཀོད་ཚུ་དྲོ་པ་ཆུ་ཚོད་9ལས་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འགྲམ་ཕུག་ལུ་མི་ཊར་40འབད་མི་ཊ་ཝར་ཕའུན་ཌེ་ཤཱན་དང་མོ་ནོ་པོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་བརྒྱད་པའི་སྤྱི་ཚེས་28ཉི་མ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་ཉི་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་17113305དང་343434དེ་ལས་ཐད་ཀར་ཨང་6013གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ཏེ་འཕྲལ་ཁམས་ཅིག་ཁར་ང་བཅས་ར་སྤྱི་ཚོགས་ཀྱི་འཐུས་མི་ཚུ་དང་ང་བཅས་བརྡ་བརྒྱུད་ཚུ་གི་བར་ན་སྦེ་ཉིནམ་གསུམ་གྱི་གོ་བསྡུར་ཞལ་འཛོམས་ཅིག་སྤྱི་ཚོགས་ཟེར་རུང་ཏེ་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་ཏེ་འགོ་འདྲེན་འཐབ་སྟེ་གི་སྦེ་ཡོད་ཟེར། ད་གོ་བསྡུར་ཞལ་འཛོམས་འདི་ནང་ལུ་ཏེ་གསུང་གྲོས་ཀྱི་རིམ་པ་ཚུ་དེ་ནང་གྲོས་བསྡུར་གྱི་རིམ་པ་ཚུ་ག་ཅི་ར་བྱུང་ཡི་ཟེར་བ་ཅིན་བརྡ་བརྒྱུད་དང་སྤྱི་ཚོགས་ཀྱི་འཐུས་མི་ཚུ་གི་བར་ན་གི་འབྲེལ་བ། སྤྱི་ཚོགས་ཀྱི་ཕྱག་ལཱ་ག་ཅི་ར་གནང་སྟེ་འབད་རུང་ཏེ་ཁྲིམས་བཟོ་གི་ཕྱག་ལཱ་ཨིན་པས། ལྟ་རྟོག་གི་ཕྱག་ལཱ་ཨིན་པས། སྲིད་བྱུས་བསྐྱར་ཞིབ་ཀྱི་ཕྱག་ལཱ་ག་ཅི་ར་གནང་སྟེ་འབད་རུང་ཏེ་གོ་བརྡ་སྤེལ་ནི་དང་ཏེ་མི་མང་ལུ་གནས་ཚུལ་སྤེལ་ནི་འདི་ང་བཅས་བརྡ་བརྒྱུད་ཚུ་གི་འགན་ཁུར་ཨིན་པས་ཟེར་ཞུ་ནི། ཨིན་རུང་ཏེ་གཙུག་སྡེ་ཚུ་གི་བར་ན་མཉམ་འབྲེལ་ལེགས་ཤོམ་མེདཔ་ལས་བརྟེན་ཏེ་གི་སྦེ་བརྡ་དོན་ཚུ་ང་བཅས་ཀྱིས་དུས་ཚོད་ཁར་སྤེལ་མ་ཚུགས་པའི་གི་དཀའ་ངལ་ཡང་ཐོནམ་ཨིནམ་ལས་རིམ་གཟིགས་མི་ག་ར་གིས་མཁྱེན་ཟེར་ཞུ་ནི་ལགས། དཀའ་ངལ་འདི་ཚུ་སེལ་དགོ་པ་ཅིན་སྤྱི་ཚོགས་ཀྱི་ཁ་ཐུག་ལས་འགན་ཁུར་ག་ཅི་བསྣམ་དགོ་པ་ག་ང་བཅས་བརྡ་བརྒྱུད་ཚུ་གིས་ནཱ་ལས་ཕར་ས་ཆ་དང་འགན་ཁུར་ཐེབས་འབག་སྟེ་གི་སྦེ་ཧེ་མ་འབད་ནི་མེད་མི་འདི་ཐབས་ཤེས་གནས་སྐབས་གསརཔ་བཏོན་ཏེ་གི་སྦེ་ག་ཅི་འབད་དགོཔ་ཡོད་ག་ཚུ་གུ་ཏེ་གསུང་གྲོས་ཀྱི་རིམ་པ་ཚུ་དེ་སྦེ་བྱུང་ཡི་ཟེར་ཞུ་ནི་ལགས། དེ་སྦེ་བྱུང་བ་གིས་མ་ཚད་ནཱ་ལས་ཕར་ག་ཅི་འབད་དགོཔ་འབད་བ་ཅིན་སྟབས་མ་བདེཝ་འདི་ཚུ་སེལ་ཏེ་གི་སྦེ་མི་མང་ལུ་ཕན་ཐོགས་ཚུགསཔ་སྦེ་འགྱོ་བའི་ཁར་དམངས་གཙོའི་རིང་ལུགས་ལུ་ལྷན་ཐབས་འབད་ཚུགས་པའི་གི་འོས་འབབ་འདི་ཚུ་ཡང་བལྟ་སྟེ་གི་སྦེ་གསུང་གྲོས་ཀྱི་བཅུད་འདི་ཚུ་དེ་སྦེ་ཐོན་ཏེ་གི་སྦེ་ཡོད་ཟེར། ད་འདི་གུ་གཞི་བཟུང་སྟེ་གི་སྦེ་ང་ར་གི་ཁ་ཐུག་ལས་ཁོང་སྤྱི་ཚོགས་ཀྱི་འཐུས་མི་དང་བརྡ་བརྒྱུད་དེ་ལས་བཅའ་མར་གཏོགས་མི་གཞན་དང་གཅིག་ཁར་ལུ་བསམ་འཆར་བསྡུ་ལེན་གྱི་ལས་རིམ་ཅིག་བསྡུ་སྒྲིག་འབད་དེ་གི་སྦེ་ནཱ་ལས་ཕར་གཟིགས་འབུལ་ཕུལ་འོང་ཟེར་ཞུ་ནི་ལགས། ག་ར་གིས་ཐུགས་སྤྲོ་བའི་སྒོ་ལས་སྦེ་གཟིགས་གནང་ཟེར་ཞུ་ནི། དོན་དག་གཉིས་འདུག་ལགས། དང་པམ་འདི་ད་སྤྱི་ཚོགས་དང་བརྡ་བརྒྱུད་ཀྱི་བར་ན་ལུ་ཁོང་གཉིས་བར་ན་ལུ་ཨིན་ནི་འདི་ད་གཅིག་ཁ་ཐུག་ལས་མནོ་བསམ་བཏང་སྦེ་བལྟ་བ་ཅིན་ཨོ་ཝར་སའིཊ་ཕང་ཤཱན་ཟེར་འདུག་པ་ལགས། སྤྱི་ཚོགས་ཀྱི་ད་གཞུང་གི་ཕྱག་ལཱ་གཟིགས་མི་འདི་ཚུ་གུ་གཟིགས་དགོ་པས་པ་སྨོ་ལགས། ཏེ་སོ་སོ་ཁ་ཐུག་ལས་མནོ་བསམ་བཏང་བལྟ་བ་ཅིན་གཞུང་གི་ཕྱག་ལཱ་གཟིགས་མི་འདི་ཚུ་འདི་བརྡ་བརྒྱུད་ཀྱིས་བལྟ་འོང་མས་པ་ལགས། ཏེ་གཞན་ཨ་ནི་ཁ་ཐུག་ལས་མནོ་སྦེ་བལྟ་བ་ཅིན་གཞན་འདི་བརྡ་བརྒྱུད་དང་སྤྱི་ཚོགས་འདི་རུང་ལཱ་གཅིག་ཁར་འབད་ནི་གི་གོ་སྐབས་སྦོམ་འདུག་པ་ལགས། ཏེ་དེ་སྦེ་འབདཝ་ད་ལུ་ད་ལྟོ་ང་བཅས་ཁ་ཙ་ཁ་ཉིནམ་གོང་དུ་ཚུ་ཚར་ཅིག་སར་ཝེ་ཅིག་འབད་སྦེ་བལྟཝ་ད་ལུ་ལཱ་གང་ཅིག་ཁར་འབད་ནི་མི་མནོ་ཟེར་མཐོང་ཡི་ལགས། འབད་ནི་འདི་འདུག་ལགས་རོགས་བརྡ་བརྒྱུད་ཀྱི་མི་འདི་ཚུ་གིས་སླབ་སྟེ་འབད་དེ་འབད་རུང་ནཱ་གིས་གསུངས་ཡི་སྨོ་ལགས། སྤྱི་ཚོགས་ཀྱི་ཡི་གུ་བྱིན་ནི་གི་དང་མི་འདི་ཚུ་དང་གཅིག་བློ་སླབ་ནི་གི་ནང་ལུ་འདི་སྤྱི་ཚོགས་འདི་ཨང་དང་པ་མས་པ་ལགས། རོགས་གནམ་མེད་ས་མེད་ལེགས་ཤོམ་སྦེ་ར་འབདཝ་མས། ཨིན་དེ་ར་འབད་དེ་འབད་རུང་སྤྱི་ཚོགས་དང་བརྡ་བརྒྱུད་འདི་གཅིག་ཁར་སྒྲིང་སྒྲི་སྦེ་ལཱ་འབད་ཚུགས་པ་ཅིན་དེ་བ་འདི་ལྷགཔ་སྦེ་འབད་ནི་གོ་སྐབས་ལེ་ཤ་འདུག་ཟེར། གཅིག་འདི་ཨ་ནི་ལགས། ཏེ་གཉིས་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ཨིང་ལིཤ་ནང་འབད་བ་ཅིན་སི་ཝིཀ་ཨེ་ཇུ་ཀེ་ཤཱན་ཟེར་སླབ་ཨིན་སྨོ་ལགས། སི་ཝིཀ་ཨེ་ཇུ་ཀེ་ཤཱན་ཟེར་བ་ཅིན་རྩིས་རིག་གི་སྐོར་ལས་ཀྱི་ཨ་ནི་ཤེས་དགོཔ་འདི་ཚུ་ལེ་ཤ་འདུག་པ་ལགས། ཏེ་ཨ་ནི་ཤེས་དགོཔ་འདི་ངོ་མ་ར་ག་སྨོ་ཟེར་བ་ཅིན་ང་བཅས་ཀྱི་མི་འདི་ཚུ་ག་ར་ལུ་ཨིན་མས་པ་ལགས། ཏེ་ད་མི་འདི་ཚུ་གིས་སི་ཝིཀ་ཨེ་ཇུ་ཀེ་ཤཱན་གྱི་སྐོར་ལས་ཧ་གོ་མ་ཚུགས་པ་ཅིན་ག་ཅི་སྦེ་ཚོགས་རྒྱན་བཙུགས་དགོཔ་ཨིན་ན། ཚོགས་རྒྱན་བཙུགས་ཚར་སྦེ་སྦེ་བཙག་འཐུ་གྲུབ་སྦེ་སྦེ་ཡར་ལུ་འདེམས་ཁོངས་ཅིག་ཡར་ལུ་སྤྱི་ཚོགས་ནང་ལུ་བསྐྱལ་ཚརཝ་ད་ལུ་ཁོང་གིས་ལཱ་ག་ཅི་ར་འབད་དགོཔ་ཡོད་ག། ད་ཨ་ནི་འདི་ཚུ་ད་ང་བཅས་མི་སེར་གྱིས་ཏེ་ཨ་ནི་འདི་ཚུ་ག་ར་ཧ་གོ་ཚུགས་པ་ཅིན་ཨེམ་པི་གི་གོ་གནས་འདི་ག་ཅི་ཨིན་ན་ལཱ་ག་ཅི་ག་ཅི་ཨིན་ན་ལེགས་ཤོམ་སྦེ་ཧ་གོ་ཚུགས་པ་ཅིན་ཏེ་དེ་ལས་རོགས་ཨེམ་པི་འདི་ཚུ་གིས་ཝའེ་ཁྱོད་ཨ་ནི་འབད་དགོཔ་ཅིག་འདུག་འབད་ནི་མིན་ནུག་ཟེར་མི་སེར་གྱིས་ཁོ་ལུ་ཞུ་ནི་གི་ས་གོ་ཅིག་འདུག་པ་ལགས། ཏེ་དེ་འབདཝ་ད་ད་ལྟོ་གི་ནང་ལུ་འབད་བ་ཅིན་ཞིབ་འཚོལ་ང་བཅས་རྐྱངམ་ཅིག་འབདཝ་ཨིན་མས་ལགས། རོགས་གཞན་མི་གིས་འབད་དེ་ར་བལྟ་སྟེ་འབད་དེ་འབད་རུང་ང་བཅས་འབྲུག་རྒྱལ་ཁབ་དང་འབྲུག་པའི་མི་སེར་འདི་ཚུ་གི་ནང་ལུ་ཨ་ནི་སི་ཝིཀ་ཨེ་ཇུ་ཀེ་ཤཱན་གྱི་ལེ་ཝེལསི་འདི་ཨ་ཙི་ཙི་ཉུང་དྲགས་སྦེ་དེ་ར་འདུག་ཟེར་མས་ལགས། ང་བཅས་རྒྱབ་སྐྱོར་ཅིག་འབད་བ་ཅིན་འདི་ད་ལྟོ་ང་བཅས་པྲོ་ཇེཀཊ་མཉམ་འབྲེལ་ཟེར་ཡུ་རོ་པི་ཡན་ཡུ་ནི་ཡན་གྱི་ནང་ལས་པྲོ་ཇེཀཊ་ཅིག་ཨིན་ལགས། ཨ་ནི་གི་རྒྱབ་སྐྱོར་གྱི་ཐོག་ལས་སྦེ་ནཱ་འགོ་འདྲེན་འཐབ་སྟེ་ཟེར། ད་ནཱ་ལས་ཕར་འདི་ང་བཅས་ཀྱི་དམིགས་ཡུལ་ངོ་མ་འདི་ར་ད་ཨ་ནི་ཀོ་ལེ་བོ་རེ་ཤཱན་འདི་ཀོན་ཊི་ནིའུ་འབད་ནི་སྦེ་ཨིན་པས་ལགས། སོ་ང་བཅས་ཀྱི་པི་ལེན་ནང་འབད་བ་ཅིན་འཆར་གཞི་འབད་བ་ཅིན་འདི་ལོ་རེ་ནང་ཚར་རེ་ཨ་ནི་འགོ་འདྲེན་འཐབ་ནི་སྦེ་ཨིན་ལགས། བརྡ་བརྒྱུད་དང་ང་བཅས་འདི་ཚུ་གཅིག་ཁར། ད་ང་བཅས་བརྡ་བརྒྱུད་དང་སྤྱི་ཚོགས་ཀྱི་འཐུས་མི་ཚུ་ད་གཅིག་དང་གཅིག་དང་པ་ར་ང་བཅས་ར་བློ་གཏད་ཡིད་ཆེས། དེ་ལས་ང་བཅས་ཀྱིས་ད་གནས་ཚུལ་སྤེལཝ་ད་ལུ་ད་གནས་ཚུལ་སྤེལ་ཐངས་ད་དེ་ལས་ང་བཅས་དམངས་གཙོ་གི་རིང་ལུགས་འདི་གཞི་འགྱམ་ལེགས་ཤོམ་སྦེ་བཙུགས། དེ་ལས་མི་སེར་ཚུ་གིས་ཡང་འདི་གུ་ད་སྤྱི་ཚོགས་ཀྱི་ཕྱག་ལཱ་གནང་མི་ཚུ་ཏེ་ག་དེ་སྦེ་གནངམ་ཨིན་ན། དེ་ལས་གནང་ཐངས་ག་དེ་སྦེ་འདུག་ག། བརྡ་བརྒྱུད་སྤེལཝ་ད་ལུ་སྤེལ་ཐངས་ག་དེ་སྦེ་འབད་དགོ་པས་ག། འདི་ཚུ་གནམ་མེད་ས་མེད་ཁག་ཆེ་བས་ཟེར་ཏེ་ང་བཅས་ཀྱིས་འགོ་བཙུགས་དགོ་མི་འདི་ཨིན་ཟེར་ཞུ་ནི་ལགས། ཏེ་འདི་ནང་ལུ་ད་བསམ་འཆར་བརྗེ་སོར་འབད་འབདཝ་ད་ལུ་ད་ད་རིས་ནངས་པ་བརྡ་བརྒྱུད་འདི་མང་ཤོས་ད་གཞོནམ་ཨིན་པས་ལགས། ཏེ་དེ་ཁར་རུང་ཉམས་མྱོང་ཡོད་མི་ཨ་ནི་འདི་ཚུ་ཏེ་ད་གནས་སྟངས་ཀྱིས་སྦེ་ལ་ལུ་སྟབས་བདེཝ་མ་བདེཝ་གིས་སྦེ་ལ་ལུ་རང་སོའི་གི་ཏེ་ཚོང་གི་ཏེ་གོ་སྐབས་གཞན་མི་ཐོབ་སྦེ་སྦེ་དགོངས་ཞུ་སྦེ་བྱོན་འབདཝ་ད་ལུ་ང་བཅས་ཀྱིས་ད་ང་ར་ཉམས་མྱོང་གང་མེད་ཨིན་རུང་ད་ལྟོ་སྤྱི་ཚོགས་ཀྱི་འཐུས་མི་སྦེ་ལོ་གཉིས་ལང་མ་ལང་ཅིག་གི་རིང་ཁར་ལུ་ཕྱག་ཞུ་བའི་དུས་སྐབས་ལུ་ ཁྲེ་ཁྲེ་གནས་ཚུལ་འདི་མི་མང་ལུ་གསལ་ཏོག་ཏོ་སྦེ་ཕུལཝ་མས་ཟེར་མནོཝ་ད་ར་ཁྲེ་ཁྲེ་ར་ཏེ་ད་ཨ་ཙི་ཅིག་ཏེ་འདི་ནང་ལུ་ང་བཅས་ར་ནང་ན་གི་གཏིང་ཏེ་ཁྲིམས་བཅའ་ཁྲིམས་སྒྲིག་གཞི་ལམ་ལུགས་འདི་ཚུ་ག་དེ་སྦེ་ཡོདཔ་ཨིན་ན་ཧིང་སངས་ས་ཅིག་སྦེ་མ་བལྟ་བར་ལེགས་ཤོམ་སྦེ་མ་མཇལ་བར་འབད་ཞིན་ན་ཏེ་གོ་བརྡ་སྤེལཝ་ད་ལུ་ང་བཅས་ར་ད་རེས་ནངས་པ་ད་དུས་ཀྱི་འགྱུར་བ་དང་བསྟུན་ཞིན་ན་སྦེ་ཏེ་འཛམ་གླིང་སྤ་རི་སྦུག་ལུ་ཨིན་པས་ལགས། ཨ་ནི་སྦེ་འབདཝ་ད་ལུ་འདི་ནང་ལུ་མེན་སི་ཊིམ་མི་ཌི་ཡ་ཟེར་འདི་རྐྱངམ་ཅིག་གིས་མ་དོ་བར་ད་མི་མང་ག་ར་ད་བརྡ་བརྒྱུད་ཡར་སོ་ནུག་པ་ལགས། ད་ང་བཅས་ཏེ་གཞུང་འབད་དེ་འབད་རུང་འདྲ་ཁྲིམས་བཟོ་གི་ཕྱག་ལཱ་གནང་མི་འབད་དེ་འབད་ས་ཅིག་རུང་འདྲ་འདི་ནང་ལུ་ཕྱག་ལཱ་གནང་མི་དང་ཏེ་མི་སྡེ་བརྡ་བརྒྱུད་ནང་ལུ་མི་གི་བསམ་འཆར་འདྲ་མིན་སྣ་ཚོགས་སྤེལ་མི་འདི་གི་སྦུག་ན་ལུ་གཞན་འདི་ནང་ལུ་རྒྱབ་སྐྱོར་ངོ་མ་འདི་ཨིན་ག་མེན་ག་བརྟག་དཔྱད་འབད་དེ་གིས་སྦེ་གནས་ཚུལ་གསལ་སྟོན་འབད་དགོ་མི་འགན་ཁུར་འདི་ཏེ་བརྡ་བརྒྱུད་ངོ་མ་འདི་ཚུ་ལུ་ཕོགཔ་མས་ཟེར་ཞུ་ནི་སྦེ་ཨིན། ད་ཨ་ནི་སྦེ་འབདཝ་ད་ལུ་ད་བརྡ་བརྒྱུད་མེན་སི་ཊིམ་མི་ཌི་ཡ་ལ་ལུ་གིས་ཏེ་འདི་ནང་ལུ་ཧིང་སངས་ས་སྦེ་འབདཝ་མས། ཏེ་ད་ག་ར་གིས་འབདཝ་མས་ཟེར་ཏེ་ཞུཝ་མེན། ཏེ་རིག་རྩ་གཉིས་ཆ་གིས་འབདཝ་ད་ལུ་ཏེ་ཨ་ཙི་རེ་ཐང་ཐུང་ཤོར་དོ་བཟུམ་སྦེ་ཏེ་ད་མ་ང་ར་རང་ཅག་གི་བསམ་འཆར་ཨིན། བརྡ་བརྒྱུད་ཚུ་གི་ཐད་ཁར་ལུ་ད་ང་བཅས་ར་སྤྱི་ཚོགས་ཀྱི་ཁ་ཐུག་ལས་གནས་ཚུལ་འདི་ཚུ་བཏང་པའི་སྐབས་ལུ་ལགས་ད་ཚོགས་འཛོམས་ཀྱི་སྐབས་ལུ་འབད་བ་ཅིན་ང་བཅས་བརྡ་དོན་འདི་ཚུ་དུས་ཚོད་ཁར་ཐོབ་ཚུགས་པས། དེ་ལས་མར་ཚོགས་ཁང་ཆེན་མོ་ནང་ལུ་ག་ཅི་ར་གྲོས་བསྡུར་བྱུང་དོ་ག་ག་དེ་སྦེ་ར་གྲོས་ཐག་ཚུ་བཅད་དོ་ག་འདི་ཚུ་འདི་དུས་ཚོད་ཁར་གནས་ཚུལ་བཏང་ཚུགས་པས་པ་ལགས། ཏེ་དེ་འབདཝ་ད་ལུ་ད་མི་སེར་འདི་ཚུ་གིས་མནོཝ་མས་སྨོ་ལགས། ད་ཚོགས་འཛོམས་ཀྱི་སྐབས་ལུ་རྐྱངམ་ཅིག་ང་བཅས་ར་འཐུས་མི་འདི་ཚུ་ཕྱག་ལཱ་གནངམ་འདྲས་ཟེར་ཚོགས་འཛོམས་འདི་མཇུག་བསྡུ་ཅིག་ཁོང་ལཱ་ག་ནི་ཡང་མིན་འདུག་ཟེར་དེ་བཟུམ་གྱི་བརྒྱུད་འཕྲིན་འདི་ཚུ་ལྷོདཔ་གི་ལོ་རྒྱུས་འདུག་ལགས་ཁོང་ལུ། ཏེ་དེ་འབདཝ་ལས་ད་ང་བཅས་བརྡ་བརྒྱུད་འདི་ཚུ་གིས་ད་ཚོགས་འཛོམས་ཀྱི་སྐབས་ལུ་གནས་ཚུལ་འདི་ཚུ་ཁ་གསལ་སྦེ་བཏང་སྟེ་ར་འབད་རུང་ད་ཁོང་ཨ་ནི་ཚོགས་འཛོམས་མེན་པའི་གི་དུས་ཚོད་ནང་ལུ་འབད་བ་ཅིན་འདི་ད་ཕྱག་ལཱ་འདི་ཚུ་ག་དེ་སྦེ་ར་གནང་དོ་ག་ཁོང་ར་ཚོགས་ཆུང་འདི་ཚུ་གིས་ཕྱག་ལཱ་འདི་ཚུ་ག་དེ་སྦེ་ར་གནང་དོ་ག་འདི་ཚུ་གི་བརྡ་དོན་ཐོབ་ནི་གི་དོན་ལུ་ཨ་ཙི་ཅིག་ང་བཅས་འདི་ལུ་ཡང་གདོང་ལེན་སྦེ་ར་བྱུང་སྟེ་ཡོད། ད་ཞལ་འཛོམས་ཀྱི་རིང་ད་རིང་ལུ་ང་བཅས་ད་ག་དེ་སྦེ་བྱུང་ཡི་གོ་ཟེར་བ་ཅིན་ད་གཅིག་འདི་ད་ཁོང་སྤྱི་ཚོགས་ཀྱི་ད་ང་བཅས་བརྡ་བརྒྱུད་འདི་ཚུ་བསྡོམས་སྦེ་ད་ང་བཅས་ད་སྡེ་ཚན་ཅིག་ད་ཡང་སྤྱི་ཚོགས་དང་འབྲེལ་བའི་གི་གནས་ཚུལ་འདི་ཚུ་ད་འཕྲལ་དང་འཕྲལ་ར་ད་བཏང་ཚུགསཔ་གི་ད་བཟོ་ནི་གི་དོན་ལུ་ད་བརྡ་བརྒྱུད་ངོ་ད་བརྟན་ཏོག་ཏོ་ངོ་ཚབ་ཅིག་ད་བསྐོ་བཞག་འབད་ཞིནམ་ལས་ད་ཁོང་ར་གི་ཁ་ཐུག་ལས་ད་བརྡ་དོན་འདི་ཚུ་ད་ལེགས་ཤོམ་སྦེ་སྤྲོད་ཚུགས་ནི་གི་དོན་ལུ་ཨ་ནི་ད་ཚོགས་པ་སྤྱི་ཚོགས་འདི་གིས་སྦེ་ད་ཤུལ་ལས་ཕར་ལེགས་ཤོམ་འགྱོ་ནི་གི་དོན་ལུ་ཨ་ནི་ཅིག་ང་བཅས་ད་འཆར་གཞི་ད་སྒྲིག་པའི་སྒང་ཨིན། ད་ད་ལྟོ་གི་གནས་སྟངས་ནང་ལུ་ད་ངོ་མ་འདི་ར་ང་བཅས་ཀྱི་བརྡ་བརྒྱུད་ཚུ་གིས་ཕྱག་ལཱ་མི་མཛད་པས་ཟེར་མེན། ཕྱག་ལཱ་མཛད་ནི་འདི་མཛད་པས། དེ་འབདཝ་ད་ལུ་ད་བརྡ་བརྒྱུད་ཀྱི་ཕྱག་ལཱ་མཛདཔ་ད་ལུ་ད་ཨ་ནེམ་ཅིག་ལུ་ད་སྙན་ཞུ་ཕར་མ་ཕུལ་བའི་སྔོན་མ་ལུ་ཞིབ་འཚོལ་འདི་རྒྱ་ཆེ་དྲགས་སྦེ་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཞིབ་འཚོལ་འབད་ཞིནམ་ལས་དེ་ལས་ཨ་ནི་སྙན་ཞུ་འདི་ཕར་མ་ཕུལ་བའི་སྔོན་མ་ལུ་འདི་གི་དམིགས་པ་ག་ཅི་ཨིན་ན་ཕན་པ་ག་ཅི་ཡོདཔ་ཨིན་ན་གནོད་པ་ག་ཅི་འོང་ནི་མས་ག་ཨ་ནི་འདི་ཚུ་ང་བཅས་ར་གིས་བསམ་དཔྱད་ལེགས་ཤོམ་སྦེ་མནོ་བསམ་བཏང་སྟེ་གིས་སྦེ་ཏེ་ཨ་ནི་འདི་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན། དེ་ལས་རྐྱངམ་ཅིག་སྙན་ཞུ་འབད་བ་ཅིན་ཏེ་རང་གི་མི་སེར་ཆ་ཁྱབ་ལུ་ཡང་སྙན་ཞུ་ལེགས་ཤོམ་སྦེ་ཕུལ་ཚུགས་ནི་མས། རྒྱལ་ཁབ་ཀྱི་དོན་ལུ་ཡང་ཕན་ནི་མས། ཚོགས་སྡེ་ཆ་ཁྱབ་ཡང་ལེགས་བཅོས་འབད་ནི་ལུ་གནམ་མེད་ས་མེད་ཕན་ནི་མས་པ་ལགས། བརྡ་བརྒྱུད་ནང་ལཱ་འབད་མི་ཅིག་སྦེ་གནས་ཚུལ་བསྡུ་ལེན་པ་ཅིག་འབད་སྒང་ལས་འདི་གནས་ཚུལ་འདྲ་མི་འདྲ་ག་བཟུམ་ཅིག་དྲི་དགོ་པས་སྨོ་ལགས། ཏེ་གཞུང་གི་ཐད་ཁར་དྲི་དགོཔ་གི་དུང་ཁ་ནང་ལུ་ལྷོདཔ་ད་འདི་ང་བཅས་མ་པ་ལས་ཁོང་དང་ར་རེ་དགོ་པས་པ་ལགས། སོ་ང་བཅས་ད་བརྡ་བརྒྱུད་ཀྱི་མི་འདི་ཚུ་ད་ང་བཅས་དུས་ཚོད་གུ་སྨོ་ལགས། དུས་ཚོད་གུ་ང་བཅས་དྲི་བ་ལྟར་དུ་སྦེ་ལན་མ་ཐོབ། ཏེ་དཀའ་ངལ་འདི་མང་ཤོས་ར་ཨ་ནི་འདུག་ཟེར་ཞུ་དོ་ལགས། ཏེ་ང་བཅས་ཀྱིས་འདི་དུས་ཚོད་གུ་ལན་ཐོབ་མི་ཚུགས་པས། ཏེ་ནཱ་བུ་ཡང་བཅར་ནི་གི་སེམས་ཡོད་རུང་ཏེ་ང་བཅས་ཡང་བཅར་མི་ཚུགས་པས་སྨོ་ལགས། ཨ་ནི་གིས་ད་ང་བཅས་ལུ་ཡོད་མི་གི་ད་དཀའ་ངལ་ཨ་ནི་དང་ཨ་ནི་ཡོད་ཟེར་ཏེ་ག་ར་ང་བཅས་ཞུ་ཡི་ཟེར་ཞུ་དོ་ལགས། ཏེ་འདི་ལྟར་དུ་སྦེ་ཏེ་ཁོང་ཁོང་ར་གིས་སྨོ་ལགས། ད་ང་བཅས་ར་གི་ལཱ་འགན་གྱི་ལྷོདཔ་ད་འདི་སྟབས་བདེ་ཧེ་ག་དེ་སྦེ་ཡོད་ག། ཏེ་ཁོང་ར་གི་ལཱ་འགན་གྱི་ལྷོདཔ་ད་སྟབས་བདེ་ཧེ་ག་དེ་སྦེ་ཡོད་ག། ཏེ་ག་ར་སྤྱི་རུབ་ཀྱི་ཐོག་ལས་སྦེ་འཛོམས་འདུ་གི་ཐོག་ལས་སྦེ་ག་ར་ང་བཅས་གཅིག་གིས་གཅིག་ནང་དུ་སྦེ་བསྟུན་གྲོས་འབད་འབདཝ་ད་འདི་སེལ་མ་ཚུགས་པའི་དཀའ་ངལ་འདི་ག་ནི་ཡང་མིན་འདུག་ཟེར་ཞུ་དོ་ལགས། གཅིག་འདི་སྤྱི་ཚོགས་ཀྱི་འཐུས་མི་ཚུ་གི་འགན་ཁུར་རྩ་ཆེ་ཏོག་ཏོ་ཅིག་འདི་ཁྲིམས་བཟོ་གི་འགན་ཁུར་ཨིནམ་ལས་བརྟེན་ཏེ་གིས་སྦེ་དགག་བཤེར་དང་ཚད་མཉམ་འདི་ཁག་ཆེཝ་སྦེ་ཨིན་པས་ཟེར། ད་བརྡ་བརྒྱུདཔ་ར་འབད་རུང་དམངས་གཙོའི་རིང་ལུགས་འདི་སྒྲིང་སྒྲི་སྦེ་ཐལ་དགོཔ་འདྲཝ་ཅིག་འབད་བ་ཅིན་ལྷན་སྡེ་བཞི་པ་གི་འགན་ཁུར་འབག་སྟེ་གིས་སྦེ་ཕྱག་ལཱ་གནང་དགོཔ་འདི་ཁག་ཆེ་ཟེར། ཨ་ནི་འབདཝ་ད་ལུ་བརྡ་བརྒྱུད་པའི་གིས་འབད་རུང་དགག་བཤེར་དང་ཚད་མཉམ་གྱི་སྒོ་ལས་ཏེ་གྲོས་འཛོམས་འདི་ནང་ལུ་གྲོས་བསྡུར་གྱི་རིམ་པ་ཚུ་མ་བཏུབ་བཏུབ་སྦེ་བྱུང་ཡི་ཟེར། མ་བཏུབ་བཏུབ་སྦེ་བྱུང་མི་གི་བཅུད་འདི་ག་ཅི་ཐོན་ཡི་ཟེར་བ་ཅིན་ད་སྤྱི་ཚོགས་ཀྱི་འཐུས་མི་ཚུ་གི་ཁ་ཐུག་ལས་ཨིན་པ་ཅིན་ང་བཅས་བརྡ་བརྒྱུདཔ་ཚུ་གིས་ཧེ་མ་བ་དྲག་སྦེ་ཏེ་བརྡ་དོན་འདི་ཚུ་དབྱེ་བ་དཔྱད་ནི་འབད་རུང་འདྲ། གནས་ཚུལ་གོ་བརྡ་སྤེལ་ནི་གི་འབད་རུང་འདྲ། ལས་རིམ་བཟོ་སྟེ་གིས་སྦེ་འབད་རུང་འདྲ། དབྱེ་ཞིབ་དང་ཞིབ་འཚོལ་འདི་མཐིལ་ཕྱིནམ་སྦེ་གནང་དགོཔ་འདུག་ཟེར་བའི་གི་དྲན་གསོ་འདི་ཏེ་ང་བཅས་ལུ་གནངམ་ཨིན་པས་ཟེར། ད་ང་བཅས་བརྡ་བརྒྱུདཔ་ཚུ་གི་ཁ་ཐུག་ལས་འབད་རུང་ཏེ་བརྡ་དོན་འདི་ཚུ་ཕྱི་གསལ་ནང་གསལ་རྐྱབ་ཞིནམ་ད་ཏེ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་ངོ་རྟགས་འདི་ཚུ་ལུ་ཐོ་མ་ཕོག་པའི་གི་བརྡ་དོན་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཕྱི་གསལ་ནང་གསལ་རྐྱབ་སྟེ་གིས་སྦེ་ སྦ་གསང་མེད་པར་གནང་དགོ་པས། ཏེ་བརྡ་བརྒྱུད་པ་ཚུ་གི་ཁ་ཐུག་ལས་སྤྱི་ཚོགས་ཀྱི་འཐུས་མི་ཚུ་ལུ་དེ་སྦེ་ཞུཝ་ཨིན་པས་ཟེར་ཞུ་ནི་ལགས། དམངས་གཙོ་གི་རིང་ལུགས་འདི་སྒྲིང་སྒྲི་འགྱོ་དགོ་པ་ཅིན་ཁག་ཆེ་ཤོས་ཅིག་འདི་བརྡ་བརྒྱུད་འདི་གནམ་མེད་ས་མེད་སྒྲིང་སྒྲི་འགྱོ་དགོ་ལགས། ད་དེ་མེནམ་འདྲཝ་ཅིག་འབད་བ་ཅིན་དམངས་གཙོ་གི་རིང་ལུགས་འདི་འཐུས་ཤོར་ནི་ཉེན་ཁ་ཡོད་ཟེར་ཞུ་ནི་ལགས། ང་བཅས་རྒྱལ་ཁབ་ནང་ལུ་ད་ལྟོ་དམངས་གཙོ་གི་རིང་ལུགས་འདི་ཉིནམ་གཅིག་བ་ཉིནམ་གཅིག་སྒྲིང་སྒྲི་འགྱོ་སྟེ་འབད་རུང་ད་ཡན་ལག་ཅིག་སྦེ་སྒྲིང་སྒྲི་འགྱོ་སྟེ་འབད་རུང་བརྡ་བརྒྱུད་འབདཝ་ཅིག་ཁ་ལས་རྒྱབ་ལུས་སུ་ཅིག་ལུསཔ་སྦེ་མེན་ན་ཟེར་ཏེ། ཏེ་ཨ་ནི་འབདཝ་ད་ལུ་ད་ཚ་གྱང་ཅན་ཨིན་མས་པ་ལགས། མངའ་བདག་རྒྱལ་པོའི་གི་ཐུགས་ཀྱི་དགོངས་བཞེད་མི་སེར་གྱི་རེ་འདོད་དམངས་གཙོ་གི་རིང་ལུགས་ཀྱི་གཞི་འགྱམ་འདི་སྒྲིང་སྒྲི་འགྱོ་དགོ་པ་ཅིན་ཨིན་ཅི་མིན་ཅི་བརྡ་བརྒྱུད་འདི་ཏེ་ཀ་ཆེན་བཞི་པ་སྦེ། ད་ང་བཅས་ཀྱི་ད་བརྡ་བརྒྱུད་དང་གཅིག་ཁར་ང་བཅས་འབྲེལ་བ་འཐབ་ཐངས་ད་ལྟོ་ཚུན་ཚོད་འདི་ང་བཅས་ཀྱི་སྐབས་ལུ་ད་འགོ་བཙུགས་པའི་གི་ཉིནམ་འདི་ནང་ལས་ཡིག་ཚང་ནང་འཛུལ་བའི་གི་ཉིནམ་འདི་ནང་ལས་འགོ་བཙུགས་ཏེ་ག་དེ་དྲག་དྲག་བརྡ་བརྒྱུད་དང་ང་བཅས་བར་ན་འབྲེལ་བ་འཐབ་ནི་གི་ལམ་ལུགས་འདི་ཚུ་ལམ་སྟོན་འདི་ཚུ་སྒྲིང་སྒྲི་འགྱོ་སྟེ་འབད་རུང་ད་ལྟོ་ཚུན་ཚོད་ང་བཅས་ད་བརྡ་བརྒྱུད་ཀྱིས་འབད་བ་ཅིན་ད་ང་བཅས་ཀྱིས་གནམ་མེད་ས་མེད་གདམ་ཁི་ཁི་སྦེ་ལམ་ལུགས་གནམ་མེད་ས་མེད་གདམ་ཁི་ཁི་ཡོདཔ་བཟུམ་ཅིག་སྦེ་ང་བཅས་ཀྱི་གནས་ཚུལ་འདི་ཚུ་དུས་ཚོད་ཁར་བརྡ་བརྒྱུད་ལུ་ཕུལ་མ་ཚུགསཔ་བཟུམ་ཅིག་སྦེ་ང་བཅས་འབད་བ་ཅིན་ཏེ་བརྡ་བརྒྱུད་འདི་ཚུ་གིས་ར་ང་བཅས་དང་གཅིག་ཁར་གནམ་མེད་ས་མེད་འབྲེལ་བ་མ་འཐབ་བཟུམ་ཅིག་སྦེ། ཏེ་ཨ་ནི་ལམ་ཨ་ཙི་རེ་སེལ་དགོཔ་ཅིག་དེ་ཨིན་ཟེར་ཞུ་ནི་ལགས། ཏེ་འདི་ཚུ་སེལ་དགོཔ་འབདཝ་ད་ལུ་ད་ཨ་ནི་པི་ལེཊ་ཕོམ་འདི་ད་རེས་བཟུམ་ཅིག་གིས་ང་བཅས་ར་གཅིག་ཁར་སྡོད་ས་ད་ད་འདི་བརྡ་བརྒྱུད་ལག་པར་ལེན་ནི་གི་ཐབས་ཤེས་མེན་པར་འབད་ཞིནམ་ད་བརྡ་བརྒྱུད་ལུ་དབང་ཚད་ལྷོདཔ་སྦེ་ཕུལ་ཞིནམ་ད་ང་བཅས་ཀྱིས་འདི་ག་ཅི་ར་འབད་དེ་འབད་རུང་དངོས་མཐོང་སྦེ་མི་སེར་གྱིས་ཤེསཔ་སྦེ་མཁྱེནམ་སྦེ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ། འདི་ནང་ལུ་བརྡ་བརྒྱུད་འདི་གནམ་མེད་ས་མེད་ཁག་ཆེ་དྲགས་ཨིན། བརྡ་བརྒྱུད་ཀྱི་ཕྱག་ཞུ་ཐངས་ཀྱི་ཐད་ཁར་ལྷོདཔ་ད་འདི་མ་པ་ད་དེ་སྒང་དམངས་གཙོ་གི་རིང་ལུགས་འགོ་བཙུགསཔ་ད་ང་བཅས་མི་སྡེ་བརྡ་བརྒྱུད་དང་དེ་ཚུ་ག་ནི་ཡང་མ་འདུག་པས་སྨོ་ལགས། ཡོད་དེ་ར་འབད་རུང་མི་འདི་ཚུ་འདི་གནམ་མེད་ས་མེད་རྒྱ་ཆེཝ་སྦེ་དཔྱད་མ་ཤེསཔ་སྦེ་འབདཝ་ད་ཏེ་ད་ད་རུང་སྤྱི་ཚོགས་ཀྱི་འཐུས་མི་ཚུ་དང་ང་བཅས་བརྡ་བརྒྱུད་ཀྱི་བར་ན་འབྲེལ་བ་ར་ཟེར་རུང་ད་གནས་ཚུལ་གྱི་དོན་ལུ་འབད་རུང་འདྲ་ལས་རིམ་གྱི་དོན་ལུ་འབད་རུང་འདྲ་དེ་ལས་ང་བཅས་ར་གསར་ཤོག་གི་དོན་ལུ་འབད་རུང་འདྲ་ཏེ་ཕྲང་ཕྲང་ས་ད་འགྲུལ་འཕྲིན་བཏང་སྟེ་ར་ཨིན་རུང་འབད་ཞལ་འཛོམས་ནང་ལས་ཕར་ཕྱེ་སྟེ་ར་ཨིན་རུང་འབད་ཏེ་གནས་ཚུལ་གྱི་དོན་ལས་དེ་སྦེ་ཕྲང་ས་འབྲེལ་བ་འཐབ་མ་གཏོགས་མི་སྡེ་བརྡ་བརྒྱུད་བརྒྱུད་དེ་གིས་སྦེ་དེ་སྦེ་ཁོང་གི་བསམ་འཆར་བཀོད་ས་གི་ས་གོ་ཅིག་ཡོད། ང་བཅས་ཀྱི་བརྡ་བརྒྱུད་ཀྱི་སྦེ་བརྒྱུད་དེ་གིས་སྦེ་སྟོན་མི་གི་གནས་ཚུལ་དེ་ཚུ་མི་སྡེ་བརྡ་བརྒྱུད་ནང་གནམ་མེད་ས་མེད་བཙུགས་ས་གི་ས་གོ་མེད་འབད་ནི་དེ་གིས་ལཱ་འབད་ས་གི་ས་གོ་དེ་གཅིག་སྦེ་སྡོད་ནུག་པ་ལགས། ཏེ་གནས་ཚུལ་ནང་ཐོན་མ་གཏོགས་ཡང་ཅིན་ད་ང་བཅས་རྒྱང་མཐོང་ནང་ལུ་སྤྱི་ཚོགས་ཀྱི་ད་གནམ་བྱཱར་དང་དགུན་གྱི་སྤྱི་ཚོགས་ཀྱི་ལས་རིམ་ཚུ་ག་ར་དངོས་སུ་སྦེ་བྱིན་མ་གཏོགས་གཞན་མི་ལོགས་སུ་སྦེ་ལཱ་འབད་ས་གི་ས་གོ་ཅིག་མ་སྡོད་པས་ལགས། ཁྲིམས་འདི་ངེས་ཏེ་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ད་བརྡ་བརྒྱུད་ཚུ་གིས་འདི་འབད་འབད་ས་གོ་ནང་འབད་བའི་སྒང་ལས་ཏེ་ཁོང་ཚུ་གནད་དོན་ཚུ་ད་བརྡ་དོན་ཚུ་ཆེ་བ་འགྱོཝ་མས་ལགས་ཟེར་ཞུ། ལྷན་ཁག་ནང་འབད་དེ་འབད་རུང་གཞན་ནང་ག་དེ་ར་འབད་རུང་འབད་རུང་ཏེ་ག་དེ་སྦེ་འབདཝ་སྨོ་ཟེར་བ་ཅིན་ཏེ་ད་གསང་བ་གི་ཏེ་ཟེར་ཀོན་ཕི་ཌེན་ཤ་ལི་ཊི་ཨིན་ཟེར་སྒང་ལས་བརྡ་དོན་མ་ཐོབ་པར་ཅིག་ཨ་ནི་སྦེ་ལུསཔ་མས་ཟེར་ཞུ་ནི་སྦེ་ཨིན་ལགས། ཏེ་བྱིན་མ་ཚུགས་པར་ག་དེམ་ཅིག་སྦེ་མི་རེ་གཞུང་གཡོགཔ་རེ་རེ་གཉིས་ཀྱིས་བྱིན་ཏེ་འབད་རུང་དེ་ལུ་ཉེས་ཁྲིམས་བཀལ་ཏེ་འབད་འབད་འབད་ལེ་ཤ་འདུག་ལགས། ཨ་ནི་འབད་སྒང་ལས་ཏེ་ཨ་ནི་འབད་སྒང་ལས་ཏེ་མི་ཚུ་གིས་ཁོང་ར་གི་གནད་དོན་འདི་ལེགས་ཤོམ་སྦེ་ཤེས་ཏེ་འབད་རུང་ཏེ་བྱིན་མི་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ཅིག་ཏེ་འགན་འཁྲི་ག་ཅི་ཨིན་ན་བརྡ་བརྒྱུད་ཚུ་གིས་ག་ཅི་མཛད་པ་ཅིན་ཏེ་འགན་འཁྲི་ག་ཅི་བཀལ་དགོཔ་ཨིན་ན། དེ་མ་ཚད་ལས་སྡེ་དང་མི་ཚུ་གིས་ཏེ་མཛད་པ་ཅིན་ག་དེ་སྦེ་ཨིན་ན། ཏེ་མི་སེར་ལུ་དགོཔ་འདི་བརྡ་དོན་ཨིན་མས་ལགས། ཨིན་ཕོར་མེ་ཤཱན་འདི་ཨིན་མས། གནད་དོན་འདི་ཨིན་མས། ཏེ་འདི་ཐད་རི་བ་རི་བྱིན་དགོཔ་འདུག་ཟེར་ཞུ་ནི། བརྡ་བརྒྱུད་ཀྱི་ཁྲིམས་བཟོ་ནི་གི་འདི་ནང་གསུང་གྲོས་ཅིག་གནང་ཡི་ཟེར་ཞུ་ནི། ད་གསུང་གྲོས་གནང་འབདཝ་ད་ལུ་འདི་ཧེ་མ་ཡང་ཏེ་བརྡ་བརྒྱུད་ཀྱི་ཏེ་ང་བཅས་ར་གི་རའིཊ་ཊུ་ཨིན་ཕོར་མེ་ཤཱན་ཟེར་མི་འདི་ཏེ་གསུང་གྲོས་གནང་ནུག། ད་ཨ་ནི་ཚུ་ཡང་ག་དེ་སྦེ་ཏེ་ནཱ་ལས་ཕར་ག་དེ་སྦེ་འབད་དགོཔ་ཨིན་ན། ཨ་ནི་ཚུ་ཡང་ཚར་གཅིག་ང་བཅས་ཁ་ཐུག་ལས་མནོ་བསམ་ཅིག་བཏང་གསུང་གྲོས་ཅིག་གནང་འབད་རུང་གཞུང་དང་གཅིག་ཁར་ཡང་འབྲེལ་བ་འཐབ་སྟེ་འབད་དགོཔ་འདི་ཡང་ཁག་ཆེ་ཟེར་མནོཝ་མས་ལགས། ཏེ་གཙོ་མི་གཙོ་ར་ང་བཅས་འདི་ཚུ་སྤྱི་རུབ་ཀྱི་ཐོག་ལས་སྦེ་ལཱ་འབད་བ་ཅིན་མ་པ་ང་བཅས་བརྡ་བརྒྱུད་འདི་ཚུ་འདི་གཞུང་དང་མི་སེར་གྱི་བར་ན་སྨོ་ལགས་ཟམ་སྦེ་ཕྱག་ཞུ་བའི་གི་ཞུཝ་ཨིནམ་འདི་ག་ར་གིས་མ་མཁྱེནམ་ཅིག་ག་ཡང་མེད་སྨོ་ལགས། ཨ་ནི་འབད་ནི་དེ་གིས་ཏེ་ཤུལ་ལས་འབད་བ་ཅིན་ད་ཁོང་ར་སྤྱི་ཚོགས་ཀྱི་འཐུས་མི་འདི་ཚུ་གིས་འབད་རུང་ད་ང་བཅས་ལུ་དུས་ཚོད་དང་ལྟར་དུ་སྦེ་ད་ཁོང་གིས་ནམ་ད་ང་བཅས་ལུ་ལན་འདི་ཚུ་ནམ་ཡར་ལས་གནང་ཚུགསཔ་ག་ཨ་ནི་སྐོར་ལས་འདི་ཚུ་ག་ར་ང་བཅས་འདི་སྐོར་ལས་བསྟུན་གྲོས་རྐྱབ་ཅི་ཟེར་ཞུ་དོ་ལགས། ད་ལྟོ་ཚུན་ཚོད་ང་བཅས་མ་གཞི་རྒྱལ་ཁབ་ནང་ལུ་ང་བཅས་ད་ལྟ་བུ་ན་བུ་ཞུ་ཞུ་ཟེར་ཨིན། ད་བརྡ་དོན་མ་ཐོབ་པའི་གི་དཀའ་ངལ་འདི་ད་ག་ར་གིས་ད་མཁྱེན་དང་མཁྱེན་བཞིན་པ་སྦེ་ཡོད། ཏེ་རོགས་གཞན་མི་རྒྱལ་ཁབ་བཟུམ་སྦེ་ད་གནམ་མེད་ས་མེད་བཏང་མ་ཚུགས་རུང་ལ་ལུ་ནང་ད་བརྡ་དོན་ཐོབ་མ་ཚུགསཔ་འདི་ད་གནམ་མེད་ས་མེད་དཀའ་ངལ་ཆེ་དྲགས་ཅིག་ད་ཨིན་ས་ཅི་རུང་ང་བཅས་རྒྱལ་ཁབ་ནང་ལུ་འདི་ད་འདི་བཟུམ་ཅིག་ར་འདི་ད་མེད། ཨིན་ས་ཅི་རུང་ད་འཕྲལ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 ་རོགས་ད་ལས་ཁུངས་དང་ལས་སྡེ་ཁག་གིས་ད་ལཱ་འབད་ཐངས་རོགས་ཕྱག་ལཱ་གནང་ཐངས་དང་འཁྲིལ་ཏེ་གིས་སྦེ་ཨ་ཙི་བརྡ་དོན་ཐོབ་མ་ཚུགས་པའི་གི་དཀའ་ངལ་ཨ་ནི་སྦེ་འཕྲོདཔ་མས། ད་ ཨིན་ས་ཅི་རུང་ད་ལྟོ་ད་རུང་སྤྱི་ཚོགས་ཀྱི་འཐུས་མི་ཁ་ཐུག་ལས་ཏེ་ད་ལྟོ་ཚུན་ཚོད་འདི་ཁོང་གི་ཁ་ཐུག་ལས་ཏེ་ག་དེ་དྲག་དྲག་ཁོང་གིས་ད་ཕྱག་ཞུ་གནང་མས། གནས་ཚུལ་ད་ང་བཅས་ཀྱིས་ད་ག་ཅི་ཞུ་ས་ཅི་རུང་ད་གནང་དང་གནང་བཞིན་པ་སྦེ་ཡོད། ཨིན་ས་ཅི་རུང་འཕྲལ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 ་ད་ཇ་ལམ་རེ་ཨ་ཙི་རེ་ང་བཅས་ཀྱིས་ད་ཁོང་གི་ཁ་ཐུག་ལས་ཏེ་ང་བཅས་ཀྱིས་ལཱ་འབད་ཐངས་ཧ་མ་གོ། ཏེ་ང་བཅས་ཁ་ཐུག་ལས་ད་ཁོང་གི་ད་བྱ་བའི་གནས་ཚུལ་འདི་ཚུ་ཧ་མ་གོ། ཨ་ནི་འབདཝ་ད་ལུ་ཨ་ཙི་རེ་ཏེ་སྟབས་མ་བདེཝ། ད་ང་བཅས་ཀྱིས་ད་གོ་བ་ཨ་ཙི་སོ་སོ་སྦེ་ལེན། ཏེ་ཁོང་གིས་མ་པ་ལས་ར་ད་གནས་ཚུལ་ད་སྤྲོད་མ་བཏུབ་པས་ཨིན་ན། ཡང་ད་སྤྱི་ཚོགས་ཀྱི་འཐུས་མི་ཁ་ཐུག་ལས་ཀྱི་འབད་རུང་ཡང་ད་གནས་ཚུལ་སྤྲོདཔ་ད་ལུ་ད་ང་བཅས་ཀྱིས་ཨ་ཙི་ནོར་བ་འཁྲུལ་བ་རེ་ཐོན་འབདཝ་ད་ལུ་ང་བཅས་ལུ་ཨ་ཙི་དོགས་པ་རེ་ཟ་འབདཝ་ད་ལུ་ཁོང་གིས་ང་བཅས་ལུ་བློ་གཏད་མ་ཚུགས་པའི་ཨ་ནི་སྦེ་དཀའ་ངལ་ཐོན་མས་པ། ཏེ་ཨ་ནི་གི་ཐད་ཁར་ཡོདཔ་ད་ལུ་ད་ང་བཅས་ད་བསྟུན་གྲོས་སྦུག་ན་བཙུགས་སྦེ་ཨ་ནི་གི་ད་དཀའ་ངལ་འདི་ཚུ་ག་དེ་སྦེ་སེལ་ནི་ཨིན་ན་ཟེར་བའི་གི་ང་བཅས་འདི་ད་ཅི་ཞུ་དོ་བཟུམ་སྦེ་ད་ཨ་ནི་གི་ཐབས་ལམ་ཅིག་ད་སྒྲིག་པའི་སྒང་ཨིན་ཟེར་ཞུ་དོ་ལགས། ད་རུང་ད་རིས་ནཱ་ལུ་ང་བཅས་ལུ་ད་སེམས་དགའ་ཏོག་ཏོ་འདི་ར་ཏེ་ག་ཅི་རུང་བརྡ་བརྒྱུདཔ་འདི་ཚུ་གིས་ག་ཅི་གསུངས་དེས་ཟེར་བ་ཅིན་ཁྲིམས་བཟོ་ལྷན་སྡེ་གཅིག་ཁར་ལུ་འདི་སྟབས་མ་བདེཝ་མིན་ནུག་ཟེར་མི་ཅིག་ད་རིས་ཏེ་ད་སེམས་དགའ་ཏོག་ཏོ་ཅིག་ར་ཏེ་རུང་བརྡ་བརྒྱུདཔ་འདི་ཚུ་གིས་ཨ་ནི་གསུངས་དེས་ཟེར་ཞུ་ནི་མས་ལགས། ག་ཅི་ཡ་ག་ཅི་ར་མཛད་ས་ཅི་རུང་ཡང་ཏེ་དེ་བརྡ་བརྒྱུདཔ་འདི་ཚུ་ལུ་གནས་ཚུལ་འདི་ཚུ་ཧིང་སངས་ས་སྦེ་སྤེལ་འོང་མས་ཟེར། དེ་གི་ནང་དེ་ཉིད་ལས་འཐུས་མི་འདི་ཚུ་གིས་རུང་ཏེ་ནམ་ར་འབྲེལ་བ་འཐབ་ས་ཅི་རུང་ཏེ་ཁོང་ར་ཤེས་ཤེས་མཐོང་མཐོངམ་འདི་ཁོང་ར་མནོ་མི་འདི་རུང་ཁོང་བརྡ་བརྒྱུདཔ་འདི་ཚུ་ལུ་ཧིང་སངས་ས་སྦེ་ར་ཞུཝ་མས་ཟེར། ཁོང་ལུ་གདོང་ལེན་ཆེ་ཤོས་ཆེ་ཤོས་སྟབས་མ་བདེཝ་འདི་ར་ཏེ་འཛིན་སྐྱོང་དང་དྲང་ཁྲིམས་ནང་ཕར་འབདཝ་ད་ལུ་ཏེ་དེ་ནང་ལུ་སྟབས་མ་བདེཝ་ཅིག་ཏེ་ཁོང་ལུ་ཨ་ནི་སྦེ་མཇལ་ཡི་ཟེར། ད་ལྟོ་གི་གནས་སྟངས་ད་ང་བཅས་ཀྱིས་ཐད་ཀར་དུ་ད་འབྲེལ་བ་འཐབ་ཐངས་ཀྱི་སྐོར་ལས་གཅིག་འདི་ང་གིས་བལྟ་བ་ཅིན་ཁྲིམས་ཀྱི་ཡང་མེན་པར་གཅིག་དང་གཅིག་འདི་ཨ་ནི་བཟུམ་གསུང་གྲོས་མ་གནང་པ་ཨིན་མས་ཟེར་མནོཝ་མས། ད་གཙུག་སྡེ་དང་བརྡ་བརྒྱུདཔ་ཚུ་འདི་ཁ་སླབ་དགོཔ་འདི་ཁག་ཆེ་བས་ལགས། གསུང་གྲོས་གནང་དགོཔ་འདི་ཁག་ཆེ་བས། ཏེ་ཁ་སླབ་ད་ལུ་ད་ང་བཅས་གསུང་གྲོས་གནང་འབདཝ་ད་ལུ་ད་འདི་ནང་ལུ་ག་དེ་འབད་དགོཔ་འདུག་གོ་ཟེར་བ་ཅིན་ཏེ་ད་རིས་བཟུམ་སྦེ་བལྟཝ་ད་ལུ་ཧེ་མ་བརྡ་བརྒྱུདཔ་འདི་ཕྱདཔ་ད་ཏེ་ང་བཅས་ཀྱིས་མནོ་བསམ་ཅིག་བཏངམ་མས་པ། ད་རིས་ག་ཅི་དྲི་བ་ཅིག་དྲི་འོང་ག་ཟེར། དེ་ལས་བརྡ་བརྒྱུདཔ་ཚུ་གིས་འབད་དེ་འབད་རུང་ཁོང་གིས་ལན་ག་དེ་ཡར་ལས་མར་ལན་ཅིག་ག་དེ་བྱིན་འོང་ག་ཟེར། ཨ་ནི་གཅིག་དང་གཅིག་གི་ད་ཡིད་ཆེས་བློ་གཏད་མེད་པའི་གི་ཨ་ནི་ཅིག་འདུག་པ་ད་ལྟོ་ལགས། ད་ཡིད་ཆེས་དང་བློ་གཏད་འདི་ར་སྦུག་ན་ད་ང་བཅས་ར་གིས་ལེགས་ཤོམ་སྦེ་གསུང་གྲོས་གནང་སྦེ་འབད་བ་ཅིན་ད་འདི་ནང་ལུ་སྟབས་མ་བདེཝ་མིན་འདུག་ཟེར། ད་བརྡ་བརྒྱུད་ཚུ་གིས་ཕྱག་ལཱ་མི་མཛད་པས་ཟེར་ད་ཅི་ཞུ་ཚུགས་མས། ཕྱག་ལཱ་མི་མཛད་པས་ཟེར་མེན། དེ་འབདཝ་ད་ལུ་ལེགས་བཅོས་འབད་དགོཔ་འདི་བརྡ་བརྒྱུད་འདི་ཚུ་ལུ་གནམ་མེད་ས་མེད་འདུག་ཟེར་ཞུ་ནི་སྦེ་ཨིན་ལགས། ད་བརྡ་བརྒྱུད་མང་ཤོས་འདི་ར་ད་ལྟོ་ད་རིས་ནངས་པ་ང་བཅས་ར་གི་མི་སྡེ་ནང་ལས་ཕར་ད་སོ་ཤལ་མི་ཌི་ཡ་ཟེར་ཨ་ནི་ལེ་ཤ་ཐོན་པའི་སྒང་ལས་ད་མི་ག་ར་གིས་བསམ་པ་བསམ་འཆར་འདི་བཀོད་དགོ་ལགས། དེ་འབདཝ་ད་ལུ་བསམ་འཆར་བཀོདཔ་ད་ལུ་བཀོད་ཤེས་མི་མི་དགོ་པས་པ་ལགས། ཨ་ནི་བཀོདཔ་ད་ལུ་ཕར་སླབ་ཤེས་མི་མི་ཅིག་དགོ་པས་ལགས། ཏེ་རང་གིས་སླབ་མི་འདི་དེ་གིས་ཕན་པ་ག་ཅི་འོང་ག་སྨོ་ལོ་ཟེར། དེ་གིས་གནོད་པ་ག་ཅི་འོང་ག་སྨོ་ཟེར། ཨ་ནི་བཟུམ་གྱི་གནས་སྟངས་ལེ་ཤ་ཅིག་ར་བཏང་དགོཔ་འདུག་ཟེར་ཞུ་དོ་སྦེ་ཨིན་ལགས། ཏེ་མི་སྡེ་ནང་ལུ་བཞུགས་མི་ཆ་ཁྱབ་ཀྱིས་ད་སོ་ཤལ་མི་ཌི་ཡ་ནང་ལས་ཕར་ཐོན་མི་ཆ་ཁྱབ་ཨ་ནི་གི་ནང་ལུ་ལེགས་བཅོས་འབད་ནི་འདི་ཚུ་ཡང་ཏེ་ང་བཅས་ར་གི་མེན་སི་ཊིམ་མི་ཌི་ཡ་ཟེར་བི་བི་ཨེསི་དང་ཨ་ནི་ཚུ་མས་སྨོ་ལགས། ཨ་ནི་ཚུ་གིས་བཅོ་ཁ་རྐྱབ་ནི་འདི་ཁག་ཆེ་ཟེར་ཞུ་དོ་སྦེ་ཨིན་ལགས། མི་སྡེ་བརྡ་བརྒྱུད་ཀྱི་ལོ་རྒྱུས་སླབ་སྦེ་འབདཝ་ད་ད་ང་བཅས་སྤྱིར་བཏང་གི་བརྡ་བརྒྱུད་ཀྱི་ད་འབྲུག་རྒྱང་བསྒྲགས་འབད་རུང་འདྲ། ཀུན་གསལ་གྱི་གསར་ཤོག་དང་གཞན་མི་གསར་ཤོག་ཚུ་འབད་རུང་འདྲ། ད་གནད་དོན་ཅིག་མི་སྡེ་བརྡ་བརྒྱུད་ནང་ལུ་ཐོན་སྦེ་ཝ་ཨིན་པས་མས་ཟེར་གནས་ཚུལ་བཏུབ་ནི་མས་མས་ཟེར་འབད་ཞིནམ་ད་དེ་ཐད་རི་བ་རི་ཨིན་པས་ག་མེན་པས་ག་དོན་གཅོད་འབད་ས་ས་མི་ཚུ་ལས་དྲི་བ་དྲིས་ལན་འབད་བརྡ་དོན་ཚུ་ཐོབ་ས་ས་གི་བར་ན་ཨ་ནི་མི་སྡེ་བརྡ་བརྒྱུད་ནང་ལུ་བཀོད་མི་ཚུ་ག་ར་འབད་ས་མས་པ་ལགས། མི་སྡེ་བརྡ་བརྒྱུད་ནང་ད་ཕུན་ཚོགས་ཁྱོད་ར་ཞུ་དོ་བཟུམ་སྦེ་ཨིན། མི་སྡེ་བརྡ་བརྒྱུད་ནང་མི་ཚུ་གིས་གནམ་མེད་ས་མེད་དབྱེ་བ་མ་ཕྱེ། གོ་བ་གནམ་མེད་ས་མེད་ལེན་མ་ཤེས་སྦེ་འབད་སྒང་ལས་རོགས་ག་གནམ་མེད་ས་མེད་ལེགས་ཤོམ་སྦེ་བྲིས་སྦེ་བཙུགས་ཚུགས་མི་ཅིག་ཐོན་པ་ཅིན་དེ་བ་པི་ཙ་སྦེ་པི་ཙ་སྦེ་བྲིས་ནུག་ཟེར་སྒང་ལས་ཨ་ཙི་བདེན་འཛིན་རེ་འགྱོཝ་མས་པ། ག་ཅི་སྨོ་ཟེར་བ་ཅིན་ང་བཅས་བརྡ་བརྒྱུད་ཀྱི་གོ་བ་དང་ཡོན་ཏན་གནམ་མེད་ས་མེད་མེད་སྦེ་འབད་སྒང་ལས་ཕྱི་གསལ་ནང་གསལ་ལེགས་ཤོམ་སྦེ་རྐྱབ་མ་ཤེས་སྦེ་སྒང་ལས་ཉེན་ཁ་འདི་ར་ཨ་ནི་མས་ལགས། ང་བཅས་ཀྱིས་ནད་གཞི་འདི་ཤེས་ཅི་པ་སྨོ་ལགས། ཏེ་ནད་གཞི་འདི་ག་ཅི་ལས་བྱུང་བྱུངམ་ཨིན་ན། ད་ཨ་ནི་འདི་ག་གིས་ད་ལྟོ་ཚུན་ཚོད་བརྟག་ཞིབ་མ་འབད་ཟེར་ཞུ་ནི་ལགས། ད་ལྟོ་ང་བཅས་ར་ང་གིས་ཁ་ཙ་འགོ་བཙུགས་པའི་གི་ཉིནམ་འདི་ནང་ལུ་ཡང་ཞུ་ཡི་ལགས་མ། ཨ་ནི་ད་ལྟོ་ཚུན་ཚོད་ང་བཅས་ར་གིས་ལཱ་འདི་འབད་འབད་འོངམ་ད་ལུ་དམངས་གཙོ་གི་རིང་ལུགས་གཞི་བཙུགས་འབད་ས་རྒྱལ་ཁབ་ནང་ལུ་འགྱུར་བ་མ་འདྲཝ་ཅིག་མངའ་བདག་རྒྱལ་པོའི་གི་ཐུགས་ཀྱི་དགོངས་བཞེད་འབད་རུང་ར་མ་དགེ་ལེགས་ཕུག་དྲན་ཤེས་ཁྲོམ་འདི་བཟུམ་ཅིག་མ་འདྲཝ་ཅིག་སྦེ་ཐུགས་བཞེད་གནང་ཚུགསཔ་ད་ལུ་ང་བཅས་ར་གི་ནང་ལུ་ལཱ་འབད་ཐངས་ལ་ལུ་ཅིག་འདི་དང་ཕུ་ག་ཨིནམ་སྦེ་ལུས་སོ་ནུག་པ་ལགས། ད་ཨ་ནི་འགྱུར་བཅོས་འགྱོ་དགོཔ་འདྲཝ་ཅིག་འབད་བ་ཅིན་བསམ་པ་བསམ་བསྐྱེད་ལས་འབད་དེ་འབད་རུང་འགྱུར་བཅོས་འགྱོ་དགོ་ནི་མས། འབད་ཐངས་བཅའ་ཐངས་ལས་འབད་རུང་འགྱུར་བཅོས་འགྱོ་དགོ་ནི་མས། གཞུང་འབད་རུང་མི་སེར་གྱི་གཞུང་ཨིན། ཏེ་དྲང་ཁྲིམས་འབད་རུང་མི་སེར་གྱི་དྲང་ཁྲིམས་ཨིན། ང་བཅས་ར་སྤྱི་ཚོགས་འབད་རུང་མི་སེར་གྱི་སྤྱི་ཚོགས་འབད་དེ་པ་ལགས། ད་འགན་འཁྲི་འདི་ང་བཅས་ལུ་ཡོད་པ་ལགས། ད་གསང་རྒྱ་སྦེ་ང་བཅས་ཀྱིས་ཡིབ་སྟེ་གི་སྦེ་འབད་ནི་གི་ལཱ་འདི་ག་ནི་ཡང་མེད། ཏེ་མེད་པ་ཅིན་མི་སེར་གྱི་གདོང་ཁར་སྟོན་གནང་མ་ཁྱད་མེད་པ་ད་ལགས། ད་ང་བཅས་ར་ནཱ་ལུ་ཚོགས་ཏེ་ཡོད་མི་ཉིནམ་གསུམ་གྱི་གོ་བསྡུར་ཞལ་འཛོམས་ནང་འབད་བ་ཅིན་ལགས་སྤྱི་ཚོགས་དང་བརྡ་བརྒྱུད་ཚུ་གི་བར་ན་ལུ་འབྲེལ་བ་འདི་ཚུ་ག་དེ་སྦེ་ལེགས་ཤོམ་བཟོ་ན་དེ་ལས་བརྡ་དོན་འདི་ཚུ་དུས་ཚོད་ཁར་སྤྲོད་ནི་གི་དོན་ལུ་ག་དེ་སྦེ་ར་ལེགས་བཅོས་འབད་ན་འདི་ཚུ་གི་སྐོར་ལས་བྱ་སྒོའི་རིམ་ལུགས་ཅིག་ཡང་བཟོ་ནི་སྦེ་ཡོད་ལགས། ཏེ་འདི་ཚུ་ཡང་ང་བཅས་ཁ་འདི་ཚུ་མ་བཏུབ་བཏུབ་སྦེ་སླབ་ཅི། ཏེ་དེ་ལས་གཅིག་གིས་གཅིག་ཧ་གོ་དགོཔ་ཁག་ཆེ་བས་ལགས། ལཱ་འབད་བའི་ནམ་དེ་ལུ་འབྲེལ་བ་འཐབ་ནི་འབདཝ་ད་ལུ་དེ་ཚུ་གི་སྐོར་ལས་ང་བཅས་ར་བརྡ་བརྒྱུད་ཚུ་གི་ཧོངས་ལས་འབད་རུང་སྟབས་བདེཝ་དང་མ་བདེཝ་ཚུ་ག་དེ་སྦེ་ཡོད་ག། དེ་ལས་སྤྱི་ཚོགས་ཀྱི་ཧོངས་ལས་འབད་རུང་ཁོང་གིས་བརྡ་བརྒྱུད་ཚུ་ལུ་ད་བརྡ་བརྒྱུད་ཚུ་གི་ལཱ་འབད་ཐངས་འདི་ཧེ་མ་ལས་ལྷགཔ་ལེགས་ཤོམ་བཟོ་ནི་གི་ནང་ལུ་ག་དེ་སྦེ་ཁོང་གིས་ཆ་རོགས་འབད་ཚུགས་ག་འདི་ཚུ་ག་ར་ང་བཅས་ཀྱིས་གྲོས་བསྡུར་འབད་ཞིནམ་ད་ལས་བྱ་སྒོའི་རིམ་པ་ཅིག་བཟོ་དོ་ལགས། ཁོང་གི་ད་ཁ་ཐུག་ལས་འབད་རུང་ཐུགས་འདོད་འདི་ག་དེ་སྦེ་འདུག་གོ་ཟེར་བ་ཅིན་ད་ཁོང་གིས་ད་གྲོས་གཞི་གྲོས་འབུལ་ད་ག་དེ་སྦེ་གྲོས་ཐག་ཆོད་ཅི་ག་ཨ་ནི་རྐྱངམ་ཅིག་མེན་པར་ད་ང་བཅས་བརྡ་བརྒྱུད་འདི་ཚུ་གིས་འགན་ཁུར་ཐེབས་ཅིག་འབག་སྟེ་གི་སྦེ་ཨ་ཙི་ཅིག་ད་ནོར་ནི་ལྟ་ཏེ་ང་ཨ་ཙི་ཅིག་སྤྲོ་བ་ལེན། ད་སྙན་ཞུ་བ་ལྷགཔ་སྦེ་དེ་གི་ཕན་པ་ནུས་པ་ཨ་ཙི་མི་མང་ལུ་ད་གོ་བ་སྤྲོད་ཚུགས་པ་ཅིན་ཟེར་བའི་གི་ད་ཁོང་གི་ད་ཐུགས་འདོད་ཨ་ནི་སྦེ་བཀོདཔ་མས་ལགས། ཏེ་ང་བཅས་ཀྱི་ཁ་ཐུག་ལས་འབད་རུང་ད་ཨ་ནི་ད་སྙན་ཞུ་རྐྱངམ་ཅིག་མེན་པར་ཡང་ད་ལས་རིམ་གྱི་གནས་ཚུལ་རྐྱངམ་ཅིག་མེན་པར་ང་བཅས་ཀྱིས་ཡང་ད་ཨ་ཙི་དེ་བ་ལྷགཔ་སྦེ་ཨ་ཙི་སྤྲོ་བ་ཆེ་ཏོག་ཏོ་ད་ནང་འཁོད་ནང་འཛུལ་ཏེ་གི་སྦེ་ད་གནས་ཚུལ་སྤྲོད་ཚུགས་པ་ཅིན་ཟེར་བའི་གི་རོགས་གནས་ཚུལ་ད་གསན་མི་གི་མི་མང་འབད་རུང་ཡང་ད་གནས་ཚུལ་གསར་ཤོག་ད་ལྷག་མི་འབད་རུང་གཟིགས་མི་འབད་རུང་ཡང་ཏེ་ཨ་ནཱ་ལུ་ད་སྤྲོ་བ་འབྱུང་ནི་ད་རུང་ཤེས་ཡོན་ཐེབས་ཐོབ་ནི་གི་དོན་ལུ་ཨ་ནི་ཨ་ཙི་ཅིག་ད་རྩ་འགེངས་དགོཔ་འདུག་ཟེར་གི་ཁོང་གི་ཁ་ཐུག་ལས་ཨ་ནི་སྦེ་ཨིན་མས། ཏེ་ང་བཅས་ཀྱི་ཁ་ཐུག་ལས་ར་ད་ང་བཅས་ཀྱི་སྤྲོ་བ་འབད་རུང་ཨ་ནི་སྦེ་ཡོད་ཟེར་ཨིནམ་ད་ལུ་ཨ་ཙི་ད་བརྡ་དོན་འདི་མ་ཐོབ་པའི་གི་ཡང་ད་ཨ་ཙི་ཅིག་འཕྲལ་འཕྲལ་སྐབས་ད་ང་བཅས་ཀྱི་འགན་ཁུར་ད་ག་ནི་བ་ཐེབས་འབག་དགོཔ་འདི་རྒྱལ་ཁབ་ཀྱི་ད་ཉེན་སྲུང་འདི་ཚུ་ང་བཅས་ཀྱིས་ད་སེམས་ཁར་བསྐྱེད་དགོཔ་འདི་ད་ཁག་ཆེ་བས། ཨ་ནི་ལྟ་སྟེ་གི་སྦེ་ཨ་ཙི་ཅིག་ད་འཛེམ་དགོཔ་ད་འདི་ཚུ་ཏེ་འགན་ཁུར་འབག་དགོཔ་འདི་ཚུ་ཨ་ནི་མཇལཝ་མས། ཨིན་ས་ཅི་རུང་ང་བཅས་ཁ་ཐུག་ལས་ད་མི་འབད་མི་བྱ་མི་འགྲིག་ཟེར་བའི་གི་འདི་ང་བཅས་ད་རྒྱབ་བཤུད་རྐྱབ་རྐྱབ་འདི་རྩ་ལས་མེན། ད་གཙོ་བོ་ར་ང་བཅས་ཀྱིས་ད་བརྡ་དོན་མ་ཐོབ། ད་བརྡ་དོན་མ་ཐོབ་ཟེརཝ་ད་ལུ་ད་བརྡ་དོན་འདི་གཞི་ག་ཅི་ལུ་ད་བཞག་དགོ་པས་ཟེར་བ་ཅིན་གཙོ་བོ་ར་ང་བཅས་གནད་བསྡུས་བརྡ་དོན་དེ་ལས་ཞིབ་འཚོལ་འབད་འབདཝ་འདི་ཚུ་གིས་ང་བཅས་ཐོབ་དགོ་པས་ལགས། ཨ་ནི་ཐོབ་ད་རྐྱངམ་ཅིག་ང་བཅས་ཀྱིས་གནས་ཚུལ་འདི་ཞིབ་ཞིབ་སྦེ་ཕར་སྤྲོད་ཚུགས་པས། གཅིག་འདི་ད་དཀའ་ངལ་ཨ་ནི་འདུག་ལགས། ད་ཞིབ་འཚོལ་གྱི་ད་གནད་བསྡུས་འདི་ཚུ་མ་ཐོབ། ད་ཞིབ་འཚོལ་འབད་བའི་གི་རྒྱབ་ཁུངས་འདི་ཚུ་མ་ཐོབ། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཨ་ནི་ཐོབ་ཚུགས་པ་ཅིན་ང་བཅས་ཀྱིས་ད་གནས་ཚུལ་འདི་ད་སྙན་ཞུ་བ་ལྷགཔ་སྦེ་སྤེལ་ནི་གི་ཏེ་ཨ་ནི་འགན་ཁུར་འདི་ད་འབག་སྟེ་གི་ད་ད་ལྟོ་ཚུན་ཚོད་ད་འབག་དང་འབག་བཞིན་པ་ར་ཡོད། ད་ད་ལས་ཕར་ཡང་ཨ་ནི་སྦེ་ད་ཕྱག་ཞུ་ནི་གི་ད་ལོ་འདི་ཡོད་ཟེར་ཨ་ནི་སྦེ་ཞུ་ཡི་ལགས། ད་ལྟོ་ང་བཅས་ཀྱིས་གསུང་གྲོས་ནང་ད་ལྟོ་ད་རིས་ཀྱི་ཉིནམ་གསུམ་གྱི་ཏེ་ང་བཅས་ཀྱི་གྲུབ་འབྲས་ལྟཝ་ད་འདི་ད་ཐབས་ལམ་ད་ནཱ་ལས་ཕར་ལེགས་ཤོམ་ཅིག་འོང་ནི་མས་ཟེར་ཏེ་ང་བཅས་ཁ་ཐུག་ལས་འདི་ད་བསམ་པ་བཟོ་ཅི་ཟེར་ཞུ་ནི་ལགས། ད་འདི་བཟུམ་སྦེ་ནཱ་གིས་གསུང་དོ་བཟུམ་སྦེ་རོགས་བཙུགས་ཏེ་གཞན་མི་ཚུ་གཅིག་ཁར་ཡང་ད་ང་བཅས་ར་ཁ་ཐུག་ལས་བརྡ་བརྒྱུད་ཚུ་གི་ཁ་ཐུག་ལས་སྦེ་ཏེ་རོགས་བཙུགས་ཏེ་ད་གཅིག་ཁར་བཙུགས་ཏེ་ད་ང་བཅས་ར་ཁྲིམས་བཟོ་ལྷན་སྡེ་འབད་དེ་འབད་རུང་གཞུང་སྐྱོང་ལྷན་སྡེ་འབད་དེ་འབད་རུང་ད་ལྟོ་འབྲེལ་བ་འཐབ་ས་ཡང་འདུག། དེ་འབདཝ་ད་ལུ་གཅིག་དང་གཅིག་ཨ་ནི་བཟུམ་གྱི་འབྲེལ་བ་འཐབ་པ་ཅིན་ཏེ་ང་བཅས་ར་གི་ད་གོ་བ་དེ་ལས་གཅིག་དང་གཅིག་ལུ་ཡིད་ཆེས་བློ་གཏད་དེ་ལེགས་ཤོམ་སྦེ་འགྱོ་ནི་བཟུམ་ཅིག་ཚོརཝ་མས་ཟེར་ཞུ་ནི། ད་མ་པ་ང་བཅས་ག་ཅི་ནང་ཕྱག་ལཱ་གནང་སྟེ་འབད་དེ་འབད་རུང་ལགས། ད་ང་བཅས་ར་གཙུག་སྡེ་རེ་རེ་རང་གི་འགན་ཁུར་འདི་འབག། རང་གི་འགན་ཁུར་འདི་ར་གཙོ་བོ་བཏོན་ཏེ་སྡོད་ནི་མེན་པར་ཕྱག་ལཱ་གནངམ་ད་གཞན་མི་གཙུག་སྡེ་ཚུ་གཅིག་ཁར་ཡང་ཏེ་ང་བཅས་ར་འབྲེལ་བ་འཐབ་དགོཔ་འདི་ཁག་ཆེ་བས་ལགས། ད་འབྲེལ་བ་འཐབ་སྦེ་གཅིག་དང་གཅིག་གི་སྐོར་ལས་ལེགས་ཤོམ་སྦེ་ཧ་གོ་དགོཔ་འདི་ཁག་ཆེ་ཟེར་མནོཝ་མས་ལགས། ལྷག་པར་དུ་བརྡ་བརྒྱུད་ཚུ་ལུ་ད་ང་བཅས་ནཱ་ལས་ཕར་འབདཝ་ད་ལུ་བརྡ་བརྒྱུད་ཚུ་ཁྲིམས་བཟོ་ཐངས། དེ་ལས་ང་བཅས་ཀྱི་ཕར་སྤྱི་ཚོགས་ནང་གསུང་གྲོས་གནང་ཐངས། དེ་ལས་ཁྲིམས་ཀྱི་ཏེ་ང་བཅས་ར་གི་ད་བྱ་བའི་གནས་ཚུལ་ཚུ་ག་དེ་སྦེ་ཡོདཔ་ཨིན་ན་ཨ་ནི་ཚུ་ད་ནཱ་ལས་ཕར་ང་བཅས་ཀྱི་བརྡ་བརྒྱུད་ཚུ་གཅིག་ཁར་ད་འབྲེལ་བ་འཐབ་སྦེ་དེ་ལས་ང་བཅས་ཀྱིས་ཨ་ནི་ཚུ་གོ་བརྡ་སྤྲོད་དགོཔ་འདི་ཁག་ཆེ་བས་ལགས། ལགས་སོ། ད་ཐུགས་འཆར་འདི་ཚུ་ཉན་འབདཝ་ད་ལུ་བརྡ་བརྒྱུད་ཚུ་གི་ཁ་ཐུག་ལས་འབད་བ་ཅིན་བརྡ་བརྒྱུད་ཀྱི་ལྷན་སྡེ་བཞི་པ་སྦེ་ཕྱག་ཞུ་སྟེ་གི་སྦེ་དམངས་གཙོའི་རིང་ལུགས་ལུ་ལྷན་ཐབས་འབད་དགོ་པ་ཅིན་ཏེ་བརྡ་བརྒྱུད་ཚུ་ལུ་བཅའ་ཁྲིམས་ཅིག་དགོ་པའི་གི་ཞུ་བ། བཅའ་ཁྲིམས་འདི་གནས་ཚུལ་ཐོབ་དབང་གི་བཅའ་ཁྲིམས་འདི་དེ་སྦེ་གི་སྤྱི་ཚོགས་ཚུ་ནང་གསུང་གྲོས་བྱུང་སྟེ་གི་སྦེ་འབད་རུང་དེ་དང་བསྟུན་ཏེ་སྦེ་གི་གྲུབ་འབྲས་ཐོན་ནི་མེདཔ་ལས་བརྟེན་ཏེ་གི་སྦེ་ང་བཅས་བརྡ་བརྒྱུད་ཚུ་ལུ་ཐབས་ཆག་དོ་ཟེར་ཏེ་བརྡ་བརྒྱུད་ཚུ་གིས་བསམ་འཆར་དེ་སྦེ་བཤདཔ་ཨིན་པས་ཟེར། དེ་དང་འབྲེལ་ཏེ་གིས་སྦེ་མི་རྗེ་ཚོགས་དཔོན་གྱིས་གཙོས་པའི་སྤྱི་ཚོགས་ཀྱི་འཐུས་མི་ཚུ་གི་ཁ་ཐུག་ལས་འབད་རུང་ད་བརྡ་བརྒྱུདཔ་ཚུ་ལུ་དབྱུག་པ་བཤེད་ས་གི་ཁྲིམས་ཅིག་གཞི་བཞག་ས་ཅིག་འདི་དགོ་ར་དགོ་པས་ཟེར་ནཱ་ལས་ཕར་ཁོང་གི་ཁ་ཐུག་ལས་ཐུགས་བཞེད་གནང་སྟེ་གིས་སྦེ་འདི་ཕྱག་ཞུ་ནི་གི་འོས་འབབ་གཟིགས་འོང་ཟེར་དེ་སྦེ་ཞལ་གྱིས་བཞེས་གནང་ཡི་ཟེར་ཞུ་ནི་ལགས། དེ་ལས་བརྟེན་ཏེ་གིས་སྦེ་ང་བཅས་བརྡ་བརྒྱུདཔ་ཚུ་ལུ་བཅའ་ཁྲིམས་ཅིག་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་བརྡ་བརྒྱུདཔ་ཚུ་གིས་ཕྱག་ཞུཝ་ད་ལུ་གནས་ཚུལ་སྤེལཝ་ད་ལུ་ལས་རིམ་བཟོཝ་ད་ལུ་བརྡ་དོན་སྤྲོད་ལེན་ག་ཅི་ར་འབད་དགོ་རུང་ཕྱི་འདི་གུ་བཟུང་འབད་ཞིནམ་དམངས་གཙོའི་རིང་ལུགས་འདི་ལོ་གཅིག་བ་ལོ་གཅིག་ཚར་གཅིག་བ་ཚར་གཅིག་ཞིབ་འཇམ་སྒྲིང་སྒྲི་དང་རྩ་བརྟན་སྦེ་ཐོན་ཚུགས་ནི་ལུ་ལྷན་ཐབས་ཕུལ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འོ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་སྟོང་མ་ག་ཅི་འབད་འོང་ག་ག་གིས་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ལྟ་མི་ཏེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་ཏེ་ནཱ་ལས་ལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞི་འོག་ནང་ལཱ་འབད་མི་གོ་སྐབས་ག་ནི་མིན་འདུག་སྟེ། གོ་སྐབས་ཟེར་རུང་རང་བེངཀ་ནང་འགྱོ་རེ་ཀོན་ཨོ་པཱན་འབད་སེམས་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་1025ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པ་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 02 72 or visit our office located at Chubachu, Thimphu. ཧོང་ཚོ་བཀྲ་ཤིས་སྒང་ལུ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་སྐབས་ཆ་བརྒྱད་འདི་ཟླཝ་དྲུག་པའི་གནམ་གང་ལས་རང་ཟླ་བདུན་པའི་ཚེས་16ཚུན་གནང་ནི་ཨིནམ་ལས་དད་མོས་ཅན་ཚུ་29ལུ་རང་སོའི་བཞེས་ཆ་དང་ཞལ་རས་གཟིམ་ཆས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཨིན་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ལུ་སྤྱི་ཟླ་བརྒྱད་པའི་སྤྱི་ཚེས་27གྱི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཝོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་ཝོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་ཝོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་ཝོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། Kuzuzangpo and a very warm welcome to BBS News with me, Tandin Phuntsho. In the headlines, firms operating without qualified lawyers to be phased out as Bar Council tightens rules to uphold legal standards. Phuentsholing sets six designated smoking areas, strict penalties for violators beginning next month. And Bhutan Kidney Foundation marks 13 years supporting hundreds of patients. Running a legal firm without a law degree may soon be a thing of past. To uphold the integrity of the legal profession, the Bar Council is tightening rules on legal firms operating with trade licenses but without proper law qualifications. The council says efforts are underway to phase out such firms, arguing that limited legal knowledge undermines the standard of practice. Legal firms offer a range of services, including legal advice, drafting legal documents, representing clients in court, and facilitating mediation or negotiation between disputing parties. Individuals seeking to open a legal firm must meet strict eligibility criteria, such as a recognized legal qualification approved by the Bar Council, passing the bar examination, and obtaining security clearance to obtain a trade license. Since 2018, the Bar Council, considering the need to monitor law firms, only registered lawyers and paralegals with the Bar Council were issued clearance letters from the office, after which the individuals could apply for trade licenses. ཅིག་གིས་ད་རྫོང་ཁག་སོ་སོ་ནང་ལས་མར་ཨ་ནི་སྦེ་འགྱོ་སྟེ་དེ་ལས་ད་ཅི་ང་གིས། When we visit other districts, we have received many complaints about individuals who, without a clearance from the Bar Council, are providing legal services after obtaining only a trade license. དེ་ལས་ད་2018ཀྱི་ཧེ་མ་ལུ་ཏེ་ནེ་མར། He added that these trade licenses were issued with a clearance letter from the Supreme Court after the individuals completed basic training in legal aspects. This practice could impact the standard and integrity of the legal profession in the country. We have asked the Department of Trade not to renew licenses for individuals who do not have clearance from the Bar Council, as this would violate the Jabmi Act and could lead to problems. While the department has agreed and is no longer issuing such licenses, some offices continue to operate with these individuals conducting business without paying the required taxes. Therefore, the Bar Council of Bhutan hopes that the Revenue and Customs Office will join hands to monitor these offices and ensure that all legal firms operate in compliance with the law, including proper licensing and tax obligations. Meanwhile, the Department of Industry, under the Ministry of Industry, Commerce and Employment, has issued over 35 licenses for legal activity or consultancy firms since 2023. There are around 200 Jabmis currently registered with the council. The Bar Council urges the public to seek legal services only from licensed professionals, reinforcing the commitment to uphold the integrity and standards of Bhutan's legal system. Kinzang Lhaden, BBS News. Although smoking is prohibited in public areas, many people across the country continue to smoke in such spaces, and Phuentsholing is no exception. Starting next month, the Thromde office will begin strictly monitoring smoking in public areas and will penalize offenders accordingly. This initiative aims to protect non-smokers' health and improve cleanliness in public areas. Smoking in public spaces has become an increasingly visible problem in Phuentsholing. Cigarette butts litter the sidewalks, empty packets are tossed carelessly into gutters, and drains are choked with tobacco waste. From street corners to shop fronts, it is common to see people lighting up without a second thought. Thromde officials said this affects the authorities' effort to keep the town clean. ཕུན་ཚོགས་གླིང་བཟུམ་ཅིག་ནང་འབད་བ་ཅིན་ཏེ་ཏམ་ཁུ་འཐུང་མི་འདི་ཧེ་མ་ལས་ཅིག་ད་གནམ་མེད་ས་མེད། In Phuentsholing, smoking in public spaces have become rampant as compared to the past, and it is a concern. Our laws don't allow smoking in public spaces, and it also doesn't look good in the eyes of foreigners. Outsiders consider Bhutan as a smoke-free country, but here it's just the opposite. He said the initiative seeks to strike a balance between protecting non-smokers' health and well-being and respecting the rights of smokers. Six designated smoking zones have been established across the town, located away from high-traffic public areas, including spots near the new public toilet, the vegetable market, and other selected locations. ད་རུང་ང་བཅས་ཁ་བཏང་ནི་འདི་མེད་པ་ལགས། ཏེ་ཏམ་ཁུ་བྱེད་མི་འདི་ཚུ་ནཱ་ལས་ཕར་འདི་འབད་བ་ཅིན་འདི་མི་སེར་ We again don't blame the smokers. We would rather like to urge smokers to use these designated places for smoking from here on. This will benefit the public at large, and we will also be able to keep our town clean. དེ་ལས་ང་བཅས་ར་འབད་རུང་ཏེ་རང་གི་ཁྲོམ་འདི་འབད་བ་ཅིན་ཧིང་སངས་ས་འགྱོ་ཚུགས་ནི། The Thromde administration, in collaboration with the regional office of the Bhutan Food and Drug Authority and the police, will monitor the implementation strictly. Officials have already begun raising awareness about the initiative. From September, violators will face penalties under the Tobacco Control Act of Bhutan 2021. For Kinley Dim in Phuentsholing, this is Kinley Bita for BBS News. Farmers of Kamethang Chiwog in Samdrup Jongkhar will now have water for their fields throughout the year. Their old irrigation channel has been replaced with a stronger and safer one that can last long. The new climate-smart irrigation channel was constructed recently. It is designed to withstand floods, prevent seepage, and secure water for all times to come. The new channel starts with a 51-meter wall built across the Nyera Ama River to control water flow. A basin traps sand and stones before water enters the 1.4-kilometer concrete channel. This prevents water from leaking and protects it from floods. Bhutan for Life funded the project, worth 32 million ngultrum. ཏེ་ཁྱད་ཆོས་འདི་ཚུ་ང་བཅས་ར་གི་འབྲུག་ནང་འཁོད་ཀྱི་བཟོ་སྐྲུན་པ་ The project was designed and built entirely by Bhutanese experts. Using a big river as the source for irrigation is a new approach. བཟོ་ནི་གི་དོན་ལས། This completed irrigation project now provides water to over 200 acres of fallow land, benefiting more than 85 households within the Chomotsanka Wildlife Sanctuary. I'm happy that this initiative will allow the fallow land to be cultivated once again, supporting the sustainable livelihoods of the local communities. But this year, with construction going on during the paddy cultivation season, farmers were unable to cultivate paddy as new channel was constructed on old channel. Farmers say missing out on one harvest is worth the sacrifice, as the new channel is expected to serve them for generation. The Agriculture Ministry also plans to promote winter paddy so farmers in Kamethang can harvest twice in a year. अब मन त दुखेको छैन, तर अब Even though we missed this season, it is okay because if the water is available, we can cultivate paddy twice a year. In the past, if we built a channel today, the swollen river would wash it away tomorrow. अनि पुग्यो भने त We will face difficulties this time as we could not cultivate paddy as the construction of irrigation channel was going on. With water now available, we plan to cultivate twice a year. This time we could not cultivate paddy, but farmers are okay with it. From next year, we will continue to cultivate. The government has spent a lot on the irrigation channel and we are grateful. We will not get such a project again and again, so missing one paddy season is fine for us. With water secured, farmers are hopeful for better harvests and a more stable livelihood. For Kinley Wangchuk in Samdrup Jongkhar, this is Kinley Bita for BBS News. An extra source of income does not stretch the purse, it rather fills it. In Pema Gasel's Khar Gewog, farmers already involved in vegetable farming are now turning to commercial pineapple cultivation. It's proving to be a rewarding bonus. Pineapple production is increasing every year, and so will the farmers' income. More than 100 households in Khar have cultivated pineapples across several acres of land. While pineapples are not new to these farmers, growing them on a commercial scale is. Most farmers received pineapple saplings through a cost-sharing scheme, while others were supported by the Tarayana Foundation. Tsewang Choden, like many other farmers in the Gewog, began large-scale pineapple cultivation 2 years ago. Today, as she walks through her orchard and sees the fruits thriving, she feels hopeful that it will bring her some additional income. We used to grow just a few plants for our own use. But with government support through the cost-sharing scheme, we started growing more. We were encouraged to earn income from this fruit and we're doing that. The plants are fruiting and we're hopeful. I've already earned around 2,000 ngultrum. Kinzang Wangchu recently harvested his first batch of pineapples, around 100 in total. He says some of them weigh over a kilogram. Now that his plants have started fruiting again, he plans to explore potential markets for his produce. I planted more thinking it would be better. The plants are already fruiting again. Production will increase in winter. If the government continues to support us as agreed, we plan to cultivate pineapples on every piece of land we own. Farmers have formed a group and will soon begin supplying their produce to Bhutan Agro Industries in Mongar. With growing support and visible success, many are expanding their plantations. མ་འོངས་པ་ལུ་ཏེ་ཁེ་ཕན་འདི་གནམ་མེད་ས་མེད་འབྱུང་ནི་མས་ཟེར། We expect good returns from this crop in the future. Once a pineapple matures, it keeps producing. We are optimistic it will bring income very soon. ད་རུང་ཨ་ནི་སྐྱེ་ནི་དང་ཨ་ནི་འདི་ཚུ་གནམ་མེད་ས་མེད་ཨ་ནི་སྦེ་འདུག་ཟེར་ཞུ་ནི་ལགས། The government gave us support free of cost. They are also helping protect the crop from wild animals. It's been beneficial, so I plan to grow even more. With growing interest and success, many farmers are now considering switching to pineapple as their main cash crop. For Thinley Dorji and Pema Gatshel, this is Kinzang Lhaden, BBS News. And Bhutan Kidney Foundation has been a lifeline for kidney patients across the country. Since its establishment in 2012, the foundation has supported more than 900 patients. Today, around 430 patients are registered with the foundation as it marks its 13th foundation day. 28-year-old Jigme Singye had to leave his job in Kuwait when his kidney failed. For the past 3 years, he has been undergoing dialysis twice a week. Financial support from the Bhutan Kidney Foundation shelter in Wangdue Phodrang has helped him manage the burden. When you are sick and do not have a strong support system financially, the foundation helps immensely. He is not alone. 31-year-old Kinley Zangmo donated her kidney to her father. The foundation guided them through the process, from understanding compatible blood types to finding a donor. If the foundation wasn't there, we would have struggled a lot. Firstly, they taught us which blood type can donate kidney and also helped in finding donor. I gave my kidney in 2014 because it was a duty as a child. ད་ཕྱག་ཞུ་ནི་གི་འགན་ཁུར་འགོ་དང་པ་ཚུ་ད་ལུ་ཨ་ནི་ཨིན་མས་ལགས། ད་རང་འདི་ཧེ་མ་བཟུམ་གྱི་ཏེ་ལམ་ལུགས། I did not hear about such a disease and also did not know about it. Only after being diagnosed, I was able to understand because of the foundation. ཟེར་ཕར་ད་ཚུར་དྲིས་འབདཝ་ད་ལུ་ད་ཨ་ནི་བཟུམ་ཅིག་གོ་ཡི་ལགས། Other patients, like Topgay, also acknowledged the foundation's help. རང་ཉམ་ཆུང་ཅིག་འབདཝ་ལས་བརྟེན་ཏེ་གིས་སྦེ་ད་ཐོན་ཁུངས་ཅིག། Coming from a humble background and after losing my job, the foundation helped me financially, even covering taxi fares, and made the entire process easier. སྟབས་བདེ་ཏོག་ཏོ་སྦེ་བཟོ་གནང་ཡི་ཟེར་ཞུ་དོ་ལགས། Today, the government sent patients to India, bearing all medical and travel expenses. It costs more than million ngultrum for each kidney patient. Recognizing the challenges faced by kidney patients, the health minister shared plans to make kidney transplants available in Bhutan, reducing dependence on hospitals abroad. ཐའི་ལེནཌ་གྱི་རྒྱལ་ཁབ་ནང་ཏེ་རཱཇ་བི་དི་སྨན་ཁང་འདི་ང་བཅས་ནཱ་འབད་བ་ཅིན་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་བཟུམ་ཅིག་ཨིན་ཞུ་ནི། ད་ཨ་ནི་ Therefore, we have done kidney transplants with the Rajavithi Hospital in Thailand. We did it last time for the second time, and we'll do it again in the coming months in the country. From my side, with public support, we want to make this treatment available here at home without having to invite foreigners. ད་ཕྱི་ཁ་ལས་མི་འབོ་འབད་མི་དགོ་པར་ནཱ་ལུ་འབད་ཚུགསཔ་ཅིག་སྦེ་བཟོ་ནི་གི་ད་གན་དོ་ཟེར་ཞུ་ནི། Seven hospitals offer dialysis service in the country. According to the health minister, the ministry is training health officials to provide peritoneal dialysis. It is a home-based dialysis treatment. The service has not been provided so far due to risk of infection. The most common cause of kidney failure is diabetes and high blood pressure. With growing support and new treatment on the horizon, the foundation continues to give hope and strength to patients and their families. Singye Dema, BBS News. A recap of the main stories. Firms operating without qualified lawyers to be phased out as Bar Council tightens rules to uphold legal standards. Phuentsholing sets six designated smoking areas, strict penalties for violators beginning next month. And Bhutan Kidney Foundation marks 13 years supporting hundreds of patients. And in the weather, mostly cloudy to cloudy weather with light to moderate rainfall is expected over the country during the next 3 days. A few places in the country is likely to experience thunderstorms with mild wind gust during this period. That ends the news from BBS. All our stories on our website, bbs.bt, and social media pages. Thank you for joining us. Goodbye. This is to inform the general public that the Mangdechhu Hydropower Plant, TGPC, will be conducting its annual dam reservoir scouring. During this activity, there will be a high volume of continuous water release from the dam gates. In order to prevent any untoward incidents or accidents involving people and domestic animals, the public is strongly advised to stay away from the river banks downstream of the MHP dam and not attempt to cross the river during this period. For your safety and that of your livestock, please avoid the river banks downstream of the Mangdechhu Dam at all times during the scouring activity. The Mangdechhu Hydropower Plant shall not be held responsible for any mishaps arising from non-compliance with this notification. Your kind cooperation in ensuring public safety is highly appreciated. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS and late fees. Any repayment shall be adjusted in the order of late fees, interest accrued and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Bhutan Telecom Limited invites e-tenders from small class contractors for the construction of 40 meters tower foundation at Kikhothang and monopole tower foundation at Damphu School. Interested bidders are requested to submit their tenders online on August 28, 2025, before 12 noon, and it will be opened on the same day at 2:30 PM in Central Region Office, Gelephu. For more details, please visit tender.bt or call 17113305 or 343434 or extension number 6013. The Paro Dzongkhag Administration, in collaboration with the Department of Human Settlement, Ministry of Infrastructure and Transport, invites all landowners and residents of Tsondi and extended areas to attend the second public consultation meeting on the draft Local Area Plan, LAP, on 25th of August 2025 from 9 AM onwards at Wangchuk Gewog office. Your participation is vital as we work collectively to shape the future of Paro. This is an opportunity for you to express your views, raise concerns, and seek clarifications on matters related to the draft LAP. They look forward for your active public consultation and thank you for your continued support and cooperation in making Paro a better place for all. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with relevant documents to the BBS head office in Thimphu within 27th of August 2025. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. 4G CID card launched with QR code linked to NDI platform with enhanced digital security and services. Two individuals accused of posing as licensed lawyers as Bar Council cracks down on unauthorized legal services. And Bhutan's C-section rate higher than international acceptance rate. Doctors attribute it to resource gaps and rising maternal age. Starting 7th August, the Department of Civil Registration and Census has rolled out the fourth generation CID card. One of the key features is a high-density bio-crypto QR code powered by Bhutan NDI. This adds an extra layer of security, making it impossible for anyone to impersonate the card holder. Your new CID card will look like this. The QR code is at the back of the card. The high-definition QR code enables users to access online services through the NDI platform. As part of Bhutan's digital transformation, the department has aligned the new CID with the National Digital Identity or NDI platform developed in collaboration with Bhutan NDI and GovTech Agency. Moreover, it is a step closer to enhancing access to social services through NDI without smartphones. We have another app coming up, which will verify. So using this offline verification, the card, the QR code that has been printed at the CSID card, the rural area people can avail the digital services by scanning the QR code at the Gewog CC level. So, in that way, they can able to avail the services. Officials said it is a secure bridge between the physical and digital world. The QR code on the cards are digitally signed and is tamper-proof, meaning that no one else can use your CID card. This isn't just an ordinary QR code. It's first and foremost digitally signed and cryptographically encrypted. Therefore, it's very hard to recreate and it's safe from forgery. And if you use any ordinary QR code reader, then you will only see a plain text. But when it is used with Bhutan NDI's verifier app, then it gives you the power to authenticate. The Home Minister gets his new card as part of the event. Meanwhile, the old cards are still valid. As long as the card remains valid, then we will not issue the new card. As a result, we want to make the earnest request to the general public that you need not have to rush to process the new fourth generation. Otherwise, like, it will be quite difficult for the department. So whenever the card finishes its expiry, I mean, ends its validity, then people can come and take the new fourth generation CID card. The third generation CID cards were introduced in 2013 and are valid for 10 years. However, the printers used for the 3G cards have now reached the end of their lifespan. The department has imported new machines from Malaysia to print the upgraded 4G cards. With the rollout of 4G CID cards, accessing services could soon become secure, smarter, and faster. This is Devika Pradhan for BBS News. Bhutan now has a new foreign direct investment or FDI policy. The Industry, Commerce and Employment Ministry launched the FDI Rules and Regulations 2025 last week. It is aimed at building a resilient, inclusive and sustainable economy through responsible and strategic foreign investments. The revised framework opens several sectors to full foreign ownership and introduces venture capital funds to support startups, while also encouraging stronger partnerships with the private sector. The vision of a mindfulness city in Gelephu isn't starting with tall buildings or heavy machinery, but with bamboo scaffolds, the sound of tools, and the dedication of volunteers. Inside the new GMCA building, renovation work is in full swing as Desuups and Gyalsuups carefully take apart the old to prepare for the new. A key part of this effort is that all materials removed from the building will be reused in other projects. In the heart of Gelephu, the first building project of the Gelephu Mindfulness City is taking shape, not only by hired crews, but with the hands of volunteers. While Phensem Builders, the local company contracted to renovate the structure, focus on raising bamboo scaffolding to repair the building's exterior, inside, another team is hard at work. 10 Desuups from Gelephu, four women and six men, are the first volunteer group for this landmark project. Their job, to pack the items removed from the site, starting with these massive glass panes that once lined the front of the building. རྩ་བ་གསུམ་གྱི་དོན་ལུ་ཕྱག་ཞུ་ནི་སྦེ་ར་ཨིན་ལགས། Our main reason for volunteering is to serve the Tsawa Sum. We are always ready to step forward whenever we are called, and we have been able to gather volunteers whenever needed. Above all, our deepest wish is to see our king's vision fulfilled and his project succeed. སྒྲུབ་བཅུག་ཟེར་བའི་སྨོན་ལམ་ཨིན་ལགས་ང་བཅས་ཀྱི་འདི་ལགས། They're joined by instructors and Gyaltsups from the Jigme Wangchuck Pawo Training Institute, all ensuring that every piece is saved and repurposed. GMC ལ་བའི་སྒང་ལུ་we all are excited more. Everyone is excited about the GMC project, and we feel truly fortunate to be part of its very first building. As Gyaltsups, it fills up with pride to contribute in our own way. Until now, we had not been able to do much for our country and the government, but this opportunity allows us to give back, and that makes us deeply proud. གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་པོ་ཟེར་མནོཝ་མས་ལགས། Organized into specialized teams, they work with precision. Carpenters and masons guided by trainers, plumbers removing fixtures, and electricians dismantling lines. Nothing is discarded unless it cannot be saved. མེ་སོན་གྱིས་ཡང་ཁོ་ཨ་ནི་ཡུ་པི་བི་སི་གི་ཌོར་ཕི་རེམ་འདི། We have a masonry team carefully dismantling the UPVC door frames. The plumbing group has removed all kitchen sinks and wash basins so they can be used again. Likewise, the electrical team is taking out sockets and wiring, while our carpentry team is focused on removing window frames, shutters and ceilings. ཨ་ནི་ཝིན་ཌོ་གི་ཕི་རེམ་ཤ་ཊར་དེ་ལས་སི་ལིང་བཏོན་དགོཔ་སྦེ་ཨིན་ལགས། With a $2 million budget, the new hub will blend tradition with modernity, complete with visitor galleries, shared offices, smart boards, cooling systems, and a restaurant. Works are expected to be complete by the end of this year. For now, the work is in careful hands. The walls may be changing, but the spirit building this city is already strong. For Pasang Dorji in Gelephu, this is Sangay Chezom for BBS News. The Bar Council of Bhutan has reviewed over 60 complaints received since 2020 against individuals misrepresenting themselves as legal practitioners and unlawfully offering legal services to the public. The council is cautioning the public to refrain from seeking services from such individuals. More recently, the council confirmed cases of two men allegedly offering such services and accepting payments. The Bar Council of Bhutan has found that an individual named Kinley Wangchuk falsely claimed to be a licensed lawyer, provided legal services, and accepted payment despite not being registered with the council. As a result, the council issued a warning and recommended the revocation of his trade license. Similarly, the council ordered the revocation of Kunphen Legal Firm, operated by an individual named Tashi Phuntsho, who allegedly falsely claimed to be a licensed legal representative. He had accepted fees without delivering the promised legal services and failed to communicate or translate documents as agreed. The Bar Council said it has received numerous complaints, particularly from Bhutanese living abroad, expressing dissatisfaction with the quality and reliability of the legal services they obtained. Many of these complainants reported issues surrounding the lack of communication, inadequate representation, non-responsiveness after payment, and unprofessional conduct by some lawyers, among others. Complaints are now coming from various sources. Some of these very prominent sources are courts, from lawyers, from paralegals, and from the clients. And the nature of these complaints are usually in the form of breaching the code of conduct. As numerous law firms operate without proper regulation, the Bar Council urges the public to ensure accessing services from lawyers registered and licensed by the Bar Council of Bhutan who are legally permitted to provide legal advice, represent clients, or prepare documents for legal proceedings. You need to have a very qualified lawyer to navigate your cases, because the legal aspects are required and to minimize your risk. And they also go to court and, you know, like, represent on behalf of the clients in a very professional way, which is difficult in a very average case. Meanwhile, the Bar Council is working on strengthening its regulatory role to ensure that legal practitioners uphold the highest standards of professionalism and ethics. It intends to do so by enhancing its collaboration with the Dungkhag and district courts to monitor unauthorized legal practice. Kinzang Lhaden, BBS News. The government could take Kunphen Motors to court for failing to refund subsidies or secure verified buyers for 28 electric vehicles under the EV subsidy project. A task force under the Prime Minister's office found that a total of 34 electric vehicles had not been delivered by Kunphen Motors and Bhutan Hyundai. The government had instructed both suppliers to either provide verified buyers or refund the subsidies by 8th August. Kunphen Motors had not delivered 32 electric vehicles under the Sustainable Low Emission Urban Transport Systems project. The task force instructed Kunphen Motors to confirm orders and deliver the vehicles by October. Failing that, the company was required to refund the subsidies. According to the task force, Kunphen Motors submitted a list of 23 buyers, of which 19 were not eligible buyers. The company confirmed only four valid purchase orders. Kunphen Motors was expected to refund subsidies for the remaining 28 electric vehicles. As the company neither secured approved buyers nor refunded the subsidies, the task force is discussing to pursue legal action. The company told BBS that it had written to the task force last Thursday seeking an extension of 10 days to complete verification and processing. However, the task force rejected the request, stating it was inconsistent with the terms of the contract. Bhutan Hyundai, however, managed to confirm two new buyers just before the deadline, meaning no refunds are required from their side. They will have to supply the EVs before the end of October this year. Samten Dolkar, BBS News. The construction of the 1,125 megawatt Dorjilung hydropower project officially began last week. Groundbreaking ceremonies for the construction of access roads and bridges were conducted simultaneously at Kuri Zampa and Rewan in Mongar. The ceremony follows last month's contract signing with two private firms to build over 20 kilometers of access roads and two major bridges valued at around 480 million ngultrum. Scheduled for completion within one year, this infrastructure will be critical for transporting materials, machinery, and personnel to dam, powerhouse, and headrace tunnel sites, among others. It is the second project after Khorlochhu hydropower project undertaken with Tata Power. Dam, headrace tunnel, and powerhouse constructions are set to begin early next year. Thimphu has taken its first practical step to stop dumping and start transforming its organic waste. For this, a new composting facility at the Meme Lhaka landfill began operations last week using a Japanese aerobic method to convert wet waste into organic fertilizer. Though modest in scale, the initiative signals a long-awaited shift from landfill reliance to waste recovery. Today, organic waste such as vegetable peels, food scraps and market waste make up more than half of all rubbish sent to landfill. Every day, over 30 tons of organic waste is dumped at the Meme Lhaka landfill. Until now, this organic waste simply piled up, producing harmful leachate and methane gas. Leachate, a toxic liquid from decomposing waste, has long threatened the valley's soil and water, while methane emissions accelerate climate change. But the new compost plant will change that. This is how Thimphu's wet waste will now be transformed. Inside the new composting plant, a mechanical mixer churns a heap of rotting vegetables and soil. The mixture is a part of a carefully measured process: seed compost, brown sugar, rice husk, and water added to trigger fermentation. Over time, natural heat builds up, breaking down the organic matter into rich compost without releasing foul odors or toxic runoff. Usually, 3,000 to 6,000 liters of leachate is produced in the Meme Lhaka landfill site every day. So this composting will help actually reduce the wet waste going to landfill and significantly help to reduce the leachate in the landfill site. According to the Thromde office, the compost produced will eventually be sold affordably, reducing reliance on chemical fertilizers and supporting Bhutan's goal of becoming a 100% organic nation by 2035. They added that residents' support will contribute to the success through proper segregation of waste at source. One difficult thing that we face when the waste comes in a mixed form is that we have to segregate here again la. So we would like to request every individual to be conscious of your own waste and then be responsible how to actually, you know, dispose of your waste. The composting plant was supported with approximately 47,000 US dollars or over 4 million ngultrum funding from the Institute for Global Environmental Strategies. Officials said this is a vital step towards a cleaner and greener Thimphu, where waste is no longer buried but returned to the earth as nourishment. Namgay Dem, BBS News. The National Health Survey 2023 found that the rate of cesarean or C-section deliveries was little over 29% for every 100 births in the country. This is almost twice the acceptable rate considered by the international healthcare community. Doctors attribute this to lack of human resource and facilities for normal deliveries. It is also due to more women giving birth at older ages and growing health issues. A doctor from the Gyaltsuen Yushen Pema Wangchuck Mother and Child Hospital says the international healthcare community considered the ideal rate 25 years ago. He says with evolving socio-economic conditions over the years, the rate may be justifiable for Bhutan. Given our shortage and given our limitations, I think it is at this point of time, it is justified because we are able to give healthy take-home baby to the mothers. The emerging factors, we also have elderly mothers coming who are delivering, and then we also have mothers who are coming with artificial pregnancy, IVF pregnancies. So these are the reasons why cesarean section is being coming into limelight. But we can definitely reduce a little lower if we have optimum number of health staff. The national cesarean section guidelines include maternal requests for convenience, fear of labor pain, and rising maternal age with associated health conditions, among others, as reasons for C-section delivery. C-sections are either planned or done during emergencies. In Bhutan, doctors say there are equal cases of both planned or emergency C-sections. While C-section deliveries are on the rise, studies show that they carry short-term and long-term risks that may affect future pregnancies. We say that vaginal delivery, normal delivery is eight times safer than cesarean section by a factor of eight times. How does this interpret by eight times? Cesarean section bleeding is more. There is risk of injury to your bladder, your bowel, and then there is also a risk that because of bleeding, you might lose the uterus, womb. The womb may be cut, hysterectomy, peripartum hysterectomy. He added that after a C-section, the mother's body takes time to heal, leading to a prolonged duration of hospital stay. Moreover, there can be infection in the surgery wound, which might need reoperation. At the Mother and Child Hospital, the C-section rate is about 37%. Among other factors, it is primarily attributed to the hospital receiving complicated referral cases. Singye Dema, BBS News. Months of hard work and high hopes have turned into disappointment for potato farmers of eastern districts as prices have dropped compared to last season. Potato growers from the six eastern districts take their produce to sell at Samdrup Jongkhar auction yard. At the Samdrup Jongkhar auction yard, the current rates for bigger potatoes range from 22 to 23 ngultrum per kilogram. Around the same time last year, farmers fetched 30 ngultrum per kilogram. The fall in price has left many farmers discouraged, with some saying the returns barely cover their transportation and labor costs. ནི་འཇོག་དང་དུ་རུ་གོང་གོང་དང་མ་བབ་དི་རི་ཀེ་ལ་ནི་ཨའི་བུ་འདི་དང་དུ་རུ། When prices drop, there is not much we can do. From children's expenses to running households, we depend on the income from potatoes. This year, we are a little disappointed because potato prices have dropped compared to last year. We depend on potato and worked so hard right from cultivation till harvest. And finally, when it is time to sell the produce, the price drops, discouraging us from doing agriculture works. We feel discouraged to work as prices keep plummeting. The Food Corporation of Bhutan has helped us, but the prices are still not good. It would be better if the government and agriculture minister could find alternatives to sell the produce. According to an FCB official in Samdrup Jongkhar, price depends on Indian market as well as the quality and grading of the potatoes. Potato in India, there has a huge production, and as well as the cold storage potatoes is currently available in the market, which the prices ranges from 7 to 9 per kg in India, Indian potatoes. So this prices has a direct effect to our Bhutanese potato. If the prices of the Indian are very low, then definitely our Bhutanese potato is going to affect la. So if the Indian potatoes prices increases, then we have a opportunity for the Bhutanese potato to have a better price this time la. He added that a price exceeding 20 ngultrum per kilogram is still profitable for the growers unless it drops to rates of potatoes stored in cold storage facilities. Since May, more than 64 truckloads or 640 metric tons of potatoes have been exported to India through the Samdrup Jongkhar auction yard. As the auction continues, farmers have a choice to wait and hope for a price improvement or sell now at current rates. For Kinley Wangchuk in Samdrup Jongkhar, Deki Lhazom for BBS News. Paro FC have booked their place in the AFC Challenge League group stage after a hard-fought 1-0 victory over Afghanistan's Abu Muslim Farah FC at Changlimithang Stadium on Tuesday. Both sides battled intensely in the first half but failed to break the deadlock. The decisive moment came in the dying minutes of regulation time when Paro FC's Ghanaian captain Evan Asante slotted home the winner, sending the home crowd into celebration. That's all we have for this week. Thank you for joining us. This is to inform the general public that the Mangdechhu Hydropower Plant, TGPC, will be conducting its annual dam reservoir scouring. During this activity, there will be a high volume of continuous water release from the dam gates. In order to prevent any untoward incidents or accidents involving people and domestic animals, the public is strongly advised to stay away from the river banks downstream of the MHP dam and not attempt to cross the river during this period. For your safety and that of your livestock, please avoid the river banks downstream of the Mangdechhu Dam at all times during the scouring activity. The Mangdechhu Hydropower Plant shall not be held responsible for any mishaps arising from non-compliance with this notification. Your kind cooperation in ensuring public safety is highly appreciated. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS and late fees. Any repayment shall be adjusted in the order of late fees, interest accrued and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit and corporate office at 02321161 or 323487 or extension number 363. The Bhutan Telecom Limited invites e-tenders from small class contractors for the construction of 40 meters tower foundation at Kikhothang and monopole tower foundation at Damphu School. Interested bidders are requested to submit their tenders online on August 28, 2025, before 12 noon, and it will be opened on the same day at 2:30 PM in Central Region Office, Gelephu. For more details, please visit tender.bt or call 17113305 or 343434 or extension number 6013. The Paro Dzongkhag Administration, in collaboration with the Department of Human Settlement, Ministry of Infrastructure and Transport, invites all land owners and residents of Tsondi and extended areas to attend the second public consultation meeting on the draft Local Area Plan, LAP, on 25th of August 2025 from 9 AM onwards at Wangcha Gewog office. Your participation is vital as we work collectively to shape the future of Paro. This is an opportunity for you to express your views, raise concerns, and seek clarifications on matters related to the draft LAP. They look forward for your active public consultation and thank you for your continued support and cooperation in making Paro a better place for all. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with relevant documents to the BBS head office in Thimphu within 27th of August 2025. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. This is to inform the general public that the Mangdechhu Hydropower Plant, TGPC, will be conducting its annual dam reservoir scouring. During this activity, there will be a high volume of continuous water release from the dam gates. In order to prevent any untoward incidents or accidents involving people and domestic animals, the public is strongly advised to stay away from the river banks downstream of the MHP dam and not attempt to cross the river during this period. For your safety and that of your livestock, please avoid the river banks downstream of the Mangdechhu Dam at all times during the scouring activity. The Mangdechhu Hydropower Plant shall not be held responsible for any mishaps arising from non-compliance with this notification. Your kind cooperation in ensuring public safety is highly appreciated. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS and late fees. Any repayment shall be adjusted in the order of late fees, interest accrued and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Bhutan Telecom Limited invites e-tenders from small class contractors for the construction of 40 meters tower foundation at Kikhothang and monopole tower foundation at Damphu School. Interested bidders are requested to submit their tenders online on August 28, 2025, before 12 noon, and it will be opened on the same day at 2:30 p.m. in Central Region Office, Gelephu. For more details, please visit tender.bt or call 17113305 or 343434 or extension number 6013. The Paro Dzongkhag Administration, in collaboration with the Department of Human Settlement, Ministry of Infrastructure and Transport, invites all landowners and residents of Chondi and extended areas to attend the second public consultation meeting on the draft Local Area Plan, LAP, on 25th of August 2025 from 9 a.m. onwards at Wangchuk Gewog office. Your participation is vital as we work collectively to shape the future of Paro. This is an opportunity for you to express your views, raise concerns, and seek clarifications on matters related to the draft LAP. They look forward for your active public consultation and thank you for your continued support and cooperation in making Paro a better place for all. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with relevant documents to the BBS head office in Thimphu within 27th of August 2025. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Kuzuzangpo and a very warm welcome to BBS News with me, Tanden Phuntsho. In the headlines, firms operating without qualified lawyers to be phased out as Bar Council tightens rules to uphold legal standards. Phuentsholing sets six designated smoking areas, strict penalties for violators beginning next month. And Bhutan Kidney Foundation marks 13 years supporting hundreds of patients. Running a legal firm without a law degree may soon be a thing of past. To uphold the integrity of the legal profession, the Bar Council is tightening rules on legal firms operating with trade licenses but without proper law qualifications. The council says efforts are underway to phase out such firms, arguing that limited legal knowledge undermines the standard of practice. Legal firms offer a range of services, including legal advice, drafting legal documents, representing clients in court, and facilitating mediation or negotiation between disputing parties. Individuals seeking to open a legal firm must meet strict eligibility criteria, such as a recognized legal qualification approved by the Bar Council, passing the bar examination, and obtaining security clearance to obtain a trade license. Since 2018, the Bar Council, considering the need to monitor law firms, only registered lawyers and paralegals with the Bar Council were issued clearance letters from the office, after which the individuals could apply for trade licenses. ཅིག་གིས་ད་རྫོང་ཁག་སོ་སོ་ནང་ལས་མར་ཨ་ནི་སྦེ་འགྱོ་སྟེ་དེ་ལས་ད་ཅི་ When we visit other districts, we have received many complaints about individuals who, without a clearance from the Bar Council, are providing legal services after obtaining only a trade license. དེ་ལས་ད་2018ཀྱི་ཧེ་མ་ལུ་ཏེ་ནེ་མར་ He added that these trade licenses were issued with a clearance letter from the Supreme Court after the individuals completed basic training in legal aspects. This practice could impact the standard and integrity of the legal profession in the country. We have asked the Department of Trade not to renew licenses for individuals who do not have clearance from the Bar Council, as this would violate the Jabmi Act and could lead to problems. While the department has agreed and is no longer issuing such licenses, some offices continue to operate with these individuals conducting business without paying the required taxes. Therefore, the Bar Council of Bhutan hopes that the Revenue and Customs Office will join hands to monitor these offices and ensure that all legal firms operate in compliance with the law, including proper licensing and tax obligations. Meanwhile, the Department of Industry, under the Ministry of Industry, Commerce and Employment, has issued over 35 licenses for legal activity or consultancy firms since 2023. There are around 200 Jabmis currently registered with the council. The Bar Council urges the public to seek legal services only from licensed professionals, reinforcing the commitment to uphold the integrity and standards of Bhutan's legal system. Kinzang Lhaden, BBS News. Although smoking is prohibited in public areas, many people across the country continue to smoke in such spaces, and Phuentsholing is no exception. Starting next month, the Thromde office will begin strictly monitoring smoking in public areas and will penalize offenders accordingly. This initiative aims to protect non-smokers' health and improve cleanliness in public areas. Smoking in public spaces has become an increasingly visible problem in Phuentsholing. Cigarette butts litter the sidewalks, empty packets are tossed carelessly into gutters, and drains are choked with tobacco waste. From street corners to shop fronts, it is common to see people lighting up without a second thought. Thromde officials said this affects the authorities' effort to keep the town clean. ཕུན་ཚོགས་གླིང་བཟུམ་ཅིག་ནང་འབད་བ་ཅིན་ཏེ་ད་འགོ་ཐོག་མི་འདི་ཧེ་མ་ལས་ཅིག་ད་གནམ་མེད་ས་མེད། In Phuentsholing, smoking in public spaces have become rampant as compared to the past, and it is a concern. Our laws don't allow smoking in public spaces, and it also doesn't look good in the eyes of foreigners. Outsiders consider Bhutan as a smoke-free country, but here it's just the opposite. He said the initiative seeks to strike a balance between protecting non-smokers' health and well-being and respecting the rights of smokers. Six designated smoking zones have been established across the town, located away from high-traffic public areas, including spots near the new public toilet, the vegetable market, and other selected locations. ད་རུང་ང་བཅས་ཁ་བཏང་ནི་འདི་མེད་པ་ལགས། ཏེ་ད་ཁོ་བརྗེད་མི་འདི་ཚུ་ནཱ་ལས་ཕར་འདི་འབད་བ་ཅིན་འདི་མི་སེར། We again don't blame the smokers. We would rather like to urge smokers to use these designated places for smoking from here on. This will benefit the public at large, and we will also be able to keep our town clean. དེ་ལས་ང་བཅས་ར་འབད་རུང་ཏེ་རང་གི་ཁྲོམ་འདི་འབད་བ་ཅིན་ཧིང་སངས་ས་འགྱོ་ཚུགས་ནི། The Thromde administration, in collaboration with the regional office of the Bhutan Food and Drug Authority and the police, will monitor the implementation strictly. Officials have already begun raising awareness about the initiative. From September, violators will face penalties under the Tobacco Control Act of Bhutan 2021. For Kinley Dim in Phuentsholing, this is Kinley Bita for BBS News. Farmers of Kamethang Chiwog in Samdrup Jongkhar will now have water for their fields throughout the year. Their old irrigation channel has been replaced with a stronger and safer one that can last long. The new climate-smart irrigation channel was constructed recently. It is designed to withstand floods, prevent seepage, and secure water for all times to come. The new channel starts with a 51-meter wall built across the Nyera Ama River to control water flow. A basin traps sand and stones before water enters the 1.4-kilometer concrete channel. This prevents water from leaking and protects it from floods. Bhutan for Life funded the project, worth 32 million ngultrum. ཏེ་ཁྱད་ཆོས་འདི་ཚུ་ང་བཅས་ར་གི་འབྲུག་ནང་འཁོད་ཀྱི་བཟོ་སྐྲུན་པ། The project was designed and built entirely by Bhutanese experts. Using a big river as the source for irrigation is a new approach. བཟོ་ནི་གི་དོན་ལས། This completed irrigation project now provides water to over 200 acres of fallow land, benefiting more than 85 households within the Chomotsanka Wildlife Sanctuary. I'm happy that this initiative will allow the fallow land to be cultivated once again, supporting the sustainable livelihoods of the local communities. But this year, with construction going on during the paddy cultivation season, farmers were unable to cultivate paddy as new channel was constructed on old channel. Farmers say missing out on one harvest is worth the sacrifice, as the new channel is expected to serve them for generation. The Agriculture Ministry also plans to promote winter paddy so farmers in Kamethang can harvest twice in a year. अब मन त दुखेको छैन, तर अब Even though we missed this season, it is okay because if the water is available, we can cultivate paddy twice a year. In the past, if we built a channel today, the swollen river would wash it away tomorrow. अनि पुग्यो भने त We will face difficulties this time as we could not cultivate paddy as the construction of irrigation channel was going on. With water now available, we plan to cultivate twice a year. This time we could not cultivate paddy, but farmers are okay with it. From next year, we will continue to cultivate. The government has spent a lot on the irrigation channel and we are grateful. We will not get such a project again and again, so missing one paddy season is fine for us. With water secured, farmers are hopeful for a better harvest and a more stable livelihood. For Kinley Wangchuk in Samdrup Jongkhar, this is Kinley Bidha for BBS News. An extra source of income does not stretch the purse, it rather fills it. In Pema Gasel's Khar Gewog, farmers already involved in vegetable farming are now turning to commercial pineapple cultivation. It's proving to be a rewarding bonus. Pineapple production is increasing every year, and so will the farmers' income. More than 100 households in Khar have cultivated pineapples across several acres of land. While pineapples are not new to these farmers, growing them on a commercial scale is. Most farmers received pineapple saplings through a cost-sharing scheme, while others were supported by the Tarayana Foundation. Tsewang Choden, like many other farmers in the Gewog, began large-scale pineapple cultivation 2 years ago. Today, as she walks through her orchard and sees the fruits thriving, she feels hopeful that it will bring her some additional income. We used to grow just a few plants for our own use. But with government support through the cost-sharing scheme, we started growing more. We were encouraged to earn income from this fruit and we're doing that. The plants are fruiting and we're hopeful. I've already earned around 2,000 ngultrum. Kinzang Wangchuk recently harvested his first batch of pineapples, around 100 in total. He says some of them weigh over a kilogram. Now that his plants have started fruiting again, he plans to explore potential markets for his produce. I planted more thinking it would be better. The plants are already fruiting again. Production will increase in winter. If the government continues to support us as agreed, we plan to cultivate pineapples on every piece of land we own. Farmers have formed a group and will soon begin supplying their produce to Bhutan Agro Industries in Mongar. With growing support and visible success, many are expanding their plantations. མ་འོངས་པ་ལུ་ཏེ་ཁེ་ཕན་འདི་གནམ་མེད་ས་མེད་འབྱུང་ནི་མས་ཟེར། We expect good returns from this crop in the future. Once a pineapple matures, it keeps producing. We are optimistic it will bring income very soon. ཨ་ནི་སྐྱེ་ནི་དང་ཨ་ནི་འདི་ཚུ་གནམ་མེད་ས་མེད་ཨ་ནི་སྦེ་འདུག་ཟེར་ཞུ་ནི་ལགས། The government gave us support free of cost. They are also helping protect the crop from wild animals. It's been beneficial, so I plan to grow even more. With growing interest and success, many farmers are now considering switching to pineapple as their main cash crop. For Thinley Dorji in Pema Gatshel, this is Kinzang Lhaden, BBS News. And Bhutan Kidney Foundation has been a lifeline for kidney patients across the country. Since its establishment in 2012, the foundation has supported more than 900 patients. Today, around 430 patients are registered with the foundation as it marks its 13th foundation day. 28-year-old Jigme Singye had to leave his job in Kuwait when his kidney failed. For the past 3 years, he has been undergoing dialysis twice a week. Financial support from the Bhutan Kidney Foundation shelter in Wangdue Phodrang has helped him manage the burden. When you are sick and do not have a strong support system financially, the foundation helps immensely. He is not alone. 31-year-old Kinley Zangmo donated her kidney to her father. The foundation guided them through the process, from understanding compatible blood types to finding a donor. If the foundation wasn't there, we would have struggled a lot. Firstly, they taught us which blood type can donate kidney and also helped in finding donor. I gave my kidney in 2014 because it was a duty as a child. ད་ཕྱག་ཞུ་ནི་གི་འགན་ཁུར་འགོ་དང་པ་ཚུ་ད་ལུ་ཨ་ནི་ཨིན་མས་ལགས། ཏེ་རང་འདི་ཧེ་མ་ཨ་ནི་བཟུམ་གྱི་ཏེ་ལམ་ལུགས། I did not hear about such a disease and also did not know about it. Only after being diagnosed, I was able to understand because of the foundation. ཟེར་ཕར་དང་ཚུར་དྲིས་འབདཝ་ད་ལུ་ཏེ་ཨ་ནི་བཟུམ་ཅིག་གོ་ཡི་ལགས། Other patients, like Topgay, also acknowledged the foundation's help. རང་ཉམ་ཆུང་ཅིག་འབདཝ་ལས་བརྟེན་ཏེ་གིས་སྦེ་ད་ཐོན་ཁུངས་ཅིག། Coming from a humble background and after losing my job, the foundation helped me financially, even covering taxi fares, and made the entire process easier. སྟབས་བདེ་ཏོག་ཏོ་སྦེ་བཟོ་གནང་ཡི་ཟེར་ཞུ་དོ་ལགས། Today, the government sent patients to India bearing all medical and travel expenses. It costs more than million ngultrum for each kidney patient. Recognizing the challenges faced by kidney patients, the health minister shared plans to make kidney transplants available in Bhutan, reducing dependence on hospitals abroad. ཐའི་ལེནཌ་གྱི་རྒྱལ་ཁབ་ནང་ཏེ་རཱཇ་བིད་སྨན་ཁང་འདི་ང་བཅས་ནཱ་འབད་བ་ཅིན་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་བཟུམ་ཅིག་ཨིན་ཞུ་ནི། ད་ཨ་ནི། Therefore, we have done kidney transplants with the Rajavithi Hospital in Thailand. We did it last time for the second time, and we'll do it again in the coming months in the country. From my side, with public support, we want to make this treatment available here at home without having to invite foreigners. ད་ཕྱི་ཁ་ལས་མི་འབོ་འབད་མི་དགོ་པར་ནཱ་ལུ་འབད་ཚུགསཔ་ཅིག་སྦེ་བཟོ་ནི་གི་ད་གན་དོ་ཟེར་ཞུ་ནི། Seven hospitals offer dialysis service in the country. According to the health minister, the ministry is training health officials to provide peritoneal dialysis. It is a home-based dialysis treatment. The service has not been provided so far due to risk of infection. The most common cause of kidney failure is diabetes and high blood pressure. With growing support and new treatment on the horizon, the foundation continues to give hope and strength to patients and their families. Singye Dema, BBS News. A recap of the main stories. Firms operating without qualified lawyers to be phased out as Bar Council tightens rules to uphold legal standards. Phuentsholing sets six designated smoking areas, strict penalties for violators beginning next month. And Bhutan Kidney Foundation marks 13 years supporting hundreds of patients. And in the weather, mostly cloudy to cloudy weather with light to moderate rainfall is expected over the country during the next 3 days. A few places in the country is likely to experience thunderstorms with mild wind gust during this period. That ends the news from BBS. All our stories on our website, bbs.bt, and social media pages. Thank you for joining us. Goodbye. This is to inform the general public that the Mangdechhu Hydropower Plant, TGPC, will be conducting its annual dam reservoir scouring. During this activity, there will be a high volume of continuous water release from the dam gates. In order to prevent any untoward incidents or accidents involving people and domestic animals, the public is strongly advised to stay away from the river banks downstream of the MHP dam and not attempt to cross the river during this period. For your safety and that of your livestock, please avoid the river banks downstream of the Mangdechhu Dam at all times during the scouring activity. The Mangdechhu Hydropower Plant shall not be held responsible for any mishaps arising from non-compliance with this notification. Your kind cooperation in ensuring public safety is highly appreciated. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS and late fees. Any repayment shall be adjusted in the order of late fees, interest accrued and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit and corporate office at 02321161 or 323487 or extension number 363. The Bhutan Telecom Limited invites e-tenders from small class contractors for the construction of 40 meters tower foundation at Kikhothang and monopole tower foundation at Damphu School. Interested bidders are requested to submit their tenders online on August 28, 2025, before 12 noon, and it will be opened on the same day at 2:30 PM in Central Region Office, Gelephu. For more details, please visit tender.bt or call 17113305 or 343434 or extension number 6013. The Paro Dzongkhag Administration, in collaboration with the Department of Human Settlement, Ministry of Infrastructure and Transport, invites all landowners and residents of Tshondi and extended areas to attend the second public consultation meeting on the draft Local Area Plan, LAP, on 25th of August 2025 from 9 AM onwards at Wangchuk Gewog office. Your participation is vital as we work collectively to shape the future of Paro. This is an opportunity for you to express your views, raise concerns, and seek clarifications on matters related to the draft LAP. They look forward for your active public consultation and thank you for your continued support and cooperation in making Paro a better place for all. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with relevant documents to the BBS head office in Thimphu within 27th of August 2025. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. 4G CID card launched with QR code linked to NDI platform with enhanced digital security and services. Two individuals accused of posing as licensed lawyers as Bar Council cracks down on unauthorized legal services. And Bhutan's C-section rate higher than international acceptance rate, doctors attribute it to resource gaps and rising maternal age. Starting 7th August, the Department of Civil Registration and Census has rolled out the fourth generation CID card. One of the key features is a high-density bio-crypto QR code powered by Bhutan NDI. This adds an extra layer of security, making it impossible for anyone to impersonate the card holder. Your new CID card will look like this. The QR code is at the back of the card. The high-definition QR code enables users to access online services through the NDI platform. As part of Bhutan's digital transformation, the department has aligned the new CID with the National Digital Identity or NDI platform developed in collaboration with Bhutan NDI and GovTech Agency. Moreover, it is a step closer to enhancing access to social services through NDI without smartphones. We have another app coming up, which will verify. So using this offline verification, the card, the QR code that has been printed at the CID card, the rural area people can avail the digital services by scanning the QR code at the Gewog CC level. So in that way, they can able to avail the services. Officials said it is a secure bridge between the physical and digital world. The QR code on the cards are digitally signed and is tamper-proof, meaning that no one else can use your CID card. This isn't just an ordinary QR code. It's first and foremost digitally signed and cryptographically encrypted. Therefore, it's very hard to recreate and it's safe from forgery. And if you use any ordinary QR code reader, then you will only see a plain text. But when it is used with Bhutan NDI's verifier app, then it gives you the power to authenticate. The Home Minister gets his new card as part of the event. Meanwhile, the old cards are still valid. As long as the card remains valid, then we will not issue the new card. As a result, we want to make the earnest request to the general public that you need not have to rush to process the new fourth generation. Otherwise, like, it will be quite difficult for the department. So whenever the card finishes its expiry, I mean, ends its validity, then people can come and take the new fourth generation CID card. The third generation CID cards were introduced in 2013 and are valid for 10 years. However, the printers used for the 3G cards have now reached the end of their lifespan. The department has imported new machines from Malaysia to print the upgraded 4G cards. With the rollout of 4G CID cards, accessing services could soon become secure, smarter, and faster. This is Devika Pradhan for BBS News. Bhutan now has a new foreign direct investment or FDI policy. The Industry, Commerce and Employment Ministry launched the FDI Rules and Regulations 2025 last week. It is aimed at building a resilient, inclusive and sustainable economy through responsible and strategic foreign investments. The revised framework opens several sectors to full foreign ownership and introduces venture capital funds to support startups, while also encouraging stronger partnerships with the private sector. The vision of a mindfulness city in Gelephu isn't starting with tall buildings or heavy machinery, but with bamboo scaffolds, the sound of tools, and the dedication of volunteers. Inside the new GMCA building, renovation work is in full swing as Desuups and Gyalsuups carefully take apart the old to prepare for the new. A key part of this effort is that all materials removed from the building will be reused in other projects. In the heart of Gelephu, the first building project of the Gelephu Mindfulness City is taking shape, not only by hired crews, but with the hands of volunteers. While Phensem Builders, the local company contracted to renovate the structure, focus on raising bamboo scaffolding to repair the building's exterior, inside, another team is hard at work. 10 Desuups from Gelephu, four women and six men, are the first volunteer group for this landmark project. Their job, to pack the items removed from the site, starting with these massive glass panes that once lined the front of the building. རྩ་བ་གསུམ་གྱི་དོན་ལུ་ཕྱག་ཞུ་ནི་སྦེ་ར་ཨིན་ལགས། Our main reason for volunteering is to serve the Tsawa Sum. We are always ready to step forward whenever we are called, and we have been able to gather volunteers whenever needed. Above all, our deepest wish is to see our king's vision fulfilled and his project succeed. སྒྲུབ་བཅུག་ཟེར་བའི་སྨོན་ལམ་ཨིན་ལགས་ང་བཅས་ཀྱི་འདི་ལགས། They're joined by instructors and Gyalsuups from the Jigme Wangchuck Power Training Institute, all ensuring that every piece is saved and repurposed. GMC ལ་བའི་སྒང་ལུ་we all are excited more. Everyone is excited about the GMC project, and we feel truly fortunate to be part of its very first building. As Gyalsuups, it fills up with pride to contribute in our own way. Until now, we had not been able to do much for our country and the government, but this opportunity allows us to give back, and that makes us deeply proud. གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་པོ་ཟེར་མནོཝ་མས་ལགས། Organized into specialized teams, they work with precision. Carpenters and masons guided by trainers, plumbers removing fixtures, and electricians dismantling lines. Nothing is discarded unless it cannot be saved. མེ་སོན་གྱིས་ཡང་ཁོ་ཨ་ནི་ཡུ་པི་བི་སི་གི་ཌོར་ཕྲེམ་འདི། We have a masonry team carefully dismantling the UPVC door frames. The plumbing group has removed all kitchen sinks and wash basins so they can be used again. Likewise, the electrical team is taking out sockets and wiring, while our carpentry team is focused on removing window frames, shutters and ceilings. ཨ་ནི་ཝིན་ཌོ་གི་ཕྲེམ་ཤ་ཊར་དེ་ལས་སི་ལིང་བཏོན་དགོཔ་སྦེ་ཨིན་ལགས། With a $2 million budget, the new hub will blend tradition with modernity, complete with visitor galleries, shared offices, smart boards, cooling systems, and a restaurant. Works are expected to be complete by the end of this year. For now, the work is in careful hands. The walls may be changing, but the spirit building this city is already strong. For Pasang Dorji in Gelephu, this is Sangay Chezom for BBS News. The Bar Council of Bhutan has reviewed over 60 complaints received since 2020 against individuals misrepresenting themselves as legal practitioners and unlawfully offering legal services to the public. The council is cautioning the public to refrain from seeking services from such individuals. More recently, the council confirmed cases of two men allegedly offering such services and accepting payments. The Bar Council of Bhutan has found that an individual named Kinley Wangchuk falsely claimed to be a licensed lawyer, provided legal services, and accepted payment despite not being registered with the council. As a result, the council issued a warning and recommended the revocation of his trade license. Similarly, the council ordered the revocation of Kunphen Legal Firm, operated by an individual named Tashi Phuntsho, who allegedly falsely claimed to be a licensed legal representative. He had accepted fees without delivering the promised legal services and failed to communicate or translate documents as agreed. The Bar Council said it has received numerous complaints, particularly from Bhutanese living abroad, expressing dissatisfaction with the quality and reliability of the legal services they obtained. Many of these complainants reported issues surrounding the lack of communication, inadequate representation, non-responsiveness after payment, and unprofessional conduct by some lawyers, among others. Complaints are now coming from various sources. Some of these very prominent sources are courts, from lawyers, from paralegals, and from the clients. And the nature of these complaints are usually in the form of breaching the code of conduct. As numerous law firms operate without proper regulation, the Bar Council urges the public to ensure accessing services from lawyers registered and licensed by the Bar Council of Bhutan who are legally permitted to provide legal advice, represent clients, or prepare documents for legal proceedings. You need to have a very qualified lawyer to navigate your cases, because the legal experts are required and to minimize your risk. And they also go to court and, you know, like, represent on behalf of the clients in a very professional way, which is difficult in a very average case. Meanwhile, the Bar Council is working on strengthening its regulatory role to ensure that legal practitioners uphold the highest standards of professionalism and ethics. It intends to do so by enhancing its collaboration with the Dungkhag and district courts to monitor unauthorized legal practice. Kinzang Lhaden, BBS News. The government could take Kunphen Motors to court for failing to refund subsidies or secure verified buyers for 28 electric vehicles under the EV subsidy project. A task force under the Prime Minister's office found that a total of 34 electric vehicles had not been delivered by Kunphen Motors and Bhutan Hyundai. The government had instructed both suppliers to either provide verified buyers or refund the subsidies by 8th August. Kunphen Motors had not delivered 32 electric vehicles under the Sustainable Low Emission Urban Transport Systems project. The task force instructed Kunphen Motors to confirm orders and deliver the vehicles by October. Failing that, the company was required to refund the subsidies. According to the task force, Kunphen Motors submitted a list of 23 buyers, of which 19 were not eligible buyers. The company confirmed only four valid purchase orders. Kunphen Motors was expected to refund subsidies for the remaining 28 electric vehicles. As the company neither secured approved buyers nor refunded the subsidies, the task force is discussing to pursue legal action. The company told BBS that it had written to the task force last Thursday seeking an extension of 10 days to complete verification and processing. However, the task force rejected the request, stating it was inconsistent with the terms of the contract. Bhutan Hyundai, however, managed to confirm two new buyers just before the deadline, meaning no refunds are required from their side. They will have to supply the EVs before the end of October this year. Samten Dolkar, BBS News. The construction of the 1,125 megawatt Dorjilung hydropower project officially began last week. Groundbreaking ceremonies for the construction of access roads and bridges were conducted simultaneously at Kuri Zampa and Rewan in Mongar. The ceremony follows last month's contract signing with two private firms to build over 20 kilometers of access roads and two major bridges valued at around 480 million ngultrum. Scheduled for completion within one year, this infrastructure will be critical for transporting materials, machinery, and personnel to dam, powerhouse, and headrace tunnel sites, among others. It is the second project after Khorlochhu hydropower project undertaken with Tata Power. Dam, headrace tunnel and powerhouse constructions are set to begin early next year. Thimphu has taken its first practical step to stop dumping and start transforming its organic waste. For this, a new composting facility at the Meme Lhakar landfill began operations last week using a Japanese aerobic method to convert wet waste into organic fertilizer. Though modest in scale, the initiative signals a long-awaited shift from landfill reliance to waste recovery. Today, organic waste such as vegetable peels, food scraps and market waste make up more than half of all rubbish sent to landfill. Every day, over 30 tons of organic waste is dumped at the Meme Lhakar landfill. Until now, this organic waste simply piled up, producing harmful leachate and methane gas. Leachate, a toxic liquid from decomposing waste, has long threatened the valley's soil and water, while methane emissions accelerate climate change. But the new compost plant will change that. This is how Thimphu's wet waste will now be transformed. Inside the new composting plant, a mechanical mixer churns a heap of rotting vegetables and soil. The mixture is a part of a carefully measured process: seed compost, brown sugar, rice husk, and water added to trigger fermentation. Over time, natural heat builds up, breaking down the organic matter into rich compost without releasing foul odors or toxic runoff. Usually, 3,000 to 6,000 liters of leachate is produced in Meme Lhakar landfill site every day. So this composting will help actually reduce the wet waste going to landfill and significantly help to reduce the leachate in the landfill site. According to the Thromde office, the compost produced will eventually be sold affordably, reducing reliance on chemical fertilizers and supporting Bhutan's goal of becoming a 100% organic nation by 2035. They added that residents' support will contribute to the success through proper segregation of waste at source. One difficult thing that we face when the waste comes in a mixed form is that we have to segregate here again la. So we would like to request every individual to be conscious of your own waste and then be responsible how to actually, you know, dispose of your waste. The composting plant was supported with approximately 47,000 US dollars or over 4 million ngultrum funding from the Institute for Global Environmental Strategies. Officials said this is a vital step towards a cleaner and greener Thimphu, where waste is no longer buried but returned to the earth as nourishment. Namgay Dem, BBS News. The National Health Survey 2023 found that the rate of caesarean or C-section deliveries was little over 29% for every 100 births in the country. This is almost twice the acceptable rate considered by the international healthcare community. Doctors attribute this to lack of human resource and facilities for normal deliveries. It is also due to more women giving birth at older ages and growing health issues. A doctor from the Gyaltsuen Jetsun Pema Wangchuck Mother and Child Hospital says the international healthcare community considered the ideal rate 25 years ago. He says with evolving socio-economic conditions over the years, the rate may be justifiable for Bhutan. Given our shortage and given our limitations, I think it is at this point of time, it is justified because we are able to give healthy take-home baby to the mothers. The emerging factors, we also have elderly mothers coming who are delivering, and then we also have mothers who are coming with artificial pregnancy, IVF pregnancies. So these are the reasons why cesarean section is being coming into limelight. But we can definitely reduce a little lower if we have optimum number of health staff. The National Caesarean Section Guidelines include maternal requests for convenience, fear of labor pain and rising maternal age with associated health conditions, among others, as reasons for C-section delivery. C-sections are either planned or done during emergencies. In Bhutan, doctors say there are equal cases of both planned or emergency C-sections. While C-section deliveries are on the rise, studies show that they carry short-term and long-term risks that may affect future pregnancies. We say that vaginal delivery, normal delivery is eight times safer than cesarean section by a factor of eight times. How does this interpret by eight times? Cesarean section bleeding is more. There is risk of injury to your bladder, your bowel, and then there is also a risk that because of bleeding, you might lose the uterus, womb. The womb may be cut, hysterectomy, peripartum hysterectomy. He added that after a C-section, the mother's body takes time to heal, leading to a prolonged duration of hospital stay. Moreover, there can be infection in the surgery wound which might need reoperation. At the Mother and Child Hospital, the C-section rate is about 37%. Among other factors, it is primarily attributed to the hospital receiving complicated referral cases. Singye Dema, BBS News. Months of hard work and high hopes have turned into disappointment for potato farmers of eastern districts as prices have dropped compared to last season. Potato growers from the six eastern districts take their produce to sell at Samdrup Jongkhar auction yard. At the Samdrup Jongkhar auction yard, the current rates for bigger potatoes range from 22 to 23 ngultrum per kilogram. Around the same time last year, farmers fetched 30 ngultrum per kilogram. The fall in price has left many farmers discouraged, with some saying the returns barely cover their transportation and labor costs. ནི་འཇོག་དང་དུ་རུ་གོང་གོང་དང་མ་བབ་དེ་རི་ཀེ་ལ་ནི་ཨའི་བུ་འདི་དང་དུ་རུ། When prices drop, there is not much we can do. From children's expenses to running households, we depend on the income from potatoes. This year, we are a little disappointed because potato prices have dropped compared to last year. We depend on potato and worked so hard right from cultivation till harvest. And finally, when it is time to sell the produce, the price drops, discouraging us from doing agriculture works. We feel discouraged to work as prices keep plummeting. The Food Corporation of Bhutan has helped us, but the prices are still not good. It would be better if the government and agriculture minister could find alternatives to sell the produce. According to an FCB official in Samdrup Jongkhar, price depends on Indian market as well as the quality and grading of the potatoes. Potato in India, there has a huge production, and as well as the cold storage potatoes is currently available in the market, which the prices ranges from 7 to 9 per kg in India, Indian potatoes. So this prices has a direct effect to our Bhutanese potato. If the prices of the Indian are very low, then definitely our Bhutanese potato is going to affect la. So if the Indian potatoes prices increases, then we have a opportunity for the Bhutanese potato to have a better price this time la. He added that a price exceeding 20 ngultrum per kilogram is still profitable for the growers unless it drops to rates of potatoes stored in cold storage facilities. Since May, more than 64 truckloads or 640 metric tons of potatoes have been exported to India through the Samdrup Jongkhar auction yard. As the auction continues, farmers have a choice to wait and hope for a price improvement or sell now at current rates. For Kinley Wangchuk in Samdrup Jongkhar, Deki Lhazom for BBS News. Paro FC have booked their place in the AFC Challenge League group stage after a hard-fought 1-0 victory over Afghanistan's Abu Muslim Farah FC at Changlimithang Stadium on Tuesday. Both sides battled intensely in the first half but failed to break the deadlock. The decisive moment came in the dying minutes of regulation time when Paro FC's Ghanaian captain Evan Asante slotted home the winner, sending the home crowd into celebration. That's all we have for this week. Thank you for joining us. This is to inform the general public that the Mangdechhu Hydropower Plant, TGPC, will be conducting its annual dam reservoir scouring. During this activity, there will be a high volume of continuous water release from the dam gates. In order to prevent any untoward incidents or accidents involving people and domestic animals, the public is strongly advised to stay away from the river banks downstream of the MHP dam and not attempt to cross the river during this period. For your safety and that of your livestock, please avoid the river banks downstream of the Mangdechhu Dam at all times during the scouring activity. The Mangdechhu Hydropower Plant shall not be held responsible for any mishaps arising from non-compliance with this notification. Your kind cooperation in ensuring public safety is highly appreciated. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS and late fees. Any repayment shall be adjusted in the order of late fees, interest accrued and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Bhutan Telecom Limited invites e-tenders from small class contractors for the construction of 40 meters tower foundation at Kikhothang and monopole tower foundation at Damphu School. Interested bidders are requested to submit their tenders online on August 28, 2025, before 12 noon, and it will be opened on the same day at 2:30 PM in Central Region Office, Gelephu. For more details, please visit tender.bt or call 17113305 or 343434 or extension number 6013. The Paro Dzongkhag Administration, in collaboration with the Department of Human Settlement, Ministry of Infrastructure and Transport, invites all landowners and residents of Tshondi and extended areas to attend the second public consultation meeting on the draft Local Area Plan, LAP, on 25th of August 2025 from 9 AM onwards at Wangchha Gewog office. Your participation is vital as we work collectively to shape the future of Paro. This is an opportunity for you to express your views, raise concerns, and seek clarifications on matters related to the draft LAP. They look forward for your active public consultation and thank you for your continued support and cooperation in making Paro a better place for all. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with relevant documents to the BBS head office in Thimphu within 27th of August 2025. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs, and it is released yesterday, la. And I've gone in my social media, and I saw many viewers and likes and shares in my social account la, and that makes me really happy today la.